རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་གི་སྦེ་ཏེ་འདི་ནང་ལུ་ང་བཅས་ཀྱིས་ཕྱག་ཞུ་དགོཔ་འདི་ཏེ་ཁག་ཆེ་ཟེར་མཇལཝ་མས་ལགས། མནོཝ་མས་ལགས། ཏེ་གཉིས་པ་ལུ་འདི་གིས་མ་ཚད་ད་ཅི་ད་རུང་གོང་ལུ་ཞུ་དོ་བཟུམ་སྦེ་ར་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རེས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་ཏེ་དེ་གི་ཤུལ་ལས་མི་མང་གི་གསལ་བསྒྲགས་དང་དེ་ལས་ལས་རིམ་གྱི་ནང་ལུ་དུས་ཅི་གི་ཏེ་སྤྱི་ལོ་2023་གི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཏེ་སྤུ་ན་ཁ་དང་ཀྲོང་གསར་ལས་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་ཅིག་ཏེ་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གཞུང་གིས་བཀོད་མི་ནང་དངུལ་ཕོགས་ལྷན་ཚོགས་དྲུག་པ་འདི་མགྱོགས་པ་ར་གཞི་བཙུགས་འབད་འོང་ཟེར་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་དངུལ་ཕོགས་ལྷན་ཚོགས་ཀྱི་འཐུས་མི་ཚུ་ཡང་དངུལ་ཕོགས་ལྷན་ཚོགས་ལྔ་པ་བཟུམ་སྦེ་ར་འབྲུག་མི་སེར་རྒྱུ་ནོར་གཞི་བཟུང་གི་ཁྲི་འཛིན་བགྲེསཔ་དྲག་ཤོས་ཨོ་རྒྱན་ཚེ་དབང་གིས་འགོ་ཁྲིད་འབད་འོང་ཟེར་ཨིན་མས། ཏེ་དངུལ་ཕོགས་ལྷན་ཚོགས་དྲུག་པ་གཞི་བཙུགས་འབད་བའི་གི་སྐོར་ལས་བློན་ཆེན་གྱིས་བཀོད་ཁྱབ་ཀྱི་བཀའ་རྒྱ་ཅིག་གནང་ནི་སྦེ་ཡོདཔ་ཨིན་མས། ཏེ་རྩ་ཁྲིམས་ཆེན་མོ་གི་རྩ་ཚན་30་པ་དང་འཁྲིལཝ་ད་དངུལ་ཕོགས་ལྷན་ཚོགས་ཀྱིས་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོ་ཡི་དགོངས་དོན་གཞན་ལུ་འོས་འབབ་རན་པའི་བརྩི་མཐོང་དང་བསྟུན་རྒྱལ་གཞུང་ཞི་གཡོགཔ་དང་དྲང་ཁྲིམས་ལྷན་སྡེ་སྤྱི་ཚོགས་དང་ས་གནས་གཞུང་གི་འཐུས་མི་དེ་ཁར་ལུ་རྩ་ཁྲིམས་ཅན་གྱི་གོ་གནས་འཆང་མི་དང་དེའི་འཐུས་མི་ཚུ་སྤྱི་གཡོགཔ་གཞན་ཆ་མཉམ་གྱིས་དངུལ་ཕོགས་དང་ཟུར་འཐུས་ཁེ་ཕན་ཐོབ་ལམ་གཞན་གྱི་གཞི་བཀོད་བསྐྱར་བཟོ་གི་གྲོས་འདེབས་ཕུལ་དགོ་ཟེར་བཀོད་དེ་ཡོདཔ་ཨིན། ཀོཌ་མང་ཀི་གི་སློབ་སྦྱོང་མ་འདྲཝ་ཚུ་ནང་ལས་སློབ་ཕྲུག་ཚུ་གིས་ཀོ་ཌིང་གི་རིག་རྩལ་དེ་ཚུ་ག་དེ་སྦེ་ར་ཐོབ་སྟེ་ཡོདཔ་ཨིན་ན་ཧ་གོ་ནི་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཁ་ཙ་སློབ་རིམ་བདུན་པ་དང་བརྒྱད་པའི་སློབ་ཕྲུག་ཚུ་གི་ནང་དོག་ལུ་ཡོངས་འབྲེལ་ནང་ལུ་སྦེ་རྒྱལ་ཡོངས་ཀོ་ཌིང་གི་འགྲན་བསྡུར་ཅིག་འགོ་འདྲེན་འཐབ་ཅི། ཏེ་འགྲན་བསྡུར་ནང་གྲལ་ཁར་གཏོགས་མི་ཚུ་གིས་ཀོཌ་མང་ཀི་གི་ལག་ལེན་འཐབ་སྟེ་སྦེ་རྩེདམོ་གི་རིགས་མ་འདྲཝ་ཚུ་བཟོ་ཡོདཔ་ཨིན་མས། འགྲན་བསྡུར་ནང་གྲལ་ཁར་གཏོགས་མི་ཚུ་ལུ་ཁོང་རའི་དང་འདོད་དང་འཁྲིལ་རྩེདམོ་ཚུ་བཟོཝ་ད་བཟོ་བཀོད་དང་ཚོས་གཞི་ཚུ་ཁོང་ར་གིས་གདམ་ཁ་རྐྱབ་བཅུག་ནུག། ཏེ་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་སློབ་ཕྲུག་157གྱིས་གྲལ་ཁར་གཏོགས་ཅི། ཁོང་ཆ་ཁྱབ་ཀྱིས་བརྡ་དོན་འཕྲུལ་རིག་གི་སློབ་ཚན་དང་འབྲེལ་ཀོཌ་མོང་ཀི་གི་རིམ་ལུགས་ནང་སྦེ་ཀོ་ཌིང་ཚུ་ལྷབ་ཡོདཔ་ཨིན་མས། སློབ་ཕྲུག་ཚུ་གིས་སླབ་མི་ནང་ཀོཌ་མོང་ཀི་འདི་གིས་ཁོང་རའི་ཀོ་ཌིང་གི་རིག་རྩལ་ཚུ་ཡར་དྲག་བཏང་ནི་ནང་ཕན་ཐོགས་ཅི་ཟེར་ཨིན་མས། I always love ང་ར་དེཝ་སྦེ་སྡོདཔ་ད་ཀོ་ཌིང་འབད་དོ་ཡོད་རུང་ཀོ་ཌིང་འབད་སའི་མཐུན་རྐྱེན་ཅིག་བརྟན་ཏོག་ཏོ་སྦེ་མ་ཐོབ། ཨིན་རུང་ཀོཌ་མོང་ཀི་འདི་གསོལ་རས་སྦེ་ཐོབ་ཞིནམ་ལས་དེ་ནང་འབད་དོ། ཏེ་ཧེ་མ་ང་ར་གློག་རིག་གི་ལས་རིམ་བཟོ་མི་ཅིག་འབད་འོང་ཟེར་མནོ་བསམ་ར་མ་བཏང་། ད་རེས་ཀོཌ་མོང་ཀི་གིས་འབདཝ་ད་ང་རའི་རེ་བ་འདི་ཡང་འགྲུབ་སོ་ཅི་ཟེར་མནོ་དོ། I think my dream is fulfilling. In my coding experience, Code Monkey has been ང་ར་ཀོ་ཌིང་འབད་བའི་ནམ་དུས་ལུ་ཀོཌ་མོང་ཀི་འདི་གིས་གནམ་མེད་ས་མེད་ཕན་ཐོགས་ཅི། འདི་གིས་ང་རའི་གསར་གཏོད་ཀྱི་རིག་པ་འཕེལ་ཚུགས་ཏེ་ཡོདཔ་ཨིན། འདི་བཟུམ་མའི་གོ་སྐབས་གནང་མི་ལུ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་སྦོམ་ཡོད། Thank you, HM, for giving me this opportunity. ཀོཌ་མོང་ཀི་ཟེར་རྩེད་རིགས་ལུ་གཞི་བཞག་པའི་ཀོ་ཌིང་གི་མཐུན་རྐྱེན་འདི་ཡང་ཞིན་ཧེ་སྤྱི་ཟླ་བརྒྱད་པའི་ནང་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་སློབ་ཕྲུག་ཚུ་ལུ་གསོལ་རས་སྦེ་གནང་ཡོདཔ་ཨིན། དེ་ཡང་སློབ་གྲྭ་ཚུ་ནང་ཀོ་ཌིང་གི་རིག་རྩལ་ཡར་དྲག་བཏང་ནི་དང་ཨ་ལུ་ཚུ་གི་རྒྱུད་ལུ་དུས་རབས་21པའི་རིག་པ་དང་ཡོན་ཏན་ཚུ་བྱིན་ཐབས་ལུ་ཨིན་མས། ཏེ་སློབ་རིམ་ལྔ་པ་དང་དྲུག་པའི་སློབ་ཕྲུག་ཚུ་གི་དོན་ལུ་འགྲན་བསྡུར་འདི་ན་ཧིང་སྤྱི་ཟླ་12པའི་ནང་འགོ་འདྲེན་འཐབ་ནུག། ཀོཌ་མོང་ཀི་འདི་སྤྱི་ལོ་2021ལས་བློ་གསར་སློབ་རིམ་ལས་སློབ་རིམ་བརྒྱད་པ་ཚུན་ཡོད་མི་སློབ་གྲྭ་ཚུ་ནང་འགོ་བཙུགས་ཡོདཔ་ཨིན། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཚུ་ཡང་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་གྱི་ཚེ་གསལ་བསྒྲགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འབྲུག་མཉམ་རུབ་ཚོགས་པ་གིས་ད་རེས་དྲག་ཤོས་བསོད་ནམས་ཀུན་དགའ་འདི་ཚོགས་པ་དེ་ནང་ལུ་འཛུལཝ་ཨིན་པའི་གསལ་བསྒྲགས་འབད་ནུག། ཏེ་ཨིན་རུང་ཚོགས་པ་དེ་ནང་ལུ་དྲག་ཤོས་བསོད་ནམས་ཀུན་དགའ་གི་གོ་གནས་དང་བར་མཚམས་ཤོང་ཕུག་འདེམས་ཁོངས་ནང་ལས་འདེམས་ངོ་སྦེ་ཐོན་ནི་གི་ཐད་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱི་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཏེ་ཤུལ་ལས་གཏན་འཁེལ་བཟོ་ནི་ཨིན་ཟེར་བཀོད་ནུག། ཏེ་དྲག་ཤོས་བསོད་ནམས་ཀུན་དགའ་འདི་བཀྲ་ཤིས་སྒང་ཤོང་ཕུག་རྒེད་འོག་དགའ་གླིང་ལས་ཨིན་མས། ཁོ་གིས་ཇ་པཱན་གྱི་ཀིའོ་ཊོ་གཙུག་ལག་སློབ་སྡེ་ནང་ལས་མཁས་དབང་གི་ཤེས་ཚད་སྦྱངས་ནུག། ཏེ་དྲག་ཤོས་ཀྱིས་གཞུང་གཡོག་ནང་ལུ་འགོ་དང་པ་ར་དཔལ་འབྲུག་ཞིབ་འཇུག་ལྟེ་བ་ནང་ཞིབ་འཚོལ་པ་ཅིག་སྦེ་འཛུལ་ཡོདཔ་ཨིན་མས། ཏེ་ཁོ་གིས་སྤྱི་ལོ་2008 ལས་2018ཚུན་རྒྱལ་ཡོངས་ཚོགས་སྡེ་ནང་ལུ་བཀྲ་ཤིས་སྒང་གི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། བསམ་གྲུབ་ལྗོངས་མཁར་སྒར་པ་ཝང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་ད་ལྟོ་ཡང་ཉལ་ཁྱིམ་གྱི་མཐུན་རྐྱེན་ལུ་སྒུག་པའི་སྒང་ར་འདུག། ཏེ་དེ་ཡང་སྤྱི་ལོ་2016ལུ་དངུལ་ཀྲམ་ས་ཡ་32གནས་པའི་གི་སློབ་ཕྲུག་ཚུ་གི་ཉལ་ཁྱིམ་རྐྱབ་ནི་གི་ལཱ་འགོ་བཙུགས་ཏེ་ཡོད་མི་དེ་སྤྱི་ལོ་2017ལུ་གྲུབ་དགོཔ་ཅིག་ཨིན་རུང་ད་ལྟོ་ཡང་གྲུབ་མ་ཚུགས་པར་ཡོད་ནི་དེ་གིས་ཨིན་མས། ད་རེས་སློབ་གྲྭ་འདི་གི་ཉལ་ཁྱིམ་རྐྱབ་ནི་གི་ལཱ་ཕྱིས་ཏེ་ཡོད་ནི་དེ་གིས་སློབ་ཕྲུག་ཚུ་སློབ་གྲྭ་ནང་དུས་ཡུན་ཆུ་ཚོད་1མ་ལངམ་ཅིག་གི་རྩིས་རྐང་སྟོང་སྦེ་འོང་དགོཔ་ཐོན་ཏེ་འདུག། ཏེ་བདེ་བ་ཐང་རྒེད་འོག་རི་ཤོར་གཡུས་ཁ་ལས་སློབ་ཕྲུག་གི་ཕམ་ལ་ལུ་ཅིག་གིས་ཨ་ལུ་ཚུ་སློབ་གྲྭ་ནང་བཏང་ནིའི་དོན་ལས་ཟླཝ་རེ་ནང་དངུལ་ཀྲམ་སྟོང་ཕྲག་གཉིས་གཉིས་སྤྲོད་དེ་སྣུམ་འཁོར་གླ་ཁར་ལེན་ཏེ་ཡོདཔ་སྦེ་བཤད་ཅི། རེ་ནི་སི་ཛན་ནང་འདི་ཨ་ཙི་ཅིག་ནང་དོ་མས་ལགས། ག་ཅི་སླབ་ཅིན་ད་ཤིང་རེ་མི་བཅག་ག་ཏེ་ལམ་བི་ལོག་རེ་མི་འགྱོ་ག་ཟེར་བའི་འདྲོག་མས་ལགས། ད་ཧོསི་ཊེལ་གྲུབ་ཚུགས་པ་ཅིན་ཨ་ཙི་ཅིག་སེམས་དགའ་ནི་མས་ཟེར་མནོཝ་མས་ལགས། ག་ཅི་སླབ་པ་ཅིན་དང་པ་འདི་རང་གི་དཔེ་ཆ་ལུ་ཡང་ཐོ་མི་ཕོག་ནི་མས། བོར་ཌར་ཡོད་པ་ཅིན་འདི་དཔེ་ཆ་ཡང་ལྷབ་ཚུགས་པར་ཨི་ཟི་འདུག་པ་ལགས། ཨ་ནི་འདི་གིས་དཔེ་ཆ་ལྷབ་ནི་གི་དོན་ལུ་ཡང་ཐོ་མི་ཕོག་ནི་མས་ཟེར་མནོཝ་ལགས། ང་ཡང་འབད་བ་ཅིན། རྐྱབ་ནི་འདི་རྐྱབ་ནི་འགོ་འདི་གནམ་2017ལས་ར་འགོ་བཙུགས་ཡི། ད་ལྟོ་ཚུན་ཚོད་མ་གྲུབ་པར་ཁག་ཅིག་ག་ནི་ཡང་མ་གོ་ལགས། ག་དེ་སྦེ་ཨིན་ན་ལགས། ཨ་ནི་མཛད་ས་ཁྱིམ་ཅིག་མ་གྲུབ་པའི་སྒང་ལས་འདི་གནམ་མེད་ས་མེད་དཀའ་ངལ་ཐོན་མས་ལགས། ག་ཅི་སྨོ་ཟེར་བ་ཅིན་ཨ་ལུ་འདི་ཚུ་ཐག་རིངམ་ལས་སློབ་གྲྭ་ནང་འགྱོ་དགོ་པས། ཏེ་ད་ལྟོ་འབད་བ་ཅིན་བཏུབ་པས་ལགས། གནམ་ས་མར་ནང་ནི་ཆརཔ་རྐྱབ་ཆརཔ་གིས་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཆརཔ་ནང་འགྱོ་དགོ་པས་ལགས། ཏེ་ཀི་དེབ་འདི་ཚུ་པུ་ར་ཆརཔ་གིས་ལེན་པ་གནང་དོ་མས་ལགས། ཨ་ནི་འདི་ལགས། འདི་གི་ལེའུ་ཨིན་ན་ག་ཅི་ག་གི་ལེའུ་ཨིན་ན་ར་ང་བཅས་འདི་མི་ཤེས་པས་ལགས། ཏེ་གྲུབ་དོ་ལགས་གྲུབ་དོ་ལགས། འདི་གྲུབ་ནི་ར་མིན་འདུག་ལགས། ད་འདི་ཅིག་ཡང་མིན་འདུག་ལགས། ཏེ་ནམ་གྲུབ་ནི་ཨིན་ན་མ་ཤེས་ལགས། ང་བཅས་འདི་སླབ་མི་ཤེས་པས་ལགས། འདི་ལས་ཏེ་ལུང་མ་རེ་ཕུ་ཏེ་རི་ཟི་ཆེ་སྦེ་ཨ་དེ་སྦེ་ཏེ་ཨ་ཙི་དཀའ་ངལ་ཐོན་མས་ལགས། ཨ་ནི། ཏེ་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ད་རེས་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོདཔ་ཨིནམ་ད་ལཱ་ལྷག་ལུས་ཟེར་རུང་གོ་སྒྲིག་བཙུགས་ནི་དང་གློག་ཐག་བཙུགས་ནི་ཚུ་ཨིན་མས། ཉལ་ཁྲི་240ཤོང་ཚུགས་པའི་ཉལ་ཁྱིམ་འདི་ལོ་གཉིས་ལྷགཔ་ཅིག་རྐྱབ་མ་ཚུགས་པར་ལུས་པའི་ཤུལ་སྤྱི་ལོ་2021ལས་ལོག་རྐྱབ་ནི་འགོ་བཙུགས་ནུག། དེ་ཡང་རྫོང་ཁག་བདག་སྐྱོང་དང་ཉལ་ཁྱིམ་རྐྱབ་མི་གི་ཁག་འབག་གི་བར་ན་ཁྲིམས་ཁང་ནང་ལུ་རྩོད་གཞི་མཇུག་བསྡུ་མ་ཚུགས་པར་ལཱ་འཕྲོ་མཐུད་འབད་མ་ཚུགས་པར་ལུས་སོཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཁག་འབག་དེ་གི་ལཱ་དུས་ཚོད་ཁར་མཇུག་བསྡུ་མ་བཏུབ་ལས་ཁྲིམས་ཀྱི་འདུན་སར་བསྐྱལ་དགོཔ་ཐོན་ཡོདཔ་ཨིན་མས། དེ་གིས་སྦེ་ད་རེས་ལཱ་དེ་ཁག་འབག་གཞན་མི་ཅིག་ལུ་སྤྲོད་དེ་ཉལ་ཁྱིམ་རྐྱབ་ནི་གི་ལཱ་དེ་ན་ཧིང་སྤྱི་ཟླ་བཞི་པའི་ནང་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཨིན་རུང་ཉལ་ཁྱིམ་རྐྱབ་ནི་གི་ཅ་ཆས་ཚུ་དུས་ཚོད་ཁར་ལུ་ཐོབ་མ་ཚུགས་ནི་དེ་གིས་དུས་ཚོད་འདི་ན་ཧིང་སྤྱི་ཟླ་12པའི་ནང་ལུ་ཕར་འཕུལ་རྐྱབ་ཡོད་རུང་ད་ལྟོ་ཡང་གྲུབ་མ་ཚུགས་པར་འདུག། དེ་དང་གཅིག་ཁར་ཁག་འབགཔ་འདི་གིས་སླབ་མིའི་ནང་ཅ་ཆས་ཚུ་དུས་ཚོད་ཁར་ཐོབ་ཚུགས་པ་ཅིན་ལཱ་ལྷག་ལུས་ཚུ་མགྱོགས་སུ་ཅིག་སྦེ་མཇུག་བསྡུ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་ས་སྨུག་ཡང་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་12པའི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཞན་སེམས་ཅན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལྷོ་དང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གཟའ་སྐར་འཕྲོད་སྦྱོར་དེ་ལས་གནམ་གཤིས་གནས་སྟངས་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་དུས་ཅི་སྤྱི་ལོ་2023ལོ་ཡི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཏེ་སྤུ་ན་ཁ་དང་ཀྲོང་གསར་ལས་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་ཅིག་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དགོན་དབང་སྒྲོམ་ཆེན་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་11སྤྱི་ཟླ་2པའི་གི་སྤྱི་ཚེས་26ལས་སྤྱི་ཟླ་3པའི་སྤྱི་ཚེས་3ཚུན་མཇལ་ཁ་གནང་ནི་ཨིནམ་ལས་དེའི་སྐབས་སྤུ་ན་ཁ་རྫོང་ཁག་ཆགས་སྡོད་ཀྱི་གཞུང་གི་ཡིག་ཚང་དང་སློབ་གྲྭ་ཁག་སློབ་སྦྱོང་སྤེལ་ཁང་དང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་ག་ར་སྒྲོམ་ཆེན་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་རྫོང་ཁག་ཆགས་སྡོད་ཀྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ག་ར་གོང་གི་དུས་ཚོད་ཁར་ལུ་བྱོན་གནང་ཟེར་ཞུ་ནི་དང་འབྲེལ་རྫོང་ནང་བྱོན་མི་གི་སྐབས་ལུ་གཤམ་གསལ་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་སྦེ་གྱོན་དགོ། རྫོང་ནང་འཛུལ་ཞུགས་འབད་བའི་སྐབས་ལུ་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་ས་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་ལུ་རྐྱངམ་ཅིག་མ་གཏོགས་ས་གོ་གཞན་ཁར་ལུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་གི་ས་གོ་ཚུ་ནང་ལུ་ཤོག་སྟག་སི་ལ་སོགས་པའི་རྩེད་རིགས་དང་དེའི་རིགས་འདྲ་བའི་རྟགས་ཡོད་པའི་གི་རྩེདམོ་གི་རིགས་ཚུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་ས་གོ་ཚུ་སྤྱི་ཟླ་2པའི་གི་སྤྱི་ཚེས་23ལུ་བགོ་བཀྲམ་འབད་ནི་ཨིནམ་ལས་ཚོང་བཙུགས་ཏེ་ཡོད་མི་ཚུ་གིས་དུས་ཚོད་དྲོ་པ་ཆུ་ཚོད་10ལུ་ཐང་ས་ནང་ལུ་འཛོམས་དགོཔ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གཉེན་སྒྲིག་བཀའ་རྒྱ་གནང་ཡོད་མི་དང་འཁྲིལ་ཏེ་དགེ་ལེགས་ཕུག་བཀྲ་ཤིས་གླིང་གི་ཁྲམ་ཨང་18་ཀླད་ནང་ལུ་ཚུད་ཡོད་མི་ས་ཆ་ཨང་GT1-1888ཅན་མ་དང་གསར་སྤང་རྫོང་ཁག་འཇིགས་མེད་ཆོས་གླིང་གི་ཁྲམ་ཨང་1877ནང་གི་ས་ཆ་ཨང་SUR-3686དང་SUR-3698 དེ་ལས་སྤ་རོ་རྫོང་ཁག་ལམ་འགོ་རི་བཞི་གི་ཁྲམ་ཨང་2741ནང་གི་ས་ཆ་ཨང་LAM-7855དེ་བཟུམ་སྦེ་ར་སྤ་རོ་མདོ་སྟོད་དཔའ་མཚམས་ལུ་ཡོད་པའི་ཁྲམ་ཨང་128་ནང་གི་ས་ཆ་ཨང་DOT-6482དང་ཐིམ་ཕུག་ལྕང་སྡེབ་སེ་གི་ཁྲམ་ཨང་182ནང་གི་ས་ཆ་ཨང་DC1-208ལུ་ཡོད་པའི་སྒྲིང་ཁྱིམ་ཐོག་གཉིས་པའི་གི་ཁང་ཚན་ཨང་གསུམ་པ་ཚུ་ཉོ་ཚོང་དང་མིང་ཐོ་སྤོ་ནི་དེ་ལས་གཏའ་མ་བཙུགས་ནི་ཚུ་ལས་བཀག་ཆ་འབདཝ་ཨིན་མས། ཁྱབ་བསྒྲགས་འདི་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཨིནམ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགས་ཀྱིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GB གོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1900། 190 སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB་དངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་སྲང་ལ་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྟེ་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུའི་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། འབད་ནི་འདི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད་ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འཛིན་སྐྱོང་པ་འོགམ་གཅིག་དང་ཡན་ལག་འཛིན་སྐྱོང་པ་འོགམ་གཉིས་དེ་ལས་ཚོང་འབྲེལ་ངོ་ཚབ་བཞི་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་ཐིའུ་ཡིག་ཤོག་ནང་ལུ་བཙུགས་ཏེ་ཐིམ་ཕུག་འབྲུག་གི་ཁྲལ་གཡང་ཚད་འཛིན་གྱི་ཡོངས་ཁྱབ་འཛིན་སྐྱོང་པ་ལུ་སྤྱི་ཟླ་3པའི་གི་སྤྱི་ཚེས་3གྱི་ཕྱི་རུ་ཆུ་ཚོད་4གྱི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་དང་ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་བཀོད་དེ་ཡོདཔ་ད་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་བཙུགས་བཞག་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་ཀླད་ཀོར་15ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་P1M གི་གནས་རིམ་ནང་ལུ་ས་སྟོང་ལྔ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.acc.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་འབྲུག་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་སྒྲོལ་མ་ལྷ་ཁང་སྤ་རོ་ཏཱ་ར་མོ་ན་སི་ཊི་རི་གིས་གསལ་བསྒྲགས་འབད་མི་ནང་ལུ་དགོན་པ་འདི་ནང་ལུ་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་གི་དོན་ལུ་དམིགས་ཏེ་ལྷ་ཁང་མཇལ་ནི་གི་དུས་ཚོད་འདི་གཟའ་ཟླཝ་དང་ཚེས་བཟང་དུས་བཟང་ལུ་རྐྱངམ་ཅིག་མཇལ་ཁ་ཡོདཔ་ད་དེ་ཡང་གཟའ་ཟླཝ་ལུ་འབད་བ་ཅིན་མགྲོན་མཆོད་ཡང་གནང་ནི་ཡོད་ཟེར་ཨིན་མས། དེ་འབདཝ་ལས་ལྷ་ཁང་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིག་འགོ་དཔོན་གཅིག་དང་ས་ཁམས་ཁྱད་ཆོས་གཅིག། སྣུམ་འཁོར་སྐྱེལ་འདྲེན་འགོ་དཔོན་ལས་རོགསཔ་གཅིག། སྣུམ་འཁོར་ཆུང་བའི་གི་དེད་གཡོགཔ་གཉིས། སྣུམ་འཁོར་བཱས་ཀྱི་དེད་གཡོགཔ་གཅིག། སྣུམ་འཁོར་ཆེ་བའི་གི་དེད་གཡོགཔ་གཉིས། དེ་ལས་སྲུང་རྒྱབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18་ལས་45་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2་པའི་གི་སྤྱི་ཚེས་24་གི་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་གནང་ཟེར་ཨིན་མས། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20་མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་16། པ་ཏྲའི་ནང་12། ཚེམ་དྲུབ་ནང་10། འཐག་བཟོ་ནང་དྲུག། དེ་ལས་ཚེམ་བཟོ་ནང་ལུ་ས་སྟོང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་52་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14་ལས་20་གི་བར་ན་འབད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་3་པའི་སྤྱི་ཚེས་9་དྲོ་པ་ཆུ་ཚོད་9་ལུ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་ཞུགས་ཀྱི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.chokieschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཀ་བ་ལྗང་ས་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་ཚོང་ཁང་དང་བུན་སེམས་ཊུརསི་ཨེནཌ་ཊེ་རེ་ཝལ་དེ་ལས་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144་དང་77332139་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23་མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་འཐུས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེ་ཅིག་སྦེ་འགྲུལ་འཕྲིན་S23་འདི་སྤྱི་ཟླ་2་པའི་སྤྱི་ཚེས་10་ལས་སྤྱི་ཚེས་23་གི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GB གོང་ཚད་འབད་བ་ཅིན་དངུལ་ཀྲམ་11,800་གནས་མི་འདི་དངུལ་ཀྲམ་1,990་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170MB་དངུལ་འབད་བ་ཅིན་3,600་འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་འགྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་འགྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ང་བཅས་རའི་དམངས་གཙོ་གི་རིང་ལུགས་ལས་བརྟེན་ཏེ་གིས་སྦེ་རྒྱལ་ཁབ་ཀྱི་མཐའ་དོན་དང་མི་སེར་གྱི་དགོས་མཁོ་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་གཞི་ཅིག་ག་ཅི་ལས་བརྟེན་ཏེ་གིས་སྦེ་སྒྲུབ་དགོ་པས་ཟེར་བ་ཅིན་རང་མོས་དང་རྣམ་དག་གི་སྒོ་ལས་བཙག་འཐུ་གི་རིམ་པ་ཚུ་འགོ་འདྲེན་འཐབ་པའི་ཤུལ་ཏེ་བཙག་འཐུ་ལས་གྲུབ་པའི་གི་གཙུག་སྡེ་ཚུ་གཞི་བཙུགས་འབད་ནི་འདི་ཨིན་པས་ཟེར་ཞུ་ནི། ད་རེས་སྐབས་སུ་བབས་པའི་གི་བཙག་འཐུ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གི་རྒྱལ་ཡོངས་ཚོགས་སྡེའི་བཙག་འཐུ་2023འདི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་དྲི་ལན་ཅིག་འབད་བའི་ཞོར་ངོ་སྤྲོད་ཀྱི་རིམ་པ་འདི་ཚུ་ཕུལ་དང་ཕུལ་བཞིན་པ་སྦེ་ར་ཡོད་ཟེར་ཞུ་ནི། ད་རེས་སྐབས་སུ་བབས་པའི་གི་ཏེ་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་སྤུ་ན་ཁ་རྫོང་ཁག་ནང་ལས་དང་འདོད་ཅན་གྱི་མི་ངོམ་རྡོ་ཕུ་འབྲུག་པ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་ང་ར་གི་ཁ་ཐུག་ལས་ངོ་སྤྲོད་དེམ་ཅིག་ལས་བརྒལ་མི་ཞུ་ལགས། དེ་གི་འཕྲོ་ནེམ་འདི་གིས་སྦེ་ནཱ་གི་ཤེས་ཚད་ཀྱི་རིམ་པ་དང་ཉམས་མྱོང་འདི་ཚུ་ག་དེ་སྦེ་ར་ཡོད་ག་ཅིག་མི་མང་ལུ་འདི་ནཱ་ལས་ཞུ་གནང་ཟེར། ལགས། ལགས་ཕུན་ཚོགས་བཀའ་དྲིན་ཆེ་ཟེར་ཞུ་ནི། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ང་ལུ་ད་རེས་ངོ་སྤྲོད་ཀྱི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ཏེ་རྒྱང་མཐོང་གཟིགས་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། གཞན་ང་ར་འབད་བ་ཅིན་འདི་ད་ངོ་སྤྲོད་ཀྱི་ལས་རིམ་འདི་དང་པ་གདམ་ངོའི་འཛོམས་འདུ་འདི་མཇུག་བསྡུ་འབད་ཞིནམ་ལས་འབད་དགོ་འདྲས་ཟེར་མནོ་སྦེ་སྡོད་སྡོདཔ་ཨིན་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་ཏེ་ཁ་ཙ་ནཱ་ལས་བརྒྱུད་འཕྲིན་ཅིག་གནང་འབདཝ་ད་ལུ་ད་གོ་སྐབས་བཟང་པོ་ཨིན་མས་ལེན་ཆི་གེ་ཟེར་མནོ་སྟེ་ཏེ་ནཱ་བཅར་ཡི་ཟེར་ཞུ་ནི། དོ་རུང་ནཱ་གིས་ཁ་ཙ་བརྒྱུད་འཕྲིན་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་ར་མིང་འདི་རྡོ་ཕུ་འབྲུག་པ་ཟེར་སླབ་ཨིན། ཏེ་སྐྱེས་ས་སྦོམ་ས་འདི་སྟོདཔ་སྨན་ཆུ་ནང་ལས་ཨིན་ཟེར་ཞུ་ནི། ལགས། ད་ཤེས་ཚད་ཀྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་དང་པ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སློབ་རིམ་12འདི་མཐར་འཁྱོལ་འབད་ཞིནམ་ལས་ཏེ་མར་རྒྱལ་ཁབ་ཕི་ལི་པིནས་ལུ་ཕི་ལི་པིནས་ཀྱི་གཙུག་ལག་སློབ་གྲྭ་ཕར་ལོས་བཱ་ནི་ཡཱས་ཟེར་མི་ནང་ལས་ལགས། ཏེ་སོ་ནམ་དཔལ་འབྱོར་པ་གི་ཤེས་ཚད་འདི་ཚུ་སྦྱངས་ཏེ་གིས་སྦེ་ཏེ་མར་ལས་མཇུག་བསྡུ། དེ་ལས་ནཱ་སོ་ནམ་ལྷན་ཁག་ནང་ལུ་སྤྱི་ལོ་1997ལས་ཏེ་སོ་ནམ་དཔལ་འབྱོར་པ་སྦེ་ཕྱག་ཞུ་སྟེ་གིས་2007ཚུན་ཚོད་ཕྱག་ཞུ་ཡི་ཟེར་ཞུ་ནི། ལགས། དེ་ལས་དེ་གི་ཤུལ་མ་2008ལས་ཏེ་ཞི་གཡོག་ལྷན་ཚོགས་ཀྱིས་སྦེ་ཏེ་ས་གནས་སྤོ་སྟེ་གིས་སྦེ་དེ་ལས་ང་ར་གི་ལཱ་འདི་2008ལས་འགོ་བཙུགས་ཏེ་གིས་2009གི་ཚུན་ཚོད་ངན་ལྷད་བཀག་དམ་ནང་ལུ་ཕྱག་ཞུ་ཡི་ཟེར་ཞུ་ནི། ལགས། ཏེ་སོ་ནམ་ལྷན་ཁག་ནང་ལུ་ཕྱག་ཞུ་སྦེ་སྡོད་པའི་སྐབས་ལུ་ཏེ་མཱསི་ཊར་གྱི་ཤེས་ཚད་ཅིག་སྦྱོང་བལྟ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་མར་ཅང་མའི་ཡུ་ནི་ཝར་སི་ཊི་ནང་ལུ་ཏེ་མཱསི་ཊར་གྱི་ཤེས་ཚད་འདི་མར་ལས་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ལགས་ལགས། ནཱ་གིས་ཕྱག་ལཱ་གནང་གནང་བའི་གི་ཉམས་མྱོང་ཅིག་འཕྲོ་མཐུད་དེ་གིས་སྦེ་ར་གསུང་གནང་ཟེར། དེ་ལས་2013གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་ཏེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་ཐོན་ཏེ་གིས་ཏེ་ཕར་དཀར་སྦྱིས་རྟ་ལུ་ལས་ཏེ་མི་སེར་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ཏེ་2013ལས་18ཚུན་ཚོད་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ལགས་ལགས། ནཱ་གིས་ད་རེས་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་དང་འདོད་ཅན་གྱི་མི་ངོམ་སྦེ་ཐོན་སྦེ་ཏེ་ཐོན་ནི་གི་ཐག་བཅད་པ་མ་ཚད་ད་རེས་གྲལ་གཏོགས་གནང་བའི་བསྒང་ར་འདུག་ཟེར། ཨིན་རུང་འདས་པའི་གི་ལོ་འདི་ཚུ་ནང་སྤྱི་ཚོགས་གསུམ་པའི་གི་སྐབས་ལུ་ཨིན། སྤྱི་ཚོགས་གཉིས་པའི་གི་སྐབས་ལུ་ཨིན་པས། སྤྱི་ཚོགས་གཉིས་པའི་གི་སྐབས་ལུ་2013ལས་18ཚུན་ཚོད་ཏེ་སྤྱི་ཚོགས་ཀྱི་འཐུས་མི་གཞུང་སྐྱོང་གི་འཐུས་མི་ཅིག་སྦེ་ཕྱག་ལཱ་གནང་འབདཝ་ད་ལུ་རྒྱལ་ཡོངས་ཚོགས་འདུ་ལས་ལྷག་པའི་གི་གོ་སྐབས་ཅིག་དང་ཏེ་ཕྱག་ལཱ་གནང་ནི་འབད་རུང་འོས་འབབ་ཐབས་ལམ་ཅིག་ཐེབས་ཅིག་ག་ཅི་གཟིགསཔ་མས་ཟེར་རྒྱལ་ཡོངས་ཚོགས་སྡེ་ནང་ལུ་ལགས། ལགས་སོ། ད་ང་བཅས་ར་གི་ད་ཚོགས་སྡེ་འདི་རྒྱལ་ཡོངས་ཚོགས་སྡེ་འདི་ཏེ་ཁྲིམས་བཟོ་གི་ཚོགས་ཁང་ཅིག་ཨིན་པས་ཟེར་ཞུ་ནི། ལགས། ཏེ་ཚོགས་འདུ་ནང་ལུ་འདི་ཚོགས་འདུ་ཡང་ཏེ་མ་པ་ཨིན་ནི་འདི་ཁྲིམས་བཟོ་ར་ཨིན་ཟེར་ཞུ་ནི། ཏེ་དེ་ནང་ལུ་ཏེ་རོགས་གཞུང་གི་འཐུས་མི་ཅིག་སྦེ་འབདཝ་ད་ལུ་གཡུས་ཁ་གི་ང་བཅས་ར་གི་འདེམས་ཁོངས་ནང་གི་སྟབས་བདེཝ་མ་བདེཝ་ཚུ་སེལ་ནི་གི་གོ་སྐབས་སྦེ་འདུག། ཨིན་ཏེ་ར་འབད་ཟེར་ཅི་རུང་ད་གཅིག་འདི་ག་ཅི་ལུ་རག་ལས་དགོ་པས་ཟེར་བ་ཅིན་ང་བཅས་ར་གི་ཁྲིམས་འདི་ལུ་རག་ལས་དགོ་པས་ཟེར་ཞུ་ནི། ཏེ་ཚོགས་སྡེ་འདི་ཁྲིམས་བཟོ་ཅིག་སྦེ་བསྐྱར་ཞིབ་ཅིག་སྦེ་འབདཝ་ད་ལུ་ད་རུང་ང་ར་གིས་ཧེང་སྐལ་ཅིག་ར་དེ་ནང་ལུ་ཕྱག་ཞུ་ཚུགས་མི་གི་རེ་བ་ཅིག་བསྐྱེད་ཅི་ཟེར་ཞུ་ནི། ཏེ་ཕྱག་ཞུ་དེ་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ད་ཁྲིམས་བརྩམ་ད་ལུ་ད་མར་དཔྱད་ཡིག་འདི་ཚུ་ལྷན་ཁག་སོ་སོ་ལས་སྡེ་སོ་སོ་ལས་ཏེ་ཕུལཝ་མས་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ར་ཁྲིམས་འདི་གི་ཁྲིམས་འདི་འབད་ས་ཆ་འཇོག་གྲུབ་ཡར་སོང་བའི་དཔྱད་ཡིག་འདི་ཚུ་ཏེ་ཁྲིམས་སྦེ་ཆ་འཇོག་གྲུབ་འབདཝ་ད་ལུ་དེ་གིས་མི་སེར་ལུ་ཕན་པ་དང་གནོད་པ་ག་དེ་སྦེ་འོང་ག་ཏེ་ལེགས་ཤོམ་ཅིག་ཧ་གོ་མི་ཚུགས་པས་ཟེར་ཞུ་ནི། ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་དཔྱད་ཡིག་འདི་ཚུ་གསུང་གྲོས་མ་གནང་མི་ཧེ་མ་ལས་མི་སེར་དང་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་དེ་གིས་སྦེ་ཏེ་གསུང་གྲོས་ཚུ་གནང་པ་ཅིན་ཏེ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར་མནོཝ་མས་ཟེར་ཞུ་ནི། ག་སྨོ་ཟེར་བ་ཅིན་ད་ང་བཅས་ར་གི་ཚོགས་ཁང་ནང་ལུ་གསུང་གྲོས་འདི་ཚུ་གནང་འབདཝ་ད་འཐུས་མི་ང་ར་གི་བསམ་འཆར་ཟེར་ཞུ་ནི་མེན་པར་ཞིན་ན་ མི་སེར་དང་གཅིག་ཁར་འབྲེལ་གཏོགས་ལེགས་ཤོམ་སྦེ་འབད་བསྟུན་གྲོས་ལེགས་ཤོམ་སྦེ་འབད་དེ་གིས་སྦེ་ཏེ་ཚོགས་ཁང་ནང་ལུ་མི་སེར་གྱི་ཁོང་ར་གི་རེ་འདུན་འདི་ག་དེ་སྦེ་ཨིན་ན་ཁོང་གིས་འབད་བ་ཅིན་ག་དེ་སྦེ་དྲག་ག་ཁོང་གིས་ཁ་འབག་སྟེ་གིས་སྦེ་ཏེ་གསུང་གྲོས་གནང་པ་ཅིན་ཨ་ནི་གིས་མི་སེར་ལུ་གནམ་མེད་ས་མེད་ཕན་པ་འོང་ནི་མས་ཟེར་མནོཝ་མས་ཟེར་ཞུ་ནི། ཏེ་ཨ་ནི་ལས་བརྟེན་ཏེ་གིས་སྦེ་ར་ཏེ་ང་ད་རེས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས་ལགས། ད་སླབ་ལུགས་ཅིག་ལུ་ཉན་ལུགས་གཉིས་ཟེར་ཏེ་གོ་བ་འཁྲུལ་འཁྲུལ་སྦེ་འགྱོ་ནི་གི་ཉེན་ཁ་ཅིག་འདུག། ནཱ་གིས་ཨ་ནི་ཅིག་གསལ་གནང་ཟེར་ལགས། རྒྱལ་ཡོངས་ཚོགས་འདུ་གི་ནང་ལུ་བཅའ་མར་གཏོགས་ཏེ་གིས་སྦེ་འཐུས་མི་སྦེ་ཕྱག་ཞུ་བ་ཅིན་མི་སེར་དང་ཕྱད་ནི་གི་གོ་སྐབས་ཆེམ་ཅིག་མེདཔ་ཨིན་ན་ཟེར། མི་སེར་དང་ཕྱད་ནི་གི་གོ་སྐབས་འདི་རྒྱལ་ཡོངས་ཚོགས་འདུ་ནང་འབད་རུང་ཚོགས་སྡེ་ནང་འབད་རུང་གོ་སྐབས་འདི་ཅོག་ར་འཐདཔ་སྦེ་ར་ཡོདཔ་འོང་ཟེར། ག་ཅི་སྨོ་ཟེར་བ་ཅིན་འདེམས་ཁོངས་ལྟ་སྐོར་གནང་ནི་གི་རིམ་པ་འདི་ཚུ་ཐེངས་གཉིས་གཉིས་དེ་རེ་གཉིས་ཆ་ར་ལུ་ཐོབ་ལམ་ཡོདཔ་སྦེ་འདུག་ཟེར། ཨ་ནི་འབདཝ་ད་ད་རུང་རྒྱལ་ཡོངས་ཚོགས་སྡེ་ནང་མི་སེར་གྱི་འཐུས་མི་སྦེ་ཕྱག་ཞུ་ནི་ཅིག་དང་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་ཕར་སྲིད་ཚོགས་ཀྱི་ཁ་ཐུག་ལུ་འགྱོཝ་མས་ཟེར་མནོ་བའི་ཐུགས་འཆར་ཐུགས་བཞེད་ཅིག་གནང་མི་ཨིན་ན་ལགས། ག་དེ་སྦེ་སྨོ་ལགས། ད་གཅིག་འདི་ཨ་ནེ་སྦེ་འགྱོཝ་མས་ལགས། ད་རྒྱལ་ཡོངས་ང་བཅས་ར་གི་ཚོགས་འདུ་ནང་ལས་སྦེ་བཅའ་མར་གཏོགས་ཨ་ནེ་སྦེ་འབདཝ་ད་ལུ་ཏེ་སྲིད་ཚོགས་ཀྱི་ནེམ་གུ་བཟུང་སྟེ་སྦེ་ར་འབད་དགོ་པས་ཟེར་ཞུ་ནི། ལགས། ཏེ་ཚོགས་སྡེ་ནང་འབད་བ་ཅིན་ཏེ་སྲིད་ཚོགས་དང་འབྲེལ་བ་མེད། རང་གིས་མནོ་མི་འདི་ཐད་རི་བ་རི་སྦེ་འབད་ཚུགས་ནི་མས་ཟེར་ཞུ་ནི་སྦེ་ཨིན། ད་སྲིད་ཚོགས་ནང་སྦེ་འབདཝ་ད་ལུ་ཏེ་རང་གི་ཚོགས་པ་གི་དམིགས་དོན་ཅིག་འོང་མས་པ་ལགས། ལགས། ད་ཨ་ནཱ་དང་འཁྲིལ་ཏེ་འབད་དགོ་ནི་མས་ལགས། ལགས་ལགས། ཏེ་ཐད་ཐད་སྦེ་རང་གི་ཚོགས་པ་གི་དམིགས་དོན་འདི་དང་རང་གི་དམིགས་དོན་འདི་ཨ་ཙི་སོ་སོ་འགྱོཝ་མས་ལགས། ལགས། ཨ་ནི་འབདཝ་ད་ལུ་ཨ་ཙི་ཙི་སྟབས་མ་བདེཝ་ཐད་ཐད་སྦེ་འགྱོཝ་མས་ཟེར་ཞུ་ནི། ལགས་ལགས། ཏེ་ཚོགས་སྡེ་ནང་འབད་བ་ཅིན་ཏེ་ཚོགས་པ་གི་དམིགས་དོན་འདི་གུ་འཁྲིལ་མི་དགོ་པས་ལགས། ལགས། ཨ་ནི་གིས་སྦེ་ཨིན་ཟེར་ཞུ་ནི། ལགས་ལགས། ང་བཅས་རའི་གི་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་འདི་ཞིབ་འཇམ་སྒྲིང་སྒྲི་སྦེ་བཙུགས་དགོ་པ་ཅིན་ཁྲིམས་ཀྱི་རིང་ལུགས་འདི་ཚུ་གནམ་མེད་ས་མེད་ཁག་ཆེ་སྨོ་ལགས། གཞུང་སྐྱོང་ལེགས་ལྡན་ཁག་ཆེ། ཁྲིམས་ཀྱི་རིང་ལུགས་ཁག་ཆེ། ཁྲིམས་ཀྱི་རིང་ལུགས་འདི་ཚུ་མཇལ་སྦེ་བལྟཝ་ད་ལུ་རྒྱལ་ཡོངས་ཚོགས་སྡེ་འདི་སྲིད་དོན་དང་འབྲེལ་གཏོགས་མེད་པའི་གི་གཙུག་སྡེ་ཅིག་ཨིན་ཟེར། ད་སྲིད་དོན་དང་འབྲེལ་གཏོགས་མེད་ཟེར་བ་ཅིན་ཏེ་ཁྲིམས་བཟོ་གི་ཕྱག་ལཱ་གནངམ་ད་ཚོགས་འདུ་དང་ཚོགས་སྡེ་གཉིས་འབྲེལ་བ་འཐབ་འཐབ་ས་ར་སྡོད་དགོ་པས་ཟེར། དེ་མ་ཡིན་པའི་གི་རིགས་ཏེ་སྤྱི་ཚོགས་ཀྱི་འཐུས་མི་ཅིག་སྦེ་བཙག་འཐུ་ལས་གྲུབ་པའི་གི་མི་ངོམ་ཅིག་འབདཝ་ད་ཕྱག་ལཱ་གནང་ས་གི་ས་གོ་ཡང་གཅིག་སྦེ་ར་ང་བཅས་ཀྱིས་འབདཝ་ད་སྲིད་དོན་དང་འབྲེལ་གཏོགས་མེདཔ་ཟེར་མི་གི་གོ་བ་ཅིག་ཧིང་སངས་ས་སྦེ་མི་འོང་པས་ཟེར། རྩ་ཁྲིམས་ཆེན་མོའི་ནང་ལུ་ཡང་སྲིད་དོན་དང་འབྲེལ་གཏོགས་མེདཔ་ཨིན་པས། དེ་ལས་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་ཁྲིམས་འདི་ཚུ་ནང་ཡང་སྲིད་དོན་དང་འབྲེལ་གཏོགས་མེདཔ་ཟེར་མི་གི་གོ་བ་ཅིག་ནཱ་གིས་ག་དེ་སྦེ་བཞེས་དོ་ག། ད་སྲིད་དོན་དང་འབྲེལ་གཏོགས་ཟེར་ཞུཝ་ད་ལུ་ད་ང་བཅས་ར་ད་རེས་བཅའ་མར་གཏོགས་སྦེ་ཨ་ནེ་སྦེ་འབདཝ་ད་ལུ་ཏེ་སྲིད་དོན་དང་གཅིག་ཁར་འབྲེལ་གཏོགས་མེདཔ་སྦེ་སྡོད་ནི་འདི་ཁག་ཆེ་ཟེར་ཞུ་ནི། ལགས། ད་བཙག་འཐུ་གྲུབ་ཞིནམ་ལས་ཏེ་གཞུང་སྐྱོང་འདི་ག་འགྱོ་འོང་ག་ཏེ་མ་པ་ལས་ཞུ་མི་ཤེས་པས། ཨིན་ཏེ་ར་འབད་ས་ཅི་རུང་ཏེ་ཕྱག་ལཱ་གནང་བའི་སྐབས་ལུ་ག་ཅི་སེམས་ཁར་བཞག་དགོཔ་སྨོ་ཟེར་བ་ཅིན་རྒྱལ་ཁབ་ལུ་ཁྲིམས་དེ་གིས་ཕན་ག་མི་ཕན་ག་ཨ་ནི་ཅིག་ལེགས་ཤོམ་སྦེ་དབྱེ་ཞིབ་འབད་དགོ་ཟེར་ཞུ་ནི། ཨ་ནི་འབད་ག་ལས་སྲིད་དོན་དང་འབྲེལ་གཏོགས་འདི་མི་འོང་ཟེར་ཞུ་ནི། རང་གིས་མ་བཏུབ་པ་ཅིན་མ་བཏུབ་སྦེ་ར་ཞུ། བཏུབ་པ་ཅིན་བཏུབ་སྦེ་ར་ཞུ་འབད་བ་ཅིན་སྲིད་དོན་དང་འབྲེལ་གཏོགས་མེདཔ་སྦེ་ར་འགྱོཝ་མས་ཟེར་ཞུ་ནི། ལགས་ལགས། ད་ནཱ་གིས་ཧེ་མ་སྤྱི་ཚོགས་ཀྱི་འཐུས་མི་ཅིག་སྦེ་ཕྱག་ཞུ། དེ་བཟུམ་སྦེ་གཙུག་སྡེ་ལེ་ཤ་ཅིག་ནང་ཕྱག་ཞུ་ཞུ་བའི་གི་ཉམས་མྱོང་ལེ་ཤ་འདུག། ཨ་ནི་འབདཝ་ད་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ཐོན་འབདཝ་ད་ལུ་མི་སེར་གྱི་དཀའ་ངལ་དང་དགོས་མཁོ་ཅིག་ག་ཅི་གཟིགས་ཅི་ག་ཟེར། མི་སེར་གྱི་དཀའ་ངལ་ཨ་ནི་འདུག། དགོས་མཁོ་ཨ་ནི་འདུག། དེ་འབདཝ་ལས་བརྟེན་ཏེ་ངེ་གི་ལྕོགས་གྲུབ་འདི་བཏོན་སྦེ་ཞིནམ་ང་འགྱུར་བ་ཅིག་ཨ་ནི་འབག་ནི་ཟེར་མི་གི་དམིགས་གཏད་ཅིག་ག་ཅི་ཡོད་ག། ལགས། ད་སྤུ་ན་ཁ་རྫོང་ཁག་བཟུམ་ཅིག་འབད་བ་ཅིན་ལགས། ད་ང་བཅས་ཀྱི་མི་སེར་གྱིས་སོ་ནམ་ནང་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་ད་གནམ་མེད་ས་མེད་ཕྱག་ལཱ་མཛད་པས་ཟེར་ཞུ་ནི། ལགས། ད་དེ་ནང་ལས་སྤུ་ན་ཁ་རྫོང་ཁག་ནང་ལས་འབྲུ་སྣ་དགུ་མ་བཏུབ་བཏུབ་སྦེ་ཐོན་ནི་ཡོད། ཚོད་བསྲེ་གི་རིགས་མ་འདྲཝ་མ་འདྲཝ་ལེ་ཤ་ཐོན་ནི་ཡོད། ཤིང་འབྲས་ཀྱི་རིགས་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་ཐོན་ནི་ཡོད་ལགས། མི་སེར་གྱིས་གནམ་མེད་ས་མེད་དཀའཝ་སྤྱད་དེ་གིས་སྦེ་ཕྱག་ལཱ་གནང་གནང་ཚར་བའི་ཤུལ་མ་ལུ་ཚོང་འབྲེལ་འཐབ་ས་གི་ཏེ་གོ་སྐབས་ཅིག་ལེགས་ཤོམ་སྦེ་མེད། འབདཝ་ད་ལུ་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ང་ར་གིས་འབད་བ་ཅིན་དེ་ནང་ལུ་ཏེ་མ་བཏུབ་བཏུབ་སྦེ་ཕྱག་ཞུ་ནི་གི་མནོ་བསམ་ཨིན་ཟེར་ཞུ་ནི། ཚོང་འབྲེལ་འདི་སྒྲིང་སྒྲི་སྦེ་བཟོ་ནི་གི་མནོ་བསམ་ཅིག་བཏང་དོ་ཟེར་ཞུ་ནི། དེ་ག་དེ་སྦེ་སྨོ་ཟེར་བ་ཅིན་ད་མར་མི་སེར་དང་གཅིག་ཁར་བསྟུན་གྲོས་འབད་དེ་གིས་ཁོང་གི་ཕར་ལས་ག་ཅི་དང་ག་ཅི་ཐོནམ་ཨིན་ན། ཚོད་བསྲེ་དུས་ཚོད་ག་ཅི་དང་ག་ཅི་ལུ་ཚོད་བསྲེ་སོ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 ་ག་ཅི་ཐོན་དོ་ག། ཤིང་འབྲས་ག་ཅི་ཐོན་དོ་ག། ཨ་ནི་ཚུ་ནེམ་ལེགས་ཤོམ་སྦེ་ཞིབ་འཚོལ་འབད། དེ་ལས་ང་བཅས་ར་ནཱ་འབྲེལ་བ་ཡོད་པའི་གི་ལྷན་ཁག་ཨིན་པས། ལས་ཁུངས་ཨིན་པས། དེ་ཚུ་དང་གཅིག་ཁར་བསྟུན་གྲོས་རྐྱབ་སྟེ་གིས་སྦེ་ཏེ་ཨ་ནི་ཚོང་ལམ་འདི་སྒྲིང་སྒྲི་སྦེ་བཟོ་ནི་མནོ་བསམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ནཱ་གིས་མི་སེར་གྱི་དཀའ་ངལ་དང་དགོས་མཁོ་ཟེར་རུང་ཚོང་འབྲེལ་གྱི་ཐབས་ལམ་ཅིག་སྟོན་ནི་སྦེ་གསུངས་དེས་ཟེར། ད་རྒྱལ་ཡོངས་ཚོགས་འདུ་འབད་བ་ཅིན་དངུལ་འབྲེལ་གྱི་དབང་ཚད་འདུག། སྲིད་བྱུས་ཀྱི་དབང་ཚད་འདུག། དེ་ལས་འཆར་དངུལ་གྱི་དབང་ཚད་ཚུ་ཡང་ཡོདཔ་ད་ཏེ་ཐབས་ལམ་ཨ་ནི་འདི་ཚུ་སྟོན་དགོཔ་འདྲཝ་ཅིག་འབད་བ་ཅིན་དབང་ཚད་ཨ་ནི་ཚུ་ཡང་དགོ་ནི་བཟུམ་སྦེ་ང་ར་གིས་དེ་སྦེ་མཐོངམ་མས་ཟེར། ཨིནམ་ད་ལུ་རྒྱལ་ཡོངས་ཚོགས་སྡེ་ནང་བཟུམ་ཅིག་འབད་བ་ཅིན་གཅིག་འདི་ཁྲིམས་བཟོ་གི་དབང་ཚད་མས། གཅིག་བསྐྱར་ཞིབ་པའི་གི་དབང་ཚད་འབདཝ་ད་ཁྲིམས་བཟོ་དང་བསྐྱར་ཞིབ་ལས་བརྟེན་ཏེ་གིས་སྦེ་ཚོང་འབྲེལ་གྱི་གོ་སྐབས་ཅིག་ལེགས་ཤོམ་བཟོ་ཚུགས་པའི་འོས་འབབ་ཅིག་ནཱ་ལས་གཟིགསཔ་མས་ག་ཟེར། དེ་ང་ར་གིས་མཐོངམ་མས་ཟེར་ཞུ་ནི། དེ་ག་ཅི་སྦེ་ཟེར་བ་ཅིན་ཏེ་ད་རུང་ཚོགས་སྡེ་གི་འཐུས་མི་ཅིག་འོང་ཟེར་ཞུ་ནི། ལགས། ཏེ་ཁོང་དང་གཅིག་ཁར་གཅིག་ཁར་སྦེ་ར་ང་བཅས་ར་མཉམ་རུབ་ཀྱི་ཐོག་ལས་སྦེ་ར་ཏེ་ཕྱག་ལཱ་གནང་དགོ་ཟེར་ཞུ་ནི། ང་བཅས་ཀྱིས་ཕར་ལས་དཀའ་ངལ་མཐོང་མི་འདི་ཚུ་ཁོང་དང་གཅིག་ཁར་ར་བསྟུན་གྲོས་འབད་དགོ་ཟེར་ཞུ་ནི། རྒེད་འོག་དང་གཅིག་ཁར་ཡང་བསྟུན་གྲོས་འབད་དགོ་ཟེར། འབྲེལ་བ་ཡོད་པའི་གི་ལས་ཁུངས་ཚུ་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཏེ་སྟབས་མ་བདེཝ་འདི་ཚུ་ཨ་ནེ་སྦེ་འདུག་ཨ་ནེ་སྦེ་འདུག་ཟེར་མི་འདི་ཏེ་སྙན་ཞུ་ཕུལ་ཏེ་གིས་སྦེ་ཏེ་སྒྲིང་སྒྲིང་བཟོ་ནི་གི་ཨིན་ཟེར་ཞུ་ནི། དེ་མ་ཚད་ད་རུང་ད་དཔེར་ན་འབད་བ་ཅིན་ད་སྤུ་ན་ཁ་ལས་ཀྱི་ཚོད་བསྲེ་འདི་ཚུ་ཚོང་འབྲེལ་འཐབ་ནི་གི་ཨིན་པས། དེ་གི་དོན་དག་ལུ་ད་མར་ལྷོ་མཚམས་ཀྱི་འཐུས་མི་ཅིག་དང་གཅིག་ཁར་གསུང་གྲོས་གནང་ཞིནམ་ལས་ཏེ་མར་ལུ་ཁྱེད་ཀྱིས་མར་ལུ་ད་མར་ལྷོ་མཚམས་ཀྱི་ཁ་ཐུག་ལུ་ནམ་དང་ནམ་དགོ་ནི་མས། ནམ་དང་ནམ་ཚོད་བསྲེ་གི་དཀའ་ངལ་ཐོནམ་སྨོ་ཟེར་ལགས། ཨ་ནི་ཚུ་བསྟུན་གྲོས་འབད་ཞིནམ་ལས་ཏེ་ང་བཅས་ར་གི་ན་གཞོན་དང་ཨ་ནི་ཚུ་ལུ་གཅིག་ཁར་ཡང་བསྟུན་གྲོས་འབད་དེ་གིས་སྦེ་ད་ཤར་ལུ་ཚོང་གི་གོ་སྐབས་འདི་ཨ་ནི་བཟུམ་ཅིག་འདུག་སྨ་རེ་ཟེར། ཁྱེད་ཀྱིས་ཨ་ནི་འབག་སྟེ་གིས་མར་བཙོང་ཚུགས་པ་ཅིན་ཏེ་མར་ལུ་བཙོང་ས་གི་ས་གོ་ཡོད་ཟེར། ཏེ་ཨ་ནི་བཟུམ་གྱི་ལམ་སྟོན་འདི་ཚུ་ཡང་ང་བཅས་ཀྱིས་སྟོན་ཚུགས་ནི་མས་ཟེར་ཞུ་ནི་ལགས། ལགས་ལགས། ཚོགས་སྡེ་ནང་ལུ་ཕྱག་ཞུ་བ་ཅིན་འདི་ཚུ་སྟོན་ཚུགས་པས་ཟེར་དེ་སྦེ་ཨིན་ན་ལགས། སྟོན་ཚུགས་ལགས། ལགས་ལགས། ད་ཧེ་མ་ཚོགས་འདུ་ནང་ལུ་ཕྱག་ཞུ་སྦེ་སྦེ་ཐད་ཀར་འཆར་གཞི་གི་ལོ་རྒྱུས་སླབ་དགོ་པའི་གི་ས་གོ། འཆར་དངུལ་བགོ་བཀྲམ་འབད་བའི་གི་ས་གོ། དེ་ལས་སྲིད་བྱུས་བཅོ་ཁ་རྐྱབ་ལེགས་བསྒྱུར་འབད་ས་གི་ས་གོ་ཅིག་ནང་ལས་ཚོང་འབྲེལ་གྱི་ལམ་ཅིག་ལེགས་ཤོམ་སྦེ་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་གིས་སྦེ་གལ་སྲིད་འཐུས་མི་སྦེ་གདམ་འཐུ་གྲུབ་འདྲཝ་ཅིག་འབད་བ་ཅིན་དེ་གིས་ཚོང་ལམ་ལེགས་བཅོས་འབད་ཚུགས་པའི་གི་བློ་སྟོབས་ཅིག་ནང་ལས་འབྱུང་ཚུགས་པས་ག་ཟེར། ད་རང་གི་འདི་ཅིག་ག་དེ་སྦེ་འདུག་ཟེར་བ་ཅིན་ད་ཨེགསི་པི་རི་ཡེནསི་ཟེར་སླབ་སྨོ་ལགས། ཉམས་མྱོང་། ཉམས་མྱོང་ཨིན་མས་ལགས། ཧེ་མ་གནམ་མེད་ས་མེད་ཅིག་ཉམས་མྱོང་མེད། རང་གིས་བལྟ་ཡི་བལྟ་ཡི་འབདཝ་ད་ལུ་ཏེ་ཨ་ནི་བཟུམ་ལེ་ཤ་ར་མཐོངམ་མས་ཟེར་ཞུ་ནི། ལགས། ཏེ་གཙོ་བོ་འདི་ར་ཏེ་རང་གི་ཉམས་མྱོང་འདི་གུ་འཁྲིལཝ་མས་ཟེར་ཞུ་ནི། ལགས། དེ་མ་ཚད་ང་ཚོགས་འདུ་ནང་ལས་དགོངསམ་ཞུ་2018ཨིན་མས་ལགས། 2019 ལས་ང་2019 དང་2021འདི་ང་FAO གི་ནང་ལུ་ཏེ་ལཱ་འབད་ཡི་ཟེར་ཞུ་ནི་ལགས། ལགས། དེ་ནང་ལུ་ལཱ་འབད་འབདཝ་ད་ལུ་ཨ་ནི་ནང་ལུ་ཏེ་རང་གིས་འབད་ཚུགསཔ་ག་ཅི་འདུག་ག་ཨ་ནི་ཚུ་ནང་དེ་སྦེ་ར་མཐོང་ཅི་ཟེར་ཞུ་ནི། ལགས། ད་རེས་ནཱ་གི་དགོས་མཁོ་དང་དཀའ་ངལ་གུ་གཞི་བཞག་སྟེ་གིས་སྦེ་ར་ཞུ་དགོ་པས། ད་རེས་ཀྱི་གནས་སྟངས་ནང་ལུ་ཅིག་སོ་ནམ་ཚོང་འབྲེལ་དང་འབྲེལ་བའི་གི་སྲིད་བྱུས་འབད་རུང་འཆར་གཞི་འབད་རུང་ལས་རིམ་འབད་རུང་སྟབས་མ་བདེཝ་ཅིག་ཨ་ནི་འདུག། སྟབས་མ་བདེཝ་ཨ་ནི་འདི་སེལ་བ་ཅིན་ཚོང་འབྲེལ་འདི་ལེགས་ཤོམ་འགྱོ་ནི་མས་ཟེར་བའི་གི་ཐབས་ལམ་ཅིག་མཇུག་ཅིག་གོ་སྐབས་ཨ་ནི་ཕུལ་གེ་ལགས། ལགས་སོ། ད་གཅིག་འདི་ང་བཅས་ཨ་ནེ་སྦེ་ད་རེས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་གུ་གཞི་བཞག་སྟེ་སྦེ་ལགས། ནེམ་འབག་དགོ་པས་ལགས། ད་ང་བཅས་ར་གི་ནང་ལུ་མི་སེར་ལས་བཅད་པ་ཅིན་བརྒྱ་ཆ་55དང་60གི་བར་ན་ག་ར་ང་བཅས་ར་གྲོང་གསེབ་གཡུས་ཁ་ལས་ཕར་བཞུགསཔ་མས་ཟེར་ཞུ། ལགས། ག་ར་འཚོ་བ་སོ་ནམ་ལས་བརྟེན་ཏེ་གིས་སྦེ་བཞུགས་པས། ཨིན་དེ་ར་འབད་ས་ཅི་རུང་ང་བཅས་ར་གི་ནང་བཟའ་འཐུང་གི་རིགས་ཨིན་པས་ལགས། བཟའ་འཐུང་གི་རིགས་འདི་ཚུ་གུ་ལྷོདཔ་ད་མང་ཤོས་ར་ནང་འདྲེན་འབད་དེ་གིས་སྦེ་ཡོད་ཟེར་ཞུ་ནི། ད་དཔེར་ན་འབད་བ་ཅིན་ད་2022དབྱིན་ཟླ་དང་པ་ལས་འགོ་བཙུགས་ཏེ་གིས་དབྱིན་ཟླ་དྲུག་གི་ནང་འཁོད་ནང་ལུ་ཐེར་འབུམ་ལྔ་དེ་ཅིག་གི་བཟའ་འཐུང་གི་རིགས་ནང་འདྲེན་འབདཝ་མས་ཟེར་ཞུ་ནི་ལགས། ལགས། ད་ཨ་ནི་ནང་འདྲེན་འདི་ཨ་ནེ་ཅིག་འབད་དགོཔ་འདུག་ག་ཟེར་ལགས། ང་བཅས་ར་ནཱ་ལས་མ་ལང་མེན་ན་ཟེར། ཐོན་ཁུངས་འདི་འདུག་ཟེར་ཞུ་ནི། ལགས། ད་ཐེར་འབུམ་ལྔ་དེ་ཅིག་གི་ནང་འདྲེན་འདི་ག་ར་བཀག་མི་ཚུགས་ཟེར་ཞུ་ནི། དེ་ར་འབད་རུང་ཐེར་འབུམ་གཉིས་དེ་ཅིག་གི་ཏེ་ནང་འདྲེན་འདི་ང་བཅས་ར་ནཱ་ལས་ར་ཐོན་ཚུགས་པ་ཅིན་ཟེར་ལགས། ཨ་ནི་བཟུམ་གྱི་གོ་སྐབས་འདུག་ཟེར་ཞུ་ནི། ལགས་ལགས་ལགས། བཀའ་དྲིན་ཆེ་ལགས། ང་བཅས་ཀྱིས་ཞུ་བ་ཕུལ་བཞིན་དུ་ནཱ་རྒྱང་བསྒྲགས་ཁང་ནང་བྱོན་པ་གིས་མ་ཚད་ནཱ་གི་མི་སེར་གྱི་དཀའ་ངལ་དང་དགོས་མཁོ་ག་ཅི་ཡོདཔ་ཨིན་ན་ནཱ་ལས་ཕར་ང་བཅས་ར་མི་སྡེ་ནང་ལུ་སྟབས་བདེ་ཏོག་ཏོ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཚོང་ལམ་འདི་ཚུ་ག་དེ་སྦེ་བཟོ་དགོཔ་འདུག་ག་ཚུ་ཐུགས་འཆར་མ་བཏུབ་བཏུབ་སྦེ་གསུངས་གནང་མི་ལུ་བཀའ་དྲིན་ཆེ་ཟེར། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ཡང་ཏེ་ང་བཅས་དང་འདོད་ཅན་གྱི་མི་ངོམ་ཚུ་ནཱ་གདན་འདྲེན་ཞུ་བའི་ཞོར་ཏེ་ང་བཅས་ཀྱི་ཁ་ཐུག་ལས་ངོ་སྤྲོད་ཀྱི་ལས་རིམ་ཕུལ་མི་འདི་གིས་ཏེ་དང་འདོད་ཅན་གྱི་མི་ངོམ་ཚུ་གི་ཤེས་ཚད་དང་ཉམས་མྱོང་དེ་བཟུམ་སྦེ་ལྕོགས་གྲུབ་དང་འཇོན་ཐང་ཚུ་ལུ་གཞི་བཞག་སྟེ་གིས་སྦེ་ཏེ་གདམ་ཁ་གནང་ནི་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། ལགས། ད་འགོ་དང་པ་གསལ་ཏོག་ཏོ་སྦེ་ཧ་གོ་ནི་འདི་ཏེ་མཇུག་ཨ་ནི་སྦེ་ཟེར་བའི་གི་གྲུབ་འབྲས་འདི་ཐོན་པའི་གི་ནམ་དུས་འདི་ལུ་ད་ཨ་ནི་གྲུབ་འབྲས་འདི་འགོ་དང་པ་ག་དེ་སྦེ་ཧ་གོ་ཡི་ག་ཨ་ནི་ལུ་ཏེ་རག་ལསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་རེས་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་རནམ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་དང་འབྲེལ་བའི་གི་དེ་ནང་ལུ་དང་འདོད་ཅན་གྱི་མི་ངོམ་ཚུ་གི་ཏེ་ངོ་སྤྲོད་འདི་ཚུ་ཏེ་ལོགས་སུ་སྦེ་ཏེ་གིས་སྦེ་ང་བཅས་རྒྱང་བསྒྲགས་ནང་ལས་འགོ་འདྲེན་འཐབ་སྟེ་གིས་སྦེ་ཕུལ་ཏེ་ཡོད་ཟེར་ཞུ་ནི། ཏེ་ད་དུས་ཅི་གི་ཏེ་ད་ང་བཅས་ར་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་གི་གྲུབ་འབྲས་འདི་མཐར་འཁྱོལ་ཅན་ཅིག་སྦེ་བྱུང་ཐབས་ལུ་འགོ་དང་པ་གི་ངོ་སྤྲོད་འདི་གལ་ཆེཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གི་ངོ་སྤྲོད་འདི་ཚུ་གཟིགས་ཞིནམ་ད་ལུ་དེ་དང་བསྟུན་པའི་གི་ཤེས་ཚད་དང་འབྲེལ་བའི་ཉམས་མྱོང་འདི་ཚུ་གུ་གཞི་བཞག་སྟེ་གིས་སྦེ་ཏེ་མཇུག་མཐའ་མཇུག་ང་བཅས་ར་གྲུབ་འབྲས་འདི་དོན་སྨིན་ཅན་ཅིག་སྦེ་ཐོན་ཐབས་ལུ་དམིགས་ཏེ་གིས་སྦེ་ང་བཅས་ངོ་སྤྲོད་ཀྱི་ལས་རིམ་འདི་དེ་སྦེ་ཕུལཝ་ཨིན་ཟེར་ཞུ་ནི། ད་ལས་རིམ་གྱི་ནང་ལུ་ཏེ་ད་རེས་ནཱ་ལུ་ག་བྱོན་ཏེ་གིས་སྦེ་ཡོད་གོ་ཟེར་ཞུ་རུང་ཅིག་འབད་བ་ཅིན་ད་ང་གིས་དུས་རྒྱུན་ལྟ་བུ་ན་བུ་ར་ཞུ་དོ་བཟུམ་སྦེ་མཚན་རྐྱངམ་ཅིག་ཞུ་སྟེ་གིས་སྦེ་བཞག་གེ། ཏེ་བསོད་ནམས་དཔལ་འབྱོར་ལགས། ཏེ་བསོད་ནམས་དཔལ་འབྱོར་གྱིས་ཏེ་ད་རེས་ང་བཅས་ཀྱི་ལས་རིམ་འདི་ནང་ལུ་ཏེ་ཞུ་བཞིན་དུ་ཏེ་བྱོན་ནི་གི་ཞལ་བཞེས་གནང་མི་འདི་ལུ་ཏེ་དང་པ་ར་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་སློབ་དཔོན་བསོད་ནམས་ཁྱོད་ར་ཁ་ཐུག་ལས་དང་པ་ར་ད་ངོ་སྤྲོད་ཅིག་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ལགས། ད་ངོ་སྤྲོད་ཟེརཝ་ད་ལུ་མཚན་ཏེ་དེ་ལས་ས་གོ་ག་ཏེ་ལས་སྦེ་བཅའ་མར་གཏོགསཔ་ཨིན་ན་ས་གོ་དེ་གི་རྒེད་འོག་ཏེ་དེ་ལས་ང་བཅས་ར་ཤེས་ཚད་དང་འབྲེལ་བའི་གི་རིམ་པ་ཅིག་སྦེ་དང་པ་ར་ངོ་སྤྲོད་ཅིག་ལས་སྦེ་འགོ་བཙུགས་གེ་ལགས་སློབ་དཔོན་བསོད་ནམས། ལགས་སོ་ལགས། ད་དང་པ་ར་ཏེ་ད་རེས་འབྲུག་རྒྱང་བསྒྲགས་ཀྱི་ལས་རིམ་ཏེ་གཟིགས་མི་ཡོངས་དང་ཏེ་ལྷག་པར་དུ་ཏེ་མང་སྡེ་འཚོ་བཞེས་པའི་མི་སེར་ཡོངས་ལུ་ཏེ་ག་ཅི་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་གིས་ད་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ང་བཅས་དང་འདོད་ཅན་གྱི་འདེམས་ངོ་ཚུ་གིས་ཏེ་ངོ་སྤྲོད་ཀྱི་ལས་རིམ་ཏེ་དེ་བཟུམ་བརྩམས་གནང་མི་འདི་ལུ་ཡང་ཏེ་ག་ཅི་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་ངོ་མིང་བསོད་ནམས་དཔལ་འབྱོར། ལགས། ཀྲོང་གསར་རྫོང་ཁག་ནོར་བུའི་རྒེད་འོག་བེམ་སྤྱི་ལྕེ་ལ་སྤྱི་འོག་གི་ཏེ་ཡུལ་ལྕེ་ལ་ལས་སྦེ་ཏེ་དུས་ཅི་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ཏེ་ང་ར་གི་ཤེས་ཚད་ཀྱི་སྐོར་ལས་ཏེ་ཞུ་བ་ཅིན་ཏེ་སློབ་རིམ་བློ་གསར་ལས་ཏེ་སློབ་རིམ་10པ་ཚུན་ཚོད་ཏེ་ཀྲོང་གསར་ལུ་འབད་ཤུལ་ལུ་ཏེ་སློབ་རིམ་11པ་དང་12པ་འདི་ཏེ་བུམ་ཐང་རྒྱ་གར་སློབ་གྲྭ་ནང་ལས་སྦེ་མཐར་འཁྱོལ་ཡི་ཟེར་ཞུ་ནི་ལགས། ཏེ་དེ་ལས་གཙུག་ལག་འོག་མའི་ཤེས་ཡོན་འདི་འབད་བ་ཅིན་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཏེ་སྤྱི་ལོ་2008ལུ་ཏེ་མཐར་འཁྱོལ་ཡི་ཟེར་ཞུ་ནི་ལགས། ཏེ་འདི་གི་ཤུལ་ལས་ཏེ་གཞུང་ཞབས་ཀྱི་བཀའ་དྲིན་ལས་སྦེ་ཏེ་གཙུག་ལག་འོག་མའི་ཤེས་ཡོན་འདི་འབད་བ་ཅིན་རྒྱ་གར་གྱི་རྒྱལ་ཁབ་ཏེ་ཨོ་རི་ས་མངའ་སྡེ་ནང་ལུ་ཡོད་པའི་ཏེ་བ་རམ་པུར་གཙུག་ལག་སློབ་སྡེ་ནང་ལས་ཏེ་MSc མེ་ཐེ་མེ་ཊིཀསི་གི་ཏེ་ཤེས་ཡོན་སྦྱང་ནི་གི་ཏེ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལགས། ད་འདི་དང་གཅིག་ཁར་ང་གི་ལཱ་གི་ཉམས་མྱོང་གི་སྐོར་ལས་ཞུ་བ་ཅིན་སློབ་གྲྭ་ནང་ལུ་སློབ་དཔོན་གྱི་འགན་ཁུར་ཅིག་འབག་སྟེ་གིས་ཏེ་ལོ་ངོ་13དེ་ཅིག་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་དེ་ཡང་ཏེ་དར་དཀར་ན་རྫོང་ཁག་ཏེ་འབྲུག་རྗེ་སྒང་སློབ་གྲྭ་ལྟེ་བ་ནང་ལུ་ཏེ་ལོ་ངོ་བརྒྱད་ཀྱི་རིང་ལུ་དང་ཏེ་དེ་བཟུམ་སྦེ་ཏེ་གསར་སྤང་རྫོང་ཁག་ཏེ་ནོར་བུ་གླིང་སློབ་གྲྭ་ལྟེ་བ་ནང་ལུ་ཏེ་ལོ་ངོ་ལྔ་གི་རིང་ལུ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ལགས། དེ་གི་ཤུལ་ལས་ཏེ་སྤྱི་ལོ་2021ལུ་ཏེ་གཞུང་གི་གཡོག་ལས་དགོངསམ་ཞུ་སྟེ་གིས་སྦེ་ཏེ་ལོ་ངོ་གཅིག་གི་རིང་ལུ་ཏེ་མི་སྡེ་ཁག་འབག་ལོ་ངོ་གཅིག་གི་རིང་ལུ་ཏེ་ང་བཅས་ཁག་འབག་གི་ཏེ་ལཱ་ནང་ལུ་བཅའ་མར་གཏོགས་ཏེ་གིས་ཏེ་ཁག་འབག་གི་ལཱ་འབད་སྡོད་ཅི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ཏེ་ནཱ་གིས་ད་ངོ་སྤྲོད་འདི་ཚུ་གསལ་ཏོག་ཏོ་སྦེ་གསུངས་གནང་ཡི། ད་སྤྱིར་བཏང་གི་ཉམས་མྱོང་གུ་གཞི་བཞག་སྟེ་གིས་སྦེ་ཞུ་གེ་ལགས། ཉམས་མྱོང་གུ་གཞི་བཞག་དོ་ཅིག་འབད་བ་ཅིན་ཏེ་ཡོདཔ་ཅིག་སློབ་དཔོན་འབད་དེ་གིས་སྦེ་ཏེ་ལོ་ངོ་མང་རབས་ཅིག་དེ་ནང་ལུ་ཕྱག་ཞུ་སྟེ་གིས་སྦེ་འདུག་ལགས། ཏེ་ད་རེས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འབད་རུང་འདྲ་གཞུང་ཞབས་ཀྱིས་འབད་དེ་འབད་སོང་ཅི་རུང་ཤེས་རིག་དེ་ནང་ལུ་ག་ཅི་ར་འབད་དེ་འབད་སོང་ཅི་རུང་སྤུས་ཚད་འདི་ཚུ་གཙོ་བོ་བཏོན་ཏེ་གིས་སྦེ་ཏེ་དེ་ནང་ལུ་རྩ་འགེངས་དགོཔ་འདུག་ཟེར། ཏེ་ད་རེས་གནས་སྟངས་ཀྱི་གཞུང་གཡོག་ནང་ལས་དགོངསམ་ཞུ་མི་གི་གནས་སྟངས་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལས་ཏེ་སློབ་དཔོན་འདི་གྱངས་ཁ་མངམ་ལས་བརྟེན་ཏེ་གིས་སྦེ་མང་སུ་ཅིག་ཏེ་ང་བཅས་ར་སློབ་དཔོན་གྱི་ཁ་ཐུག་ལུ་ཐོན་སྦེ་འབདཝ་ད་ལུ་ད་རེས་ཀྱི་ང་བཅས་ཀྱི་གནས་སྟངས་ཏེ་ཅིག་མཇལཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ཀྲོང་གསར་ལས་ཏེ་མི་ངོམ་ཏེ་ད་ཅི་གི་བཅའ་མར་གཏོགས་ཏེ་གིས་སྦེ་འདུག། ཨ་ནི་འབདཝ་ད་ཚོགས་སྡེ་དེ་བ་ཏེ་ཡོདཔ་ཅིག་རྒྱལ་ཁབ་ཀྱི་མཐའ་དོན་ཨིནམ་འདྲཝ་ཅིག་འབད་བ་ཅིན་མི་སེར་གྱི་རེ་འདོད་ཨིནམ་འདྲཝ་ཅིག་འབད་བ་ཅིན་སློབ་དཔོན་དེ་ནང་ར་ཁག་ཆེ་ནི་བཟུམ་སྦེ་མཐོངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་བཞག་སྟེ་གིས་སྦེ་རྒྱལ་ཡོངས་ཚོགས་སྡེ་གི་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་དམིགས་ཡུལ་ཅིག་ལགས། ལགས་སོ་ལགས། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་དང་པ་ར་ཏེ་ད་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་འདེམས་ངོ་ཅིག་སྦེ་ཏེ་ག་ཅི་སྦེ་བཅའ་མར་གཏོགསཔ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ག་ཅི་ར་འབད་དེ་འབད་ཟེར་རུང་ཏེ་རང་གི་སྤྲོ་བ་ཅིག་དགོ་པས་ལགས། ཏེ་ལཱ་དང་གཡོག་ག་ཅི་ར་འབད་རུང་ཏེ་རང་གི་ཁ་ཐུག་ལས་ཏེ་སྤྲོ་བ་ཅིག་བསྐྱེད་དེ་དེ་ནང་ལུ་བརྩོན་ཤུགས་ཅིག་བསྐྱེད་ད་པ་ཅིན་ཏེ་གྲུབ་འབྲས་མ་ཐོན་པའི་དཔེ་མིན་འདུག་ལགས། ཏེ་དེ་བཟུམ་སྦེ་ཏེ་རང་གི་ཁ་ཐུག་ལས་ར་འབད་རུང་ཏེ་མི་དབང་ཡབ་སྲས་གཉིས་ཀྱི་གསེར་རི་རྩ་བ་ལས་ཏེ་ ང་བཅས་ར་འབྲུག་མི་ཚུ་ལུ་ཏེ་གསོལ་རས་གནང་སྟེ་ཡོད་པའི་གི་དམངས་གཙོ་གི་རིང་ལུགས་ནང་ལུ་ཏེ་བཅའ་མར་གཏོགས་ནི་གི་ཏེ་སྤྲོ་བ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་དངུལ་བུམ་འདི་ང་བཅས་ར་ག་ར་གིས་མཁྱེན་གསལ་ཆེ་ལགས། ཏེ་ང་བཅས་ར་མི་སྡེ་ནང་ལུ་ཏེ་ལོ་རྒྱུས་ཅིག་ཡར་ཅིག་སླབ་རུང་འདྲ་ཏེ་མར་ཅིག་སླབ་རུང་འདྲ་ཏེ་འདི་བཟུམ་སྦེ་ཏེ་ད་རིས་ནངས་པ་ད་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཏེ་ལོ་རྒྱུས་བརྙན་ཐུང་བི་ཌི་ཡོ་ཚུ་དང་ཏེ་ལོ་རྒྱུས་ཚུ་ཉན་ལྟཝ་ད་ལུ་ཏེ་ང་བཅས་ཏེ་བཙག་འཐུ་ནང་ལུ་བཅའ་མར་གཏོགས་མི་དང་ཏེ་མི་སེར་ཚུ་གི་བར་ན་ཏེ་འབྲེལ་བ་འཐབ་ནི་གི་དུས་ཚོད་ཟེར་རུང་ཏེ་བཙག་འཐུ་གི་རིམ་པ་འདི་འགོ་བཙུགས་ཞིནམ་ལས་ཏེ་བཙག་འཐུ་གི་རིམ་པ་འདི་མཇུག་མ་བསྡུ་ཚུན་ཚོད་ཀྱི་བར་ན་རྐྱངམ་ཅིག་ཏེ་ཨིན་པའི་གི་འཆར་སྣང་དང་ཏེ་ལོ་རྒྱུས་འདི་ཚུ་གོ་འབདཝ་ད་ལུ་ཏེ་རང་གི་ཁ་ཐུག་ལས་ཏེ་འདི་ནང་བཅའ་མར་གཏོགས་པ་ཅིན་ཏེ་མི་སེར་ཚུ་དང་གཅིག་ཁར་ཏེ་དུས་རྟག་པར་བཞིན་དུ་ཏེ་འབྲེལ་བ་འཐབ་སྟེ་གིས་སྦེ་ཏེ་ཕྱག་ཕྱི་ཞུ་མི་ཚུགས་ག་ཟེར་མནོ་སྟེ་གིས་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་དེ་སྦེ་ཞུཝ་ད་ལུ་ཏེ་ད་སྔོན་ལས་བྱོན་མི་གི་ཏེ་ཆེ་མཐོ་ཅན་གྱི་འཐུས་མི་དང་ཏེ་ས་གནས་གཞུང་གི་འཐུས་མི་ཚུ་གིས་ཏེ་དེ་སྦེ་མཛད་ད་ནུག་ཟེར་ཞུ་རྩ་དང་པོ་ལས་ར་མེན་ལགས། ལགས། ཏེ་ང་བཅས་ར་མི་སྡེ་ནང་ལུ་ཏེ་མི་སེར་ཚུ་གིས་ཏེ་ལོ་རྒྱུས་འདི་ཚུ་ཉན་སྦེ་ལྟཝ་ད་ལུ་ཏེ་གནས་སྟངས་དེ་སྦེ་འདུག། ཏེ་འདི་བསྒྱུར་བཅོས་ཅིག་རྐྱབ་མི་ཚུགས་ག་ཟེར་མནོ་སྟེ་གིས་སྦེ་ཏེ་བཅའ་མར་གཏོགས་པས་ཟེར་ཞུ་ནི་ལགས། ཏེ་ལགས། གསུམ་པ་ཟེརཝ་ད་ལུ་ད་ནཱ་གིས་གསུངས་དོ་བཟུམ་སྦེ་ད་སློབ་དཔོན་གྱི་གཡོག་འདི་ཏེ་བཀོ་བཞག་སྟེ་གིས་ག་ཅི་སྦེ་བཅའ་མར་གཏོགསཔ་སྨོ་ཟེར། ཏེ་འདི་གི་ལན་ཞུ་བ་ཅིན་ད་ད་ལྟོ་ཚུན་ཚོད་ཏེ་སློབ་དཔོན་གྱི་འགན་ཁུར་ཅིག་འབག་སྟེ་གིས་ལོ་ངོ་13་དེ་ཅིག་ཕྱག་ཞུ་ཡི་ལགས། ལགས། ཏེ་ལོ་ངོ་13་ཕྱག་ཞུ་ཤུལ་ལུ་ད་ལྟོ་དུས་ཚོད་ནེ་ཅིག་ཁར་ལུ་ཏེ་གཅིག་གིས་སླབ་པའི་བློ་དང་འདྲ་ལགས། ལོ་མཐོ་འདི་གིས་ཡར་རྒས་མ་དྲག་ཏེ་མར་ཆུང་འདི་གིས་མར་གཞོན་མ་དྲག་ཟེར་སླབ་དོ་བཟུམ་སྦེ་ཏེ་ད་ལྟོ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་རང་གི་ཁ་ཐུག་ལས་ཡང་ཏེ་ས་གནས་དང་ས་གོ་སོ་སོ་ཅིག་ནང་ལས་སྦེ་ཏེ་གཞུང་དང་མི་སེར་ལུ་ཕྱག་ཞུ་མི་ཚུགས་ག་ཟེར་མནོ་སྟེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་འདེམས་ངོ་ཅིག་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ལོ་རྒྱུས་འདི་ཚུ་ཏེ་ཕར་དང་ཚུར་ལས་གོ་ཏེ་དེ་བཟུམ་སྦེ་ར་གནས་སྟངས་འདི་ཚུ་ཅིག་ནཱ་གི་ཏེ་ལཱ་གི་ཉམས་མྱོང་དང་འདི་ཚུ་གུ་ཅིག་གཞི་བཞག་སྦེ་འབདཝ་ད་ལུ་2021་ལུ་ད་ང་བཅས་ར་ས་གནས་གཞུང་གི་ནང་ལུ་ཡང་ཏེ་བཅའ་མར་གཏོགས་ཏེ་གིས་སྦེ་འདུག་ལགས། ད་ས་གནས་གཞུང་གི་ནང་ལས་བཙག་འཐུ་མ་གྲུབ་སྦེ་འབདཝ་ད་ལུ་དང་པ་ར་ག་ཅི་དྲན་དགོ་པས་ཟེར་བ་ཅིན་རང་གི་ས་གོ་འདི་དྲན་དགོ་པས་ལགས། ད་རང་གི་ས་གོ་འདི་ནང་ལས་ར་ཏེ་ཡོདཔ་ཅིག་འདི་ནང་ལས་བཙག་འཐུ་ཅིག་གྲུབ་འགྱོ་མ་ཚུགས་པས་འབདཝ་ད་ལུ་ད་ལྟོ་གི་འདི་ཨིནམ་འདྲཝ་ཅིག་འབད་བ་ཅིན་མང་སྡེ་ཚོགས་བཞི་པའི་གི་ཏེ་མི་མང་གི་རྒྱབ་སྐྱོར་འདི་དགོཔ་ལས་བརྟེན་ཏེ་གིས་སྦེ་ཏེ་ཡོདཔ་ཅིག་འདི་ཚེ་གི་ས་གནས་གཞུང་གི་གྲུབ་འབྲས་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ས་གོ་འདི་ནང་ལས་ར་ཏེ་བཙག་འཐུ་གྲུབ་མ་ཚུགས་པས་འབདཝ་ད་ལུ་སྤྲོ་བ་གཞན་སུ་ཙམ་ཅིག་མ་འགྱོ་བར་ཏེ་ད་རིས་རྒྱལ་ཡོངས་ཚོགས་སྡེ་གནས་སྟངས་ཏེ་མང་སྡེ་ཚོགས་བཞི་པའི་གི་ས་གོ་ནང་ལས་ཏེ་འདི་ནང་ལུ་བཅའ་མར་གཏོགས་ནི་གི་སེམས་ཤུགས་ཅིག་ག་དེ་སྦེ་སྐྱེས་སོ་ཅི་ག་ལགས། ལགས་སོ་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་འདི་ཏེ་དོགས་སེལ་ཕུལ་ནི་གི་གོ་སྐབས་ཅིག་ཨིན་པས་ལགས། ད་ཏེ་གནམ་ལོ་2021་ལུ་ཏེ་ས་གནས་གཞུང་ནང་ལུ་ཡང་བཅའ་མར་གཏོགས་ཡི་ཟེར་ཞུ་ནི་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ར་ཏེ་རང་གི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་རང་གི་ཏེ་མི་དབང་ཡབ་སྲས་ཀྱིས་ཏེ་གསོལ་རས་རྩ་བ་ལས་གནང་སྟེ་ཡོད་པའི་གི་དམངས་གཙོ་གི་རིང་ལུགས་ནང་ལུ་ཏེ་བཅའ་མར་གཏོགས་ནི་གི་སྤྲོ་བ་དང་དང་འདོད་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ས་གནས་གཞུང་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི་ལགས། ཏེ་ས་གནས་གཞུང་ནང་ལུ་བཅའ་མར་གཏོགས་དགོ་མི་དོན་དག་འདི་ཏེ་གཙོ་བོ་ཏེ་རང་ད་ལྟོ་མི་ཉམ་ཆུང་སེམས་ཆུང་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་མར་ལས་བཙག་པ་ཅིན་དྲག་པས། ཏེ་འདི་ནང་དུ་ངེ་ལས་ཡང་ཏེ་ས་གནས་གཞུང་ནང་ལུ་བཅའ་མར་གཏོགས་པ་ཅིན་ཏེ་རང་གིས་ཏེ་མནོ་དོ་བཟུམ་སྦེ་ཏེ་རྒེད་འོག་འདི་ཡར་རྒྱས་བཏང་ཚུགས་ནི་གི་གོ་སྐབས་ཅིག་འདུག་མནོ་སྟེ་གིས་སྦེ་ཏེ་འདི་ནང་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ཏེ་རང་གིས་ཏེ་གཅིག་གིས་སླབ་པའི་བློ་དང་འདྲ་ལགས། ཉིནམ་གཅིག་གི་ཁ་རྗེ་ཁ་ཐུག་དང་ཉིནམ་གཅིག་གི་དབང་ཐང་རླུང་རྟ་ཟེར་སླབ་དོ་བཟུམ་སྦེ་ཏེ་འདི་ནང་ལུ་རང་གིས་མནོ་དོ་བཟུམ་སྦེ་འགྱོ་མ་བཏུབ་ལགས། ཨིན་དེ་འབད་ཟེར་ཅི་རུང་ཏེ་ད་ཅི་ཞུ་དོ་བཟུམ་སྦེ་རང་ལུ་སྤྲོ་བ་ཅིག་ཡོདཔ་ལས་བརྟེན་ཏེ་གིས་ཏེ་འདི་ནང་ལུ་སེམས་དཔའ་མ་ཞུམ་པར་འབད་ཞིནམ་ལས་ཏེ་དུས་ཅི་ཏེ་ད་རུང་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་འདེམས་ངོ་ཅིག་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་ལྷག་པར་དུ་ཡང་ཏེ་ན་ཧིང་ཏེ་ས་གནས་གཞུང་གི་ནང་ལུ་ཏེ་བཅའ་མར་གཏོགསཔ་ད་ལུ་ཏེ་ད་ཕྲང་སྟེ་ར་ཞུ་དགོ་ལགས། ད་ལྟོ་ཚུན་ཚོད་ཕྱིན་དགུ་སྒང་ལས་ཏེ་དཔེ་ཆ་ལྟ་སྡོདཔ་ད་ཏེ་དེ་ལས་གཞུང་གི་གཡོག་ནང་ལུ་ཕྱག་ཕྱི་ཞུ་སྦེ་སྡོད་པའི་སྐབས་སུ་ལུ་ཏེ་གཡུས་ཁ་ལུ་ཏེ་ངལ་གསོ་ལྷོདཔ་ཟེར་རུང་ཡང་ཏེ་ད་ནམ་རྒྱུན་ཏེ་བདུན་ཕྲག་གཅིག་དང་གཉིས་ཨིན་པས་ལགས། ཏེ་དེ་གི་སྐབས་སུ་ལུ་ཏེ་མི་སེར་ཚུ་དང་གཅིག་ཁར་གནམ་མེད་ས་མེད་ཅིག་འབྲེལ་བ་འཐབ་མ་ཚུགས་ལགས། ཏེ་དེ་འབད་ནི་དེ་གིས་ན་ཧིང་འགོ་དང་པ་ཏེ་གཞུང་གི་གཡོག་ནང་ལས་དགོངསམ་ཞུ་སྟེ་གིས་ཏེ་ས་གནས་གཞུང་ནང་ལུ་བཅའ་མར་གཏོགསཔ་ད་ལུ་ཏེ་འབྲེལ་བ་ལེགས་ཤོམ་ཅིག་མེད་ནི་དེ་གིས་ཏེ་འདི་ནང་ལུ་ཏེ་རྒྱབ་སྐྱོར་ཐོབ་མ་ཚུགས་ཞུ་ནི་ལགས། ཏེ་རྒྱབ་སྐྱོར་ཐོབ་མ་ཚུགས་ཟེརཝ་ད་ལུ་རྒྱབ་སྐྱོར་རྩ་དང་པོ་ལས་ར་མེདཔ་མེན་པས་ལགས། ཏེ་རྒྱབ་སྐྱོར་ཏེ་མི་སེར་ཚུ་གིས་རྒྱབ་སྐྱོར་ཏེ་ང་ར་གི་རེ་བ་ལས་ལྷག་པའི་རྒྱབ་སྐྱོར་གནང་ཡི་ལགས། ལགས་ལགས། གནད་དོན་འདི་ལུ་གཞི་བཞག་སྟེ་གིས་སྦེ་ཏེ་དུས་ཅི་ཏེ་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དགོ་པའི་ཏེ་དོན་དག་འདི་ཏེ་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ལགས། བཅའ་མར་གཏོགས་མི་ག་དང་གཅིག་ཁར་འབྲེལ་བ་དྲི་ལན་འབད་དེ་འབད་ཟེར་ཅི་རུང་ཡང་དེ་ནང་ལུ་གཙོ་བོ་ག་ཅི་གསུངམ་མས་ཟེར་བ་ཅིན་མི་མང་དང་གཅིག་ཁར་འབྲེལ་བ་འཐབ་ནི་ཨིན་ཟེར། ཏེ་རང་གི་གཡུས་ཁར་འགྱོ་སྟེ་གིས་སྦེ་ས་གོ་ནང་ལུ་འབྲེལ་བ་འཐབ་ནི་ཨིན་ཟེར་བའི་གི་གནད་དོན་འདི་ལོག་ཅི་ར་ཐོནམ་མས། ནཱ་གིས་ཏེ་ད་ས་གནས་གཞུང་གི་ལུ་གཞི་བཞག་སྟེ་གིས་སྦེ་མི་དང་གཅིག་ཁར་འབྲེལ་བ་འཐབ་མ་ཚུགས་པས་ཟེར་མི་གི་གནས་སྟངས་ཅིག་དགོ་པས་གསུངས་གནང་དེས་ལགས། ད་ཨ་ནི་མི་དང་གཅིག་ཁར་འབྲེལ་བ་འཐབ་དགོཔ་ད་ར་ཏེ་ངོ་མ་ ཚོགས་སྡེ་གི་འགན་ཁུར་འདི་ཁྲིམས་བཟོ་དང་བསྐྱར་ཞིབ་འདི་ནང་ཨིན་མས། ཁྲིམས་ཀྱི་ཁ་ཐུག་ལུ་གནས་སྟངས་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག། ཁྲིམས་དང་སྲིད་བྱུས་ལམ་ལུགས་ནང་ལུ་ཏེ་ད་འགན་ཁུར་འབག་ཚུགས་པའི་གི་གནས་སྟངས་ག་དེ་སྦེ་ཟེར་མས་ག། ཨ་ནི་འདི་གནམ་མེད་ས་མེད་མ་གཟིགས་པར་ཞིནམ་ལས་ཡོདཔ་ཅིག་ང་བཅས་ཚོགས་རྒྱན་འདི་ལུ་གཞི་བཞགཔ་ད་ལུ་མི་དང་གཅིག་ཁར་ལུ་འབྲེལ་བ་འཐབ་ནི་འདི་ར་གཙོ་བོ་བཏོན་དོ་བཟུམ་མའི་གི་ཚོར་སྣང་ཡང་བྱུང་མས། ད་ཨ་ནི་འབདཝ་ད་མི་དང་གཅིག་ཁར་འབྲེལ་བ་འཐབ་ནི་འདི་བ་ལྷག་སྟེ་གིས་སྦེ་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་འདི་ནཱ་གིས་ག་དེ་སྦེ་ཐུགས་བཞེད་གནང་ཡི་ག་ཟེར་མི་ཅིག་ལགས། ལགས་སོ་ལགས། ད་ནཱ་གིས་གསུངས་མི་འདི་ཐུགས་བདེན་པས་ཟེར་ཞུ་ནི་ལགས། ད་གཙོ་བོ་ང་བཅས་ཀྱིས་ད་མི་སེར་དང་གཅིག་ཁར་ཏེ་འབྲེལ་བ་འཐབ་དགོ་པའི་དོན་དག་འདི་ཏེ་མི་སེར་དང་གཅིག་ཁར་འབྲེལ་བ་མ་འཐབ་པ་ཅིན་ཏེ་རང་གི་འདེམས་ངོ་འདི་ག་ཨིན་ན་ར་ངོ་མ་ཤེས་པ་ཅིན་ཏེ་འདི་ནང་ལུ་ཚོགས་རྒྱན་ཐོབ་པའི་གི་ཏེ་གོ་སྐབས་ཡང་ཏེ་ཉུང་སུ་ཅིག་མས་ཟེར་ཞུ་ནི་ལགས། ལགས། ཏེ་ད་རྒྱལ་ཡོངས་ཚོགས་སྡེ་གི་ལཱ་དང་འགན་ཁུར་བཟུམ་ཅིག་འབད་བ་ཅིན་ཏེ་ད་ང་བཅས་མི་སེར་སྤྱིར་བཏང་གིས་མཁྱེན་པས་ལགས། ཏེ་ཁྲིམས་བཟོ་གི་ཚོགས་ཁང་ཅིག་ཨིན་ཟེར། ཏེ་འདི་ནང་ལུ་ཏེ་ཁྲིམས་གསརཔ་བཞེངས་ནི་དང་ཏེ་བསྐྱར་ཞིབ་འབད་ནི་གི་འགན་ཁུར་ཅིག་ཨིན་ཟེར། ཏེ་ང་ར་གིས་མནོ་དོ་བཟུམ་ཅིག་འབད་བ་ཅིན་ད་ཁྲིམས་གསརཔ་བཞེངས་དགོཔ་རེ་རེ་གཉིས་གཉིས་ཡོད་མ་གཞི་ཏེ་ཁྲིམས་གསརཔ་བཞེངས་དགོཔ་འདི་གནམ་མེད་ས་མེད་ཅིག་མེད་ཅི་ཟེར་ཞུ་ནི་ལགས། ལགས། ཏེ་ཨིནམ་ད་ལུ་ཏེ་སྔར་ལས་ཏེ་བཞེངས་ཏེ་ཡོད་པའི་གི་ཁྲིམས་འདི་ཚུ་ཏེ་བསྟར་སྤྱོད་འབད་བའི་སྐབས་སུ་ལུ་ཏེ་ང་བཅས་མི་སེར་ཚུ་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་ཏེ་བསྐྱར་ཞིབ་འབད་ནི་གི་ཏེ་འགན་ཁུར་ཅིག་འདུག་ཟེར་ཞུ་ནི་ལགས། ཏེ་ད་བསྐྱར་ཞིབ་འབད་ནི་གི་འགན་ཁུར་སླབ་ད་ལུ་ཏེ་ཁྲིམས་བསྐྱར་ཞིབ་འབད་ནི་གི་འགན་ཁུར་རྐྱངམ་ཅིག་མིན་འདུག་པས་ལགས། ཏེ་འདི་བཟུམ་སྦེ་ང་བཅས་ར་སྲིད་ལས་བཏོན་ཏེ་ཏེ་འབྱོན་པའི་གི་གཞུང་གི་ཁ་ཐུག་ལས་ཏེ་རྒྱལ་ཁབ་ལུ་ཕྱག་ལཱ་ག་དེ་སྦེ་གནངམ་ཨིན་ན་ཏེ་འདི་ཚུ་ཡང་ཏེ་བསྐྱར་ཞིབ་འབད་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཏེ་སྲིད་ལས་བཏོན་ཏེ་འབྱོན་མི་ཚུ་གིས་ཏེ་ཁོང་ར་གི་སྲིད་ཀྱི་དབང་ལུ་ཤུགས་ཐལ་ཏེ་གིས་སྦེ་ཏེ་ཁོང་ར་གི་ཏེ་རྒྱལ་ཁབ་ལུ་ཏེ་གནོད་རུང་ཡང་ཏེ་ཁོང་གི་སྲིད་ལུ་ཏེ་སྲིད་ལུ་བརྟེན་ཏེ་གིས་སྦེ་ཁོང་ར་གིས་ཏེ་ལཱ་འབད་ཡར་སོང་པ་ཅིན་ཏེ་འདི་ལུ་བཀག་རྐྱབ་ནི་གི་དང་ཏེ་འདི་ལུ་དྲན་གསོ་ཕུལ་ནི་གི་འགན་ཁུར་ཡང་ཏེ་རྒྱལ་ཡོངས་ཚོགས་སྡེ་ལུ་ཕོགཔ་མས་ཟེར་ཞུ་ནི་ལགས། ལགས། ཏེ་འདི་བཟུམ་སྦེ་ར་ཏེ་རུང་གཞུང་གི་ཁ་ཐུག་ལས་ཏེ་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་ཕྱག་ལཱ་མཛད་ཡར་སོང་པ་ཅིན་ཏེ་འདི་ལུ་རྒྱབ་སྐྱོར་དང་རྒྱབ་རྟེན་ཕུལ་ནི་གི་འགན་ཁུར་ཡང་ཏེ་རྒྱལ་ཡོངས་ཚོགས་སྡེ་ལུ་ཕོགཔ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་མཇུག་ར་ད་ང་བཅས་ར་གི་དྲི་བ་གི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ར་ཁྲིམས་བསྐྱར་ཞིབ་དང་སྲིད་བྱུས་དང་ལམ་ལུགས་འདི་ཚུ་ཏེ་ག་ར་རྒྱལ་ཡོངས་ཀྱི་གནས་ཚད་ནང་ལུ་འགྱོཝ་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་དམིགས་བསལ་ཏེ་ནཱ་ཀྲོང་གསར་རྫོང་ཁག་གི་མང་སྡེ་ཚོ་བཞི་གི་མི་སེར་གྱི་ཏེ་སྐུ་ཚབ་ཅིག་སྦེ་བཅའ་མར་གཏོགསཔ་ལས་བརྟེན་ཏེ་གིས་སྦེ་ཏེ་འདི་མང་སྡེ་ཚོ་བཞི་པའི་གི་དམིགས་ཡུལ་སྒྲུབ་ཚུགས་པའི་གི་ལག་ཆ་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ཏེ་ད་དུས་ཅི་ཏེ་ད་ང་བཅས་ར་གི་ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དང་ཞག་སྙན་ཞུ་དེ་སྦེ་ར་ཕུལ་ཏེ་ལགས། ང་བཅས་ཀྲོང་གསར་རྫོང་ཁག་འདི་དབུལ་ཕོངས་ཡོད་པའི་གི་རྫོང་ཁག་ཅིག་སྦེ། ཏེ་ད་དབུལ་ཕོངས་ཀྱི་ཚད་གཞི་འབད་བ་ཅིན་ཏེ་ང་བཅས་བརྒྱ་ཆ་20་དེ་ཅིག་ཏེ་ང་བཅས་ཀྲོང་གསར་རྫོང་ཁག་གི་མི་སེར་བརྒྱ་ཆ་20་དེ་ཅིག་ཏེ་དབུལ་ཕོངས་ཀྱི་དཀའ་ངལ་ཡོདཔ་ཨིན་མས་ལགས། ཏེ་འདི་ལུ་ཏེ་གཞི་བཞག་སྟེ་གིས་སྦེ་ད་ང་བཅས་ཀྱིས་འབད་ཚུགསཔ་ཅིག་ག་ཅི་འདུག་ཟེར་བ་ཅིན་ད་ཁྲལ་གྱི་དོན་ལས་དབུལ་ཕོངས་ཀྱི་དཀའ་ངལ་སེལ་དགོ་པ་ཅིན་ཏེ་གཞུང་གིས་བར་འཛུལ་འབད་ཞིནམ་ལས་ཏེ་ཁྲལ་དང་ཁྲལ་ར་སེལ་དགོཔ་ཁག་ཆེ་ལགས། ཏེ་འདི་ནང་ལུ་གཞུང་གི་ཁ་ཐུག་ལས་སྦེ་ཏེ་ད་སྐྱེད་མེད་པའི་གི་སྐྱིན་འགྲུལ་འདི་ཚུ་གནང་སྟེ་གིས་སྦེ་ཏེ་མི་སེར་འདི་ཚུ་ཏེ་འཚོ་བ་སྐྱོང་ནི་ཨ་ནི་ཚོང་འབྲེལ་དང་སོ་ནམ་གྱི་ལཱ་འབད་ནི་གི་ནང་ལུ་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ལགས། ཏེ་ཕུགས་ཀྱི་དོན་ལས་མནོ་བསམ་བཏང་པ་ཅིན་ཏེ་ཕུགས་ཀྱི་དོན་ལས་འདི་ག་ཅི་ཁག་ཆེ་ཟེར་བ་ཅིན་ཕུགས་ཀྱི་དོན་ལས་འདི་ཤེས་རིག་འདི་ཁག་ཆེ་ཟེར་ཞུ་ནི་ལགས། ཏེ་གཙོ་བོ་ར་ང་བཅས་མི་སྡེ་ནང་ལུ་ཏེ་མི་སེར་ཚུ་ལུ་དང་ན་གཞོན་ཚུ་ལུ་ཤེས་རིག་འདི་ར་ཏེ་སྤུས་ཚད་དང་ལྡན་པའི་སྤྲོད་ཚུགས་པ་ཅིན་ཏེ་འདི་གིས་དབུལ་ཕོངས་ཀྱི་དཀའ་ངལ་འདི་ཏེ་རྩ་མེད་ར་བཏང་ཚུགས་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་རང་ཡང་ཤེས་རིག་གི་ཉམས་མྱོང་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་པ་ཅིན་ཏེ་ཤེས་རིག་གི་སྲིད་བྱུས་དང་ལམ་སྟོན་འདི་ཚུ་ཏེ་ལེགས་ཤོམ་སྦེ་ཏེ་བསྐྱར་ཞིབ་འབད་ཞིནམ་ལས་ན་གཞོན་ཚུ་ལུ་ཏེ་སྤུས་ཚད་དང་ལྡན་པའི་ཤེས་རིག་སྤྲོད་ཚུགས་ནི་གི་ཏེ་གོ་སྐབས་ཅིག་མཇལཝ་མས་ཟེར་ཞུ་ནི་ལགས། ལགས་སོ་སློབ་དཔོན་བསོད་ནམས་བཀའ་དྲིན་ཆེ་ལགས། ཏེ་ད་ད་རིས་ལཱ་ཁག་སྦེ་ཏེ་དུས་ཚོད་བཏོན་ཏེ་གིས་སྦེ་ང་བཅས་ཀྱིས་ཞུ་བཞིན་དུ་ཏེ་འདི་ནང་ལུ་བྱོན་བྱོན་པ་མ་ཚད་ཏེ་ཁྱོད་ར་གི་དམིགས་ཡུལ་དང་ཏེ་དེ་བཟུམ་སྦེ་ར་ངོ་སྤྲོད་འདི་ཚུ་ཏེ་ནཱ་ལས་ཕར་གྱི་ཕྱག་འགན་འདི་ཚུ་ག་དེ་སྦེ་ཏེ་བསྣམས་ཏེ་གིས་སྦེ་ཕྱག་ཞུ་ཚུགས་པའི་གི་འོས་འབབ་ཟེར་མི་ག་འདི་ཚུ་ག་ར་གསལ་ཏོག་ཏོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ནཱ་གི་རེ་བ་འདི་འགྲུབ་ཚུགས་པའི་གི་ཏེ་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་ད་ཅི་ཞུ་ཡི། མཇུག་གི་གྲུབ་འབྲས་འདི་འགོ་དང་པ་གི་ཏེ་ངོ་སྤྲོད་འགོ་དང་པ་གི་ཧ་གོ་ནི་འདི་ལུ་ཁག་ཆེ་ཟེར། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་གྲུབ་འབྲས་འདི་མཇུག་བསྡུ་བའི་གི་གྲུབ་འབྲས་འདི་མཐར་འཁྱོལ་ཅན་ཅིག་སྦེ་ཐོན་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་འགོ་བཙུགས་པའི་གི་ལཱ་འགོ་འདི་ཧ་གོ་དགོཔ་ཁག་ཆེ། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་སྙན་གསན་གསན་པ་མ་ཚད་འདི་ནང་ལུ་དབྱེ་ཞིབ་འདི་ཚུ་ཡང་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ལས་རིམ་འདི་ཚུ་གཟིགས་པ་གཟིགས་རུང་ཆོག་ཕུལ་བ་ཕུལ་རུང་ཆོག་སྦེ་མཛད་གནང་གནངམ་འོང་ཟེར་མནོ་བའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འཛིན་སྐྱོང་པ་འོགམ་གཅིག་དང་ཡན་ལག་འཛིན་སྐྱོང་པ་འོགམ་གཉིས་དེ་ལས་ཚོང་འབྲེལ་ངོ་ཚབ་བཞི་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་ཐིའུ་ཡིག་ཤོག་ནང་ལུ་བཙུགས་ཏེ་ཐིམ་ཕུག་འབྲུག་གི་ཁྲལ་གཡང་ཚད་འཛིན་གྱི་ཡོངས་ཁྱབ་འཛིན་སྐྱོང་པ་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་3གྱི་ཕྱི་རུ་ཆུ་ཚོད་4གྱི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་དང་ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་བཀོད་དེ་ཡོདཔ་ད་ཕྱི་སེལ་གྲུབ་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་བཙུགས་བཞག་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་15ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་P1M གི་གནས་རིམ་ནང་ལུ་ས་སྟོང་ལྔ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.acc.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་སྒྲོལ་མ་ལྷ་ཁང་སྤ་རོ་ཏཱ་ར་མོ་ན་སི་ཊི་རི་གིས་གསལ་བསྒྲགས་འབད་མི་ནང་ལུ་དགོན་པ་འདི་ནང་ལུ་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་གི་དོན་ལུ་དམིགས་ཏེ་ལྷ་ཁང་མཇལ་ནི་གི་དུས་ཚོད་འདི་གཟའ་ཟླཝ་དང་ཚེས་བཟང་དུས་བཟང་ལུ་རྐྱངམ་ཅིག་མཇལ་ཁ་ཡོདཔ་ད་དེ་ཡང་གཟའ་ཟླཝ་ལུ་འབད་བ་ཅིན་མགྲོན་མཆོད་ཡང་གནང་ནི་ཡོད་ཟེར་ཨིན་མས། དེ་འབདཝ་ལས་ལྷ་ཁང་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིག་འགོ་དཔོན་གཅིག་དང་ས་ཁམས་ཁྱད་ཆོས་གཅིག་སྣུམ་འཁོར་སྐྱེལ་འདྲེན་འགོ་དཔོན་ལས་རོགསཔ་གཅིག་སྣུམ་འཁོར་ཆུང་བའི་གི་དེད་གཡོགཔ་གཉིས་སྣུམ་འཁོར་བཱསི་གི་དེད་གཡོགཔ་གཅིག་སྣུམ་འཁོར་ཆེ་བའི་གི་དེད་གཡོགཔ་གཉིས་དེ་ལས་སྲུང་རྒྱབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་05-365886ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་གནང་ཟེར་ཨིན་མས། པི་ཊི་ཨེན་ཊར་པརའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀླཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་16། པ་ཏྲའི་ནང་12། ཚེམ་དྲུབ་ནང་10། འཐག་བཟོ་ནང་དྲུག། དེ་ལས་ཚེམ་བཟོ་ནང་ལུ་ས་སྟོང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་52ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་20གི་བར་ན་འབད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གསུམ་པའི་སྤྱི་ཚེས་9དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་ཞུགས་ཀྱི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.chokidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཀ་བ་ལྗང་ས་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་ཚོང་ཁང་དང་བུན་སེམས་ཊུརསི་ཨེནཌ་ཊེ་རེ་ཝལ་དེ་ལས་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་འཐུས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་ 32GB གོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB དངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་མནོ་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་ འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་དེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཙི་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རིས་འབྲུག་ལུ་བང་ལ་དེཤ་དང་ཇ་པཱན་གྱི་སྐུ་ཚབ་གཉིས་ཀྱིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ནུག། གཞུང་གིས་བཀོད་མི་ནང་དངུལ་ཕོགས་ལྷན་ཚོགས་དྲུག་པ་འདི་མགྱོགས་པ་ར་གཞི་བཙུགས་འབད་འོང་ཟེར་ཨིན་མས། རྒྱལ་ཁབ་ནང་གི་གསོ་བའི་ལཱ་འབད་མི་ཚུ་གིས་མགྱོགས་པ་ར་སེམས་ཁམས་ཀྱི་གསོ་བའི་གཞི་རྟེན་གྱི་ཞབས་ཏོག་འདི་ཚུ་གཞི་རྟེན་སྨན་ཁང་ཚུ་ནང་ལས་བྱིན་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། ད་རིས་འབྲུག་ལུ་བང་ལ་དེཤ་དང་ཇ་པཱན་གྱི་སྐུ་ཚབ་གཉིས་ཀྱིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ནུག། འབྲུག་ལུ་བང་ལ་དེཤ་གི་སྐུ་ཚབ་འདི་ཤིབ་ནཱཐ་རོའི་ཨིནམ་ད་ཁོ་གིས་སྤྱི་ལོ་1989ལུ་བང་ལ་དེཤ་ལུ་ཞི་གཡོགཔ་སྦེ་འཛུལ་བའི་ཤུལ་ད་རེས་སྐུ་ཚབ་ཀྱི་གོ་གནས་མ་བཞེས་པའི་ཧེ་མ་བང་ལ་དེཤ་གི་ཕྱི་འབྲེལ་ལྷན་ཁག་ནང་ལུ་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཁོ་གིས་མི་སྡེའི་ཚན་རིག་དང་དཔལ་འབྱོར་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་ལས་འབྲུག་ལུ་ཇ་པཱན་གྱི་སྐུ་ཚབ་འདི་ཧི་རོ་ཤི་སུ་ཛུ་ཀི་ཨིནམ་ད་ཁོ་གིས་སྤྱི་ལོ་1985ལུ་ཇ་པཱན་གྱི་ཕྱི་འབྲེལ་ལྷན་ཁག་ནང་ལུ་ཞི་གཡོགཔ་སྦེ་འཛུལ་ཡོདཔ་ཨིན་མས། ད་རུང་ཁོ་གིས་ཇ་པཱན་གྱི་ཕྱི་འབྲེལ་བློན་པོ་འོགམ་སྦེ་ཕྱག་ཞུ་ཡོདཔ་མ་ཚད་ན་ཧིང་སྤྱི་ཟླ་དགུ་པའི་ནང་ལས་ར་འབྲུག་དང་རྒྱ་གར་རྒྱལ་ཁབ་གཉིས་ནང་ཇ་པཱན་གྱི་སྐུ་ཚབ་སྦེ་ཕྱག་ཞུ་ནུག། ཏེ་ཁོ་གིས་ནང་རིག་ནང་ལུ་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཀོཌ་མཱང་ཀི་གིས་སློབ་སྦྱོང་མ་འདྲཝ་ཚུ་ནང་ལས་སློབ་ཕྲུག་ཚུ་གིས་ཀོ་ཌིང་གི་རིག་རྩལ་ཚུ་ག་དེ་སྦེ་ཐོབ་སྟེ་ཡོདཔ་ཨིན་ན་ཧ་གོ་ནི་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཁ་ཙ་སློབ་རིམ་བདུན་པ་དང་བརྒྱད་པའི་སློབ་ཕྲུག་ཚུ་གི་ནང་དོག་ལུ་ཡོངས་འབྲེལ་ནང་སྦེ་རྒྱལ་ཡོངས་ཀོ་ཌིང་གི་འགྲན་བསྡུར་ཅིག་འགོ་འདྲེན་འཐབ་ཅི། ཏེ་འགྲན་བསྡུར་ནང་ལུ་གྲལ་ཁར་གཏོགས་མི་ཚུ་གིས་ཀོཌ་མཱང་ཀི་ལག་ལེན་འཐབ་སྟེ་སྦེ་རྩེདམོ་གི་རིགས་མ་འདྲཝ་ཚུ་བཟོ་ཡོདཔ་ཨིན་མས། འགྲན་བསྡུར་ནང་གྲལ་ཁར་གཏོགས་མི་ཚུ་ལུ་ཁོང་རའི་དང་འདོད་དང་འཁྲིལ་རྩེདམོ་ཚུ་བཟོཝ་ད་བཟོ་བཀོད་དང་ཚོས་གཞི་ཚུ་ཁོང་ར་གིས་གདམ་ཁ་རྐྱབ་བཅུག་ནུག། ཏེ་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་སློབ་ཕྲུག་157གྱིས་གྲལ་ཁར་གཏོགས་ཅི། ཁོང་ཆ་ཁྱབ་ཀྱིས་བརྡ་དོན་འཕྲུལ་རིག་གི་སློབ་ཚན་དང་འབྲེལ་ཀོཌ་མཱང་ཀི་གི་རིམ་ལུགས་ནང་སྦེ་ཀོ་ཌིང་ཚུ་ལྷབ་ཡོདཔ་ཨིན་མས། སློབ་ཕྲུག་ཚུ་གིས་སླབ་མིའི་ནང་ཀོཌ་མཱང་ཀི་འདི་གིས་ཁོང་རའི་ཀོ་ཌིང་གི་རིག་རྩལ་ཚུ་ཡར་དྲག་བཏང་ནི་ནང་ཕན་ཐོགས་ཅི་ཟེར་ཨིན་མས། I always love ང་ར་དེ་སྦེ་སྡོདཔ་ད་ཀོ་ཌིང་འབད་དོ་ཡོད་རུང་ཀོ་ཌིང་འབད་སའི་མཐུན་རྐྱེན་ཅིག་བརྟན་ཏོག་ཏོ་སྦེ་མ་ཐོབ། ཨིན་རུང་ཀོཌ་མཱང་ཀི་འདི་གསོལ་རས་སྦེ་ཐོབ་ཞིནམ་ལས་འདི་ནང་འབད་དོ། ཏེ་ཧེ་མ་ང་ར་གློག་རིག་གི་ལས་རིམ་བཟོ་མི་ཅིག་འབད་འོང་ཟེར་མནོ་བསམ་ར་མ་བཏང་། ད་རེས་ཀོཌ་མཱང་ཀི་གིས་འབདཝ་ད་ང་རའི་རེ་བ་འདི་ཡང་འགྲུབ་སོ་ཅི་ཟེར་མནོ་དོ། I think my dream is fulfilling. In my coding experience, Code Monkey has been ང་ར་ཀོ་ཌིང་འབད་བའི་ནམ་དུས་ལུ་ཀོཌ་མཱང་ཀི་འདི་གིས་གནམ་མེད་ས་མེད་ཕན་ཐོགས་ཅི། འདི་གིས་ང་རའི་གསར་གཏོད་ཀྱི་རིག་པ་འཕེལ་ཚུགས་ཏེ་ཡོདཔ་ཨིན། འདི་བཟུམ་མའི་གོ་སྐབས་གནང་མི་ལུ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་སྦོམ་ཡོད། Thank you, HM, for giving me this opportunity. ཀོཌ་མཱང་ཀི་ཟེར་རྩེད་རིགས་ལུ་གཞི་བཞག་པའི་ཀོ་ཌིང་གི་མཐུན་རྐྱེན་འདི་ཡང་གཞེས་ཧིང་སྤྱི་ཟླ་བརྒྱད་པའི་ནང་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་སློབ་ཕྲུག་ཚུ་ལུ་གསོལ་རས་སྦེ་གནང་ཡོདཔ་ཨིན། དེ་ཡང་སློབ་གྲྭ་ཚུ་ནང་ཀོ་ཌིང་གི་རིག་རྩལ་ཡར་དྲག་བཏང་ནི་དང་ཨ་ལུ་ཚུ་གི་རྒྱུད་ལུ་དུས་རབས་21པའི་རིག་པ་དང་ཡོན་ཏན་ཚུ་བྱིན་ཐབས་ལུ་ཨིན་མས། ཏེ་སློབ་རིམ་ལྔ་པ་དང་དྲུག་པའི་སློབ་ཕྲུག་ཚུ་གི་དོན་ལུ་འགྲན་བསྡུར་འདི་ན་ཧིང་སྤྱི་ཟླ་12པའི་ནང་འགོ་འདྲེན་འཐབ་ནུག། ཀོཌ་མཱང་ཀི་འདི་སྤྱི་ལོ་2021ལས་བློ་གསར་སློབ་རིམ་ལས་སློབ་རིམ་བརྒྱད་པ་ཚུན་ཡོད་མི་སློབ་གྲྭ་ཚུ་ནང་འགོ་བཙུགས་ཡོདཔ་ཨིན། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཚུ་ཡང་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་གྱི་ཚེ་གསལ་བསྒྲགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་ཕུན་སུམ་ཚོགས་པ་གིས་ད་རིས་ཕྱི་རུ་ཁམས་ཅིག་ཁར་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་གཞུང་གིས་ནང་རིག་གི་ཆོས་ཚན་གྱི་སློབ་སྦྱོང་འདི་མེདཔ་སྦེ་བཟོ་མ་ད་ཟེར་ཨིན་མས། ཏེ་ད་རུང་ལྡོག་ཕྱོགས་ཚོགས་པ་གི་གནས་ཚུལ་གསར་བཏོན་ནང་ལུ་གཞུང་གི་ཁ་ཐུག་ལས་སློབ་སྦྱོང་འདི་ལེགས་བཅོས་འབད་དེ་སྦེ་ལཱ་གཡོག་གི་གོ་སྐབས་ཡོདཔ་སྦེ་བཟོ་དགོ་ཟེར་བཀོད་ནུག། ཏེ་ཚོགས་པ་དེ་གིས་ནང་རིག་ཆོས་ཚན་གྱི་སློབ་སྦྱོང་དེ་གིས་རྒྱལ་ཡོངས་དང་མི་སྡེ་དང་འབྲེལ་བའི་གི་ཁག་ཆེ་བའི་འགན་ཁུར་སྦོམ་སྦེ་ར་ཡོད་ཟེར་ཨིན་མས། ད་ང་བཅས་ར་འབྲུག་རྒྱལ་ཁབ་ཀྱི་མཐོ་རིམ་སློབ་གྲྭ་ནང་ལས་ཕར་ཏེ་ནང་རིག་ཟེར་ང་བཅས་ར་Arts and Humanities ཟེར་སླབ་མས་པ་ཨིང་སྐད་ནང་། ད་ཨ་ནི་གི་ཆོས་ཚན་འདི་ཏེ་ད་རྩ་མེད་བཏང་ནི་གི་ལོ་རྒྱུས་མས་པ། ད་ཨ་ནི་འདི་རྩ་མེད་རྩ་ལས་བཏང་ནི་མེདཔ་ཅིག་འདི་ད་ལེགས་བཅོས་བསྒྱུར་བཅོས་ཆོས་ཚན་ནང་ལུ་ཨ་ཙི་རེ་རེ་ཏེ་འདི་དུས་ཀྱི་འཕོ་འགྱུར་དང་འཁྲིལ་ཏེ་གིས་ཏེ་མཛད་དགོཔ་འདི་ཁག་ཆེ་ལགས། དེ་འབདཝ་ད་ལུ་འདི་རྩ་མེད་འདི་རྩ་ལས་ར་བཏང་ནི་མེདཔ་ཅིག་ཟེར། ཏེ་ག་ཅི་ལས་བརྟེན་ཏེ་ཨིནམ་ཟེར་བ་ཅིན་འདི་མ་པ་ལས་ར་ང་བཅས་ར་རྒྱལ་ཁབ་ནང་ལུ་ཏེ་ཕྱག་ལཱ་གནང་མི་སོ་སོ་མཁས་རིགས་སོ་སོ་དགོ་ཟེར་ཞུ་ནི་ལགས། ཨ་ནི་ཞུ་ནི། བསམ་གྲུབ་ལྗོངས་མཁར་སྒར་པ་ཝང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་ད་ལྟོ་ཡང་ཉལ་ཁྱིམ་གྱི་མཐུན་རྐྱེན་གསརཔ་ལུ་སྒུག་པའི་བསྒང་ར་འདུག། ཏེ་དེ་ཡང་སྤྱི་ལོ་2016ལུ་དངུལ་ཀྲམ་ས་ཡ་32གནས་པའི་སློབ་ཕྲུག་ཚུ་གི་ཉལ་ཁྱིམ་རྐྱབ་ནི་གི་ལཱ་འགོ་བཙུགས་ཏེ་ཡོད་མི་དེ་སྤྱི་ལོ་2017ལུ་གྲུབ་དགོཔ་ཅིག་ཨིན་རུང་ད་ལྟོ་ཡང་གྲུབ་མ་ཚུགས་པར་ཡོད་ནི་དེ་གིས་ཨིན་མས། ད་རེས་སློབ་གྲྭ་འདི་གི་ཉལ་ཁྱིམ་རྐྱབ་ནི་གི་ལཱ་ཕྱིས་ཏེ་ཡོད་ནི་དེ་གིས་སློབ་ཕྲུག་ཚུ་སློབ་གྲྭ་ནང་དུས་ཡུན་ཆུ་ཚོད་གཅིག་མ་ལངམ་ཅིག་གི་རྩིས་རྐང་སྟོང་སྦེ་འོང་དགོཔ་ཐོན་ཏེ་འདུག། ཏེ་བདེ་བ་ཐང་རྒེད་འོག་རི་ཤོར་གཡུས་ཁ་ལས་སློབ་ཕྲུག་གི་ཕམ་ལ་ལུ་ཅིག་གིས་ཨ་ལུ་ཚུ་སློབ་གྲྭ་ནང་བཏང་ནིའི་དོན་ལས་ཟླཝ་རེ་ནང་དངུལ་ཀྲམ་སྟོང་ཕྲག་གཉིས་གཉིས་སྤྲོད་དེ་སྣུམ་འཁོར་གླ་ཁར་ལེན་ཏེ་ཡོདཔ་སྦེ་བཤད་ཅི། རེ་ནི་སི་ཛན་ནང་འདི་ཨ་ཙི་ཅིག་ནང་དོ་མས་ལགས། ག་ཅི་སླབ་པ་ཅིན་ད་ཤིང་རེ་མི་བཅག་ག་ཏེ་ལམ་བི་ལོག་རེ་མི་འགྱོ་ག་ཟེར་བའི་འདྲོག་མས་ལགས། ད་ཧོསི་ཊེལ་གྲུབ་ཚུགས་པ་ཅིན་ཨ་ཙི་ཅིག་སེམས་དགའ་ནི་མས་ཟེར་མནོཝ་མས་ལགས། ག་ཅི་སླབ་པ་ཅིན་དང་པ་འདི་རང་གི་དཔེ་ཆ་ལུ་ཡང་ཐོ་མི་ཕོག་ནི་མས། བོར་ཌར་ཡོད་པ་ཅིན་འདི་དཔེ་ཆ་ཡང་ལྷབ་ཚུགས་པར་ཨི་ཟི་འདུག་པ་ལགས། ཨ་ནི་འདི་གིས་དཔེ་ཆ་ལྷབ་ནི་གི་དོན་ལུ་ཡང་ཐོ་མི་ཕོག་ནི་མས་ཟེར་མནོཝ་ལགས། ང་ཡང་འདྲོག་པ་ཅིན། རྐྱབ་ནི་འདི་རྐྱབ་ནི་འགོ་འདི་གནམ་2017ལས་ར་འགོ་བཙུགས་ཡི། ད་ལྟོ་ཚུན་ཚོད་མ་གྲུབ་པར་ཧ་ཅི་ག་ནི་ཡང་མ་གོ་ལགས། ག་དེ་སྦེ་ཨིན་ན་ལགས། ཨ་ནི་མཛད་ས་ཁྱིམ་ཅིག་མ་གྲུབ་པའི་སྒང་ལས་འདི་གནམ་མེད་ས་མེད་དཀའ་ངལ་ཐོན་མས་ལགས། ག་ཅི་སྨོ་ཟེར་བ་ཅིན་ཨ་ལུ་ཚུ་ཐག་རིངམ་ལས་སློབ་གྲྭ་ནང་འགྱོ་དགོ་པས། ཏེ་ད་ལྟོ་འབད་བ་ཅིན་བཏུབ་པས་ལགས། གནམ་ས་མར་ནང་ནི་ཆརཔ་རྐྱབ་ཆརཔ་གིས་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཆརཔ་ནང་འགྱོ་དགོ་པས་ལགས། ཏེ་ཀི་དེབ་འདི་ཚུ་པུ་ར་ཆརཔ་གིས་ལེན་པ་གནང་དོ་མས་ལགས། ཨ་ནི་འདི་ལགས། འདི་གི་ལེའུ་ཨིན་ན་ག་ཅི་ག་གི་ལེའུ་ཨིན་ན་ར་ང་བཅས་འདི་མི་ཤེས་པས་ལགས། འདི་གྲུབ་དོ་ལགས་གྲུབ་དོ་ལགས། འདི་གྲུབ་ནི་ར་མིན་འདུག་ལགས། ད་འདི་ཅིག་ཡང་མིན་འདུག་ལགས། ཏེ་ནམ་གྲུབ་ནི་ཨིན་ན་མ་ཤེས་ལགས། ང་བཅས་འདི་སླབ་མི་ཤེས་པས་ལགས། འདི་ལས་ཏེ་ལུང་རེ་ཕུ་ཏེ་རི་ཟི་ཆེ་སྦེ་ཨ་དེ་སྦེ་ཨ་ཙི་དཀའ་ངལ་ཐོན་མས་ལགས། ཨ་ནི། ཏེ་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ད་རེས་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོདཔ་ཨིནམ་ད་ལཱ་ལྷག་ལུས་ཟེར་རུང་སྒོ་སྒྲིག་བཙུགས་ནི་དང་གློག་ཐག་བཙུགས་ནི་ཚུ་ཨིན་མས། ཉལ་ཁྲི་240ཤོང་ཚུགས་པའི་ཉལ་ཁྱིམ་འདི་ལོ་གཉིས་ལྷགཔ་ཅིག་རྐྱབ་མ་ཚུགས་པར་ལུས་པའི་ཤུལ་སྤྱི་ལོ་2021ལས་ལོག་རྐྱབ་ནི་འགོ་བཙུགས་ནུག། དེ་ཡང་རྫོང་ཁག་བདག་སྐྱོང་དང་ཉལ་ཁྱིམ་རྐྱབ་མི་གི་ཁག་འབག་གི་བར་ན་ཁྲིམས་ཁང་ནང་ལུ་རྩོད་གཞི་མཇུག་བསྡུ་མ་ཚུགས་པར་ལཱ་འཕྲོ་མཐུད་འབད་མ་ཚུགས་པར་ལུས་སོཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཁག་འབག་དེ་གིས་ལཱ་དུས་ཚོད་ཁར་མཇུག་བསྡུ་མ་བཏུབ་ལས་ཁྲིམས་ཀྱི་འདུན་སར་བསྐྱལ་དགོཔ་ཐོན་ཡོདཔ་ཨིན་མས། དེ་གིས་སྦེ་ད་རེས་ལཱ་དེ་ཁག་འབག་གཞན་མི་ཅིག་ལུ་སྤྲོད་དེ་ཉལ་ཁྱིམ་རྐྱབ་ནི་གི་ལཱ་དེ་ན་ཧིང་སྤྱི་ཟླ་བཞི་པའི་ནང་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཨིན་རུང་ཉལ་ཁྱིམ་རྐྱབ་ནི་གི་ཅ་ཆས་ཚུ་དུས་ཚོད་ཁར་ལུ་ཐོབ་མ་ཚུགས་ནི་དེ་གིས་དུས་ཚོད་དེ་ན་ཧིང་སྤྱི་ཟླ་12པའི་ནང་ལུ་ཕར་འཕུལ་རྐྱབ་ཡོད་རུང་ད་ལྟོ་ཡང་གྲུབ་མ་ཚུགས་པར་འདུག། དེ་དང་གཅིག་ཁར་ཁག་འབག་དེ་གིས་སླབ་མིའི་ནང་ཅ་ཆས་ཚུ་དུས་ཚོད་ཁར་ཐོབ་ཚུགས་པ་ཅིན་ལཱ་ལྷག་ལུས་ཚུ་མགྱོགས་སུ་ཅིག་སྦེ་མཇུག་བསྡུ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གིས་བསྐོས་མི་ནང་དངུལ་ཕོགས་ལྷན་ཚོགས་དྲུག་པ་དེ་མགྱོགས་པ་ར་གཞི་བཙུགས་འབད་འོང་ཟེར་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་དངུལ་ཕོགས་ལྷན་ཚོགས་ཀྱི་འཐུས་མི་ཚུ་ཡང་དངུལ་ཕོགས་ལྷན་ཚོགས་ལྔ་པ་བཟུམ་སྦེ་ར་འབྲུག་མི་སེར་རྒྱུ་ནོར་གཞི་བཟུང་གི་ཁྲི་འཛིན་བགྲེསཔ་དྲག་ཤོས་ཨོ་རྒྱན་ཚེ་དབང་གིས་འགོ་ཁྲིད་འབད་འོང་ཟེར་ཨིན་མས། ཏེ་དངུལ་ཕོགས་ལྷན་ཚོགས་དྲུག་པ་གཞི་བཙུགས་འབད་བའི་གི་སྐོར་ལས་བློན་ཆེན་གྱིས་བཀོད་ཁྱབ་ཀྱི་བཀའ་རྒྱ་ཅིག་གནང་ནི་སྦེ་ཡོདཔ་ཨིན་མས། ཏེ་རྩ་ཁྲིམས་ཆེན་མོའི་རྩ་ཚན་30པ་དང་འཁྲིལཝ་ད་དངུལ་ཕོགས་ལྷན་ཚོགས་ཀྱིས་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོའི་དགོངས་དོན་གཞན་ལུ་འོས་འབབ་རན་པའི་བརྩི་མཐོང་དང་བསྟུན། རྒྱལ་གཞུང་ཞི་གཡོགཔ་དང་དྲང་ཁྲིམས་ལྷན་སྡེ་སྤྱི་ཚོགས་དང་ས་གནས་གཞུང་གི་འཐུས་མི། དེ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་དང་དེའི་འཐུས་མི་ཚུ། སྤྱི་གཡོགཔ་གཞན་ཆ་མཉམ་གྱི་དངུལ་ཕོགས་དང་ཟུར་མཐུད་ཁེ་ཕན་ཐོབ་ལམ་གཞན་གྱི་གཞི་བཀོད་བསྐྱར་བཟོ་ཡི་གི་གྲོས་འདེབས་ཕུལ་དགོ་ཟེར་བཀོད་དེ་ཡོདཔ་ཨིན། ན་ཧིང་སྤྱི་ཟླ་10པའི་ནང་ལས་རྒྱལ་ཁབ་ནང་འཁོད་ལུ་སྒོང་རྡོག་ལེ་ཤ་ཐོན་མི་དང་བསྟུན་ཏེ་གི་སྦེ་སྒོང་རྡོག་གི་གོང་ཚད་ཡང་མར་ཕབ་སོང་སྟེ་སྦེ་ཡོདཔ་ཨིན་མས། ཏེ་ཨིན་རུང་ད་རེས་གོང་ཚད་ཚུ་ལོག་སྟེ་ར་ཡར་འཛེགས་དོ་ཡོདཔ་ད་དེ་གི་ནང་ལས་ཡང་གསར་སྤང་ལུ་གོང་ཚད་དེ་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། གསར་སྤང་བདེ་སྐྱིད་གླིང་རྒེད་འོག་རྡོ་ལུང་སྒང་ལུ་བྱ་གསོ་སྐྱོང་ཁང་ཡོད་མི་ན་ར་པ་ཏི་བཱས་ནེཊ་གིས་ཧེ་མ་གི་ཟླཝ་བཞི་གི་རིང་སྒོང་རྡོག་ཚུ་ཤོག་སྒྲོམ་རེ་ལུ་དངུལ་ཀྲམ་1200་རེ་སྦེ་བཙོང་སྡོད་ནུག། ཏེ་གོང་ཚད་དེ་མར་ཕབ་མ་འགྱོ་བ་ཅིན་ཤོག་སྒྲོམ་རེ་ལུ་དངུལ་ཀྲམ་1850་ལས་2000་ཀྱི་བར་ན་ཐོབ་ནི་ཨིན་མས། ཏེ་ན་ར་པ་ཏི་གིས་བྱ་གསོ་སྐྱོང་ཁང་ནང་ལས་སྒོང་རྡོག་ཤོག་སྒྲོམ་རེ་ལུ་དངུལ་ཀྲམ་2240་རེ་སྦེ་བཙོང་དོ་ཡོདཔ་ད་དགེ་ལེགས་ཕུག་ཁྲོམ་ཁར་འབད་བ་ཅིན་ཤོག་སྒྲོམ་རེ་ལུ་དངུལ་ཀྲམ་3400་རེ་གནས་དོ་ཡོདཔ་ཨིན་མས། ཏེ་ཤོག་སྒྲོམ་གཅིག་གི་ནང་ལུ་སྒོང་རྡོག་བྲེ་བདུན་ཡོདཔ་ཨིན་མས། पहिला त साह्रो लस भएको थियो कुखुरा पनि। ཧེ་མ་འབད་བ་ཅིན་བྱ་ཚུ་ཤི་མི་དང་གཟེངམ་གི་གོང་མཐོ་སུ་སྦེ་ཡོདཔ་ལས་གྱོང་གུད་སྦོམ་སྦེ་ར་ཕོག་ཅི། ད་རེས་ཚོང་ལཱ་འདི་ལེགས་ཤོམ་འགྱོ་དོ། ཏེ་ཤོག་སྒྲོམ་དང་གཟེངམ་དེ་ལས་འགྲོ་འགྲུལ་གྱི་འགྲོ་སོང་ཚུ་བཏོག་པའི་ཤུལ་ང་ར་ལུ་ཧ་ལམ་ཅིག་བཞག་ནི་ཐོབ་པས། मार्केटिङ इन्कम राम्रो छ चरा अहिले। चाराको दाम पनि बेसी, अन्डाको दाम पनि कम्ती, अब। བྱའི་གཟེངམ་གི་གོང་ཚད་མཐོ་སུ་སྦེ་ཡོད་མི་དང་སྒོང་རྡོག་དགོ་འདོད་སྐྱེ་མི་དེ་ཅིག་ར་མེདཔ་ལས་གནམ་མེད་ས་མེད་ལཱ་ཁག་བཏང་ཡི། ད་རེས་བྱ་ཚུ་གསོ་གསོ་བའི་ཁར་ཕར་ཚུར་གྱི་ཟད་འགྲོ་ཚུ་ཡང་ལང་ཚུགས་པས། अब गाडी भाडा, गाडीमा तेल लाउनु यस्तो चाहिँ पुग्दैछ होला। ད་རེས་གསར་སྤང་ལུ་སྒོང་རྡོག་དགོ་འདོད་སྐྱེ་མི་ཡར་སེང་འགྱོ་མི་འདི་ཡང་རྫོང་ཁག་འདི་ནང་སྒོང་རྡོག་གི་ཐོན་ཤུགས་མར་ཕབ་འགྱོ་དོ་ཡོད་ནི་འདི་གིས་ཨིན་མས། ཏེ་བྱའི་གཟེངམ་དང་འགྲོ་འགྲུལ་གྱི་ཟད་འགྲོ་ཡར་སེང་འགྱོ་མི་གིས་འབད་མ་ཚུགས་པར་ཤོམ་སྤང་ཁ་དང་བདེ་སྐྱིད་གླིང་རྒེད་འོག་ནང་ལས་བྱ་གསོ་སྐྱོང་ཁང་བདུན་ཡང་ན་ཧིང་སྤྱི་ཟླ་11པ་ནང་ལས་སྒོ་བསྡམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། འབྲུག་མཉམ་རུབ་ཚོགས་པ་གིས་ད་རེས་དྲག་ཤོས་བསོད་ནམས་ཀུན་དགའ་དེ་ཚོགས་པ་དེ་ནང་ལུ་འཛུལཝ་ཨིནམ་སྦེ་གསལ་བསྒྲགས་འབད་ནུག། ཏེ་ཨིན་རུང་ཚོགས་པ་དེ་ནང་ལུ་དྲག་ཤོས་བསོད་ནམས་ཀུན་དགའ་གི་གོ་གནས་དང་བར་མཚམས་ཤོང་ཕུ་འདེམས་ཁོངས་ནང་ལས་འདེམས་ངོ་སྦེ་ཐོན་ནི་གི་ཐད་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱི་ལམ་ལུགས་དང་སྒྲིག་གཞི་དེ་ཚུ་དང་འཁྲིལ་ཏེ་གིས་སྦེ་ཤུལ་ལས་གཏན་འཁེལ་བཟོ་ནི་ཨིན་ཟེར་བཀོད་ནུག། ཏེ་དྲག་ཤོས་བསོད་ནམས་ཀུན་དགའ་དེ་བཀྲ་ཤིས་སྒང་ཤོང་ཕུ་རྒེད་འོག་དགའ་གླིང་ལས་ཨིན་མས། ཁོ་གིས་ཇ་པཱན་གྱི་ཀིའོ་ཊོ་གཙུག་ལག་སློབ་སྡེ་ནང་ལས་མཁས་དབང་གི་ཤེས་ཚད་སྦྱངས་ནུག། ཏེ་དྲག་ཤོས་ཀྱིས་གཞུང་གཡོག་ནང་ལུ་འགོ་དང་པ་ར་དཔལ་འབྲུག་ཞིབ་འཇུག་ལྟེ་བ་ནང་ལུ་ཞིབ་འཚོལ་པ་ཅིག་སྦེ་འཛུལ་ཡོདཔ་ཨིན་མས། ཁོ་གིས་སྤྱི་ལོ་2008ལས་2018ཚུན་རྒྱལ་ཡོངས་ཚོགས་སྡེ་ནང་ལུ་བཀྲ་ཤིས་སྒང་གི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། རྒྱལ་ཁབ་ནང་གི་གསོ་བའི་ལཱ་འབད་མི་ཚུ་གིས་མགྱོགས་པ་ར་སེམས་ཁམས་ཀྱི་གསོ་བའི་གཞི་རྟེན་གྱི་ཞབས་ཏོག་དེ་ཚུ་གཞི་རྟེན་སྨན་ཁང་ཚུ་ནང་ལས་བྱིན་ཚུགས་ནི་ཨིན་མས། ཏེ་གསོ་བའི་ལྷན་ཁག་གིས་མི་50འབད་མི་སྡེ་ཚན་ཅིག་རྒྱ་གར་ལུ་སེམས་ཁམས་འཕྲོད་བསྟེན་གྱི་སྦྱོང་བརྡར་འབད་བར་བཏང་ནི་ཨིན་མས། ཏེ་དེ་ཚུ་ལོག་ལྷོད་ཞིནམ་ལས་རྒྱལ་ཁབ་ནང་གི་གསོ་བའི་ལཱ་འབད་མི་གཞན་མི་ཚུ་ལུ་སྦྱོང་བརྡར་བྱིན་ནི་ཨིན་མས། གསོ་བའི་བློན་པོ་གིས་ལས་རིམ་དེ་ཡང་སེམས་ཁམས་འཕྲོད་བསྟེན་གྱི་ཐོག་ལུ་སྤ་རོ་གི་གསལ་བསྒྲགས་དང་འཁྲིལ་ཏེ་ཨིན་ཟེར་གསུངས་ཡི། མི་50འབད་མི་སྡེ་ཚན་དང་པ་དེ་ལུ་སྦྱོང་བརྡར་བྱིན་ནི་གི་དོན་ལས་གསོ་བའི་ལྷན་ཁག་གིས་འཛམ་གླིང་གསོ་བའི་ཚོགས་པ་དང་ཆ་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་9པའི་ནང་ལུ་འཛམ་གླིང་གསོ་བའི་ཚོགས་པ་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཐུས་མི་རྒྱལ་ཁབ་ཚུ་གིས་མི་སྡེའི་གནས་ཚད་ཁར་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་ཚུ་སེལ་དགོ་པའི་རྒྱབ་སྣོན་འབད་ནུག། Psychiatric services is available only in Thimphu. Now we are saying through the Paro Declaration. སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཚུ་ཐིམ་ཕུག་ལུ་ཐོབ་ཚུགས། ད་གསལ་བསྒྲགས་འདི་དང་འཁྲིལ་ང་བཅས་ཀྱི་གཞི་རྟེན་སྨན་ཁང་ཚུ་ནང་ཡོད་པའི་གསོ་བའི་ལཱ་འབད་མི་ག་ར་གིས་སེམས་ཁམས་འཕྲོད་བསྟེན་གྱི་གཞི་རྟེན་ཞབས་ཏོག་ཚུ་བྱིན་ཚུགསཔ་སྦེ་བཟོ་ནི་ཨིན། དེ་ལས་ནད་པའི་གནས་སྟངས་དང་འཁྲིལ་སྨན་ཁང་སྦོམ་ཚུ་ནང་བཏང་ནི་ཨིན། Need of the person, they will refer the patient upward. So now we have a very good referral channel. སྦྱོང་བརྡར་འདི་གིས་སྦེ་གཞི་རྟེན་སྨན་ཁང་ནང་གི་གསོ་བའི་ལཱ་འབད་མི་ཚུ་གིས་ཡང་སེམས་ཁམས་འཕྲོད་བསྟེན་གྱི་གཞི་རྟེན་ཞབས་ཏོག་རྟགས་མཚན་ཚུ་ངོས་འཛིན་འབད་ཚུགས་ནི་དང་དགོཔ་ཡོད་པ་ཅིན་སྨན་ཁང་སྦོམ་ཚུ་ནང་ལུ་བཏང་ཚུགསཔ་སྦེ་འོང་ནི་ཨིན་མས། ཏེ་ལྷན་ཁག་གི་ཧོངས་ལས་མི་སྟོབས་ཀྱི་སྦྱོང་བརྡར་བྱིན་པའི་ཁར་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་སེལ་ནི་གི་ཐབས་ཤེས་ཡོད་ཚད་ཅིག་བལྟ་དོ་ཡོདཔ་ཨིན་མས། Through the Paro Declaration, now we will also be investing in building the institution. སྤ་རོ་གསལ་བསྒྲགས་བརྒྱུད་དེ་ང་བཅས་ཀྱིས་གཙུག་སྡེ་སྒྲིང་སྒྲི་བཟོ་ནི་གི་ལཱ་ཡང་འབད་འོང་། དཔེར་ན་པདྨ་ལྟེ་བ་བརྒྱུད་དེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་རྩ་གཞུང་ཅིག་བཟོ་ནི་ཨིན། དེ་འབདཝ་ལས་སེམས་ཁམས་འཕྲོད་བསྟེན་ནང་དང་འདོད་ཡོད་མི་ཚུ་གིས་གཙུག་ལག་སློབ་སྡེ་འདི་ནང་ལས་ཤེས་ཡོན་ཚུ་སྦྱང་ཚུགས། Through the KGUMS. ད་རུང་བློན་པོ་གིས་གསུངས་མི་ནང་ལྷན་ཁག་གིས་སེམས་ཁམས་ཀྱི་ནད་གཞི་བཀག་ནི་དང་བརྟག་ཞིབ་འབད་ནི་ངོས་འཛིན་འབད་ནི་དང་སྨན་བཅོས་འབད་ནི་ཚུ་གིས་མ་དོ་བར་བསྐྱར་གསོ་དང་གཅིག་སྒྲིལ་གྱི་ཞབས་ཏོག་ཚུ་བརྩིས་ཏེ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཡོངས་རྫོགས་སྦེ་བྱིན་འོང་ཟེར་ཨིན་མས། ཏེ་ཁྱད་ཆོས་ཚུ་དང་འཁྲིལ་བ་ཅིན་རྒྱལ་ཁབ་ཚུ་གིས་འཆར་དངུལ་ནང་ལས་སེམས་ཁམས་འཕྲོད་བསྟེན་གྱི་དོན་ལུ་2%དེ་ཅིག་ལས་བརྒལ་ཟད་འགྲོ་མི་བཏང་པས་ཟེར་ཨིན་མས། དེ་ཡང་དཔེར་ན་བློན་པོ་གིས་གསུངས་མི་ནང་པདྨ་ལྟེ་བ་འདི་འགོ་མ་བཙུགས་པའི་ཧེ་མ་སེམས་ཁམས་འཕྲོད་བསྟེན་གྱི་དོན་ལུ་ཟད་འགྲོ་འདི་དངུལ་ཀྲམ་སྟོང་ཕྲག་50་ལས་ཉུངམ་སྦེ་བཏང་སྡོད་ནུག་ཟེར་ཨིན་མས། ཨིན་རུང་ད་ལས་ཕར་ལྷན་ཁག་དང་པདྨ་ལྟེ་བ་གིས་སེམས་ཁམས་འཕྲོད་བསྟེན་གྱི་དོན་ལུ་དངུལ་ཀྲམ་ས་ཡ་ལས་བཅད་དེ་འགྲོ་སོང་བཏང་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་འབྲུག་ལུ་བང་ལ་དེཤ་དང་ཇ་པཱན་གྱི་སྐུ་ཚབ་གཉིས་ཀྱིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ནུག། གཞུང་གིས་བཀོད་མི་ནང་དངུལ་ཕོགས་ལྷན་ཚོགས་དྲུག་པ་དེ་མགྱོགས་པ་ར་གཞི་བཙུགས་འབད་འོང་ཟེར་ཨིན་མས། རྒྱལ་ཁབ་ནང་གི་གསོ་བའི་ལཱ་འབད་མི་ཚུ་གིས་མགྱོགས་པ་ར་སེམས་ཁམས་ཀྱི་གསོ་བའི་གཞི་རྟེན་ཞབས་ཏོག་ཚུ་གཞི་རྟེན་སྨན་ཁང་ཚུ་ནང་ལས་བྱིན་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་ས་སྨུག་ཡང་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་12པའི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ཏེ་དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་མོང་སྒར་དང་རྩི་རང་ལས་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་ཅིག་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དགོན་དབང་སྒྲོམ་ཆེན་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་11སྤྱི་ཟླ་2པའི་གི་སྤྱི་ཚེས་26ལས་སྤྱི་ཟླ་3པའི་སྤྱི་ཚེས་3ཚུན་མཇལ་ཁ་གནང་ནི་ཨིནམ་ལས་དེའི་སྐབས་སྤུ་ན་ཁ་རྫོང་ཁག་ཆ་སྡུད་ཀྱི་གཞུང་གི་ཡིག་ཚང་དང་སློབ་གྲྭ་ཁག་སློབ་སྦྱོང་སྤེལ་ཁང་དང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་ག་ར་སྒྲོམ་ཆེན་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་རྫོང་ཁག་ཆ་སྡུད་ཀྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ག་ར་གོང་གི་དུས་ཚོད་ཁར་ལུ་བྱོན་གནང་ཟེར་ཞུ་ནི་དང་འབྲེལ་རྫོང་ནང་བྱོན་མི་གི་སྐབས་ལུ་གཤམ་གསལ་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་སྦེ་གྱོན་དགོ། རྫོང་ནང་འཛུལ་ཞུགས་འབད་བའི་སྐབས་ལུ་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་ས་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་ལུ་རྐྱངམ་ཅིག་མ་གཏོགས་ས་གོ་གཞན་ཁར་ལུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་གི་ས་གོ་ཚུ་ནང་ལུ་ཤོག་སྟག་སི་ལ་སོགས་པའི་རྩེད་རིགས་དང་དེའི་རིགས་འདྲ་བའི་རྟགས་ཡོད་པའི་གི་རྩེདམོ་གི་རིགས་ཚུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་ས་གོ་ཚུ་སྤྱི་ཟླ་2པའི་གི་སྤྱི་ཚེས་23ལུ་བགོ་བཀྲམ་འབད་ནི་ཨིནམ་ལས་ཚོང་བཙུགས་ཏེ་ཡོད་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་10ལུ་ཐང་ས་ནང་ལུ་འཛོམས་དགོཔ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་སྔོན་འགྲོའི་བཀའ་རྒྱ་གནང་ཡོད་མི་དང་འཁྲིལ་ཏེ་དགེ་ལེགས་ཕུག་བཀྲ་ཤིས་གླིང་གི་ཁྲམ་ཨང་1800ནང་ལུ་ཚུད་ཡོད་མི་ས་ཆ་ཨང་GT1-1888ཅན་མ་དང་གསར་སྤང་རྫོང་ཁག་འཇིགས་མེད་ཆོས་གླིང་གི་ཁྲམ་ཨང་0877ནང་གི་ས་ཆ་ཨང་SUR-3686དང་SUR-3698། དེ་ལས་སྤ་རོ་རྫོང་ཁག་ལམ་འགོ་རེ་བཞི་གི་ཁྲམ་ཨང་0741ནང་གི་ས་ཆ་ཨང་LAM-7855དེ་བཟུམ་སྦེ་ར་སྤ་རོ་རྡོ་སྡེ་སྤ་མཚམས་ལུ་ཡོད་པའི་ཁྲམ་ཨང་2800ནང་གི་ས་ཆ་ཨང་DOT-6482དང་ཐིམ་ཕུག་ལྕང་འདེབས་སའི་གི་ཁྲམ་ཨང་082ནང་གི་ས་ཆ་ཨང་DC1-208ལུ་ཡོད་པའི་སྒྲིང་ཁྱིམ་ཐོག་གཉིས་པའི་གི་ཁང་ཚན་ཨང་གསུམ་པ་ཚུ་ཉོ་ཚོང་དང་མིང་ཐོ་སྤོ་ནི་དེ་ལས་གཏའ་མ་བཙུགས་ནི་ཚུ་ལས་བཀག་ཆ་འབདཝ་ཨིན་མས། ཁྱབ་བསྒྲགས་འདི་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཨིནམ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GBགོང་ཚད་འབད་བ་ཅིན་དངུལ་ཀྲམ་11,800གནས་མི་འདི་དངུལ་ཀྲམ་1,990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170MBདངུལ་འབད་བ་ཅིན་3,600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་སྲང་ལ་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྟེ་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུའི་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། འབད་ནི་གི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་རྩོད་ཞུ་དུམ་གྲ་ཅིག་བཀལ་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་བཙག་འཐུ་བཙག་འཐུ་ཟེར་མི་འདི་ཏེ་ལོ་ལྔ་ནང་ལུ་ཚར་གཅིག་ལས་མེདཔ་ལས་བརྟེན་ཏེ་གིས་སྦེ་ང་བཅས་རའི་རྒྱལ་ཁབ་དང་མི་སེར་ལུ་ཏེ་ཤ་ཞེན་ཡོད་ཟེརཝ་འདྲཝ་ཅིག་འབད་བ་ཅིན་ཏེ་བཙག་འཐུ་གི་སྐབས་ལུ་བཅའ་མར་གཏོགས་ཏེ་གིས་སྦེ་འགན་ཁུར་འབག་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ད་འགན་ཁུར་ཟེརཝ་ད་ལུ་ཡང་ཏེ་རང་རང་སོ་སོ་གི་ས་གོ་ནང་ལས་ཏེ་དང་འདོད་ཅན་གྱི་མི་ངོམ་ལེ་ཤ་ཐོན་ཡོདཔ་ད་ལུ་ཏེ་དེ་ནང་ལས་ཏེ་ག་དྲག་མི་འདི་གདམ་ཁ་རྐྱབ་ནི་འདི་ང་བཅས་ར་འབྲུག་མི་རེ་རེ་བཞིན་དུ་ལུ་ཏེ་དབང་ཆ་ཡང་ཡོད། ཏེ་འགན་ཁུར་འབག་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། ད་འགན་ཁུར་འདི་མཐིལ་ཕྱིན་སྦེ་འབག་ཚུགས་ནི་གི་དོན་ལུ་ཏེ་རང་རང་སོ་སོ་གི་ས་གོ་ནང་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ངོ་ལེགས་ཤོམ་སྦེ་ཤེས་དགོཔ་འདི་གལ་ཆེཝ་ལས་བརྟེན་ཏེ་གིས་སྦེ་ཏེ་དེ་ལུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་འཕྲལ་ཁམས་ཅིག་ཁ་ལས་ར་ཏེ་འགོ་འདྲེན་འཐབ་སྟེ་གིས་སྦེ་ཏེ་རྒྱང་བསྒྲགས་ཀྱི་ཐོག་ལས་སྦེ་འབད་ཞིནམ་ད་ལུ་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ཏེ་ངོ་སྤྲོད་ཀྱི་ལས་རིམ་ཏེ་ཕུལ་དང་ཕུལ་བཞིན་པ་ར་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་རྒྱང་བསྒྲགས་ཁང་ནང་ལུ་ག་བཞུགས་ཏེ་ཡོད་ག་ཟེར་བ་ཅིན་མོང་སྒར་རྫོང་ཁག་ནང་ལས་ཏེ་དང་འདོད་ཅན་གྱི་མི་ངོམ་འཇིགས་མེད་བསྟན་འཛིན་ཡོད་ཟེར་ཞུ་ནི་ཨིན་ལགས། ད་ནཱ་གི་མཚན་འདི་ང་གིས་ཞུ་ད་ཡི། ཏེ་ད་ངོ་སྤྲོད་ཁ་གསལ་ཅིག་ནཱ་གི་ཤེས་ཚད་དང་ཉམས་མྱོང་གི་སྐོར་ལས་ཅིག་གསུང་གནང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ཏེ་དང་པ་ར་ཏེ་སློབ་དཔོན་ཁྱོད་ར་གི་འགོ་འདྲེན་གྱི་ཐོག་ལས་ཏེ་ནཱ་འབྲུག་རྒྱང་བསྒྲགས་འཕྲུལ་ཁང་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་རེས་ཏེ་ངོ་སྤྲོད་ཀྱི་ལས་རིམ་ནང་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་ཏེ་རྒྱང་མཐོང་གཟིགས་མི་ད་རེས་རྒྱང་མཐོང་གཟིགས་མི་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་དང་ཏེ་ལྷག་པར་དུ་ང་ར་ཕར་མོང་སྒར་གྱི་ཏེ་རྒེད་འོག་17གྱི་མི་སེར་ཚུ་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ལགས། ད་ནཱ་གི་ཉམས་མྱོང་དང་ཤེས་ཚད་ཀྱི་སྐོར་ལས་ཅིག་གསུང་གནང་ཤིག་ལགས། ཏེ་ཤེས་ཚད་སྐོར་ལས་ཞུ་བ་ཅིན་ཏེ་ཧེ་མ་ཅིག་ལགས་སློབ་གྲྭ་མཐོ་རིམ་སློབ་གྲྭ་མཐར་འཁྱོལ་ཞིནམ་ལས་ཏེ་ཨ་ནི་གཞུང་ནང་ཕྱག་ཞུ་ཡི་ཟེར་ཞུ་དོ་ལགས། ཏེ་ཨ་ནཱ་ལས་ཏེ་ག་ཅི་ལོ་ཏེ་མི་འབོར་ཞིབ་རྩིས་ཟེར་སླབ་མས་ལགས། ཌེ་མོ་གྲ་ཕི་ཟེར་ཏེ་པོ་པུ་ལེ་ཤཱན་སི་ཊ་ཌིས་ཟེར་ཨ་ནི་ནང་ལུ་ཏེ་ཌིབ་ལོ་མ་གི་ཨ་ནི་སློབ་སྦྱོང་ཨ་ནི་ལུ་སྦྱང་ཡི་ཟེར་ཞུ་དོ་ལགས། ཏེ་ཨ་ནཱ་ལས་སི་ཊེ་ཊི་སི་ཊིཀསི་ཟེར་ཏེ་གནས་སྡུད་རིག་པ་ཟེར་སླབ་མས་ལགས། རྫོང་ནང་ལས་འབད་བ་ཅིན་ཏེ་ཨ་ནི་སི་ཊེ་ཊི་སི་ཊིཀསི་ནང་ཌིབ་ལོ་མ་ཨིན་སི་ཊེ་ཊི་སི་ཊིཀསི་ཟེར་ཨ་ནི་གཉིས་ཆ་ར་ཌིབ་ལོ་མ་ཨིན། ཏེ་ཨ་ནི་ལུ་ཤེས་ཚད་ཨ་ནི་ལུ་སྦྱང་ཡི་ཟེར་ཞུ་དོ་ལགས། དེ་ལས་དེའི་ཤུལ་ལས་ཏེ་ལོ་ངོ་10ཏེ་འཆར་གཞི་ལྷན་ཁག་ནང་ལུ་ཕྱག་ཞུ་ཡི་ལགས། འཆར་གཞི་ལྷན་ཁག་ནང་འོག་ལུ་ཨ་ནི་ཧེ་མ་འབད་བ་ཅིན་ཨ་ནི་ལགས་ག་ཅི་ལོ་རྩིས་དཔྱད་ལྟེ་བ་ཡིག་ཚང་ཟེར་CSO ཟེར་འདུག་ལགས། ཏེ་ལགས་སོ། ད་ལྟོ་འབདཝ་ད་ཏེ་མིང་སོར་ཏེ་གིས་སྦེ་ཏེ་རྒྱལ་ཡོངས་རྩིས་དཔྱད་བཀོད་ཚོགས་ཟེར་སླབ་མས་ལགས། བཀོད་འཛིན་རྒྱལ་ཡོངས་རྩིས་དཔྱད་བཀོད་འཛིན་ཟེར་སླབ་མས་ལགས། NSB ཟེར་ཨ་ནི་ནང་ལོ་10གྱི་རིང་ལུ་ཕྱག་ཞུ་ཡི་ལགས། ལགས་སོ། དེ་ལས་ཨ་ནི་ཤུལ་ལས་ཏེ་གནས་སྤོ་སྟེ་གིས་སྦེ་ཡར་ལཱ་གཡོག་ལྷན་ཁག་ནང་ལོ་12ཀྱི་རིང་ལུ་ཕྱག་ཞུ་ཡི་ལགས། ཏེ་བསྡོམས་ཀྱིས་ལོ་22ཀྱི་རིང་ལུ་ཏེ་གཞུང་ནང་ཏེ་ཕྱག་ཞུ་སྟེ་སྦེ་ཏེ་གནམ་ལོ་2013ལུ་ཏེ་གཞུང་ནང་ལས་དགོངསམ་ཞུ་ཡི་ལགས། ལགས་སོ། ཏེ་དགོངསམ་ཞུ་སྦེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ཨ་ནི་གི་བར་ན་ཏེ་མར་ལས་མར་འགྱོ་སྦེ་ཏེ་ཕྱི་རྒྱལ་མར་ཨོསི་ཊྲེ་ལི་ཡ་ལུ་འགྱོ་སྦེ་ལགས་སོ། ཏེ་མར་ལས་མར་སྡོད་ཡི་ཟེར་ཞུ་དོ་ལགས། དེ་ལས་ཏེ་སློབ་སྦྱོང་གི་ཏེ་ཤེས་ཚད་ཀྱི་ཐད་ཁར་འབདཝ་ད་ཏེ་ད་རུང་མར་ཨོསི་ཊྲེ་ལི་ཡ་ལུ་འགྱོ་སྦེ་ཏེ་མཐོ་རིམ་ག་ཅི་ལོ་གཙུག་ལག་སློབ་སྡེ་གི་སློབ་སྦྱོང་ཏེ་ཧིའུ་མཱན་སར་བི་སེས་ཟེར་སླབ་མས་ལགས། ཧིའུ་མཱན་སར་བི་སི་ང་བཅས་ཀྱི་ག་ཅི་ལོ་ཨིང་ལིཤ་ནང་འབད་བ་ཅིན་ཧིའུ་མཱན་སར་བི་སེས་ཟེར་སླབ་མས་ལགས། ལགས་སོ། ཏེ་རྫོང་ཁ་ནང་འབད་བ་ཅིན་ཏེ་འགྲོ་བ་མིའི་ཞབས་ཏོག་ཟེར། འགྲོ་བ་མིའི་ཞབས་ཏོག་གི་སྐོར་ལས་ཏེ་ཨ་ནི་སྐོར་ལས་ཏེ་སློབ་སྦྱོང་ཨ་ནི་ནང་སྦྱང་ཡི་ཟེར་ཞུ་དོ་ལགས། ལགས། ད་ནཱ་གིས་ད་2013ལས་དགོངས་ཞུ་མཛད་དེ་གིས་སྦེ་ཏེ་ད་རེས་ཚུན་ཚོད་འབདཝ་ད་ལུ་ད་2018ལུ་ཡང་ཏེ་བཙག་འཐུ་ནང་ལུ་བཅའ་མར་མ་གཏོགས་པས། ཏེ་ད་རེས་2023གྱི་ནང་ལུ་བཙག་འཐུ་ནང་ལུ་བཅའ་མར་གཏོགས་དགོ་པའི་གི་དོན་དག་འདི་ག་ཅི་ལས་བརྟེན་ཏེ་ཨིན་ན། ཡང་ད་མར་ལས་ལཱ་དཔེ་ཆ་ཡང་ལྟ་ས་ཏེ་དགོངསམ་ཞུ་སྟེ་ལཱ་མེད་པར་སྦེ་ཏེ་དེ་སྦེ་ར་མི་སེར་ལུ་གདམ་ཁ་ཅིག་སྦེ་ཕུལཝ་ཨིན་ན། ག་ཅི་ལས་བརྟེན་ཏེ་གིས་སྦེ་བཙག་འཐུ་ནང་ལུ་བཅའ་མར་གཏོགས་དགོཔ་སྨོ་ལགས། ལགས་སོ་ལགས། ཏེ་མ་པ་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་མས་ལགས། ཏེ་2018ལས་ར་ཏེ་ག་ཅི་ལོ་བཅའ་མར་གཏོགས་པ་ཅིན་ཏེ་དུས་ཚོད་ཏེ་ཧ་ལམ་དུས་ཚོད་སྡོད་ནུག་པ་ལགས། དེ་འབདཝ་ད་2018ནང་བཅའ་མར་མ་གཏོགས་མི་ཏེ་གནད་དོན་འདི་ཏེ་མ་པ་ཏེ་དྲང་སྟེ་ར་ཞུ་བ་ཅིན་ ཏེ་མ་པ་ཨ་ནི་སྲིད་ཚོགས་ནང་བཅའ་མར་གཏོགས་ནི་གི་ཧེ་མ་ཏེ་གྲ་སྒྲིག་མེད། ཏེ་ཨ་ནི་གཏོགས་ནི་གི་ནམ་ཅིག་སྤྲོ་བ་ཡང་མ་འདུག་ལགས། ཏེ་ད་ལྟོ་འབདཝ་ད་ནཱ་ཏེ་ནི་ཞིབ་འཚོལ་འབད་ང་ར་འདི་མ་པ་གཙོ་བོ་ར་ཧེ་མ་ལས་ཨ་ནི་ཏེ་མི་སྡེ་ཞབས་ཏོག་ཞུ་ནི་གི་ཨ་ནི་ག་དེ་སྦེ་ཞུ་ནི་ཨ་ནི་ཞུ་ནི་གི་གནམ་མེད་ས་མེད་དང་འདོད་འདོད་སྦེ་ཏེ་ནཱ་ལས་2013ལུ་ཏེ་མར་ཤེས་ཡོན་སྦྱང་པར་འགྱོ་ནི་གི་ཏེ་ཐག་བཅད་ཨ་ནི་སྦེ་གཞི་བཞག་སྟེ་སྦེ་གི་འབད་ཡི་ཟེར་ཞུ་དོ་ལགས། ཏེ་ཨ་ནི་ག་ཅི་ལོ་འགྲོ་བ་མིའི་ཞབས་ཏོག་གི་ཏེ་Human Service and Social Works སླབ་མི་ནི་འགྲོ་བ་མིའི་ཞབས་ཏོག་གི་སྐོར་ལས་ཏེ་ག་དེ་སྦེ་ཞུ་ནི་ཨ་ནི་འདི་ཚུ་གནས་སྐབས་འདི་ཚུ་ཨ་ནི་གི་ཤེས་ཡོན་འདི་ཚུ་སྦྱང་ནི་གི་ཏེ་གནམ་མེད་ས་མེད་སྤྲོ་བ་སྐྱེས་ཏེ་གི་སྦེ་ཨ་ནི་སྦེ་སྦྱང་ཡི་ཟེར་ཞུ་དོ་ལགས། ཏེ་ཨ་ནི་སྦྱང་ཚར་བའི་ཤུལ་ལུ་ཏེ་མར་ག་ཅི་ལོ་ཁོང་ར་གིས་མར་ཨོསི་ཊེ་ལི་ཡ་གི་ཨ་ནི་ལུ་ཏེ་དཔེ་ཆ་སྦྱང་བའི་གི་སྦྱང་ཨ་ནི་དཔེ་ཆ་གི་ག་ཅི་ཤེས་ཡོན་དང་འཁྲིལ་བའི་གི་ལཱ་འདི་ཚུ་ཏེ་མར་ལས་ཨ་ཙི་རེ་ཏེ་པརེཀ་ཊི་ཀལ་ཟེར་སླབ་མས་སྨོ་ལགས། ཏེ་ལར་ནིང་སི་ཀིལ་ཟེར་སླབ་མས། ཏེ་ཨ་ནི་ག་ཅི་ལོ་ཤེས་ཚད་སྦྱང་བའི་གི་དང་འཁྲིལ་ཏེ་གི་སྦེ་ཕར་ལཱ་གཡོག་ཡང་ཏེ་ངོ་མ་སྦེ་འབད་ནི་གི་ཨ་ནི་འདི་ཚུ་གོ་སྐབས་ལེན་ཏེ་སྦེ་སྡོད་ཡི་ཟེར་ཞུ་དོ་ལགས། ཨ་ནི་འདི་ཚུ་གོ་སྐབས་ཨ་ཙི་རེ་ལེན་སྦེ་འབད་བལྟཝ་ད་ལཱ་འབད་འབད་འབད་ཏེ་བལྟཝ་ད་ལུ་ཏེ་མར་གྱི་ཨ་ནི་མི་སྡེ་གི་ཞབས་ཏོག་འདི་ཚུ་ཏེ་ཧ་ལམ་ག་ར་ང་བཅས་ནཱ་ལུ་ཡང་འགྱོ་བཏུབ་སྦེ་ཨ་ནི་སྦེ་ཏེ་ང་གིས་ཨ་ནི་སྦེ་མཐོང་ཡི་ཟེར་ཞུ་དོ་ལགས། ཏེ་ཨ་ནི་མཐོངམ་ལས་བརྟེན་ཏེ་གི་སྦེ་ཏེ་ད་ལྟོ་འབདཝ་ད་ཏེ་ཨ་ནི་ནང་བཅའ་མར་གཏོགས་ཏེ་གི་སྦེ་དེ་ལས་མི་སྡེ་ཞབས་ཏོག་ཞུ་ནི་གི་ཏེ་གོ་སྐབས་ཏེ་གནམ་མེད་ས་མེད་བཟང་པོ་ཅིག་ཨིན་མས་མནོ་སྟེ་གི་སྦེ་ཏེ་ཨ་ནི་ད་ལྟོ་བཅའ་མར་གཏོགས་མི་ད་ཨ་ནི་ཨིན་ཟེར་ཞུ་དོ་ལགས། ལགས་ལགས། ད་ནཱ་གིས་ཏེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཕྱག་ཞུ་ཚུགས་ནི་མས་ཟེར་མི་འདི་ནཱ་གི་བསམ་འཆར་བཟུམ་ཅིག་སྦེ་ཆ་བཞག་དགོ་ནི་མས། ཨ་ནི་འབདཝ་ད་ལུ་ད་གལ་སྲིད་ཀྱི་བཙག་འཐུ་གྲུབ་ཡར་སོང་པ་ཅིན་ལཱ་འདི་ནཱ་གི་དོན་ལུ་གསརཔ་ཅིག་སྦེ་འོང་ནི་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་ནཱ་གིས་བརྒྱ་ཆ་ལས་བརྒྱ་ཆ་ལཱ་འདི་ཏེ་འཐུས་ཤོར་འགན་ཤོར་མེད་པར་ཕྱག་ཞུ་ཚུགས་ནི་བཟུམ་སྦེ་མཐོངམ་མས་ག། དེ་གི་དོན་ལུ་གྲ་སྒྲིག་འབད་བ་ཅིན་ག་དེ་སྦེ་ར་མཛད་དེ་ཡོད་གོ་ལགས། ཏེ་གྲ་སྒྲིག་འདི་ད་ཅི་ཞུ་དོ་བཟུམ་སྦེ་གྲ་སྒྲིག་འདི་གནམ་ལོ་2008ཀྱི་ཧེ་མ་ལས་ར་གྲ་སྒྲིག་ཨ་ཙི་རེ་འབད་དེ་ར་ཨིན་ལགས། ཨ་ནི་བཟུམ་གྱི་ལཱ་འདི་ཏེ་མི་སེར་གྱི་ཞབས་ཏོག་མི་སྡེ་གི་ཞབས་ཏོག་འདི་ག་དེ་སྦེ་ཞུ་ནི་ཨ་ནི་འདི་ཚུ་ཏེ་ག་ར་ཧེ་མ་ལས་ར་གྲ་སྒྲིག་འབད་ཏེ་ང་ར་པྲོ་ཇེཀཊ་ཡང་ཏེ་འདི་ཚུ་ཨ་ནི་བཟུམ་སྦེ་འབད་ཡི་ལགས། ཏེ་མ་པ་གསརཔ་འདི་ཡང་མེན་ལགས། ཏེ་ད་རུང་ལོག་ཞུ་དགོ་པས། ཏེ་གསརཔ་འདི་ཡང་མེན་ལགས། ཏེ་ང་གིས་ཧེ་མ་ལས་ར་ཏེ་ཉམས་མྱོང་ཕར་ཨ་ནི་ཤེས་ཚད་ཀྱི་ཏེ་དཔེ་ཆ་གི་ཤེས་ཚད་ཀྱི་དང་འཁྲིལ་ཏེ་གི་སྦེ་ཕར་ཉམས་མྱོང་ཡང་ཐོབ་ཅི་ལགས། ཕར་ག་ཅི་ལོ་ཕར་གྱི་ཨ་ནི་དཔེ་ཆ་ལྟ་སྡོདཔ་ད་ར་ཨ་ནི་ང་བཅས་ཟླཝ་བརྒྱད་དགུ་དེ་ཅིག་ཏེ་ཕར་ལཱ་གི་ངོ་མ་སྦེ་ཕར་ལཱ་མི་སེར་དང་འབྲེལ་བ་འཐབ་ནི་དང་མི་སེར་གྱི་ཞབས་ཏོག་ཞུ་ནི་གི་ག་ར་ཨ་ནི་འདི་ཚུ་འབྲེལ་བ་འཐབ་འཐབ་ས་སྡོད་ཡོད་པ་ལགས། ལགས། ད་ཨ་ནི་འབད་ནི་འདི་གིས་ཏེ་ཨ་ནི་ཞབས་ཏོག་ཞུ་མི་ཚུགས་ནི་མི་ཚུགས་ཟེར་མི་འདི་ཏེ་ཐེ་ཚོམ་མེད་ཟེར་ཞུ་དོ་ལགས། ཏེ་ཐེ་ཚོམ་མེད་པར་ཞབས་ཏོག་ཞུ་ཚུགས་ནི་གི་ཏེ་གནམ་མེད་ས་མེད་ག་ཅི་ལོ་ རེ་བ་རེ་ཆེ་རེ་བ་རེ་ཆེ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ད་ནཱ་གིས་ཏེ་ད་ག་དེ་ཅིག་མ་མཁྱེནམ་མེད། ཏེ་ད་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་འབད་བའི་སྒང་ལས་ཏེ་དེ་གི་ཕྱག་འགན་ཏེ་ལེ་ཤ་ཡོད་པའི་གི་ནང་ལས་གཙོ་ཆེ་ཤོས་འདི་ར་ཏེ་ཁྲིམས་བཟོ་དང་བསྐྱར་ཞིབ་ཀྱི་འགན་ཁུར་འབག་དགོཔ་འདི་ཨིན་མས། ད་ཨ་ནི་འབདཝ་ད་ལུ་ཏེ་མ་པ་ནཱ་གི་ཉམས་མྱོང་དུམ་གྲ་རེ་ཡོདཔ་ང་ཡང་མི་ཤེས། ཏེ་ཨ་ནི་འབདཝ་ད་ཁྲིམས་བཟོ་གི་ཐད་ཁར་འབད་བ་ཅིན་ད་ཁྲིམས་བཟོ་ནི་གི་བཅའ་ནི་ཟེར་བའི་སྒང་ལས་ཏེ་ད་གཞན་མི་གི་ཁྲིམས་འདི་གི་སྐོར་ལས་ཧ་གོ་དགོཔ་ཁ་ནང་ཁག་ཆེ། བསྐྱར་ཞིབ་འབད་དེ་འབད་ས་ཅིག་རུང་ཁྲིམས་ར་ཧ་མ་གོ་བ་ཅིན་བསྐྱར་ཞིབ་འབད་ཚུགས་པས་ལགས། ཁ་བཏང་ནི་བཟུམ་སྦེ་ཨིན་པས། ཨ་ནི་འབདཝ་ད་ལུ་ནཱ་གིས་ཁྲིམས་ཀྱི་སྐོར་ལས་སྤྲོ་བ་ལེན་ཏེ་གི་སྦེ་ཏེ་ག་དེ་སྦེ་གྲ་སྒྲིག་འབད་དེ་གི་སྦེ་ཡོད་ག་ཟེར་ལགས། ལགས་སོ་ལགས། ཏེ་མ་པ་ཧེ་མ་ང་ར་ནཱ་སྡོདཔ་ད་གི་ཁྲིམས་ཀྱི་སྐོར་ལས་འདི་གནམ་མེད་ས་མེད་ཅིག་ཏེ་མཇལ་མ་མཇལ་ཏེ་སྤྲོ་བ་ཡང་གནམ་མེད་ས་མེད་མ་འདུག་ཟེར་ཞུ་དོ་ལགས། ཏེ་ཤུལ་ལས་མར་ཨོསི་ཊེ་ལི་ཡ་འགྱོ་སྟེ་མར་ཨ་ནི་འགྲོ་བ་མིའི་ཞབས་ཏོག་གི་སྐོར་ལས་ཏེ་Human Services Social Work གི་ཨ་ནི་སྐོར་ལས་ཏེ་ཤེས་ཡོན་སྦྱངམ་ད་ཨ་ནི་གཅིག་ཁར་ར་ཏེ་ག་ར་ཁྲིམས་འདི་ཚུ་ཧ་གོ་དགོ་པས་ལགས། ལགས། ཏེ་ཁྲིམས་ཅིག་འབད་བ་ཅིན་ཏེ་ང་བཅས་ག་ཅི་ལོ་ཨ་ལོ་ཏེ་Child Protection སླབ་མས་སྨོ་ལགས། ཨོ་ལགས། Child Protection ལོ་ཏེ་Youth ཨ་ནི་ག་ཅི་ལོ་ན་གཞོན་གྱི་དང་འབྲེལ་བའི་གི་ཁྲིམས་ལུགས་འདི་ཚུ་དེ་ལས་ ཏེ་ཨམ་སྲུ་Empowerment of Women, Gender Disabilities ག་ཅི་ལོ་ཇེན་ཌར་བཱ་ཡེསི་ལོ་ཨ་ནི་བཟུམ་སྦེ་ཏེ་ཨམ་སྲུ་གི་ཏེ་ག་ཅི་ལོ་ཁོང་གི་ཨ་ནི་འདི་ཚུ་དང་འབྲེལ་བའི་གི་ཁྲིམས་འདི་ཚུ་ག་ར་ཧ་གོ་དགོ་པས་ལགས། ཨ་ནི་འབད་ནི་འདི་གིས་ཏེ་ཁོང་མར་ཨོསི་ཊེ་ལི་ཡ་གཞུང་གི་ཁྲིམས་དང་དེ་ལས་རྒྱལ་ཁབ་གཞན་གྱི་ཨིན་ཊར་ནེ་ཤ་ནཱལ་སྨོ་ལགས། རྒྱལ་ཁབ་གཞན་འདི་ཚུ་གི་ཁྲིམས་འདི་ཚུ་ག་ར་ཧ་གོ་དགོ་པས་ལགས། ཨ་ནི་སྦྱང་བའི་དུས་འདི་ལུ་ཏེ་ག་ར་ཨ་ཙི་རེ་ཁྲིམས་འདི་ཚུ་ཧ་གོ། ཁྲིམས་འདི་ཚུ་མཇལ། ཨ་ནི་སྦེ་འབད་འབད་ཟེར་ཞུ་དོ། ནཱ་གིས་ད་ཧེ་མ་མར་ཨོསི་ཊེ་ལི་ཡ་རྒྱལ་ཁབ་ནང་བཞུགས་བཞུགསཔ་འབད་ནི་འདི་གིས་ཏེ་མར་གྱི་ཁྲིམས་ཀྱི་སྐོར་ལས་ཧ་གོ་ཚུགས་ཅི་ཨིན་ཟེར། ད་ད་རེས་མར་ལུ་ཡོད་པའི་གི་ཁྲིམས་འདི་ཚུ་ང་བཅས་རའི་ནཱ་རྒྱལ་ཁབ་དང་ག་དེ་སྦེ་འབྲེལ་བ་འདུག་ག། ག་དེ་སྦེ་ད་མཐུན་ཚུགས་ནི་མས་གོ་ལགས། ལགས་སོ་ལགས། ཏེ་མ་པ་མར་ཨོསི་ཊེ་ལི་ཡ་ཟེར་དུས་མ་པ་ཕྱི་རྒྱལ་ཟེར་སླབ། ང་བཅས་ག་ར་གིས་ཏེ་ཕྱི་རྒྱལ་ཟེར་ཏེ་ང་ར་ཧེ་མ་ཡང་ཏེ་ཕྱི་རྒྱལ་ཟེར་སོ་སོ་སྦེ་ར་ཏེ་རོགས་ཕྱི་གླིངཔ་གི་གཡུས་ཁར་ཨིན་མས་པ་སྨོ་ལགས། ཏེ་ང་ར་མར་སྡོད་སྦེ་ཏེ་ལོ་ཧ་ལམ་བཅུ་ཕྲག་ལང་མི་ལངམ་ཅིག་མར་སྡོད་ཡི་ལགས། ཨ་ནི་མར་སྡོད་ཁོང་གི་གནས་སྟངས་འདི་ཚུ་ཁོང་གི་འབད་བཞག་སྐྱོང་བཞག་འདི་ཚུ་ཁོང་གི་མི་སེར་གྱི་ལམ་ལུགས་འདི་ཚུ་ག་ར་ཨ་ནི་མཇལ་སྦེ་བལྟ་སྦེ་ད་ངོ་མ་སྦེ་མཇལ་ངོ་མ་སྦེ་མི་སེར་འདི་ཚུ་འབྲེལ་བ་འཐབ་ཨ་ནི་འབདཝ་ད་ང་བཅས་ཀྱི་ལམ་ལུགས་དང་ཁོང་གི་ལམ་ལུགས་འདི་ཚུ་ཨ་ཙི་ཅིག་འདྲ་སུ་འདྲ་སུ་ཅིག་ར་འདུག་ལགས། ཏེ་ཁོང་གི་མར་གྱི་ཁྲིམས་ཀྱི་འདི་ཚུ་ང་བཅས་ནཱ་ལུ་ཨ་ཙི་འགྱོ་བཏུབ་པས་ལགས། ག་ཅི་ཟེར་བ་ཅིན་གཅིག་འདི་ངོ་མ་ར་མར་ཁོང་གི་ཨ་ནི་ཨིན་ཌི་ཇི་ནཱས་ཨོསི་ཊེ་ལི་ཡཱན་ཟེར་མར་མི་ངོ་མ་ཨོསི་ཊེ་ལི་ཡ་གི་མི་ངོ་མ་སྦེ་ཡོད་པ་ལགས། ཨིན་ཌི་ཇི་ནཱས་ཨོསི་ཊེ་ལི་ཡཱན། ཏེ་ད་རུང་མི་ངོ་མ་ཡང་ཁོང་རིགས་གཉིས་སྦེ་འདུག་ལགས། ཏེ་Aboriginals and Torres Strait Islanders ཟེར་ཏེ་ཁོང་རིགས་གཉིས་སྦེ་འདུག་ལགས། ཨ་ནི་འདི་ཚུ་གི་ཏེ་ཁོང་གི་མི་སྡེ་གི་ཞབས་ཏོག་དགོཔ་དང་མི་སྡེ་ཞབས་ཏོག་ཕུལ་ཐངས་ཨ་ནི་ཚུ་ག་ར་ཧ་ལམ་ང་བཅས་ནཱ་གི་འགྱོ་བཏུབ་ཀྱི་ཅིག་ཨ་ནི་འདྲ་སུ་འདྲ་སུ་ཅིག་སྦེ་ར་འདུག་ལགས། མང་ཤོས་ཅིག་ག་ཅི་སྨོ་ཟེར་བ་ཅིན་མང་ཤོས་ཅིག་ཉམ་ཆུང་ཨིན་མས་ལགས། དེ་ལས་ཨ་ལུ་ཆུང་ཀུ་འདི་ཚུ་ན་གཞོན་འདི་ཚུ་ཏེ་ཆང་དང་སྨྱོ་རྫས་ཀྱི་ཨ་ཙི་ཅིག་ཤུགས་ཐེབས་སུ་ཅིག་སྦེ་ཨ་ནི་བཟུམ་སྦེ་ང་བཅས་ནཱ་གི་ཨ་ཙི་ཅིག་འདྲ་སུ་འདྲ་སུ་ཅིག་སྦེ་འདུག་ལགས་ལགས། ད་ཅི་ཨ་ནི་ཞུ་གེ་ལགས། ད་བཙག་འཐུ་ཟེར་བའི་སྒང་ལས་ཏེ་ད་རང་དང་བསྟུན་པའི་གི་དོ་འགྲན་འབད་མི་ཅིག་ཏེ་དེ་སྦེ་ཐོན་ཨིན་པས། ཏེ་དེ་ཐོན་དགོ་པའི་ཁག་ཆེ་སྨོ་ལགས། ད་ཨ་ནི་འབདཝ་ད་ལུ་ནཱ་གི་ད་དོ་འགྲན་འབད་མི་གི་དང་འདོད་ཅན་གྱི་མི་ངོམ་ག་ཨིན་ཏེ་འབད་ས་ཅི་རུང་ཁོང་ལས་ལྷགཔ་སྦེ་ནཱ་གི་ཁྱད་ཆོས་ག་ཅི་ཡོད་ག། ཁོང་ལས་ལྷགཔ་སྦེ་ནཱ་གི་ཐེབས་ག་དེ་སྦེ་ཕྱག་ཞུ་ཚུགས་ནི་གི་རེ་བ་ཡོད་ག་ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་དྲང་སྟེ་ཞུ་བ་ཅིན་ང་བཅས་ནཱ་ཚོགས་སྡེ་ནང་བཅའ་མར་གཏོགས་མི་ག་ར་ཨིན་ཏེ་འབད་རུང་ཏེ་གཡོག་འཚོལ་བ་མེན་ཞུ་མེན་པ་ལགས། གཡོག་མེད་པར་གཡོག་འཚོལ་བ་མེན་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ནཱ་འདི་ད་ལྟོ་ད་ག་ཅི་ལོ་ཨ་ནི་ཚོགས་སྡེ་ནང་བཅའ་མར་གཏོགས་དགོ་མི་འདི་ངེས་དོན་འདི་གཙོ་བོ་ར་འགྱུར་བ་འབག་འོང་ནི་གི་དོན་ལས་འབད་དོ་པ་ལགས། མ་འདྲཝ་འགྱུར་བ་ཏེ་ཨིང་ལིཤ་ནང་འབད་བ་ཅིན་ཅེནཇ་སླབ་མས་སྨོ་ལགས། ཨ་ནི་བཟུམ་སྦེ་ཅེནཇ་ང་གིས་ལེ་ཤ་ཅིག་འབག་འོང་ནི་གི་ཨ་ནི་བཟུམ་མཐོང་ཡི་ལགས། ད་ཅི་ཞུ་དོ་བཟུམ་སྦེ་མར་ཨོསི་ཊེ་ལི་ཡ་གཞུང་གིས་ཁོང་གི་ཕར་མར་གྱི་གནས་སྟངས་འདི་ཚུ་མར་གྱི་མི་སྡེ་གི་ཞབས་ཏོག་འདི་ཚུ་ཨ་ནི་འདི་ཚུ་ག་ར་ཧ་ལམ་ག་ར་ང་བཅས་ནཱ་གི་འགྱོ་བཏུབ་མཐོང་ཡི་ལགས། ཏེ་ང་བཅས་ནཱ་གི་ད་ལྟོ་ནཱ་གི་གནས་སྟངས་འདི་ཚུ་གནམ་མེད་ས་མེད་མིན་འདུག་ལགས་ང་བཅས་ནཱ་ལུ། ཏེ་ཨ་ནི་འདི་ཚུ་མང་ཤོས་ཅིག་ནཱ་འབག་འོང་སྟེ་ང་གིས་འགྱུར་བ་ཏེ་ལེ་ཤ་ཅིག་འབག་འོང་ཚུགས་ནི་མས་ཟེར་ཏེ་ཨ་ནི་བཟུམ་སྦེ་ཏེ་ང་མི་སེར་མོང་སྒར་གྱི་རྒེད་འོག་17གྱི་མི་སེར་འདི་ཚུ་གིས་ཏེ་ང་བཅས་ནཱ་འགྱུར་བ་དགོ་པས། ཏེ་ཨ་ནི་བཟུམ་ཏེ་རོགས་ཀྱི་ག་ཅི་ལོ་ཧེ་མ་ལས་མེད་པའི་གསརཔ་འདི་ཚུ་འགྱུར་བ་འདི་ཚུ་དགོ་པས་ཟེར་ཏེ་ང་ལུ་རྒྱབ་སྐྱོར་གནང་འོང་ག་ཟེར་མནོ་སྟེ་སྦེ་ཏེ་ཨ་ནི་སྦེ་ཨིན་ཟེར་ཞུ་དོ། ལགས་ལགས། ད་འགྱུར་བ་འདི་ག་ཅི་བཟུམ་ར་ཨིན་ཏེ་འབད་ས་ཅི་རུང་ཏེ་ལེགས་པའི་གི་འགྱུར་བ་འབག་འོང་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་གི་ངོ་སྤྲོད་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ངོ་སྤྲོད་མ་ཐུབ་ཐུབ་སྦེ་ར་ཕུལ་བཀའ་དྲིན་ཆེ་ཟེར་ཞུ་ནི། ད་དེ་བཟུམ་སྦེ་ར་ལས་རིམ་གཟིགས་མི་ཏེ་ང་བཅས་ར་འབྲུག་མི་ག་ར་གིས་ཏེ་འགན་ཁུར་འབག་དགོཔ་འདི་ར་ཏེ་ད་བློ་གཏད་ཚུགས་པའི་གི་མི་ངོམ་ཅིག་དེ་བཟུམ་སྦེ་ཆགས་སྡང་ཕྱོགས་རིས་ལུ་ཏེ་གཙོ་བོ་མ་ཐོན་མི་གི་མི་ངོམ་ཅིག་ལྕོགས་གྲུབ་དང་ཉམས་མྱོང་ཡོད་མི་གི་མི་ངོམ་ཅིག་ཏེ་རང་གི་ས་གོ་ནང་ལས་འཐུ་སྟེ་གིས་སྦེ་ཏེ་ད་རང་གི་སྐུ་ཚབ་གསུང་མི་གསུང་ཚབ་སྦེ་བསྐོ་དགོཔ་འདི་འགན་ཁུར་ག་ར་ལུ་ཕོགཔ་ལས་བརྟེན་ཏེ་གིས་སྦེ་ཏེ་འགན་ཁུར་འབག་ནི་གི་དོན་ལུ་ག་ར་ཏེ་གྲ་སྒྲིག་ཡོདཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ཏེ་འགན་ཁུར་འབག་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། ལགས་སོ། ད་དང་པ་ར་ལས་རིམ་གཟིགས་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ཀྱིས་ནཱ་ལས་མར་ཏེ་གྲལ་ཁམས་ཅིག་ཁར་ལུ་ཏེ་སྤྱི་ལོ་2023གྱི་དང་འདོད་ཅན་གྱི་ཏེ་རྒྱལ་ཡོངས་ཚོགས་སྡེ་གི་མི་ངོམ་ཚུ་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་བའི་བསྒང་ར་ཨིན་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་རྩི་རང་རྫོང་ཁག་ནང་ལས་ཏེ་བིམ་བྷ་དུར་རྟ་མང་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཏེ་ནཱ་གི་ངོ་སྤྲོད་ཅིག་གསུངས། ཏེ་འདི་ནང་ལུ་ནཱ་གི་ཤེས་ཡོན་དང་ཤེས་ཚད་འདི་ཚུ་གི་སྐོར་ལས་ཅིག་གསུངས། དེ་ལས་ཏེ་ནཱ་གི་ཉམས་མྱོང་འདི་ཚུ་ཡང་ཏེ་ལཱ་གི་ཉམས་མྱོང་འདི་ཚུ་ཡང་ག་དེ་སྦེ་ར་ཡོད་ག་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ལས་རིམ་གཟིགས་གནང་མི་ག་ར་ལུ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་ཡོད་ཟེར་ཞུ་དོ་ལགས། ད་ང་ར་གི་ངོ་སྤྲོད་ད་ལྟོ་མི་མང་ལུ་ཕུལ་དོ་ཅིག་འབད་བ་ཅིན་ང་ར་གི་མིང་འདི་བིམ་བྷ་དུར་རྟ་མང་ཨིན་ལགས། སྐྱེས་ལོ་ད་ལྟོ་39ལང་སྟེ་ཡོད་ལགས། ཏེ་རྒན་རྒས་ཡང་མ་ཐལ་ལོ་ན་ཆུང་ཀུ་སྦེ་ཡང་མེད། ཏེ་ད་ལྟོ་གི་ལོ་འདི་ང་བཅས་མི་སེར་ལུ་ཕྱག་ཞུ་ནི་གི་ལེགས་ཤོམ་ཅིག་སྐྱེས་གནང་ཡང་དེ་སྦེ་ཨིན་ཟེར་ཞུ་ནི་ལགས། ད་ང་ར་གི་ཤེས་ཚད་འདི་མཐོ་རིམ་སློབ་གྲྭ་སེ་ར་བྱེས་ནང་ལས་2008ལུ་རྫོགས་སྦེ་སྦེ་ད་ལྟོ་ཁམས་ཅིག་ཁར་ད་ང་བཅས་ར་གི་ལཱ་གི་ཉམས་མྱོང་ཡང་ལོ་10ལས་ལྷག་སྟེ་ཡོད་ཟེར་ཞུ་ནི་ལགས། ད་ང་ར་གིས་2010ལུ་བསྟན་སྲུང་ཕན་བདེ་ལས་འགུལ་ནང་ལུ་ཕྱག་ཞུ་སྦེ་སྦེ་2000ནང་ལུ་ལགས། ང་ར་2020གི་ནང་ལུ་ང་ར་ཕར་ལས་དགོངསམ་ཞུ་སྦེ་སྦེ་ཏེ་ད་ལྟོ་ལོ་གཉིས་དེ་ཅིག་ཚོང་གི་ལཱ་ཏེ་ཚོང་འབྲེལ་གྱི་ལཱ་འབད་སྦེ་ཞུ་ཡི་ཟེར་ཞུ་ནི་ལགས། ལགས་སོ། ད་ད་རིས་ནཱ་གིས་ཏེ་དེ་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་དགོ་མི་གི་དམིགས་ཡུལ་ཅིག་ག་ཅི་ཨིན་ན་ད་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་ལྟོ་ང་ད་རྒྱལ་ཡོངས་ཚོགས་སྡེ་གི་ནང་ལུ་ང་ར་གིས་མི་སེར་ཚུ་དང་གཅིག་ཁར་མཇལ་སྦེ་འབདཝ་ད་ད་ང་ར་གི་གཡུས་ཁ་དེ་ལས་ཏེ་ང་ར་གི་རྫོང་ཁག་དང་ཐད་ཀར་དུ་ང་བཅས་འབྲུག་རྩ་བ་གསུམ་ལུ་ཕྱག་ཞུ་ནི་སྦེ་ང་ར་གདོང་ཁར་ཐོན་འོང་ཡི་ཟེར་ཞུ་ནི་ལགས། ལགས་སོ། ད་ནཱ་གིས་འབད་བ་ཅིན་ཏེ་ད་རིས་ནཱ་ལུ་ཡོད་པའི་གི་ད་ཤེས་ཡོན་དང་ཉམས་མྱོང་གིས་ཏེ་ད་རིས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ཏེ་འདི་ནི་འབྲེལ་བ་ཅིག་ག་དེ་སྦེ་ཡོད་ག་ནཱ་གིས་ག་དེ་སྦེ་ཕྱག་ཞུ་ཚུགས་ནི་མས་ག་ཨ་ནི་ཅིག་གསུང་གནང་ལགས། ད་ད་ལྟོ་ང་ར་གི་ཉམས་མྱོང་འདི་ལོ་10དང་ཟླཝ་བདུན་འདི་བསྟན་སྲུང་ཕན་བདེ་ལས་འགུལ་ནང་ལུ་ང་ར་གིས་ཕྱག་ཞུ་སྟེ་སྡོད་ཡི་ཟེར་ཞུ་ནི་ལགས། དེ་སྒང་ནང་ལུ་ང་ར་གིས་འཛུལཝ་ད་འདི་ཊེ་ནིང་ཀེ་མིསཊ་སྦེ་འཛུལ་སྦེ་སྦེ་དགོངསམ་ཞུ་རནམ་ད་ང་ར་ཕར་ཤོག་སྒྲོམ་བཟོ་གྲྭ་ཁང་གི་ Cardboard Box Manufacturing Unit AWP ཙམ་ཅིག་གི་ཕར་འགོ་ཁྲིདཔ་སྦེ་སྡོད་ཡི་ཟེར་ཞུ་ནི་ལགས། ལགས། སོ་ཨ་ནི་གི་རིང་ནང་ལུ་ང་ར་གི་ད་ཉམས་མྱོང་ཚོང་འབྲེལ་གྱི་ནང་ལུ་འབད་དེ་འབད་རུང་དེ་ལས་ཏེ་བཟོ་གྲྭ་ཁང་གི་གནས་སྟངས་དང་དེ་ལས་ཏེ་ང་ར་གིས་ཕྱི་རྒྱལ་ཁབ་ལས་མི་མ་འདྲཝ་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་ཐོབ། དེ་ལས་ང་ར་གིས་འཛིན་སྐྱོང་གི་ལཱ་འབད་སྦེ་སྡོདཔ་ད་ལུ་ཏེ་ང་བཅས་ར་གི་ Internal Service Rule ཟེར་ཡང་སླབ་ནི་འདུག་ལགས། ཨ་ནི་ཡང་ང་བཅས་ཀྱིས་ལེགས་བཅོས་འབད་ནི་གི་བསྒྱུར་བཅོས་འབད་ནི་གི་གོ་སྐབས་ཅིག་ཡང་ཐོབ་སྦེ་སྦེ་འབདཝ་ད་ད་ང་ར་གི་ད་ལྟོ་ཉམས་མྱོང་འདི་མི་མང་ལུ་ཕན་ཐོགས་པའི་གི་ང་བཅས་ཀྱི་ཁྲིམས་དང་དེ་ལས་ཏེ་བཅའ་ཁྲིམས་ཚུ་ཡང་ང་བཅས་མི་མང་ལུ་ཏེ་ཕན་ཐོགས་པའི་གི་བཟོ་ཚུགས་ནི་གི་ཏེ་རེ་འདོད་བསྐྱེད་སྦེ་སྦེ་གདོང་ཁར་ཐོན་འོང་ཡི་ཟེར་ཞུ་ནི་ལགས། ལགས། ད་ད་རིས་ནཱ་གིས་འདི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་མི་འདི་ཏེ་ད་རིས་ནཱ་གིས་ད་ལྟོ་ཚུན་ཚོད་བཟུམ་ཅིག་འབད་བ་ཅིན་ནཱ་སྒེར་སྡེ་ནང་ལས་ཕར་ད་འདི་ནང་ལུ་ཕྱག་ལཱ་རེ་མཛད་སྦེ་འབདཝ་ད་ལུ་ཏེ་ད་རིས་འདི་ནང་ལུ་གོ་སྐབས་ཅིག་ལེན་ཏེ་གིས་སྦེ་ཏེ་དེ་སྦེ་བཅའ་མར་གཏོགས་དོ་ག་ཏེ་ག་དེམ་ཅིག་སྦེ་འདི་ནང་ལུ་ཏེ་བཙག་འཐུ་གྲུབ་ཡར་སོང་པ་ཅིན་ལེགས་ཤོམ་ཨིན་མས། བཙག་འཐུ་མ་གྲུབ་པ་ཅིན་ལོག་སྟེ་སྒེར་སྡེ་ནང་འབད་བའི་སྒང་ལས་ད་འདི་ནང་ལུ་ལོག་སྟེ་ར་ཏེ་ཕྱག་ལཱ་འདི་འཕྲོ་མཐུད་དེ་ར་འབད་ཚུགས་པས་ཟེར་མནོ་སྟེ་གིས་སྦེ་གོ་སྐབས་ཅིག་ལེན་ཏེ་གིས་སྦེ་ཏེ་དེ་སྦེ་འབདཝ་ཨིན་ན་ཡང་ཅིན་ཏེ་ནཱ་ཏེ་ང་བཅས་ར་གི་ཏེ་སེམས་ཁ་ལས་ཏེ་འདི་ནང་ལུ་ད་ལེགས་ཤོམ་སྦེ་ར་མི་སེར་འདི་ཚུ་ལུ་ཕྱག་ཞུ་ཚུགས་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་ཏེ་དེ་སྦེ་འབད་དོ་ག་ག་དེ་སྨོ་ལགས། ད་ཨ་ནི་གི་ད་ཐད་ཁར་ཡོདཔ་ད་ལུ་ལགས། ད་དྲི་བ་ཡང་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཏེ་ང་གིས་ད་ལྟོ་སེམས་ཁ་ལས་འབད་འབད་བ་ཅིན་ལགས། མི་སེར་ཚུ་ལུ་བཙག་འཐུ་འབད་ནི་གི་གོ་སྐབས་ཏེ་མི་མང་ག་དེམ་ཅིག་ཐོན་ཚུགས་ཚུགས་ཏེ་མི་སེར་ལུ་ཡང་ཏེ་གདམ་ཁ་ཨ་ནེ་སྦེ་འགྱོཝ་མས་ཟེར། ཏེ་ང་ར་གི་ཁ་ཐུག་ལས་འབད་བ་ཅིན་ང་ཆགས་སྡང་ཕྱོགས་རིས་མེད་པར་ཏེ་མི་མང་གི་གདོང་ཁར་ཐོན་ཞིནམ་ལས་ད་ལྟོ་མི་ལུ་ད་སྟབས་བདེཝ་མ་བདེཝ་དེ་ལས་སྲིད་བྱུས་འདི་ཚུ་བརྩམས་སྦེ་སྦེ་འབདཝ་ད་མི་སེར་ལུ་ང་བཅས་ཀྱིས་ཕྱག་ཞུ་ནི་སྦེ་གདོང་ཁར་ཐོན་ཐོནམ་ མ་གཏོགས་ད་ད་ལྟོ་ད་ང་ར་སྒེར་སྡེ་ནང་འདུག་ད་གོ་སྐབས་ཅིག་ལེན་བལྟ་དགོ་པས་ཟེར་མནོ་སྦེ་སྦེ་དེ་སྦེ་ཐོན་ཐོནམ་འདི་རྩ་ལས་ར་མེན་ཟེར་ཞུ་ནི་ལགས། ལགས། ཏེ་ད་རིས་ནཱ་གི་ཁ་ཐུག་ལས་ཏེ་གོམས་འདྲིས་ལྟ་སྐོར་ནང་འགྱོ་བའི་སྒང་ལས་ཏེ་རྫོང་ཁག་ཅིག་ནང་ལུ་མི་སེར་ཏེ་ག་ར་གཅིག་ཁར་ལུ་ཕྱད་ཕྱདཔ་འོང་ལགས། ཏེ་ཨ་ནི་འབདཝ་ད་ལུ་མི་སེར་གྱི་ཁ་ཐུག་ལས་ད་རིས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་ཚུགས་པའི་གི་ཏེ་འདི་ནང་ལུ་ཏེ་ཕྱག་ལཱ་མཛད་ཚུགས་པའི་གི་ཏེ་ཁོང་ལུ་དཀའ་ངལ་ཡོད་མི་འདི་ཚུ་སེལ་ནི་གི་དོན་ལས་ཏེ་ག་ཅི་ག་ཅི་ར་འདྲཝ་ཏེ་མི་སེར་ཚུ་གཅིག་ཁར་ལུ་འབྲེལ་བ་རེ་འཐབ་ལྟཝ་ད་ལུ་སྲིད་བྱུས་ཀྱི་ཐད་ལུ་སྦེ་འབད་ཚུགས་པའི་གི་ཏེ་ཕྱག་ལཱ་རེ་ག་ཅི་ར་གསུང་ནི་འདུག་ལགས། ད་ལྟོ་ང་གོམས་འདྲིས་ལྟ་སྐོར་ནང་ལུ་འགྱོ་སྦེ་སྦེ་ཟླཝ་གཅིག་དེ་ཅིག་ནང་ལུ་གམ་ཅིག་མི་དང་གཅིག་ཁར་ཕྱད་ཚུགས་ཚུགསཔ་མི་དང་གཅིག་ཁར་མཇལ་ཚུགས་ཚུགསཔ་མཇལ་ཡི་ལགས། ཨིན་དེ་འབད་རུང་འབད་རུང་ག་ར་མི་དང་གཅིག་ཁར་ཕྱད་ཡང་མ་ཚུགས་ལགས། ཏེ་དུས་ཚོད་ཀྱིས་ཡང་ལང་མི་ཚུགས་པས། ཏེ་ཨ་ནི་སྦེ་སྦེ་འབདཝ་ད་མི་གི་དཀའ་ངལ་དང་དེ་ལས་ཏེ་གཡུས་ཁ་གི་མི་གི་རེ་བ་རེ་ཆེ་ཆེ་རུང་ཁོང་གིས་མངམ་ར་ད་ལ་ལུ་ཁོང་ལུ་སྟབས་བདེཝ་མ་བདེཝ་གི་ལ་ལུ་ཨ་ནི་ང་བཅས་ཀྱི་ཨོར་གེ་ནིཀ་ཕར་མིང་དེ་ལས་ཏེ་ཁོང་གི་གཡུས་ཁ་ལུ་ཁོང་ལུ་ད་སྟབས་བདེཝ་མ་བདེཝ་གི་དཀའ་ངལ་འདི་ཚུ་སེལ་ནི་གི་གོ་སྐབས་འདི་ཏེ་གནམ་མེད་ས་མེད་འདུག། ད་ཁོང་གཡུས་ཁ་ལུ་གནམ་མེད་ས་མེད་ཀྱི་ཁོང་གིས་ཨ་ནི་སྦེ་སླབ་མས་ལགས། ང་བཅས་ལུ་ད་ནཱ་ལས་གཅིག་བཏང་རུང་དེ་སྦེ་ར་ཨིན་པས། གཉིས་བཏང་རུང་དེ་སྦེ་ར་ཨིན་པས་ཟེར་བའི་གི་ཁོང་གི་ལོ་རྒྱུས་འདི་དེ་སྦེ་བཤདཔ་མས། དེ་འབདཝ་ད་ལུ་ང་བཅས་ཀྱིས་ད་ཆགས་སྡང་ཕྱོགས་རིས་མེད་པར་གདོང་ཁར་འཐོན་སྦེ་སྦེ་ཁོང་ལུ་ཆ་རོགས་འབད་ཚུགས་ནི་གི་འདི་ང་བཅས་ཀྱིས་ད་ཁྲིམས་དང་བསྐྱར་ཞིབ་ཚུ་ལེགས་ཤོམ་སྦེ་འབད་སྦེ་ཁོང་ལུ་ཕན་ཐོགས་པའི་གི་ཚོང་འབྲེལ་དང་ཚོང་སྒྱུར་ནང་ལུ་ཕན་ཐོགས་པའི་གི་ང་བཅས་ཀྱི་ཅིག་འདི་ཚུ་ང་བཅས་ཀྱིས་བསྒྱུར་བཅོས་འབད་སྦེ་ཏེ་ང་བཅས་ཀྱིས་ཁོང་ལུ་ཨ་ནི་སྦེ་སྟབས་བདེ་ཏོག་ཏོ་ཚོང་འབདཝ་ད་ལུ་འཇམ་ཏོང་ཏོ་དེ་ལས་ཏེ་ཁོང་ལུ་གཡུས་ཁ་ལས་སོ་ནམ་གྱི་ལཱ་འབད་དེ་འབད་རུང་ཁོང་གི་ཨེག་རི་ཀལ་ཅར་པོརོ་ཌག་འབད་དེ་འབད་རུང་ད་ཚོང་ར་ནང་ལུ་ཏེ་སྟབས་བདེ་ཏོག་ཏོ་སྦེ་ཚོང་རྐྱབ་ད་ལུ་སྟབས་བདེ་ཏོག་ཏོ་ག་ར་ལུ་ལེགས་ཤོམ་འགྱོ་ཚུགས་ནི་གི་ང་བཅས་ཀྱིས་སྲིད་བྱུས་བརྩམ་ཚུགས་ནི་གི་ཨ་ནི་རེ་བ་ཅིག་ཡོད་ཟེར་ཞུ་དོ་ལགས། ལགས་ལགས། ད་ད་རིས་ནཱ་གིས་འབད་བ་ཅིན་ཏེ་ད་རིས་ཏེ་སློབ་དཔོན་ཁྱོད་ར་ཏེ་འདི་ནང་ལུ་ཁྱད་ཆོས་ཅིག་ཏེ་ནཱ་ལུ་ག་ཅི་བཟུམ་ཅིག་ཡོད་ག། མི་སེར་ཆ་ཁྱབ་ཀྱི་ཁ་ཐུག་ལས་ད་རིས་ཏེ་འདི་ནང་ལུ་རྫོང་ཁག་ཅིག་ནང་ལས་ར་ཏེ་འདེམས་ངོ་ད་དང་འདོད་ཅན་གྱི་ཏེ་མི་ངོམ་སྦེ་ལེ་ཤ་ཅིག་ར་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་མ་ཧེ་ཟེབ་ཅིག་གི་སྦུག་ལས་སྦེ་འདི་ནང་ལུ་ཏེ་དེ་སྦེ་བཙག་འཐུ་འབད་དགོ་པས། ཚོགས་རྒྱན་འདི་བཙུགས་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ཁྱོད་ར་བཟུམ་ཅིག་འབད་བ་ཅིན་ཏེ་འདེམས་ངོ་མི་ངོམ་ཁྱོད་ལུ་ཚོགས་རྒྱན་འདི་བཙུགས་དགོ་པ་ཅིན་ཁྱོད་ལུ་ཁྱད་ཆོས་མ་འདྲཝ་ཅིག་ག་ཅི་བཟུམ་ཅིག་ཡོད་ག། ནཱ་ལས་ཕར་ཁྱོད་ར་གིས་འབད་ནི་གི་འཆར་གཞི་ལམ་ལུགས་རེ་ག་ཅི་ར་བརྩམས་ཏེ་ཡོད་ག། ཨ་ནི་ཅིག་གསུང་གནང་ལགས། ལགས་ལགས། ད་ད་ལྟོ་ང་བཅས་ཀྱི་གཡུས་ཁ་ལས་ཕར་སོང་གོམས་འདྲིས་ལྟ་སྐོར་ནང་ལུ་འགྱོ་སྦེ་སྦེ་སྦེ་འབདཝ་ད་ཏེ་ང་དང་མི་སེར་དང་གཅིག་ཁར་ཕྱད་སྦེ་སྦེ་སླབ་ད་ལུ་ལགས། ཁོང་གིས་ད་དུས་ཅི་ག་བཟུམ་གྱི་འདེམས་ངོ་འདི་གདམ་ཁ་རྐྱབ་ནི་སྨོ་ཟེར་ཁོང་གིས་སླབ་སྦེ་སྦེ་འབདཝ་ད་ཏེ་ག་ར་གིས་ཏེ་འདེམས་ངོ་འདི་གནམ་མེད་ས་མེད་ཁོང་ལུ་ཕན་ཐོགས་ཚུགས་པའི་གི་ཏེ་འདེམས་ངོ་འདི་གདམ་ཁ་རྐྱབ་ནི་ཟེར་ཨ་ནི་སྦེ་གསུངས་པ་ལས་བརྟེན་དེ་ལས་ང་ར་འབད་དེ་འབད་རུང་ང་ར་གི་མཐའ་དོན་ལུ་ཏེ་མ་པ་ལས་ར་མ་བལྟ་བར་མི་སེར་གྱི་མཐའ་དོན་ལུ་ཏེ་ལཱ་ག་བཟུམ་ཅིག་འབད་དེ་འབད་རུང་ད་མི་སེར་འདི་སེམས་ཁར་བསྐྱེད་སྦེ་སྦེ་ར་ཏེ་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ནི་གི་ང་ལུ་ཨ་ནི་ཡོད་ཟེར་ཞུ་ནི་ལགས། ལགས་ལགས། ད་མི་སེར་ཆ་ཁྱབ་ཀྱི་ཁ་ཐུག་ལས་ནཱ་གིས་འབྲེལ་བ་འཐབ་ལྟཝ་ད་ལུ་ད་རིས་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་གི་ཏེ་ཆ་རྐྱེན་དང་འགན་ཁུར་འདི་ཚུ་ལེགས་ཤོམ་སྦེ་ར་ཧ་གོ་ནུག་ག་ལགས། ཏེ་ད་རིས་ཏེ་ནཱ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་མི་ངོམ་སྦེ་ཐོན་འབདཝ་ད་ལུ་ཏེ་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་ཁག་ཆེ་ཤོས་བཟུམ་སྦེ་ར་ཏེ་བརྩི་ནི་འདུག་ག་ལགས། ག་དེ་སྦེ་འདུག་ལགས། ད་ལྟོ་མི་སེར་འདི་ཚུ་མ་པ་ད་ཚོགས་སྡེ་དང་ཚོགས་འདུ་ད་ག་ར་གོམས་འདྲིས་ལྟ་སྐོར་ནང་ལུ་ཧ་ལམ་ཅིག་གཡུས་ཁ་ལས་ཕར་སོང་ནི་འདི་གིས་ལ་ལུ་འདི་ཨ་ཙི་ཅིག་ཧ་མ་གོ་ཡི་ཟེར་ཞུ་ནི་ལགས། ད་ང་བཅས་ད་ལྟོ་རྒྱལ་ཡོངས་ཚོགས་སྡེ་ནེ་ཤ་ནཱལ་ཀའུན་སིལ་གྱི་འདེམས་ངོ་ཅིག་ཨིན་ཟེར་ང་བཅས་ཀྱིས་ཁོང་ལུ་གོ་བ་སྤྲོད་དེ་འབད་རུང་ལ་ལུ་གིས་ཨ་ནི་སྦེ་ཤེས་ནི་འདུག་ལགས། ད་པར་ཊི་འདི་ག་ཅི་སྨོ་ཟེར་ཏེ། ཏེ་ཚོགས་པ་འདི་ག་ཏེ་ནང་སྨོ་ཟེར་ཨ་ནི་སྦེ་འབད་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་ར་བཤད་བྱིན་ཟེར་ཞུ་དོ་ལགས། ད་མངམ་གིས་ར་ཧེ་མ་དང་ཕྱདཔ་ད་འབདན་ད་ལྟོ་འདི་ཧ་གོ་ནུག་ལགས། ད་རུང་ཨིན་དེ་འབད་རུང་ད་དག་པ་ཅིག་ཁོང་ད་ལྟོ་ད་ཚོགས་སྡེ་དང་ཚོགས་འདུ་ནང་ལུ་ཨ་ཙི་ཅིག་ཁོང་གིས་ཧ་མ་གོ་བཟུམ་ཅིག་ཡང་འགྱོཝ་མས་ཟེར་ཞུ་ནི་ལགས། ལགས། ད་ ཏེ་ད་རིས་ཅིག་ཨ་ནི་ཞུ་དགོ་པས། ད་ང་བཅས་ར་གི་བཙག་འཐུ་འདི་ཚུ་རན་པའི་སྒང་ལས་ཅིག་དཀའ་ངལ་ག་ཅི་ཐོནམ་སྨོ་ཟེར་བ་ཅིན་ཏེ་གཡུས་སྒོ་ནང་ལས་ཕར་ཏེ་ང་བཅས་ར་འདེམས་ངོ་འདི་ཚུ་ད་ང་བཅས་ར་མི་ངོམ་ཚུ་གི་ཏེ་དང་འདོད་ཅན་གྱི་ཏེ་མི་ངོམ་ཚུ་གི་བར་ན་མེན་པར་འབད་ཞིནམ་ལས་སྦེ་ཏེ་མི་སེར་ཚུ་གི་བར་ན་ལུ་ད་ང་བཅས་ར་གི་ཚོགས་རྒྱན་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་རང་གི་སྤུན་ཆ་ཨིན་ཟེར་ཕར་ཁོང་གི་སྤུན་ཆ་ཨིན་ཟེར་ཏེ་ང་བཅས་ར་ཚོགས་རྒྱན་འདི་རན་པའི་སྒང་ལས་དེ་ནང་ལུ་མི་སེར་འདི་ཚུ་མ་འགྲིག་པའི་གི་གཏམ་ལོ་རྒྱུས་འདི་ཚུ་ཡང་ཏེ་སྔོན་མ་ལས་ར་དེ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ད་རིས་འབད་བའི་སྒང་ལས་མི་སེར་འདི་ཚུ་གིས་ཧ་གོ་སྟེ་གིས་སྦེ་འདུག་པ་འདུག་ག། ཏེ་ཡང་ཅིན་འདི་བཟུམ་མའི་གི་དཀའ་ངལ་རེ་ཐོན་ཏེ་འདུག་ག་ལགས། གནས་སྟངས་ཅིག་ག་དེ་སྦེ་འདུག་ལགས། ད་སྔོན་མ་དང་ཕྱདཔ་ད་འདི་ཏེ་གནམ་མེད་ས་མེད་ལོག་སྟབས་ཀྱིས་ར་ལགས་ཨ་ནི་འདི་ཨ་ནི་བཟུམ་གྱི་ཁྱད་པར་འདི་ཆགས་སྦེ་སྦེ་མིན་འདུག་ཟེར་ཞུ་ནི་ལགས། ད་ལྟོ་ཧེ་གེ་ར་ང་བཅས་ཀྱི་ད་ལྟོ་ཚོགས་སྡེ་གི་ནང་ལུ་འབད་འབད་བ་ཅིན་ཨ་ནི་བཟུམ་གྱི་ད་ཨ་ནི་སྤྱི་ཚོགས་འདི་ཨ་ནི་ཨིན་མས་ལོ་ཚུ་ཨིན་མས་ལོ་ཨ་ནི་གི་ལོ་རྒྱུས་འདི་མ་པ་ལས་མེན་པར་ཚོགས་སྡེ་ནང་ལུ་འདི་ཨ་ཙི་ཨ་ནི་བཟུམ་གྱི་མི་སེར་འདི་ཚུ་ད་སོ་སོ་སྦེ་ཨ་ནི་འདི་མི་འདི་ལུ་རྒྱབ་སྐྱོར་འབད་དགོ་པས་ཕར་མི་འདི་ལུ་རྒྱབ་སྐྱོར་འབད་དགོ་པས་ཟེར་བའི་གི་ང་བཅས་སྤྱི་ཚོགས་ཀྱི་བཟུམ་སྦེ་འདི་མིན་འདུག་ཟེར་ཞུ་ནི་ལགས། ལགས། ཏེ་ཅིག་ཨ་ནི་ཞུ་དགོ་པས། ད་རིས་ནཱ་བུ་གི་ཁ་ཐུག་ལས་ཏེ་ང་བཅས་ར་གི་ཏེ་ས་གནས་གཞུང་གི་བཙག་འཐུ་འདི་འབད་དེ་གིས་སྦེ་ཏེ་ལོ་ངོ་གཅིག་ལྷག་ཙམ་ཅིག་ལས་བརྒལ་མ་འགྱོ་བས་ལགས། ཏེ་ཨ་ནི་འབདཝ་ད་ལུ་འདི་གི་སྐབས་ཡང་འདི་ནང་ལུ་ཡང་བཅའ་མར་གཏོགས་ནི་གི་གོ་སྐབས་རེ་འདི་ཏེ་དེ་ཨིན་ཟེར་ཞུ་ནི་ལགས། ཏེ་མི་སེར་ལུ་ཞབས་ཏོག་ཞུ་དགོ་ཏེ་ང་བཅས་ར་རྩ་བ་ལས་ར་ཏེ་ས་གནས་གཞུང་ནང་ལས་ར་ཏེ་ཞབས་ཏོག་ཞུ་སྟེ་གིས་སྦེ་འོང་པ་ཅིན་འདི་ཚུ་ཏེ་ཞབས་ཏོག་འདི་ལེགས་ཤོམ་སྦེ་ར་ཏེ་རང་གི་རྒེད་འོག་ནང་འབད་རུང་རྫོང་ཁག་ནང་འབད་རུང་འདི་ཚུ་ཞུ་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་དམིགས་བསལ་དུ་འདི་ཏེ་རྒྱལ་ཡོངས་ཚོགས་སྡེ་ནང་ར་ཏེ་བཅའ་མར་གཏོགས་འབདཝ་ད་ལུ་ནཱ་གིས་ཏེ་མནོ་བསམ་ག་ཅི་བཟུམ་ཅིག་བཏང་ཡི་ལགས། ད་མ་པ་ས་གནས་གཞུང་ནང་ལུ་ཕྱག་ཞུ་སྟེ་འབད་རུང་ད་མི་སེར་ལུ་ད་རྒྱལ་ཁབ་རྩ་བ་གསུམ་ལུ་ཕྱག་ཞུ་ནི་གི་ཕྱག་ལཱ་ཨིན་པས་ལགས། ད་ད་ལྟོ་ཚོགས་སྡེ་ནང་འབད་དེ་འབད་རུང་ཏེ་སྤྱི་ཚོགས་ནང་འབད་དེ་འབད་རུང་རྒྱལ་ཁབ་དང་རྩ་བ་གསུམ་ལུ་ཕྱག་ཞུ་ནི་གི་ཕྱག་ལཱ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ང་ར་གི་ཚོགས་སྡེ་ནང་ལུ་ར་བཅའ་མར་གཏོགས་སྦེ་སྦེ་ཏེ་ཨ་ནི་འབད་མི་འདི་གདམ་ཁ་རྐྱབ་མི་འདི་ལགས། ད་ང་ར་ལོ་ཡང་མ་རབས་ཅིག་10ལྷག་སྟེ་ཏེ་ཉམས་མྱོང་ཡང་ཐོབ་སྦེ་སྦེ་འབདཝ་ད་ད་ས་གནས་གཞུང་ལས་འདི་ལྷག་སྦེ་སྦེ་ད་ལྟོ་ཚོགས་སྡེ་ནང་སྦེ་སྦེ་འབད་བ་ཅིན་ལག་ས་གནང་ཐབས་ཀྱི་སྒོ་ལས་རང་ཡང་སྤྱན་ཞུ་ལེན་སྦེ་སྦེ་འབདཝ་ད་ཏེ་ཁེ་ཕན་འདི་སྦོམ་སྦེ་ར་རྒྱལ་ཁབ་དང་མི་སེར་ལུ་འབད་ཚུགས་ནི་མས་ཟེར་རྒྱབ་སྐྱོར་བྱིན་ཚུགས་ནི་མས་ཕྱག་ཞུ་ནི་མས་ཕྱག་ཞུ་ཚུགས་ནི་མས་ཟེར་མནོ་སྦེ་སྦེ་ཏེ་གདམ་ཁ་འདི་ཚོགས་སྡེ་ནང་ལུ་འོང་ནི་གི་འདི་དེ་སྦེ་རྐྱབ་ཅི་ཟེར་ཞུ་ནི་ལགས། ལགས་སོ། ད་དྲི་བ་མཇུག་ཅིག་ཞུ་གེ་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཁྱོད་ར་གིས་འབད་བ་ཅིན་ཏེ་གཡུས་ཁ་ནང་ལུ་ཏེ་མི་སེར་ཆ་ཁྱབ་གཅིག་ཁར་ལུ་ཏེ་འབྲེལ་བ་ཅིག་ག་དེ་སྦེ་འབད་དེ་གིས་སྦེ་སྡོད་ག། ཏེ་ད་རིས་ཚོགས་རྒྱན་ནང་འཐོན་རན་པའི་སྒང་ལས་རྐྱངམ་ཅིག་གཡུས་ཁ་ནང་ལུ་འགྱོ་སྟེ་འདེམས་ངོ་སྦེ་འཐོན་ཞིནམ་ལས་ཚུར་ཏེ་མི་སེར་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྦེ་སྡོད་སྡོདཔ་ཨིན་ན་གནས་སྟངས་ཅིག་ག་དེ་སྦེ་སྡོད་ག། ཨ་ནི་ཅིག་གསུང་གནང་ལགས། མཇུག་ཅིག་ལགས། ལགས་ལགས། ད་ད་ལྟོ་ང་བཅས་ར་ཉམས་མྱོང་འདི་ལོ་10ལས་ལྷག་སྦེ་སྦེ་འགོ་འཐེནམ་ད་གཡུས་ཁ་ལས་ར་གཡུས་ཁ་ལས་ཕར་ར་དེ་སྦེ་འབད་བ་ཅིན་ད་གཡུས་ཁ་ག་དེ་སྦེ་གི་ཉམས་མྱོང་དང་དེ་ལས་ཏེ་ཨ་ནི་བཟུམ་གྱི་འཛིན་སྐྱོང་པ་སྦེ་ཕྱག་ཞུ་ཞུ་གི་ཉམས་མྱོང་འདི་འདྲ་ར་མི་འདྲ་ཟེར་ཞུ་ནི་ལགས། ད་ང་བཅས་ར་ཡར་ཚོགས་སྡེ་ནང་འགྱོ་སྟེ་འབད་རུང་ད་གཡུས་ཁ་ལས་ཕར་སྡོད་སྡོདཔ་གི་ཉམས་མྱོང་ལས་འདི་ང་བཅས་ར་ད་ལྟོ་འཛིན་སྐྱོང་པ་དེ་ལས་ང་བཅས་གཞུང་གི་སྲིད་བྱུས་ཕྱི་རྒྱལ་ཁབ་དང་གཅིག་ཁར་མཐུན་འབྲེལ་མི་དང་གཅིག་ཁར་མཐུན་ལམ་ཡོདཔ་ད་དེ་ལས་གཡུས་ཁ་ལས་ཕར་ཞུ་ཞུཝ་གི་ཉམས་མྱོང་འདི་ཏེ་ཨ་ནི་ད་ལྟོ་ང་བཅས་ར་ཕྱི་ཁ་ལུ་ཉམས་མྱོང་ཡོདཔ་འདི་ར་ཏེ་ང་བཅས་ཀྱིས་ཕྱག་ལེགས་ཤོམ་སྦེ་ཞུ་ཚུགས་ནི་མས་ཟེར་དེ་སྦེ་ཨིན་པས་ལགས། ལགས་ལགས། སོ་ཨ་ནི་སྦེ་སྦེ་འབདཝ་ད་གཡུས་ཁ་ལུ་འདི་ང་ཟླཝ་དྲུག་དེ་ཅིག་ཡར་ལུ་སྡོད་ཡི་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཏེ་རྩི་རང་རྫོང་ཁག་ནང་ལས་ཏེ་དང་འདོད་ཅན་གྱི་མི་ངོམ་ཏེ་བྷིམ་བྷ་དུར་དང་གཅིག་ཁར་ལུ་ཏེ་ཁོ་ར་གི་ངོ་སྤྲོད་ཀྱི་ལས་རིམ་འདི་ཏེ་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་གཙོ་བོ་ར་འདི་ནང་ལུ་ཁག་ཆེ་ཤོས་འདི་ཏེ་གདམ་ཁ་འདི་ང་བཅས་ར་ཏེ་ཁོང་མི་ངོམ་ལེ་ཤ་ཐོན་སྦེ་འབདཝ་ད་ལུ་གདམ་ཁ་འདི་ང་བཅས་ར་ཏེ་རྒེད་འོག་དང་ཏེ་རང་རང་སོ་སོ་གི་རྫོང་ཁག་གི་མི་སེར་འདི་ཚུ་ལུ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ངོ་སྤྲོད་ཀྱི་ལས་རིམ་འདི་ཕུལ་ཡི་ཟེར་ཞུ་ནི་ལགས། གདམ་ཁ་རྐྱབ་ནི་གི་དབང་ཚད་འདི་ཏེ་རྫོང་ཁག་རང་རང་སོ་སོ་གི་ཏེ་མི་སེར་ཚུ་གི་ཏེ་ལག་པར་ལུ་འདུག་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་ ཀྱི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འཛིན་སྐྱོང་པ་འོགམ་གཅིག་དང་ཡན་ལག་འཛིན་སྐྱོང་པ་འོགམ་གཉིས་དེ་ལས་ཚོང་འབྲེལ་ངོ་ཚབ་བཞི་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་ཐིའུ་ཡིག་ཤོག་ནང་ལུ་བཙུགས་ཏེ་ཐིམ་ཕུག་འབྲུག་གི་ཁྲལ་ཡང་ཚད་འཛིན་གྱི་ཡོངས་ཁྱབ་འཛིན་སྐྱོང་པ་ལུ་སྤྱི་ཟླ་3པའི་གི་སྤྱི་ཚེས་3གྱི་ཕྱི་རུ་ཆུ་ཚོད་4གྱི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་དང་ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་བཀོད་དེ་ཡོདཔ་ད་ཕྱི་སེལ་གྲུབ་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་བཙུགས་བཞག་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་0115ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་P1M གི་གནས་རིམ་ནང་ལུ་ས་སྟོང་ལྔ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.acc.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་སྒྲོལ་མ་ལྷ་ཁང་སྤ་རོ་ཏཱ་ར་མོ་ན་སི་ཊི་རི་གིས་གསལ་བསྒྲགས་འབད་མི་ནང་ལུ་དགོན་པ་འདི་ནང་ལུ་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་གི་དོན་ལུ་དམིགས་ཏེ་ལྷ་ཁང་མཇལ་ནི་གི་དུས་ཚོད་འདི་གཟའ་ཟླཝ་དང་ཚེས་བཟང་དུས་བཟང་ལུ་རྐྱངམ་ཅིག་མཇལ་ཁ་ཡོདཔ་ད་དེ་ཡང་གཟའ་ཟླཝ་ལུ་འབད་བ་ཅིན་མགྲོན་མཆོད་ཡང་གནང་ནི་ཡོད་ཟེར་ཨིན་མས། དེ་འབདཝ་ལས་ལྷ་ཁང་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིག་འགོ་དཔོན་གཅིག་དང་ས་ཁམས་ཁྱད་ཆོས་གཅིག་སྣུམ་འཁོར་སྐྱེལ་འདྲེན་འགོ་དཔོན་ལས་རོགསཔ་གཅིག་སྣུམ་འཁོར་ཆུང་བའི་གི་དེད་གཡོགཔ་གཉིས་སྣུམ་འཁོར་བཱས་ཀྱི་དེད་གཡོགཔ་གཅིག་སྣུམ་འཁོར་ཆེ་བའི་གི་དེད་གཡོགཔ་གཉིས་དེ་ལས་སྲུང་རྒྱབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་གནང་ཟེར་ཨིན་མས། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་16་པ་ཏྲའི་ནང་12་ཚེམ་དྲུབ་ནང་10་འཐག་བཟོ་ནང་དྲུག་དེ་ལས་ཚེམ་བཟོ་ནང་ལུ་ས་སྟོང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་52ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་20གི་བར་ན་འབད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་3པའི་སྤྱི་ཚེས་9་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་ཞུགས་ཀྱི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.chokieschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཀ་བ་ལྗང་ས་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་ཚོང་ཁང་དང་བུན་སེམས་ཊུར་སི་ཨེནཌ་ཊེ་རེ་ཝལ་དེ་ལས་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་འབྲེལ་ཡོད་ཚོང་མགྲོན་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་མགྲོན་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་འཐུས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GB གོང་ཚད་འབད་བ་ཅིན་དངུལ་ཀྲམ་11,800གནས་མི་འདི་དངུལ་ཀྲམ་1,990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170MB དངུལ་འབད་བ་ཅིན་3,600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་ འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་འབྲུག་ལུ་བང་ལ་དེཤ་དང་ཇ་པཱན་གྱི་སྐུ་ཚབ་གཉིས་ཀྱིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ནུག། གཞུང་གིས་བསྐོས་མི་ནང་དངུལ་ཕོགས་ལྷན་ཚོགས་དྲུག་པ་འདི་མགྱོགས་པ་ར་གཞི་བཙུགས་འབད་འོང་ཟེར་ཨིན་མས། རྒྱལ་ཁབ་ནང་གི་གསོ་བའི་ལཱ་འབད་མི་ཚུ་གིས་མགྱོགས་པ་ར་སེམས་ཁམས་ཀྱི་གསོ་བའི་གཞི་རྟེན་ཞབས་ཏོག་ཚུ་གཞི་རྟེན་སྨན་ཁང་ཚུ་ནང་ལས་བྱིན་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། ད་རེས་འབྲུག་ལུ་བང་ལ་དེཤ་དང་ཇ་པཱན་གྱི་སྐུ་ཚབ་གཉིས་ཀྱིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ནུག། འབྲུག་ལུ་བང་ལ་དེཤ་གི་སྐུ་ཚབ་འདི་ཤིབ་ནཱཐ་རོའི་ཨིནམ་ད་ཁོ་གིས་སྤྱི་ལོ་1989ལུ་བང་ལ་དེཤ་ལུ་ཞི་གཡོགཔ་སྦེ་འཛུལ་བའི་ཤུལ་ད་རེས་སྐུ་ཚབ་ཀྱི་གོ་གནས་མ་བཞེས་པའི་ཧེ་མ་བང་ལ་དེཤ་གི་ཕྱི་འབྲེལ་ལྷན་ཁག་ནང་ལུ་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཁོ་གིས་མི་སྡེའི་ཚན་རིག་དང་དཔལ་འབྱོར་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་ལས་འབྲུག་ལུ་ཇ་པཱན་གྱི་སྐུ་ཚབ་འདི་ཧི་རོ་ཤི་སུ་ཛུ་ཀི་ཨིནམ་ད་ཁོ་གིས་སྤྱི་ལོ་1985ལུ་ཇ་པཱན་གྱི་ཕྱི་འབྲེལ་ལྷན་ཁག་ནང་ལུ་ཞི་གཡོགཔ་སྦེ་འཛུལ་ཡོདཔ་ཨིན་མས། ད་རུང་ཁོ་གིས་ཇ་པཱན་གྱི་ཕྱི་འབྲེལ་བློན་པོ་འོགམ་སྦེ་ཕྱག་ཞུ་ཡོདཔ་མ་ཚད་ན་ཧིང་སྤྱི་ཟླ་དགུ་པའི་ནང་ལས་ར་འབྲུག་དང་རྒྱ་གར་རྒྱལ་ཁབ་གཉིས་ནང་ཇ་པཱན་གྱི་སྐུ་ཚབ་སྦེ་ཕྱག་ཞུ་ནུག། ཏེ་ཁོ་གིས་ནང་རིག་ནང་ལུ་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཀོཌ་མཱང་ཀི་གི་སློབ་སྦྱོང་མ་འདྲཝ་ཚུ་ནང་ལས་སློབ་ཕྲུག་ཚུ་གིས་ཀོ་ཌིང་གི་རིག་རྩལ་ཚུ་ག་དེ་སྦེ་ར་ཐོབ་སྟེ་ཡོད་ག་ཧ་གོ་ནི་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཁ་ཙ་སློབ་རིམ་བདུན་པ་དང་བརྒྱད་པའི་སློབ་ཕྲུག་ཚུ་གི་ནང་དོག་ལུ་ཡོངས་འབྲེལ་ནང་སྦེ་རྒྱལ་ཡོངས་ཀོ་ཌིང་གི་འགྲན་བསྡུར་ཅིག་འགོ་འདྲེན་འཐབ་ཅི། ཏེ་འགྲན་བསྡུར་ནང་ལུ་གྲལ་ཁར་གཏོགས་མི་ཚུ་གིས་ཀོཌ་མཱང་ཀི་ལག་ལེན་འཐབ་སྟེ་སྦེ་རྩེདམོ་གི་རིགས་མ་འདྲཝ་ཚུ་བཟོ་ཡོདཔ་ཨིན་མས། འགྲན་བསྡུར་ནང་གྲལ་ཁར་གཏོགས་མི་ཚུ་ལུ་ཁོང་རའི་དང་འདོད་དང་འཁྲིལ་རྩེདམོ་ཚུ་བཟོཝ་ད་བཟོ་བཀོད་དང་ཚོས་གཞི་ཚུ་ཁོང་ར་གིས་གདམ་ཁ་རྐྱབ་བཅུག་ནུག། ཏེ་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་སློབ་ཕྲུག་157གིས་གྲལ་ཁར་གཏོགས་ཅི། ཁོང་ཆ་ཁྱབ་ཀྱིས་བརྡ་དོན་འཕྲུལ་རིག་གི་སློབ་ཚན་དང་འབྲེལ་ཀོཌ་མཱང་ཀི་གི་རིམ་ལུགས་ནང་སྦེ་ཀོ་ཌིང་ཚུ་ལྷབ་ཡོདཔ་ཨིན་མས། སློབ་ཕྲུག་ཚུ་གིས་སླབ་མིའི་ནང་ཀོཌ་མཱང་ཀི་འདི་གིས་ཁོང་རའི་ཀོ་ཌིང་གི་རིག་རྩལ་ཚུ་ཡར་དྲག་བཏང་ནི་ནང་ཕན་ཐོགས་ཅི་ཟེར་ཨིན་མས། I always love ང་ར་དེ་སྦེ་སྡོདཔ་ད་ཀོ་ཌིང་འབད་དོ་ཡོད་རུང་ཀོ་ཌིང་འབད་སའི་མཐུན་རྐྱེན་ཅིག་བརྟན་ཏོག་ཏོ་སྦེ་མ་ཐོབ། ཨིན་རུང་ཀོཌ་མཱང་ཀི་འདི་གསོལ་རས་སྦེ་ཐོབ་ཞིནམ་ལས་འདི་ནང་འབད་དོ། ཏེ་ཧེ་མ་ང་ར་གློག་རིག་གི་ལས་རིམ་བཟོ་མི་ཅིག་འབད་འོང་ཟེར་མནོ་བསམ་ར་མ་བཏང་། ད་རེས་ཀོཌ་མཱང་ཀི་གིས་འབདཝ་ད་ང་རའི་རེ་བ་འདི་ཡང་འགྲུབ་ཚུགས་ཅི་ཟེར་མནོ་དོ། I think my dream is fulfilling. In my coding experience, Code Monkey has been ང་ར་ཀོ་ཌིང་འབད་བའི་ནམ་དུས་ལུ་ཀོཌ་མཱང་ཀི་འདི་གིས་གནམ་མེད་ས་མེད་ཕན་ཐོགས་ཅི། འདི་གིས་ང་རའི་གསར་གཏོད་ཀྱི་རིག་པ་འཕེལ་ཚུགས་ཏེ་ཡོདཔ་ཨིན། འདི་བཟུམ་མའི་གོ་སྐབས་གནང་མི་ལུ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་སྦོམ་ཡོད། Thank you, HM, for giving me this opportunity. ཀོཌ་མཱང་ཀི་ཟེར་རྩེད་རིགས་ལུ་གཞི་བཞག་པའི་ཀོ་ཌིང་གི་མཐུན་རྐྱེན་འདི་ཡང་གཞེས་ཧིང་སྤྱི་ཟླ་བརྒྱད་པའི་ནང་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་སློབ་ཕྲུག་ཚུ་ལུ་གསོལ་རས་སྦེ་གནང་ཡོདཔ་ཨིན། དེ་ཡང་སློབ་གྲྭ་ཚུ་ནང་ཀོ་ཌིང་གི་རིག་རྩལ་ཡར་དྲག་བཏང་ནི་དང་ཨ་ལུ་ཚུ་གི་རྒྱུད་ལུ་དུས་རབས་21པའི་རིག་པ་དང་ཡོན་ཏན་ཚུ་བྱིན་ཐབས་ལུ་ཨིན་མས། ཏེ་སློབ་རིམ་ལྔ་པ་དང་དྲུག་པའི་སློབ་ཕྲུག་ཚུ་གི་དོན་ལུ་འགྲན་བསྡུར་འདི་ན་ཧིང་སྤྱི་ཟླ་12པའི་ནང་འགོ་འདྲེན་འཐབ་ནུག། ཀོཌ་མཱང་ཀི་འདི་སྤྱི་ལོ་2021ལས་བློ་གསར་སློབ་རིམ་ལས་སློབ་རིམ་བརྒྱད་པ་ཚུན་ཡོད་མི་སློབ་གྲྭ་ཚུ་ནང་འགོ་བཙུགས་ཡོདཔ་ཨིན། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཚུ་ཡང་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་གྱི་ཚེ་གསལ་བསྒྲགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་ཕུན་སུམ་ཚོགས་པ་གིས་ད་རིས་ཕྱི་རུ་ཁམས་ཅིག་ཁར་གནས་ཚུལ་གསར་བཏོན་ཅིག་འབད་མི་དང་འཁྲིལ་བ་ཅིན་གཞུང་གིས་ནང་རིག་གི་ཆོས་ཚན་གྱི་སློབ་སྦྱོང་དེ་མེདཔ་སྦེ་བཟོ་མ་ད་ཟེར་ཨིན་མས། ཏེ་ད་རུང་ལྡོག་ཕྱོགས་ཚོགས་པ་གི་གནས་ཚུལ་གསར་བཏོན་ནང་ལུ་གཞུང་གི་ཁ་ཐུག་ལས་སློབ་སྦྱོང་དེ་ལེགས་བཅོས་འབད་དེ་ལཱ་གཡོག་གི་གོ་སྐབས་ཚུ་ཡོདཔ་སྦེ་བཟོ་དགོ་ཟེར་བཀོད་ནུག། ཏེ་ཚོགས་པ་དེ་གིས་ནང་རིག་ཆོས་ཚན་གྱི་སློབ་སྦྱོང་དེ་གིས་རྒྱལ་ཡོངས་དང་མི་སྡེ་དང་འབྲེལ་བའི་གི་ཁག་ཆེ་བའི་འགན་ཁུར་སྦོམ་སྦེ་ར་ཡོད་ཟེར་ཨིན་མས། ད་ང་བཅས་ར་འབྲུག་རྒྱལ་ཁབ་ཀྱི་མཐོ་རིམ་སློབ་གྲྭ་ནང་ལས་ཕར་ཏེ་ནང་རིག་ཟེར་ང་བཅས་ར་Arts and Humanities ཟེར་སླབ་མས་པ་ཨིང་སྐད་ནང་། ད་ཨ་ནི་གི་ཆོས་ཚན་འདི་ཏེ་ད་རྩ་མེད་བཏང་ནི་གི་ལོ་རྒྱུས་མས་པ། ད་ཨ་ནི་འདི་རྩ་མེད་རྩ་ལས་བཏང་ནི་མེདཔ་ཅིག་འདི་ད་ལེགས་བཅོས་བསྒྱུར་བཅོས་ཆོས་ཚན་ནང་ལུ་ཨ་ཙི་རེ་རེ་ཏེ་འདི་དུས་ཀྱི་འཕོ་འགྱུར་དང་འཁྲིལ་ཏེ་གིས་ཏེ་མཛད་དགོཔ་འདི་ཁག་ཆེ་ལགས། དེ་འབདཝ་ད་ལུ་འདི་རྩ་མེད་འདི་རྩ་ལས་ར་བཏང་ནི་མེདཔ་ཅིག་ཟེར། ཏེ་ག་ཅི་ལས་བརྟེན་ཏེ་ཨིནམ་ཟེར་བ་ཅིན་འདི་མ་པ་ལས་ར་ང་བཅས་ར་རྒྱལ་ཁབ་ནང་ལུ་ཏེ་ཕྱག་ལཱ་གནང་མི་སོ་སོ་མཁས་རིགས་སོ་སོ་དགོ་ཟེར་ཞུ་ནི་ལགས། ཨ་ནི་ཞུ་ནི། བསམ་གྲུབ་ལྗོངས་མཁར་ལུ་སྒར་པ་ཝང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་འདི་ཚུ་ད་ལྟོ་ཡང་ཉལ་ཁྱིམ་གྱི་མཐུན་རྐྱེན་ལུ་སྒུག་པའི་བསྒང་ར་འདུག། ཏེ་དེ་ཡང་སྤྱི་ལོ་2016ལུ་དངུལ་ཀྲམ་ས་ཡ་32གནས་པའི་གི་སློབ་ཕྲུག་ཚུ་གི་ཉལ་ཁྱིམ་རྐྱབ་ནི་གི་ལཱ་འགོ་བཙུགས་ཏེ་ཡོད་མི་དེ་སྤྱི་ལོ་2017ལུ་གྲུབ་དགོཔ་ཅིག་ཨིན་རུང་ད་ལྟོ་ཡང་གྲུབ་མ་ཚུགས་པར་ཡོད་ནི་དེ་གིས་ཨིན་མས། ད་རེས་སློབ་གྲྭ་དེ་གི་ཉལ་ཁྱིམ་རྐྱབ་ནི་གི་ལཱ་ཕྱིས་ཏེ་ཡོད་ནི་དེ་གིས་སློབ་ཕྲུག་ཚུ་སློབ་གྲྭ་ནང་དུས་ཡུན་ཆུ་ཚོད་1མ་ལངམ་ཅིག་གི་རྩིས་རྐང་སྟོང་སྦེ་འོང་དགོཔ་ཐོན་ཏེ་འདུག། ཏེ་བདེ་བ་ཐང་རྒེད་འོག་རི་ཤོར་གཡུས་ཁ་ལས་སློབ་ཕྲུག་གི་ཕམ་ལ་ལུ་ཅིག་གིས་ཨ་ལུ་ཚུ་སློབ་གྲྭ་ནང་བཏང་ནིའི་དོན་ལས་ཟླཝ་རེ་ནང་དངུལ་ཀྲམ་སྟོང་ཕྲག་གཉིས་གཉིས་སྤྲོད་དེ་སྣུམ་འཁོར་གླ་ཁར་ལེན་ཏེ་ཡོདཔ་སྦེ་བཤད་ཅི། རེ་ནི་སི་ཛན་ནང་འདི་ཨ་ཙི་ཅིག་ནང་དོ་མས་ལགས། ག་ཅི་སླབ་པ་ཅིན་ད་ཤིང་རེ་མི་བཅག་ག་ཏེ་ལམ་བོ་ལོག་རེ་མི་འགྱོ་ག་ཟེར་བའི་འདྲོག་མས་ལགས། ད་ཧོསི་ཊེལ་གྲུབ་ཚུགས་པ་ཅིན་ཨ་ཙི་ཅིག་སེམས་དགའ་ནི་མས་ཟེར་མནོཝ་མས་ལགས། ག་ཅི་སླབ་པ་ཅིན་དང་པ་འདི་རང་གི་དཔེ་ཆ་ལུ་ཡང་ཐོ་མི་ཕོག་ནི་མས། བོ་ཌར་ཡོད་པ་ཅིན་འདི་དཔེ་ཆ་ཡང་ལྷབ་ཚུགས་པ་ཨི་ཟི་འདུག་པ་ལགས། ཨ་ནི་འདི་གིས་དཔེ་ཆ་ལྷབ་ནི་གི་དོན་ལུ་ཡང་ཐོ་མི་ཕོག་ནི་མས་ཟེར་མནོཝ་ལགས། ང་ཡང་འབད་བ་ཅིན། རྐྱབ་ནི་འགོ་འདི་གནམ་ལོ་2017ལས་ར་འགོ་བཙུགས་ཡི། ད་ལྟོ་ཚུན་ཚོད་མ་གྲུབ་པར་ཧ་ཅི་ག་ནི་ཡང་མ་གོ་ལགས། ག་དེ་སྦེ་ཨིན་ན་ལགས། ཨ་ནི་མཛད་ས་ཁྱིམ་ཅིག་མ་གྲུབ་པའི་སྒང་ལས་འདི་གནམ་མེད་ས་མེད་དཀའ་ངལ་ཐོན་མས་ལགས། ག་ཅི་སྨོ་ཟེར་བ་ཅིན་ཨ་ལུ་འདི་ཚུ་ཐག་རིངམ་ལས་སློབ་གྲྭ་ནང་འགྱོ་དགོ་པས། ཏེ་ད་ལྟོ་འབད་བ་ཅིན་བཏུབ་པས་ལགས། གནམ་ས་མར་ནང་འདི་ཆརཔ་རྐྱབ་ཆརཔ་གིས་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཆརཔ་ནང་འགྱོ་དགོ་པས་ལགས། ཏེ་ཀི་ཏབ་འདི་ཚུ་པུ་ར་ཆརཔ་གིས་ལེན་པ་གནང་དོ་མས་ལགས། ཨ་ནི་འདི་ལགས། འདི་གི་ལེའུ་ཨིན་ན་ག་ཅི་ག་གི་ལེའུ་ཨིན་ན་ར་ང་བཅས་ཏེ་མི་ཤེས་པས་ལགས། ཏེ་གྲུབ་དོ་ལགས་གྲུབ་དོ་ལགས། ཏེ་གྲུབ་ནི་ར་མིན་འདུག་ལགས། ད་དུས་ཅི་ཡང་མིན་འདུག་ལགས། ཏེ་ནམ་གྲུབ་ནི་ཨིན་ན་མ་ཤེས་ལགས། ང་བཅས་ཏེ་སླབ་མི་ཤེས་པས་ལགས། ཨ་ནི་འདི་ལས་ཏེ་ལུང་པ་རེ་ཕུ་ཏེ་རི་ཟི་ཆེ་སྦེ་ཨ་དེ་སྦེ་ཏེ་ཨ་ཙི་དཀའ་ངལ་ཐོན་མས་ལགས། ཨ་ནི། ཏེ་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ད་རེས་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོདཔ་ཨིནམ་ད་ལཱ་ལྷག་ལུས་ཟེར་རུང་གོ་སྒྲིག་བཙུགས་ནི་དང་གློག་ཐག་བཙུགས་ནི་ཚུ་ཨིན་མས། ཉལ་ཁྲི་240ཤོང་ཚུགས་པའི་ཉལ་ཁྱིམ་དེ་ལོ་གཉིས་ལྷགཔ་ཅིག་རྐྱབ་མ་ཚུགས་པར་ལུས་པའི་ཤུལ་སྤྱི་ལོ་2021ལས་ལོག་རྐྱབ་ནི་འགོ་བཙུགས་ནུག། དེ་ཡང་རྫོང་ཁག་བདག་སྐྱོང་དང་ཉལ་ཁྱིམ་རྐྱབ་མི་གི་ཁག་འབག་གི་བར་ན་ཁྲིམས་ཁང་ནང་ལུ་རྩོད་གཞི་མཇུག་བསྡུ་མ་ཚུགས་པར་ལཱ་འཕྲོ་མཐུད་འབད་མ་ཚུགས་པར་ལུས་སོཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཁག་འབག་དེ་གིས་ལཱ་དུས་ཚོད་ཁར་མཇུག་བསྡུ་མ་བཏུབ་ལས་ཁྲིམས་ཀྱི་འདུན་སར་བསྐྱལ་དགོཔ་ཐོན་ཡོདཔ་ཨིན་མས། དེ་གིས་སྦེ་ད་རེས་ལཱ་དེ་ཁག་འབག་གཞན་མི་ཅིག་ལུ་སྤྲོད་དེ་ཉལ་ཁྱིམ་རྐྱབ་ནི་གི་ལཱ་དེ་ན་ཧིང་སྤྱི་ཟླ་བཞི་པའི་ནང་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཨིན་རུང་ཉལ་ཁྱིམ་རྐྱབ་ནི་གི་ཅ་ཆས་ཚུ་དུས་ཚོད་ཁར་ལུ་ཐོབ་མ་ཚུགས་ནི་དེ་གིས་དུས་ཚོད་དེ་ན་ཧིང་སྤྱི་ཟླ་12པའི་ནང་ལུ་ཕར་འཕུལ་རྐྱབ་ཡོད་རུང་ད་ལྟོ་ཡང་གྲུབ་མ་ཚུགས་པར་འདུག། དེ་དང་གཅིག་ཁར་ཁག་འབག་དེ་གིས་སླབ་མིའི་ནང་ཅ་ཆས་ཚུ་དུས་ཚོད་ཁར་ཐོབ་ཚུགས་པ་ཅིན་ལཱ་ལྷག་ལུས་ཚུ་མགྱོགས་སུ་ཅིག་སྦེ་མཇུག་བསྡུ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གིས་བསྐོས་མི་ནང་དངུལ་ཕོགས་ལྷན་ཚོགས་དྲུག་པ་དེ་མགྱོགས་པ་ར་གཞི་བཙུགས་འབད་འོང་ཟེར་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་དངུལ་ཕོགས་ལྷན་ཚོགས་ཀྱི་འཐུས་མི་ཚུ་ཡང་དངུལ་ཕོགས་ལྷན་ཚོགས་ལྔ་པ་བཟུམ་སྦེ་ར་འབྲུག་མི་སེར་རྒྱུ་ནོར་གཞི་བཟུང་གི་ཁྲི་འཛིན་བགྲེསཔ་དྲག་ཤོས་ཨོ་རྒྱན་ཚེ་དབང་གིས་འགོ་ཁྲིད་འབད་འོང་ཟེར་ཨིན་མས། ཏེ་དངུལ་ཕོགས་ལྷན་ཚོགས་དྲུག་པ་གཞི་བཙུགས་འབད་བའི་སྐོར་ལས་བློན་ཆེན་གྱིས་བཀོད་ཁྱབ་ཀྱི་བཀའ་རྒྱ་ཅིག་གནང་ནི་སྦེ་ཡོདཔ་ཨིན་མས། ཏེ་རྩ་ཁྲིམས་ཆེན་མོའི་རྩ་ཚན་30པ་དང་འཁྲིལཝ་ད་དངུལ་ཕོགས་ལྷན་ཚོགས་ཀྱིས་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོའི་དགོངས་དོན་གཞན་ལུ་འོས་འབབ་རན་པའི་བརྩི་མཐོང་དང་བསྟུན་རྒྱལ་གཞུང་ཞི་གཡོགཔ་དང་དྲང་ཁྲིམས་ལྷན་སྡེ་སྤྱི་ཚོགས་དང་ས་གནས་གཞུང་གི་འཐུས་མི་དེ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་དང་དེའི་འཐུས་མི་ཚུ་སྤྱི་གཡོགཔ་གཞན་ཆ་མཉམ་གྱིས་དངུལ་ཕོགས་དང་ཟུར་མཐུད་ཁེ་ཕན་ཐོབ་ལམ་གཞན་གྱི་གཞི་བཀོད་བསྐྱར་བཟོ་ཡི་གྲོས་འདེབས་ཕུལ་དགོ་ཟེར་བཀོད་དེ་ཡོདཔ་ཨིན། ན་ཧིང་སྤྱི་ཟླ་10པའི་ནང་ལས་རྒྱལ་ཁབ་ནང་འཁོད་ལུ་སྒོང་རྡོག་ལེ་ཤ་ཐོན་མི་དང་བསྟུན་ཏེ་སྦེ་སྒོང་རྡོག་གི་གོང་ཚད་ཡང་མར་བབས་སོང་སྟེ་ཡོདཔ་ཨིན། ཏེ་ཨིན་རུང་ད་རེས་གོང་ཚད་ཚུ་ལོག་སྟེ་ར་ཡར་འཛེགས་དོ་ཡོདཔ་ད་དེ་གི་ནང་ལས་ཡང་གསར་སྤང་ལུ་གོང་ཚད་འདི་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། གསར་སྤང་བདེ་སྐྱིད་གླིང་རྒེད་འོག་རྡོ་ལུང་སྒང་ལུ་བྱ་གསོ་སྐྱོང་ཁང་ཡོད་མི་ན་ར་པ་ཏི་བཱས་ནེཊ་གིས་ཧེ་མ་གི་ཟླཝ་བཞི་གི་རིང་སྒོང་རྡོག་ཚུ་ཤོག་སྒྲོམ་རེ་ལུ་དངུལ་ཀྲམ་1200་རེ་སྦེ་བཙོང་དོ་ནུག། ཏེ་གོང་ཚད་འདི་མར་ཕབ་མ་འགྱོ་བ་ཅིན་ཤོག་སྒྲོམ་རེ་ལུ་དངུལ་ཀྲམ་1850་ལས་2000་གི་བར་ན་ཐོབ་ནི་ཨིན་མས། ཏེ་ན་ར་པ་ཏི་གིས་བྱ་གསོ་སྐྱོང་ཁང་ནང་ལས་སྒོང་རྡོག་ཤོག་སྒྲོམ་རེ་ལུ་དངུལ་ཀྲམ་2240་རེ་སྦེ་བཙོང་དོ་ཡོདཔ་ད་དགེ་ལེགས་ཕུག་ཁྲོམ་ཁར་འབད་བ་ཅིན་ཤོག་སྒྲོམ་རེ་ལུ་དངུལ་ཀྲམ་3400་རེ་གནས་དོ་ཡོདཔ་ཨིན་མས། ཏེ་ཤོག་སྒྲོམ་གཅིག་གི་ནང་ལུ་སྒོང་རྡོག་བྲེ་བདུན་ཡོདཔ་ཨིན་མས། पहिला त साह्रो लस भएको थियो, कुखुरा पनि। ཧེ་མ་འབད་བ་ཅིན་བྱ་ཚུ་ཤི་མི་དང་གཟེངམ་གྱི་གོང་མཐོ་སུ་སྦེ་ཡོདཔ་ལས་གྱོང་གུད་སྦོམ་སྦེ་ར་ཕོག་ཅི། ད་རེས་ཚོང་ལཱ་འདི་ལེགས་ཤོམ་འགྱོ་དོ། ཏེ་ཤོག་སྒྲོམ་དང་གཟེངམ་དེ་ལས་འགྲོ་འགྲུལ་གྱི་འགྲོ་སོང་ཚུ་བཏོག་པའི་ཤུལ་ང་ར་ལུ་ཧ་ལམ་ཅིག་བཞག་ནི་ཐོབ་པས། मार्केटिङ इन्कम राम्रो छ चरा अहिले। चाराको दाम पनि बेसी, अन्डाको दाम पनि कम्ती, अब। བྱའི་གཟེངམ་གྱི་གོང་ཚད་མཐོ་སུ་སྦེ་ཡོད་མི་དང་སྒོང་རྡོག་དགོ་འདོད་སྐྱེ་མི་དེ་ཅིག་ར་མེདཔ་ལས་གནམ་མེད་ས་མེད་ལཱ་ཁག་བཏང་ཡི། ད་རེས་བྱ་ཚུ་གསོ་ཚུགས་པའི་ཁར་ཕར་ཚུར་གྱི་ཟད་འགྲོ་ཚུ་ཡང་ལང་ཚུགས་པས། अब गाडी भाडा, गाडीमा तेल लाउनु यस्तो चाहिँ पुग्दैछ होला। ད་རེས་གསར་སྤང་ལུ་སྒོང་རྡོག་དགོ་འདོད་སྐྱེ་མི་ཡར་སེང་འགྱོ་མི་འདི་ཡང་རྫོང་ཁག་འདི་ནང་སྒོང་རྡོག་གི་ཐོན་ཤུགས་མར་ཕབ་འགྱོ་དོ་ཡོད་ནི་འདི་གིས་ཨིན་མས། ཏེ་བྱའི་གཟེངམ་དང་འགྲོ་འགྲུལ་གྱི་ཟད་འགྲོ་ཡར་སེང་འགྱོ་མི་གིས་འབད་མ་ཚུགས་པར་ཤོམ་སྤང་ཁ་དང་བདེ་སྐྱིད་གླིང་རྒེད་འོག་ནང་ལས་བྱ་གསོ་སྐྱོང་ཁང་བདུན་ཡང་ན་ཧིང་སྤྱི་ཟླ་11པའི་ནང་ལས་སྒོ་བསྡམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་གདུང་སྨན་རྒེད་འོག་ནང་ལུ་ས་ཟུར་ཁར་ཨིན་མི་བང་ཡུལ་སྤྱི་འོག་གི་མི་སེར་ཚུ་ཕམ་མི་སྐབས་ལས་ར་ཀ་པ་གི་ལཱ་འབད་དེ་སྦེ་ཁོང་རའི་གོ་ལ་ཚུ་འཐག་སྟེ་སྡོད་ནུག། ཏེ་བར་སྐབས་ཅིག་ལས་སོས་ཏེ་བང་ཡུལ་ཀ་པ་སྡེ་ཚན་རྐྱངམ་གཅིག་གིས་བདག་འཛིན་འཐབ་སྟེ་སྦེ་སྡོད་ཡོད་རུང་ན་ཧིང་གཞེས་ཧིང་ནད་ཡམས་ཐོན་པའི་གི་སྒང་སྡེ་ཚན་དེ་གིས་ཚོང་ལཱ་ཡང་སྒོ་བསྡམས་བཞག་དགོཔ་ཐོན་ནུག། ཨིན་རུང་ད་རེས་ཚོང་ལཱ་དེ་ལོག་སྟེ་འཕྲོ་མཐུད་དེ་སྦེ་འབད་དོ་ཡོདཔ་ཨིན་མས། མི་གིས་སྦེ་ཀ་པ་གི་ལཱ་འབད་ནི་འདི་འཇམ་ཏོང་ཏོ་ཅིག་མེདཔ་ཨིན་རུང་ད་རེས་ཡང་ནི་འཕྲུལ་ཆས་གསརཔ་ཚུ་ལྷོད་ཡོདཔ་ལས་སྟབས་བདེ་ཏོག་ཏོ་བཟོ་ཡོདཔ་ཨིན་མས། དེ་འབདཝ་ལས་བང་ཡུལ་ཀ་པ་སྡེ་ཚན་གྱི་འཐུས་མི་ཚུ་ཡང་ལོག་སྟེ་ཚོང་ལཱ་འབད་ནི་ལུ་སེམས་ཤུགས་ཐོབ་སྟེ་ཡོདཔ་ཨིན་མས། འདི་ད་ཨ་ནི་མི་ཤིན་ཐོབ་ཞིནམ་ལས་འདི་གཅིག་གུ་ལོ་གཅིག་གི་ལཱ་འདི་ཚུ་ཨ་ནི་ཉིནམ་གཅིག་གུ་བཟོ་བཅུག་ནི་ཟེར་ཞུ་ནི་ལགས། ཨ་ནི་རྡོ་སེལ་ནི་དང་ཨ་ནི་འཇམ་ཁྲུ་ཁྲུ་བཟོ་ནི་གི། མི་གིས་སྦེ་བཤེད་མི་དང་འཕྲུལ་ཆས་ཀྱིས་བཤེད་མི་ནང་ཁྱད་པར་འདུག། འཕྲུལ་ཆས་ཀྱིས་བཤེད་དེ་ཡོད་མི་ཀ་པ་འདི་ཁྱེརཝ་ད་འཇམ་ཆུ་ཆུ་ཡོདཔ་མ་ཚད་སྟབས་ཡང་བདེ་བས། འཕྲུལ་ཆས་ཀྱིས་བཤེད་དེ་ཡོད་མི་ཀ་པ་འདི་སྐུདཔ་སྦེ་དྲིལཝ་ད་སྦོམ་ཆུང་དང་སྟུག་སྲབ་རིང་ཏོག་ཏོ་སྦེ་འགྱོ་བཏུབ་པས། དེ་འབདཝ་ལས་ཐག་འཐག་པའི་སྐབས་འཇའ་ཆི་ཆི་སྦེ་མཐོང་ཚུགས། འཕྲུལ་ཆས་གསརཔ་ཚུ་ལས་བརྟེན་བང་ཡུལ་ཀ་པ་སྡེ་ཚན་གྱི་ཐོན་ཤུགས་ཡར་སེང་འབད་དེ་འོང་འབབ་ཡང་ཐེབས་བཟོ་ཚུགས་པའི་རེ་བ་འདུག། ཀོ་བིཌ་ཐོན་ལས་ཨ་ཙི་པྲོ་ཌག་ཡང་བཟོ་མ་ཚུགས། ལཱ་ཡང་འབད་མ་ཚུགས་ཟེར་ཞུ་ནི་ཨིན་ལགས། དུས་ཅི་ལས་འགོ་བཙུགས་ཏེ་ལོག་ལཱ་འབད་དེ་འདུག་རུང་སྡེ་ཚན་གསརཔ་འདི་ཚུ་ཡང་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། མི་ཤིན་ཐོབ་ཞིནམ་ལས་ཡང་ད་འདི་ཨ་ནི་པྲོ་ཌག་འདི་ཚུ་ཡང་ལེ་ཤ་ཐོན་ཨ་ནི་ལཱ་གཞན་མི་གི་ལཱ་འདི་ཚུ་ཡང་ཐོབ་པས་ཟེར་ཞུ་ནི་ཨིན་ལགས། སྡེ་ཚན་འདི་གི་སྐུདཔ་ཚུ་ཡང་མང་ཤོས་ཅིག་ཐིམ་ཕུག་ལུ་བཙོང་དོ་ཡོདཔ་མ་ཚད་གོ་ལ་སྦེ་འཐག་ནིའི་དོན་ལུ་མཁོ་མངགས་ཡང་ལེན་དོ་ཡོདཔ་ཨིན་མས། ད་རེས་སྡེ་ཚན་འདི་ནང་འཐུས་མི་ལྔ་ཡོདཔ་ད་འཐུས་མི་གསརཔ་བདུན་མགྱོགས་པ་ར་འཛུལ་ནི་སྦེ་འདུག། ཏེ་སྡེ་ཚན་འདི་ཡང་རང་ལུགས་ཀྱི་ཐོན་སྐྱེད་ཡར་དྲག་བཏང་ནི་དང་གཡུས་ཁ་ལས་ཕར་ཨམ་སྲུ་ཚུ་ལྕོགས་གྲུབ་ཡོདཔ་བཟོ་ནིའི་དོན་ལུ་སྤྱི་ལོ་2019ལུ་ཏཱ་ར་ཡ་ན་གཞི་ཚོགས་ཀྱི་འགོ་བཙུགས་ནུག། སྡེ་ཚན་འདི་ལུ་འབྲུག་བཟོ་ཡར་རྒྱས་ལས་ཚབ་ལས་འཕྲུལ་ཆས་གཉིས་དང་ཏཱ་ར་ཡ་ན་གཞི་ཚོགས་ལས་འཕྲུལ་ཆས་གཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་མཉམ་རུབ་ཚོགས་པ་གིས་ད་རེས་དྲག་ཤོས་བསོད་ནམས་ཀུན་དགའ་དེ་ཚོགས་པ་དེ་ནང་ལུ་འཛུལཝ་ཨིན་ཟེར་གསལ་བསྒྲགས་འབད་ནུག། ཏེ་ཨིན་རུང་ཚོགས་པ་དེ་ནང་དྲག་ཤོས་བསོད་ནམས་ཀུན་དགའ་གི་གོ་གནས་དང་བར་མཚམས་ཤོང་ཕུ་འདེམས་ཁོངས་ནང་ལས་འདེམས་ངོ་སྦེ་ཐོན་ནི་གི་ཐད་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱི་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཏེ་སྦེ་ཤུལ་ལས་གཏན་འཁེལ་བཟོ་ནི་ཨིན་ཟེར་བཀོད་ནུག། དྲག་ཤོས་བསོད་ནམས་ཀུན་དགའ་དེ་བཀྲ་ཤིས་སྒང་ཤོང་ཕུ་རྒེད་འོག་དགའ་གླིང་ལས་ཨིན་མས། ཏེ་ཁོ་གིས་ཇ་པཱན་གྱི་ཀིའོ་ཊོ་གཙུག་ལག་སློབ་སྡེ་ནང་ལས་མཁས་དབང་གི་ཤེས་ཚད་སྦྱངས་ནུག། དྲག་ཤོས་ཀྱིས་གཞུང་གཡོག་ནང་ལུ་འགོ་དང་པ་ར་དཔལ་འབྲུག་ཞིབ་འཇུག་ལྟེ་བ་ནང་ཞིབ་འཚོལ་པ་ཅིག་སྦེ་འཛུལ་ཡོདཔ་ཨིན་མས། ཏེ་ཁོ་གིས་སྤྱི་ལོ་2008ལས་2018ཚུན་ཚོད་རྒྱལ་ཡོངས་ཚོགས་སྡེ་ནང་བཀྲ་ཤིས་སྒང་གི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། རྒྱལ་ཁབ་ནང་གི་གསོ་བའི་ལཱ་འབད་མི་ཚུ་གིས་མགྱོགས་པ་ར་སེམས་ཁམས་ཀྱི་གསོ་བའི་གཞི་རྟེན་ཞབས་ཏོག་འདི་ཚུ་གཞི་རྟེན་སྨན་ཁང་ཚུ་ནང་ལས་བྱིན་ཚུགས་ནི་ཨིན་མས། ཏེ་དེ་གི་དོན་ལུ་གསོ་བའི་ལྷན་ཁག་གིས་མི་50འབད་མི་སྡེ་ཚན་ཅིག་རྒྱ་གར་ལུ་སེམས་ཁམས་འཕྲོད་བསྟེན་གྱི་སྦྱོང་བརྡར་འབད་བར་བཏང་ནི་ཨིན་མས། དེ་ཚུ་ལོག་སྟེ་ལྷོད་ཞིནམ་ལས་རྒྱལ་ཁབ་ནང་གི་གསོ་བའི་ལཱ་འབད་མི་གཞན་མི་ཚུ་ལུ་སྦྱོང་བརྡར་བྱིན་ནི་ཨིན་མས། ཏེ་གསོ་བའི་བློན་པོ་གིས་ ལས་རིམ་དེ་ཡང་སེམས་ཁམས་འཕྲོད་བསྟེན་གྱི་ཐོག་ལུ་སྤ་རོ་གི་གསལ་བསྒྲགས་དང་འཁྲིལ་ཏེ་ཨིན་ཟེར་གསུངས་ཡི། མི་50འབད་མི་སྡེ་ཚན་དང་པ་དེ་ལུ་སྦྱོང་བརྡར་བྱིན་ནི་གི་དོན་ལས་གསོ་བའི་ལྷན་ཁག་གིས་འཛམ་གླིང་གསོ་བའི་ཚོགས་པ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། དེ་ན་ཧིང་སྤྱི་ཟླ་9པའི་ནང་ལུ་འཛམ་གླིང་གསོ་བའི་ཚོགས་པ་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཐུས་མི་རྒྱལ་ཁབ་ཚུ་གི་མི་སྡེའི་གནས་ཚད་ཁར་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་ཚུ་སེལ་དགོ་པའི་རྒྱབ་སྣོན་འབད་ནུག། Psychiatric services is available only in Thimphu. Now we are saying through the Paro Declaration. སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཚུ་ཐིམ་ཕུག་ལུ་ཐོབ་ཚུགས། ད་གསལ་བསྒྲགས་འདི་དང་འཁྲིལ་ང་བཅས་ཀྱི་གཞི་རྟེན་སྨན་ཁང་ཚུ་ནང་ཡོད་པའི་གསོ་བའི་ལཱ་འབད་མི་ག་ར་གིས་སེམས་ཁམས་འཕྲོད་བསྟེན་གྱི་གཞི་རྟེན་ཞབས་ཏོག་ཚུ་བྱིན་ཚུགསཔ་སྦེ་བཟོ་ནི་ཨིན། དེ་ལས་ནད་པའི་གནས་སྟངས་དང་འཁྲིལ་སྨན་ཁང་སྦོམ་ཚུ་ནང་བཏང་ནི་ཨིན། Need of the person, they will refer the patient upward. So now we have a very good referral channel. སྦྱོང་བརྡར་འདི་གིས་སྦེ་གཞི་རྟེན་སྨན་ཁང་ནང་གི་གསོ་བའི་ལཱ་འབད་མི་ཚུ་གིས་ཡང་སེམས་ཁམས་འཕྲོད་བསྟེན་གྱི་གཞི་རྟེན་ཞབས་ཏོག་རྟགས་མཚན་ཚུ་ངོས་འཛིན་འབད་ཚུགས་ནི་དང་དགོཔ་ཡོད་པ་ཅིན་སྨན་ཁང་སྦོམ་ཚུ་ནང་ལུ་བཏང་ཚུགསཔ་སྦེ་འོང་ནི་ཨིན་མས། ཏེ་ལྷན་ཁག་གི་ཧོངས་ལས་མི་སྟོབས་ཀྱི་སྦྱོང་བརྡར་བྱིན་པའི་ཁར་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་སེལ་ནི་གི་ཐབས་ཤེས་ཡོད་ཚད་ཅིག་བལྟ་དོ་ཡོདཔ་ཨིན་མས། Through the Paro Declaration, now we will also be investing in building the institution. སྤ་རོ་གསལ་བསྒྲགས་བརྒྱུད་དེ་ང་བཅས་ཀྱིས་གཙུག་སྡེ་སྒྲིང་སྒྲི་བཟོ་ནི་གི་ལཱ་ཡང་འབད་འོང་། དཔེར་ན་པདྨ་ལྟེ་བ་བརྒྱུད་དེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་རྩ་གཞུང་ཅིག་བཟོ་ནི་ཨིན། དེ་འབདཝ་ལས་སེམས་ཁམས་འཕྲོད་བསྟེན་ནང་དང་འདོད་ཡོད་མི་ཚུ་གིས་གཙུག་ལག་སློབ་སྡེ་འདི་ནང་ལས་ཤེས་ཡོན་ཚུ་སྦྱང་ཚུགས། Through the KGUMS. ད་རུང་བློན་པོ་གིས་གསུངས་མི་ནང་ལྷན་ཁག་གིས་སེམས་ཁམས་ཀྱི་ནད་གཞི་བཀག་ནི་དང་བརྟག་ཞིབ་འབད་ནི་ངོས་འཛིན་འབད་ནི་དང་སྨན་བཅོས་འབད་ནི་ཚུ་གིས་མ་དོ་བར་བསྐྱར་གསོ་དང་གཅིག་སྒྲིལ་གྱི་ཞབས་ཏོག་ཚུ་བརྩིས་ཏེ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཡོངས་རྫོགས་སྦེ་བྱིན་འོང་ཟེར་ཨིན་མས། ཏེ་ཁྱད་ཆོས་ཚུ་དང་འཁྲིལ་བ་ཅིན་རྒྱལ་ཁབ་ཚུ་གིས་འཆར་དངུལ་ནང་ལས་སེམས་ཁམས་འཕྲོད་བསྟེན་གྱི་དོན་ལུ་2%དེ་ཅིག་ལས་བརྒལ་ཟད་འགྲོ་མི་བཏང་པས་ཟེར་ཨིན་མས། དེ་ཡང་དཔེར་ན་བློན་པོ་གིས་གསུངས་མི་ནང་པདྨ་ལྟེ་བ་འདི་འགོ་མ་བཙུགས་པའི་ཧེ་མ་སེམས་ཁམས་འཕྲོད་བསྟེན་གྱི་དོན་ལུ་ཟད་འགྲོ་འདི་དངུལ་ཀྲམ་སྟོང་ཕྲག་50ལས་ཉུངམ་སྦེ་བཏང་སྡོད་ནུག་ཟེར་ཨིན་མས། ཨིན་རུང་ད་ལས་ཕར་ལྷན་ཁག་དང་པདྨ་ལྟེ་བ་གིས་སེམས་ཁམས་འཕྲོད་བསྟེན་གྱི་དོན་ལུ་དངུལ་ཀྲམ་ས་ཡ་ལས་བཅད་དེ་འགྲོ་སོང་བཏང་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་འབྲུག་ལུ་བང་ལ་དེཤ་དང་ཇ་པཱན་གྱི་སྐུ་ཚབ་གཉིས་ཀྱིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ནུག། གཞུང་གིས་བཀོད་མི་ནང་དངུལ་ཕོགས་ལྷན་ཚོགས་དྲུག་པ་འདི་མགྱོགས་པ་ར་གཞི་བཙུགས་འབད་འོང་ཟེར་ཨིན་མས། རྒྱལ་ཁབ་ནང་གི་གསོ་བའི་ལཱ་འབད་མི་ཚུ་གིས་མགྱོགས་པ་ར་སེམས་ཁམས་ཀྱི་གསོ་བའི་གཞི་རྟེན་ཞབས་ཏོག་འདི་ཚུ་གཞི་རྟེན་སྨན་ཁང་ཚུ་ནང་ལས་བྱིན་ཚུགས་ནི་ཨིན་མས། ད་གནས་ཚུལ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་ས་སྨུག་ཡང་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་12པའི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཞན་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་སོ་ནམ་རིག་འཕེལ་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འཛིན་སྐྱོང་པ་འོགམ་གཅིག་དང་ཡན་ལག་འཛིན་སྐྱོང་པ་འོགམ་གཉིས་དེ་ལས་ཚོང་འབྲེལ་ངོ་ཚབ་བཞི་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་ཐིའུ་ཡིག་ཤོག་ནང་ལུ་བཙུགས་ཏེ་ཐིམ་ཕུག་འབྲུག་གི་ཁྲལ་ཡང་ཚད་འཛིན་གྱི་ཡོངས་ཁྱབ་འཛིན་སྐྱོང་པ་ལུ་སྤྱི་ཟླ་3་པའི་གི་སྤྱི་ཚེས་3་གྱི་ཕྱི་རུ་ཆུ་ཚོད་4་གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་དང་ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.btfl.bt ནང་བཀོད་དེ་ཡོདཔ་ད་ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་བཙུགས་བཞག་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་01ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་P1M་གི་གནས་རིམ་ནང་ལུ་ས་སྟོང་ལྔ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.acc.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2་པའི་གི་སྤྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱིར་སེལ་གྲུབ་མི་ཚུ་དུས་ཚོད་དྲོ་པ་ཆུ་ཚོད་9་ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་སྒྲོལ་མ་ལྷ་ཁང་སྤ་རོ་ཏཱ་ར་མོ་ན་སི་ཊི་རི་གིས་གསལ་བསྒྲགས་འབད་མི་ནང་ལུ་དགོན་པ་འདི་ནང་ལུ་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་གི་དོན་ལུ་དམིགས་ཏེ་ལྷ་ཁང་མཇལ་ནི་གི་དུས་ཚོད་འདི་གཟའ་ཟླཝ་དང་ཚེས་བཟང་དུས་བཟང་ལུ་རྐྱངམ་ཅིག་མཇལ་ཁ་ཡོདཔ་ད་དེ་ཡང་གཟའ་ཟླཝ་ལུ་འབད་བ་ཅིན་མགྲོན་མཆོད་ཡང་གནང་ནི་ཡོད་ཟེར་ཨིན་མས། དེ་འབདཝ་ལས་ལྷ་ཁང་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིག་འགོ་དཔོན་གཅིག་དང་ས་ཁམས་ཁྱད་ཆོས་གཅིག་སྣུམ་འཁོར་སྐྱེལ་འདྲེན་འགོ་དཔོན་ལས་རོགསཔ་གཅིག་སྣུམ་འཁོར་ཆུང་བའི་གི་དེད་གཡོགཔ་གཉིས་སྣུམ་འཁོར་བཱས་ཀྱི་དེད་གཡོགཔ་གཅིག་སྣུམ་འཁོར་ཆེ་བའི་གི་དེད་གཡོགཔ་གཉིས་དེ་ལས་སྲུང་རྒྱབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18་ལས་45་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2་པའི་གི་སྤྱི་ཚེས་24་གི་ཕྱི་རུ་ཆུ་ཚོད་5་འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་05-365886་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་གནང་ཟེར་ཨིན་མས། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20་མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་16། པ་ཏྲའི་ནང་12། ཚེམ་དྲུབ་ནང་10། འཐག་བཟོ་ནང་དྲུག་དེ་ལས་ཚེམ་བཟོ་ནང་ལུ་ས་སྟོང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་52་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14་ལས་20་གི་བར་ན་འབད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་3་པའི་སྤྱི་ཚེས་9་དྲོ་པ་ཆུ་ཚོད་9་ལུ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་ཞུགས་ཀྱི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.chokieschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཀ་བ་ལྗང་ས་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་ཚོང་ཁང་དང་བུན་སེམས་ཊུར་སི་ཨེནཌ་ཊེ་རེ་ཝལ་དེ་ལས་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་འཐུས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་2་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GBགོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB་དངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་ད་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་ འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཚོད་ཀྱི་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་འགྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་འགྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། སྤུངས་ཐང་བདེ་བ་ཆོས་འཕེལ་གྱི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1917ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སོ་ནམ་དང་ནགས་ཚལ་ལྷན་ཁག་འོག་ལུ་ཡོད་པའི་སོ་ནམ་ལས་ཁུངས་ཀྱིས་སྔོ་ལྗང་གནམ་གཤིས་མ་དངུལ་གྱི་མ་དངུལ་རྒྱབ་སྐྱོར་ཐོག་ལས་སྤུ་ན་ཁ་རྫོང་ཁག་ནང་ལུ་སྤྱི་ལོ་2022སྤྱི་ཟླ་5པའི་ཚེས་30ལས་སྤྱི་ཟླ་6པའི་སྤྱི་ཚེས་4ཚུན་ཚོད་བདུན་ཕྲག་གཅིག་གི་རིང་ལུ་སྦྱོང་བརྡར་བྱིན་མི་འདི་ཚུ་ལུ་ཤེལ་གྱི་ལྡུམ་ར་དང་གནམ་གཤིས་གདོང་ལེན་གྱི་སྦྱོང་བརྡར་འབད་ཡི། སྔོ་ལྗང་གནམ་གཤིས་མ་དངུལ་གྱི་རྒྱབ་སྐྱོར་འབད་ཡོད་པའི་རྫོང་ཁག་སྤུ་ན་ཁ་བསམ་རྩེ་གསར་སྤང་རྩི་རང་དང་དབང་འདུས་ཕོ་བྲང་རྫོང་ཁག་ལྔའི་སོ་ནམ་རྒྱ་སྐྱེད་འགོ་དཔོན་བཅའ་མར་གཏོགས་མི་མི་ངོམ་30དང་སློབ་གྲྭའི་སོ་ནམ་ལས་རིམ་གྱི་སློབ་དཔོན་གཉིས་ཀྱིས་ཤེལ་གྱི་ལྡུམ་རའི་ལཱ་གི་སྦྱོང་བརྡར་འབད་དེ་ཡོད། སོ་ནམ་ལས་ཁུངས་འོག་ལུ་ཡོད་པའི་བ་འཇོ་བེང་མཁར་དང་བསམ་གཏན་གླིང་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་སོ་ནམ་དང་འཕྲུལ་ཆས་ལྟེ་བ་ནང་ལས་རྒྱལ་ཁབ་ནང་འཁོད་ཀྱི་མཁས་མཆོག་ཚུ་གིས་སྦྱོང་བརྡར་བྱིན་ས་མཁས་དབང་པའི་མཁས་དབང་སྦེ་བྱོན་ཏེ་ཡོད། གནམ་གཤིས་གདོང་ལེན་གྱི་ཐབས་ལམ་གཙོ་བོ་ཅིག་ཨིན་མི་ཤེལ་གྱི་ལྡུམ་རའི་འགོ་བ་རིག་རྩལ་དང་ལྕོགས་གྲུབ་ལྡནམ་བཟོ་ཐབས་ལུ་དམིགས་ཏེ་སོ་ནམ་རྒྱ་སྐྱེད་འགོ་དཔོན་ཚུ་ལུ་སྦྱོང་བརྡར་བྱིན་ནི། འོས་འབབ་དང་སྤྲོ་བ་ཡོད་པའི་མི་སེར་སོ་ནམ་པ་ན་གཞོན་དང་ཚོང་འབྲེལ་པའི་མི་ངོམ་ཚུ་ལུ་ཤེལ་གྱི་ལྡུམ་ར་གི་འཕྲུལ་རིག་ཚུ་དར་ཁྱབ་བཏང་ནི། གནམ་གཤིས་གདོང་ལེན་གྲ་སྒྲིག་བཟོ་ནི་ཡང་འབྲུག་ལུ་གནམ་གཤིས་འགྱུར་བཅོས་ལས་བརྟེན་པའི་འགྱུར་བ་ཚུ་ངོས་ལེན་འབད་དེ་ཤེལ་གྱི་ལྡུམ་ར་ལག་ལེན་འཐབ་ནི། དེ་སྦེ་སྦྱོང་བརྡར་འདི་འགོ་འདྲེན་འཐབ་དགོ་མི་གི་དམིགས་ཡུལ་གཙོ་བོ་འདི་ར་ཏེ་ཧའི་ཌྲོ་པོ་ནིག་ཕར་མིང་ཟེར་མི་འདི་ཏེ་གསརཔ་འབདཝ་ལས་བརྟེན་ཏེ་གིས་སྦེ་དང་པ་ལུ་ཏེ་ང་བཅས་ཀྱི་སོ་ནམ་རྒྱ་སྐྱེད་འདི་ཚུ་ལུ་ཁོང་ར་གི་ཤེས་ཡོན་དང་རིག་རྩལ་འདི་ཚུ་གོང་འཕེལ་བཏང་ཞིནམ་ལས་ཏེ་རང་རང་སོ་སོ་གི་རྫོང་ཁག་དང་རྒེད་འོག་ལུ་ལོག་འགྱོཝ་ད་ལུ་ཏེ་ཁོང་ར་གི་མི་སེར་སོ་ནམ་པ་འདི་ཚུ་ལུ་ཏེ་ང་བཅས་ཀྱིས་ད་ལྟོ་རིག་རྩལ་དང་ཡོན་ཏན་ཐོབ་མི་འདི་ཚུ་སྤེལ་ཞིནམ་ལས་ཏེ་ང་བཅས་ཀྱི་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་ཏེ་དམིགས་ཡུལ་ལུ་གཞི་བཞག་སྟེ་གིས་སྦེ་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་སྦྱོང་བརྡར་བདུན་ཕྲག་གཅིག་གི་རིང་ལུ་ང་བཅས་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ཨིན། ཤེལ་གྱི་ལྡུམ་ར་ཟེར་མི་འདི་ས་མེད་པར་འཚོ་བཅུད་ཀྱི་ཐབས་ལམ་ཐོག་ལས་ཤིང་ནགས་སྐྱེ་ནི་གི་ཐབས་ལམ་ཅིག་ཨིན། མ་གཞི་ཤེལ་གྱི་ལྡུམ་ར་འདི་ཡར་རྒྱས་འགྱོ་བའི་གནས་ཚད་ཁར་ཨིན་རུང་ཤེལ་གྱི་ལྡུམ་ར་འདི་ལས་བརྟེན་གོ་སྐབས་དང་ཁེ་ཕན་ནི་སྦོམ་སྦེ་ར་བྱུང་སྟེ་ཡོད། འབྲུག་གི་ཤེལ་གྱི་ལྡུམ་ར་ཞིབ་འཚོལ་དང་ཡར་རྒྱས་ཐབས་ལམ་2001ཅན་མ་དང་འཁྲིལཝ་ད་འབྲུག་ལུ་ཤེལ་གྱི་ལྡུམ་ར་གོང་འཕེལ་བཏང་ནི་གི་སྲིད་བྱུས་ཚུ་ཡང་ཡུན་རིང་འཆར་གཞི་ཡོད་པའི་ཁར་ཞིབ་འཚོལ་པ་རྒྱ་སྐྱེད་སོ་ནམ་པ་ན་གཞོན་དང་ཚོང་ལཱ་འབད་མི་ཚུ་ལུ་ཞིབ་འཚོལ་དང་སྦྱོང་བརྡར་ལས་བརྟེན་ཁོང་གི་ལྕོགས་གྲུབ་གོང་འཕེལ་བཏང་ནི་གི་འཆར་གཞི་ཡང་འདུག། ཤེལ་གྱི་ལྡུམ་རའི་ལམ་ལུགས་མཐུན་རྐྱེན་མ་འདྲཝ་ཁག་ལེ་ཤ་འཐབ་དོ་ཡོདཔ་ཨིན། འབྲུག་ལུ་ཡོངས་གྲགས་ཡོད་མི་ཚུ་ཡང་Nutrient Flow Technique, Deep Water Culture, Aeroponics, Dutch bucket system, vertical ebb དང་ flow technique ཚུ་ཨིན། སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་ལྟེ་བ་གིས་ཞིབ་འཚོལ་དང་གོང་འཕེལ་ཐོག་ལས་བཤེར་བཅོས་ལྡུམ་ར་ཁག་མ་འདྲཝ་ཚུ་གི་བཟོ་བཀོད་དང་བཟོ་སྐྲུན་ཚུ་བལྟཝ་མ་ཚད་ད་ལྟོ་སོ་ནམ་འཕྲུལ་ཆས་ལྟེ་བ་དེ་གིས་ nutrient flow technique, deep water culture, Dutch bucket system དང་ཨེ་རི་ཡོ་ཕོ་ནིཀསི་ལ་སོགས་པའི་མཐུན་རྐྱེན་ཚུ་བཟོ་བའི་བསྒང་ཡོད། ཏེ་ད་རིས་འབད་བ་ཅིན་ཏེ་ང་བཅས་ཨ་ནི་ནཱ་ད་ཧའི་ཌྲོ་པོ་ནིཀ་གི་ནང་འཁོད་ནང་ལུ་ཏེ་ཅ་ཆས་འདི་ད་ཨོ་ཊོ་མེ་ཤིན་ཟེར་ལགས། ཏེ་ཨ་ནི་ལཱ་འདི་ནཱ་ཧའི་ཌྲོ་པོ་ནིཀ་ཏེ་གི་རིན་ཧའུསི་གི་ནང་འཁོད་ནང་འོང་སྟེ་འབད་མ་དགོ་པས་ལགས། ད་ག་དེམ་ཅིག་སྦེ་ཊེམ་པ་རེ་ཅར་འདི་ཚུ་ཡར་འགྱོ་སྟེ་འབད་རུང་ཏེ་ཡང་ཧིའུ་མི་ཌི་ཊི་འདི་ཚུ་ཡར་འགྱོ་སྟེ་འབད་རུང་ཏེ་ཨ་ནི་འདི་ཚུ་ང་བཅས་ར་ཨོ་ཕིསི་ནང་དེ་སྦེ་ཀམ་པིའུ་ཊར་ནང་དང་མོ་བཱའིལ་གྱི་ཐོག་ཁ་ལས་སྦེ་ང་བཅས་ར་ཨ་ནི་ཨོཕ་ཨོན་རྐྱབ་བཏུབ་པས་ལགས། ཡར་ཧའི་འགྱོ་བ་ཅིན་ལོ་བཟོ་ནི་གི་ཏེ་ཨ་ནི་འདི་ཚུ་ག་ར་ག་དེ་སྦེ་ཨིན་ན་ཏེ་ཨ་ནི་འདི་ཚུ་ད་རིས་ནཱ་ང་བཅས་པྲེཀ་ཊི་ཀལ་སྦེ་ར་ལྷབ་འོང་ཡི་ཟེར་ཞུ་ནི་ལགས། བཅའ་མར་གཏོགས་མི་ཚུ་ཤེལ་སྐྱེད་ལྡུམ་རའི་ཐོག་ལས་ལྕངམ་བསལ་ཏེ་གསོ་སྐྱོང་དང་མཐུན་རྐྱེན་ཆེ་བའི་སྦྱོང་བརྡར་དང་གཞི་རྩའི་ལྟ་བ་ཚུ་གི་སྐོར་ལས་སློབ་སྟོན་འབད་དེ་ཡོད། སྤྱིར་བཏང་འཛུགས་སྐྱོང་དང་ཕྱདཔ་ད་ཤེལ་སྐྱེད་ལྡུམ་རའི་ཐོག་ལས་སྐྱེ་བའི་ཤིང་ཚུ་ནད་འབུབ་དང་ནད་གཞི་གི་གནོད་ཉེན་དེ་བཟུམ་སྦེ་ཧོད་དུམ་ཚུ་ཡང་ཉུང་སུ་ཅིག་ཡོད། བཅའ་མར་གཏོགས་མི་ཚུ་ལུ་སྐྱུ་རུ་གནོད་འབུབ་ནད་གཞི་ཚུ་གི་སྐོར་ལས་སློབ་སྟོན་འབདཝ་མ་ཚད་གནོད་ཉེན་འདི་ཚུ་ལས་འཛེམ་སྟེ་སྔོན་འགོག་འབད་དགོ་པའི་སྐོར་ལས་བཤད་ཅི། ཤིང་བཅུད་འདི་ཤིང་ནང་དགོ་པའི་ཟས་བཅུད་བསྡུ་ལེན་འབད་དེ་ཤིང་སྐྱེ་ནིའི་དོན་ལུ་ལྷན་ཐབས་འབད་ནི་ནང་དགོ་པའི་རྫས་སྦྱོར་ཅིག་ཨིན། ཤིང་ཚུ་ལེགས་ཤོམ་སྦེ་སྐྱེ་ནི་གི་དོན་ལུ་ཁག་ཆེ་བའི་ཟས་བཅུད་ཁག་17དགོཔ་ལས་བརྟེན་ཤེལ་སྐྱེད་ལྡུམ་རའི་བཅུད་འདི་ས་མེད་པའི་ལས་སྣ་ཅིག་ཨིནམ་ལས་ཤིང་སྐྱེ་ནི་གི་དོན་ལུ་ཟས་བཅུད་ཀྱི་ཐབས་ལམ་འདི་ཁག་ཆེ་དྲགས་ཅིག་ཨིན། བཅའ་མར་གཏོགས་མི་ཚུ་ལུ་ཤིང་གི་ཟས་བཅུད་བཅུད་མེད་པའི་ནད་རྟགས་དང་pH དང་EC་ཐོག་གི་སྔོན་འགོག་དང་ཐབས་ལམ་གྱི་སྐོར་ལས་སློབ་སྟོན་འབད་ཡི། ཤེལ་སྐྱེད་ལྡུམ་ར་ནང་ལུ་ང་བཅས་མི་གིས་ཐད་ཀར་དུ་བཀག་འཛིན་དང་འཛིན་སྐྱོང་འབད་ཚུགས་པར་ལཱ་ཁག་ཡོད་པའི་དབྱེ་ཁག་དཔེར་ན་རློན་གཤེར་རླུང་དང་ཆུའི་བསིལ་དྲོད་ཟས་བཅུད་EC དང་pH ལ་སོགས་པ་ཡོདཔ་ཨིན། དེ་འབདཝ་ལས་ཤེལ་སྐྱེད་ལྡུམ་རའི་འཕྲུལ་རིག་ལག་ལེན་ལས་བརྟེན་ལས་མི་ཉུང་སུ་དང་ལས་མི་གླ་ཆ་མར་ཕབ་འབད་ཚུགས་པ་གིས་མ་ཚད་འདི་ནང་དགོ་པའི་འབྲེལ་ཡོད་ནུས་ཤུགས་ཚུ་དགོས་མཁོ་དང་འཁྲིལ་ལག་ལེན་འཐབ་སྟེ་ཐོན་སྐྱེད་རྒྱ་ཆེ་དྲགས་བཟོ་ཚུགས། ཏེ་ང་བཅས་ཀྱི་ཧའི་ཌྲོ་ཕོ་ནིཀ་སིས་ཊམ་ནང་ལུ་ཏེ་ང་བཅས་ཀྱི་ནང་ན་ལུ་ཏེ་ཊེམ་པ་རེ་ཅར་ག་དེ་སྦེ་ནང་ན་ལུ་ང་བཅས་ཀྱིས་ཚད་གཞི་དང་ལྡན་ཏོག་ཏོ་བཞག་ནི་ཨིན་ན། དེ་ལས་ཧིའུ་མི་ཌི་ཊི་ཏེ་ཨ་ནི་འདི་ཚུ་ཡང་ག་དེ་སྦེ་བཞག་ནི་ཨིན་ན་གི་སྐོར་ལས་ཏེ་ཕར་བེང་མཁར་ཞིབ་འཚོལ་ལྟེ་བ་གི་ཏེ་མཁས་དབང་ཏེ་ང་བཅས་ཀྱི་ཚེ་རིང་དཔལ་འབྱོར་སར་གྱི་ཁ་ཐུག་ལས་འབད་རུང་ང་བཅས་ལུ་མ་བཏུབ་བཏུབ་སྦེ་ཏེ་སྦྱོང་བརྡར་དང་གོ་བ་དེ་ལས་ང་བཅས་ཀྱིས་དངོས་སུ་སྦེ་ཏེ་ལག་པ་གིས་བཟུང་ཨ་ནི་གི་སྦྱོང་བརྡར་ཡང་ཏེ་མ་བཏུབ་བཏུབ་སྦེ་ཐོབ་ཅི་ཟེར་ཞུ་ནི་ལགས། ཤེལ་སྐྱེད་ལྡུམ་ར་འདི་གཞི་བཙུགས་འབད་བའི་སྐབས་ལུ་རིན་གོང་སྦོམ་གནསཔ་ལས་བརྟེན་མི་ངོམ་རང་རྐྱང་སྡེ་ཚན་ཡང་ཚོང་སྡེ་ག་འབད་རུང་གཞི་བཙུགས་ཀྱི་ཡོང་བསྡོམས་མ་དངུལ་དང་ཁེ་སང་ཐོབ་ལུགས་ཀྱི་སྐོར་ལས་བརྟག་ཞིབ་ལེགས་ཤོམ་སྦེ་དཔྱད་དགོཔ་འདི་གནམ་མེད་ས་མེད་ཁག་ཆེ། ཧའི་ཌྲོ་པོ་ནིཀ་ནང་ལུ་ང་བཅས་ཀྱིས་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་འདི་གི་འགྲོ་སོང་འདི་གནམ་མེད་ས་མེད་མཐོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་མི་འདི་ཚུ་གིས་མང་ཤོས་ཅིག་གིས་ཨ་ནི་གི་སེམས་ཤུགས་ཀྱིས་སྦེ་ཏེ་རྒྱབ་སྐྱོར་རྐྱབ་ནི་གི་བཟུམ་ཅིག་མཇལ་ཡི། ཨིན་རུང་ཏེ་ད་འདི་གི་གྲུབ་འབྲས་ལྟཝ་འདྲཝ་ཅིག་འབད་བ་ཅིན་ཏེ་ཚར་གཅིག་ཙམ་ཅིག་ཨིན་པས་ཟེར། བ་འཇོ་ཞིབ་འཚོལ་ལྟེ་བ་ནང་ལུ་འོང་སྟེ་གིས་སྦེ་བལྟ་ཡི། འདི་ནང་ལུ་རུང་འབད་བཞག་བཞགཔ་འདི་ཚུ་ཡང་བལྟ་ཡི། ནངས་པ་ག་གིས་མཐོང་ས་ཨིན་པས། ཧའི་ཌྲོ་པོ་ནིཀ་གི་སིས་ཊམ་འདི་ག་དེ་སྦེ་ལཱ་འབད་དོ་ཨིན་ན་འདི་ཚུ་ང་བཅས་ག་ར་ཏེ་ལེགས་ཤོམ་སྦེ་བདུན་ཕྲག་གཅིག་གི་རིང་ལུ་ཏེ་ལེགས་ཤོམ་སྦེ་ར་ཡོན་ཏན་ཐོབ་ཅི་ཟེར་ཞུ་ནི། འདི་མ་པ་ང་བཅས་ཨོ་ཕི་ཤལ་ལི་འགོ་བཙུགས་པའི་ཝན་ཡར་ལྷགཔ་ཅིག་ཙམ་ཅིག་ཡོད་ཟེར་ཞུ་ནི། ཏེ་ང་བཅས་ཀྱི་བི་ཞཱན་འབད་བ་ཅིན་ད་ཨིནསི་པི་རེ་ཤཱན་བྱིན་ནི་གི་དོན་ལས་ཨིན་ལགས། ཡུཐ་འདི་ཚུ་གི་དོན་ལས་ང་བཅས་དོ་རུང་ཨམ་སྲུ་བུ་ཚུ་འདི་ཚུ་ལུ། ཧའི་ཌྲོ་པོ་ནིཀསི་འདི་མ་པ་གནམ་མེད་ས་མེད་ད་ལྟོ་ང་བཅས་ར་རྒྱ་ཆེ་དྲགས་ཡར་སོ་ནུག་ཟེར་ཞུ་ནི་ལགས། ད་ཕིའུ་ཅར་གྱི་ཕར་མིང་ཅིག་གི་ཐོག་ཁར་གཞི་བཞག་སྟེ་ཏེ་ད་ལྟོ་ལས་ར་ང་བཅས་པརེཀ་ཊིསི་འབད་ནི་གི་གནམ་མེད་ས་མེད་རའིཊ་ཊའིམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་དེ་ཡང་ག་ཅི་སྨོ་ཟེར་ཞུ་བ་ཅིན་ད་ང་བཅས་ར་གི་ཤུལ་ལས་གོ་ལོ་བཱལ་ཝར་མིང་ཀ་ལའི་མེཊ་ཅེན་ཇེསི་གིས་འབད་དེ་ལས་ང་བཅས་ར་གི་པོ་པུ་ལེ་ཤཱན་ཨིན་ཀི་རིསི་འབད་འགྱོ། ཏེ་ང་བཅས་ཀྱི་ཨེ་རི་བཱལ་ལེནཌ་འདི་ཚུ་ཕར་ཊི་ལི་ཊི་ཌི་གེ་རེ་ཌེ་ཤཱན་འགྱོ། ཊེམ་པ་རེ་ཅར་འདི་ཚུ་ང་བཅས་ཀྱི་ཀོརོཔསི་གི་དེ་ལས་སུ་ཊ་བཱལ་མེདཔ་འབདཝ་ད་ཏེ་ང་བཅས་ར་གི་བའི་ 2050 ནང་ཏེ་ང་བཅས་ཧའི་ཌྲོ་པོ་ནིཀསི་འདི་ད་ལྟོ་ཨོལ་ཊར་ནེ་ཊིབ་ཕར་མིང་གི་གྲལ་ཁར་ཚུདཔ་མས། མ་པ་ཤུལ་ལས་འབད་བ་ཅིན་མེན་ཌེ་ཊོ་རི་ཕར་མིང་ནང་ཚུད་ནི་གི་ནང་ཨ་ནི་སྦོམ་སྦེ་ར་འདུག་ཟེར་ཞུ་ནི་ལགས། རོགས་མཁས་མཆོག་འདི་ཚུ་གིས་ཨ་ནི་གསུངམ་ད་ལགས། ང་བཅས་སློབ་གྲྭ་ནང་ལུ་ཧའི་ཌྲོ་པོ་ནིཀ་ཅིག་ཏེ་སེཊ་ཨཔ་འབད་དེ་ཡོད། ཏེ་དེ་ག་དེ་སྦེ་ལག་ལེན་འཐབ་ནི་ན་ཏེ་ད་ཚུན་ཚོད་ང་བཅས་ལུ་དེ་བཟུམ་མའི་གི་སྦྱོང་བརྡར་མེདཔ་ལས་བརྟེན་ཏེ་ཏེ་ཨ་ཙི་ཅིག་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་མནོ་བའི་གི་དོགས་པ་ཆགས་ཏེ་ཡོད། ཨིན་དེ་ར་འབད་རུང་ཏེ་ད་རིས་ཉིནམ་དྲུག་གི་ཞལ་འཛོམས་དང་ཉིནམ་དྲུག་གི་སྦྱོང་བརྡར་ནང་ལས་སྦེ་ལྷབ་མི་འདི་གིས་ཏེ་ མི་རང་རྐྱང་རྐྱངམ་ཅིག་ལུ་ཕན་ཐོགས་མ་ཚད་ཏེ་ཨ་ལུ་དང་དེ་ལས་མར་ཆ་རོགས་སློབ་དཔོན་འདི་ཚུ་ལུ་ཏེ་གོ་བརྡ་སྤྲོད་དེ་ཧའི་ཌྲོ་པོ་ནིཀ་གི་སྐོར་ལས་ལེགས་ཤོམ་སྦེ་ལྷབ་ཚུགས་ལྷབ་སྦྱང་འབད་ཚུགས་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཉིནམ་དྲུག་གི་ཏེ་སྦྱོང་བརྡར་འདི་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ཏེ་ད་ཧ་གོ་ཞིནམ་ལས་ཏེ་ང་བཅས་ར་གི་རྒེད་འོག་ནང་ལུ་ཏེ་ཨ་ནི་གཤེར་སྐྱེད་ཀྱི་ལས་རིམ་འདི་ཧའི་ཌྲོ་པོ་ནིཀ་གི་ལས་རིམ་འདི་ཏེ་དར་ཁྱབ་གཏང་ནི་གི་རེ་བ་དང་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ར་ཚོད་བསྲེ་ལུ་དགོ་པའི་གི་བཅུད་ག་དེ་སྦེ་བཟོ་ན་ཕོར་མུ་ལེ་ཤཱན་ཟེར་སླབ་མས་པ་ལགས། ཏེ་ཨ་ནཱ་ལུ་ག་དེ་སྦེ་དགོ་པས་ན་དེ་ཚུ་ངོ་མ་སྦེ་ག་དེ་སྦེ་བཟོ་དགོ་པས་ན་ག་ར་ལུ་ག་ཨ་ནི་ལེགས་ཤོམ་སྦེ་སྟོན་གནང་སྟེ་ལགས། རུང་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ངོ་མ་ནཱ་ལས་སྦྱོང་བརྡར་འདི་ཚར་སྦེ་ང་བཅས་ཞིང་ཁ་ལུ་ཕར་ང་བཅས་ར་གི་རྒེད་འོག་ནང་འགྱོ་མི་སེར་ལུ་དེ་སྦེ་ད་སྟོན་བྱིན་དགོ་པ་ཅིན་ང་བཅས་ཀྱིས་ག་ར་ཁ་གསལ་སྦེ་ཤེས་པས་པ་ལགས། ཨ་ལུ་འདི་ཚུ་ལུ་ཏེ་ད་ལྟོ་ལས་ར་ཁོང་ཆུང་ཀུ་སྒང་ལས་ར་ད་ཨ་ནི་བཟུམ་མའི་གི་ཏེ་ཡོན་ཏན་འདི་སྤྲོད་ཚུགས་པ་ཅིན་ཏེ་ཁོང་སྦོམ་འགྱོཝ་ད་ལུ་ལགས་ཏེ་རོགས་ལ་ལུ་ཅིག་གིས་ཤུལ་མ་ཏེ་ད་སློབ་རིམ་15་བཟོ་ལ་ལུ་གིས་12་བཟོ་འབདཝ་ད་ལུ་ཏེ་ད་ཁོང་གིས་ཧའི་ཌྲོ་པོ་ནིཀ་ཨེན་ཊར་པི་རེ་ནར་བཟུམ་སྦེ་ཨེན་ཊར་པི་རེ་ནར་ཟེར་གྱི་གོ་སྐབས་ཅིག་ཡང་ཏེ་འདི་བཟུམ་སྦེ་ཐོབ་ནི་མས་ཟེར་མནོ་སྟེ་གིས་སྦེ་ཏེ་ནཱ་ལོག་འགྱོ་ཞིནམ་ལས་ང་གིས་ཨ་ལུ་འདི་ཚུ་ལུ་ཏེ་ལེགས་ཤོམ་སྦེ་ར་ཏེ་ཁོང་ལུ་གོ་བ་བརྡ་སྤྲོད་ནི་ཟེར་ཞུ་ནི་ལགས། བཅའ་མར་གཏོགས་མི་ཚུ་གིས་སྦྱོང་བརྡར་པའི་སྦྱོང་བརྡར་འདི་མཇུག་བསྡུ་བའི་ཤུལ་ལུ་དེ་ཁ་ལས་ཐོབ་པའི་ཡོན་ཏན་དང་རིག་རྩལ་ཚུ་རང་སོའི་རྒེད་འོག་དང་རྫོང་ཁག་ནང་ལུ་ལག་ལེན་འཐབ་ཚུགས་ནི་གི་དོན་ལུ་མ་འོངས་ཀྱི་འཆར་གཞི་ཚུ་ཡང་སྒྲིག་སྟེ་ཡོད། ན་གཞོན་དང་མི་སེར་སོ་ནམ་པ་ཚུ་ལུ་གཤེར་སྐྱེད་ལྡུམ་རའི་ལམ་ལུགས་ཀྱི་སྐོར་ལས་གོ་བ་བརྡ་སྤྲོད་འབད་ནི། ན་གཞོན་དང་མི་སེར་སོ་ནམ་པ་ཚུ་ལུ་རིག་རྩལ་གོང་འཕེལ་གཏང་ནི་གི་ཐབས་ཤེས་འདྲི་ནི། གཤེར་སྐྱེད་ལྡུམ་རའི་འཕྲུལ་རིག་གི་དབྱེ་ཁག་ནང་གཞི་བཙུགས་འབད་ནིའི་དོན་ལུ་རྒྱབ་སྐྱོར་བྱིན་ནི། བདུན་ཕྲག་གཅིག་གི་གཤེར་སྐྱེད་ལྡུམ་ར་དང་གནམ་གཤིས་གདོང་ལེན་གྱི་སྦྱོང་བརྡར་པའི་སྦྱོང་བརྡར་འདི་བཅའ་མར་གཏོགས་མི་ཚུ་ལུ་ལག་ཁྱེར་བྱིན་ཏེ་མཇུག་བསྡུ་ཡི། དྭགས་ལ་རྒེད་འོག་སི་ལང་གི་གཡུས་ཚན་ནང་སིབ་ལྗང་གསོ་སྐྱོང་འབད་ནི་གི་ལཱ་འདི་སྔོན་ནཱ་ཕུ་ཕམ་ཚུ་གི་སྐབས་ལས་ར་འབད་བའི་ལཱ་ཅིག་ཨིན་པས། ཏེ་སིབ་ལྗང་གསོ་ནི་འདི་ཏེ་ང་འདི་སེ་ཀེནཌ་ཇེ་ནེ་རེ་ཤཱན་ཨིན་ལགས། ཨ་པ་གི་སྐབས་ལས་ར་གསོ་རོགས་ཇོ་ཇོ་ཕ་ཇོ་གི་སྐབས་ལས་ར་གསོ་བཞག་བཞགཔ་མས། ཏེ་ང་ར་འདི་ཨ་པ་གི་སྐབས་ལས་ར་གསོ་སྟེ་འོང་ཡི་ཟེར་ཞུ་ནི་ཨིན་ལགས། ང་གིས་2012ནང་ལུ་དེ་སྦེ་གཞུང་གིས་སྦེ་རྒྱབ་སྐྱོར་ཅིག་གནང་ཊེ་ནིང་ཅིག་བྱིན། ཏེ་ཨ་ནི་སི་ཊ་ཌི་ཊུར་ཅིག་འབད་སྦེ་དེ་ལས་ལོ་གོང་མའི་ཞོར་ཁ་ལུ་དེ་ལས་ང་བཅས་ཀྱི་ནང་ལུ་ཏེ་2017ནང་ལུ་ང་བཅས་ཀྱིས་སྡེ་ཚན་ཅིག་བཟོ། སིབ་ལྗང་གསོ་ནི་གི་སྡེ་ཚན་བཟོ་སྦེ་ང་བཅས་མི་22མེམ་བརསི་འདི་ནང་ལཱ་འབད་དོ་ཟེར་ཞུ་ནི་ཨིན་ལགས། སྤྱི་ལོ་2017ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ཐོ་བཀོད་གྲུབ་ཚར་བའི་ཤུལ་གཡུས་ཚན་འདི་ནང་གི་མི་སེར་ཚུ་སིབ་ལྗང་གི་ཚོང་འབྲེལ་འཐབ་ནི་ལུ་སྟབས་བདེ་ཏོག་ཏོ་འགྱོཝ་མ་ཚད་འཚོ་བའི་གནས་སྟངས་ལུ་ཡང་ཕན་སྦོམ་སྦེ་ཐོགས་ཏེ་འདུག། ཕན་འདི་ག་དེ་སྦེ་ཐོགས་ཡི་ཟེར་བ་ཅིན་ང་བཅས་ཨ་ལུ་འདི་ཚུ་སི་ཀུལ་ནང་བཙུགསཔ་ད་ལུ་ལགས། ཏེ་ཨེ་མོ་འབད་བ་ཅིན་ང་བཅས་ཀྱི་ཚལ་ལུ་ལྡུམ་ར་ཡོད་ལགས། འདི་གི་ཕྱི་མ་ཚལ་ལུ་ཡང་ཤི། དེ་ལས་ཨ་ལ་ཅི་ཚུ་ཨ་ལ་ཅི་ཡང་ཤི་འགྱོ་ཡི་ལགས། འདི་གི་ད་ལྟོ་འབད་བ་ཅིན་ད་ཨ་ལ་ཅི་ཡང་ཤི་ཚལ་ལུ་ཡང་ཤི་སྦེ་འབད་བའི་སྒང་ལས་ལོག་ཤུལ་ལས་ང་བཅས་ཀྱིས་སིབ་ལྗང་གིས་སྦེ་ཏེ་འོང་འབབ་ཨ་ཙི་རེ་བཟོ། ཏེ་འོང་འབབ་ཀྱིས་སྦེ་རང་ལུ་བཟའཝ་འཐུང་ཏེ་ཡར་མར་རྒེད་འོག་འགྱོ་དགོ་པས། ཁྲེ་ཁྲེ་ཡར་མར་འགྱོ་དགོ་པས། ཏེ་འདི་འགྱུར་བ་དང་བསྟུན་ཏེ་རང་ཁྱིམ་ནང་རྒྱུ་ཅ་ལ་གསོ་དགོཔ་འདུག་ལགས། ཨ་ནི་འབདཝ་ད་ཨ་ནི་སིབ་ལྗང་གིས་གསོ་སྟེ་གིས་སྦེ་འདི་གི་ཏི་རུ་གིས་སྦེ་འོང་འབབ་ཀྱིས་སྦེ་ང་བཅས་ཀྱིས་མི་ཚེ་སྐྱོང་སྟེ་ཡོད་ཟེར་ཞུ་ནི་ཨིན་ལགས། སྦྲང་རྩི་འདི་བཏོན་པའི་སྐབས་དང་པ་ར་ཁ་ལས་ཆགས་ཏེ་ཡོད་པའི་སིབ་ལྗང་ཚུ་ཁོང་རའི་ཚང་ནང་ཐིམ་བཅུག་ནི་གི་དོན་ལུ་དུ་པ་དང་དེ་ལས་ཅམ་བར་ཟེར་འབར་ཆས་ཚུ་གོ་རིམ་སྦེ་བཏོན། དེ་གུ་བི་བར་ཟེར་སོ་འཁྲུ་ལག་ལེན་འཐབ་སྟེ་སིབ་ལྗང་ཚུ་ཕུད་བཏང་། དེ་ལས་སྦྲང་རྩི་བཏོན་སའི་འཕྲུལ་ནང་བཙུགས་ཏེ་སྦྲང་རྩི་ཚུ་བཏོན་ཞིནམ་ལས་ཚོང་འབྲེལ་འཐབ་ཨིན་པས། ཚོང་འདི་ང་བཅས་ཀྱིས་ད་ཨོར་ཌར་འོངམ་ད་འོངམ་ད་ཏེ་བོ་ཊོལ་སྒམ་ཅིག་དགོ་ན་ཏེ་བོ་ཊོལ་སྦོམ་འདི་དགོ་ན་ཆུང་ཀུ་འདི་དགོ་ན་ཁོང་ར་གི་སྤྲོ་བ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་པེ་ཀིང་ལེ་བ་ལིང་འདི་ཚུ་ཨ་ནི་སྦེ་སྦེ་ཏེ་ཁྲེ་ཁྲེ་ཕུན་ཚོགས་གླིང་ལས་བོ་ཊོལ་ཨ་ནེམ་ཅིག་དགོ་པས་ཟེར་ཨོར་ཌར་འོངམ་མས། ཨ་ནེམ་ཅིག་འོངམ་ད་ར་ང་བཅས་ཀྱིས་བསྐྱལ་བཏང་། དེ་ལས་ཆུ་ཁ་ང་བཅས་ཀྱི་ལའིབ་སི་ཊོག་DLO དང་ཁོང་འདི་ཚུ་གིས་ཁྲེ་ཁྲེ་བོ་ཊོལ་ཨ་ནེམ་ཅིག་ཟེར་ཞུ་ནི་ཡོད་ལགས། སར་འདི་ཚུ་གིས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་བོ་ཊོལ་པེ་ཀིང་འབད་སྦེ་ཡར་བསྐྱལ་དོ་ཟེར་ཞུ་ནི་ལགས། དེ་ལས་ཐིམ་ཕུག་གི་ཐད་ཁར་ཡོདཔ་ད་འབད་བ་ཅིན་ཐིམ་ཕུག་འདི་ང་བཅས་ཀྱིས་ག་ར་ཨ་ནི་བཱལཀ་ནང་སྦེ་པེ་ཀིང་མེན་པ་ཅིན་ཏེ་བཱལཀ་ནང་ལུས་པེ་ཀིང་སྦེ་ང་བཅས་ཀྱིས་ཡར་ཨོ་གོབ་ནང་ར་སྤྲོད་དོ་ཟེར་ཞུ་ནི་ལགས། དཱ་ལ་སི་ལང་གིས་གཡུས་ཚན་འདི་ནང་སྔོན་སྒང་ཕུ་ལས་ར་སིབ་འཇམ་དང་ཏེབ་འཇམ་ཟེར་འཇམ་ཧམ་པ་གཉིས་གསོ་སྐྱོང་འབད་དེ་འདུག། འཇམ་ཨིན་ཡོད་ས་ལས་ང་བཅས་ཀྱི་ནང་འདི་ཨ་ནི་ཏེབ་འཇམ་ཟེར་མི་འདི་ཨ་ནི་ལགས། ཏེ་ཧེ་མ་འདི་ང་བཅས་ཚལ་མ་ནང་ལས་མར་ལེ་ཤ་ཐོབ། ཏེ་ད་འབདཝ་ད་འདི་ག་མི་གིས་ཏེ་ཕར་བཙོང་ནེམ་འབད་འབད་འབདཝ་ད་ལུ་གནམ་མེད་ས་མེད་མི་ཐོབ་པས། ཏེ་ང་བཅས་ཀྱིས་ནཱ་ཕྱི་ནང་འབག་འོང་སྦེ་ད་འདི་བདག་འཛིན་འབད་འབད་བཞག་པས་ལགས། སིབ་འཇམ་གསོ་སྐྱོང་གི་ལཱ་འདི་ང་གིས་ནམ་ལས་འགོ་བཙུགས་བཙུགསཔ་སྨོ་ཟེར་བ་ཅིན་གནམ་ལོ་2017ལས་འགོ་བཙུགས་ཏེ་ཏེ་ད་ཡོདཔ་ཅིག་ལོ་ངོ་ལྔ་དེ་ཅིག་འགྱོ་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ལུ་ཏེ་ཁེབ་ས་མེདཔ་འདི་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ཏེ་ཁེབ་ས་སྦེ་ར་ཏེ་ཚོང་འབྲེལ་འཐབ་སྟེ་ཡོད་ཟེར་ཞུ་གེ་ལགས། ཏེ་ཁྲེ་ཁྲེ་སྐབས་ཅིག་ཆར་ཆུ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལུ་དཀའ་ངལ་ལ་ཙི་རེ་བྱུངམ་མས་ཟེར་ཞུ་གེ་ལགས། ཏེ་དེ་མེན་པ་ཅིན་ཚོང་འབྲེལ་འདི་གིས་ང་བཅས་ལུ་ཏེ་ཁེབ་ས་ལེགས་ཤོམ་སྦེ་ར་བཟོ་སྟེ་ཡོད་ཟེར་ཞུ་གེ་ལགས། ཏེ་ད་ལྟོ་ཚུན་ཚོད་གཞུང་གི་ཁ་ཐུག་ལས་ཏེ་ང་བཅས་ལུ་ཏེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་ལགས། ག་ཅི་གི་ཐད་ལས་འབད་རུང་ཏེ་གཞུང་གི་རྒྱབ་སྐྱོར་མཛད་དེ་ར་ཡོད་ཟེར་ཞུ་གེ་ལགས། དཱ་ལ་སི་ལང་གི་སིབ་འཇམ་སྡེ་ཚན་འདི་ནང་འཐུས་མི་ཚུ་གིས་སིབ་འཇམ་ཚུ་རང་རང་སོ་སོ་གི་ཁྱིམ་ནང་སྦེ་གསོ་སྐྱོང་འབདཝ་ཨིན་རུང་སྡེ་ཚན་གྱི་གཞི་རྩ་མ་དངུལ་བཟོ་ནིའི་དོན་ལུ་ཟླ་རིམ་བཞིན་དུ་འཐུས་མི་རང་རང་སོ་སོ་གིས་བཟོ་བཟོ་བའི་མ་དངུལ་ཚུ་ལས་བརྒྱ་ཆ་2དེ་ཅིག་སྡེ་ཚན་གྱི་རྩིས་ཁྲ་ནང་བཙུགས་ཏེ་བཞགཔ་ཨིན་པས། ཆུ་ཁ་རྩིབ་མ་གཤམ་ལུ་ཆགས་ཏེ་ཡོད་པའི་གིརིན་ཧེནཌ་གུ་རུབ་འདི་སྤྱི་ལོ་2015ལུ་འགོ་བཙུགས་ཏེ་ཡོདཔ་ད་དེ་གི་ཤུལ་ལས་སྤྱི་ལོ་2018ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ཐོ་བཀོད་འབད་དེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་ནང་ཁོང་འཐུས་མི་གསུམ་འདུག། ཏེ་ང་གིས་ཞིང་ནང་ལུ་ལཱ་འབད་ནི་འགན་ཁུར་ཚུ་ག་ར་ང་གིས་སྦེ་འབད་དོ་ལགས། ཏེ་ནཱ་ལུ་ག་ཅི་ར་སོན་ཚུ་ག་ཅི་ར་བཏབ་སྨོ་ཟེར་བ་ཅིན་འདི་ཧན་སེ་སྒོག་འདབ་མ་ལྕགས་སྒོག་འདབ་མ་བྲོ་ཀོ་ལི་མེ་ཏོག་ཀོ་པི་ཚུ་བཏབ་ཨིན་ལགས། དེ་ཡང་གནམ་བྱཱར་དབྱིན་ཟླ་4པ་དེ་ཅིག་ལས་འཇམ་དཔལ་རྡོ་རྗེ་གིས་ལྕངམ་ལེ་ཤ་བཙུགས་དགོཔ་ཡོདཔ་ད་རྩིབ་མ་གཤམ་གྱི་གཡུས་ཚན་ནང་ལས་ལས་མི་ཚུ་འཚོལ་ཏེ་ལྕངམ་བཙུགསཔ་ཨིན་རུང་སྐབས་ཐོག་ཅིག་ཁོ་ར་གིས་ར་འབད་དེ་འདུག། ཚོད་བསྲེ་ཚུ་ཚོང་འབྲེལ་འཐབ་ནིའི་དོན་ལུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཚོང་འབྲེལ་ག་ཅི་ར་འབད་དགོ་རུང་ཀུན་བཟང་འབྲུག་པ་གིས་འབདཝ་ཨིན་པས། ཏེ་གནམ་ལོ་2019ལས་ཏེ་2019ལས་ང་བཅས་ཀྱིས་ནཱ་ཕུན་ཚོགས་གླིང་ལུ་མར་ཀེ་ཊིང་གི་ཨའུཊ་ལེཊ་ཅིག་དགོ་པས་ཟེར་ཏེ་ནཱ་ལུ་གཞི་བཙུགས་འབདཝ་ཨིན་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་ནཱ་ཕུན་ཚོགས་གླིང་ལུ་ད་ལོ་ངོ་གསུམ་དེ་ཅིག་འགྱོ་དོ་ལགས། ད་ལྟོ་ཚོང་ལཱ་གི་ལཱ་འདི་འགོ་བཙུགས་པས་ལགས། ཏེ་ནཱ་ལུ་ང་བཅས་ཀྱིས་ལཱ་འབད་བའི་སྐབས་ལུ་ང་བཅས་ཀྱིས་ནཱ་འདི་གོ་ཌའུན་ཨིན་ལགས། ཏེ་ཚོད་བསྲེ་འདི་ཚུ་ཏེ་ཡར་ལོ་ཀཱལ་གྱི་བེ་ཇི་ཊེ་བཱལསི་ཏེ་ང་བཅས་ར་གི་ཕཱརམ་ལས་རྐྱངམ་ཅིག་མེན་པར་ཡར་ཆུ་ཁ་གི་རྒེད་འོག་གཞན་མི་ཚུ་ལས་ཡང་ཏེ་དེ་ལས་བསྡུ་ལེན་འབད། དེ་གིས་ཡང་མ་དོ་བར་ཏེ་ནཱ་ཆུ་ཁ་རྫོང་ཁག་ལས་མ་ཐོབ་མི་འདི་ཚུ་ཏེ་རྫོང་ཁག་གཞན་རྩི་རང་དར་དཀར་ན་སྤུ་ན་ཁ་འོང་སྟེ་ག་ར་ལས་སཔ་ལའིསི་ག་ར་ཨའི་ཌེན་ཊི་ཕའི་འབད་དེ་ཡོད་པས་ལགས། ང་བཅས་ཚུ་གིས་ད་བདུན་ཕྲག་རེ་རེ་ལུ་ཏེ་ང་བཅས་ཀྱི་བོ་ལེ་རོ་མར་ཀེ་ཊིང་ཝེན་ཡར་དང་མར་འགྱོ་ཡི་ལགས། ལོཌ་གཉིས་གཉིས་ནང་ལུ་འོང་མི་ཟེར་ཞུ་ནི་ཨིན་ལགས། གིརིན་ཧེནཌ་སྡེ་ཚན་ལས་ཐོན་པའི་ཚོད་བསྲེ་གི་རིགས་ཚུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཁྲོམ་གྱི་ཉེ་འདབས་ལུ་བཙུགས་ཏེ་ཡོད་པའི་གིརིན་ཧེནཌ་ཚོང་ཁང་ནང་ལས་ཐོབ་ཚུགསཔ་མ་ཚད། ཕུན་ཚོགས་གླིང་གི་ནང་འཁོད་ནང་འབད་བ་ཅིན་ཧོམ་ཌེ་ལི་ཝ་རི་ཟེར་རང་རང་སོ་སོ་གི་ཁྱིམ་ནང་དང་ཚོང་ཁང་ནང་བསྐྱལ་ནི་གི་ཞབས་ཏོག་ཚུ་ཡང་ཕུལཝ་ཨིན་པས། ཏེ་ང་བཅས་ནཱ་ཕུན་ཚོགས་གླིང་ནང་མར་ཀེ་ཊིང་གི་བིཛ་ནེསི་ཅིག་སི་ཊཱཊ་འབདཝ་ད་ལུ་ཏེ་ང་བཅས་ཀྱིས་CSI་བེངཀ་ནང་ལས་སྐྱིན་འགྲུལ་ལས་ཞུ་ཡི་ལགས། BCCL ཟེར་ལགས། བྷུ་ཊཱན་ཀེ་རེ་ཌིཊ་ཀེར་ལི་མི་ཊེཌ་ཟེར་ལགས། ཁོང་གིས་ཡང་ང་བཅས་ལུ་རྒྱབ་སྐྱོར་འབད་ཡི་ལགས། ཏེ་དེ་བཟུམ་སྦེ་ར་Department of Marketing and Agriculture Cooperatives ནང་ལུ་ཏེ་ཁོང་གི་ཁ་ཐུག་ལས་ང་བཅས་ཀྱི་སི་ཊོ་རེཇ་གི་དོན་ལུ་རེཕི་རི་ཇི་རེ་ཊར་དང་ཏེ་ཕི་རི་ཛར་ཏེ་ཨ་ནི་འདི་ཚུ་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཐིམ་ཕུག་ལུ་འབད་བ་ཅིན་དྲོ་པ་ཆུ་ཚོད་6་དང་7་གྱི་བར་ན་ཆུ་ཚོད་ཁྲོམ་ཁ་ལས་རྫོང་ཁག་སོ་སོ་ལས་ཐོན་པའི་ཐོན་སྐྱེད་ཚུ་བསྡུ་ལེན་འབད་དེ་མུ་ཏིག་ཐང་ལུ་བཙུགས་ཏེ་ཡོད་མི་གིརིན་ཧེནཌ་ཚོང་ཁང་ནང་བསྐྱལཝ་ཨིན་པས། དེ་ལས་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་མ་རུལ་ནི་གི་ཐབས་ལུ་སྡེ་ཚན་འདི་གིས་མ་བཏུབ་བཏུབ་སྦེ་འདམ་ཤོག་པེ་ཀེ་ཇིང་ཤུ་ཤུ་ནང་ལུ་བསྡམས་ཏེ་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ཏེ་ང་བཅས་ཀྱི་ཚོང་ཁང་ནང་ལུ་ཨ་ནི་གིརིན་ལིཕ་ཨ་ནི་གིརིན་ཝེ་ཇི་ཊེ་བཱལསི་འདི་ཚུ་འདི་པ་ལཱསི་ཊིཀ་ནང་ལུ་རེཔ་འབད་འབད་བཞག་ནི་མེད། དེ་ལས་ཨ་ནི་ཨོ་པཱན་འབད་བཞག་ནི་མེད་པ་ལགས། ཏེ་པ་ལཱསི་ཊིཀ་ནང་རེཔ་འབད་འབད་བཞག་པ་འདི་ང་བཅས་ནཱ་ཁྱེགས་སྒྲོམ་ནང་བཙུགསཔ་ད་ལུ་ལགས་ཁྱེགས་ཀྱིས་སྦེ་ཤུགས་མི་བཏང་མས་ལགས། ཨ་ནི་བཟུམ་སྦེ་ཤུ་ཤུ་ནང་བསྡམས་སྦེ་བཞགཔ་ད་ལུ་དེ་ལས་ལྡུམ་ར་ལས་ག་དེ་སྦེ་བཏོག་སྦེ་འབག་ཡང་ཨ་ནི་བཟུམ་སྦེ་ར་ལེགས་ཤོམ་སྦེ་སྡོད་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་གིས་ང་བཅས་ཀྱི་ཚོད་བསྲེ་ཧེམ་འདི་ཚུ་ཏེ་མང་ཤོས་ར་ཨ་ནི་རེ་པིང་པ་ལཱསི་ཊིཀ་ཟེར་སླབ་པས་ལགས། ཤུ་ཤུ་འདི་མེན་པར་ཨ་ནི་ཐིན་སྦེ་ཨ་ནི་པེ་ཀིང་པ་ལཱསི་ཊིཀ་སྦེ་ར་འདུག་པ་ལགས། ཨ་ནི་ནང་ལུ་པེཀ་རྐྱབ་སྦེ་བཞག་པས་ཟེར་ཞུ་ནི་ལགས། གིརིན་ཧེནཌ་སྡེ་ཚན་འདི་གི་རྩིས་ཁྲ་བཞག་ཐངས་ཚུ་ཡང་དེང་སང་དུས་ཀྱི་འགྱུར་བ་དང་བསྟུན་ཡོངས་འབྲེལ་ཐོག་མརཇ་ERP སིསི་ཊེམ་ལག་ལེན་འཐབ་སྟེ་ག་ཅི་བ་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག། དེ་གིས་ཡང་མ་ཚད་པར་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་ཚོང་འབྲེལ་འཐབ་ནི་གི་དོན་ལུ་ཡོངས་འབྲེལ་ཐོག་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་ཐོབ་ཆོག་ཆོག་སྦེ་བཟོ་སྟེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་གིས་ན་གཞོན་མང་རབས་ཅིག་ལུ་ལཱ་གཡོག་བྱིན་ཡོདཔ་མ་ཚད་ཁོང་ར་འཐུས་མི་ཚུ་ལུ་ཡང་ཁེ་ཕན་སྦོམ་སྦེ་ར་ཐོབ་སྟེ་འདུག། ཏེ་ང་གིརིན་ཧེནཌསི་ནང་ལཱ་འབད་དེ་ད་ལོ་གཅིག་ལྷགཔ་ཅིག་འགྱོ་དོ་ལགས། ཏེ་ང་བཅས་ད་ཨ་ནི་ནང་ལཱ་འབད་དེ་ང་ལུ་ཁེ་ཕན་འདི་ལགས། ད་ང་ར་གི་ཤུལ་ལས་རང་གིས་རང་མགོ་འབད་དེ་ལགས། ཚོང་ཨ་ནི་བཟུམ་ཚོང་ལཱ་འགོ་བཙུགས་དགོ་རུང་འབད་ཚུགས་པས་ཟེར་མནོཝ་མས་ལགས། གིརིན་ཧེནཌ་སྡེ་ཚན་འདི་གིས་ད་ལས་ཕར་ར་འབད་རུང་ནང་འཁོད་ལས་ཐོན་པའི་རང་བཞིན་གྱིས་གནས་པའི་མཐུན་རྐྱེན་ཚུ་ལུ་གཙོ་བོ་བཏོན་ཏེ་སོ་ནམ་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་ནི་གི་འཆར་གཞི་ཚུ་འདུག། གཞལམ་སྒང་རྫོང་ཁག་ནང་ལུ་ཆགས་ཏེ་ཡོད་མི་འཁོན་རིགས་རྣམ་གསུམ་མཉམ་ལས་ཚོགས་སྡེ་འདི་སྤྱི་ལོ་2014ལུ་ཁོང་འཐུས་མི་16གིས་སྦེ་འགོ་བཙུགས་གནང་ནུག། དེ་བཟུམ་མའི་གི་ཚོགས་སྡེ་གཞི་བཙུགས་འབད་དགོ་མི་འདི་ཡང་གཙོ་བོ་ར་གཞལམ་སྒང་རྫོང་ཁག་ནང་ལུ་ཡོད་མི་རྒེད་འོག་བརྒྱད་ཀྱི་མི་སེར་ཚུ་ལུ་སོ་ནམ་ལས་བརྟེན་པའི་ཚོང་འབྲེལ་གྱི་གོ་སྐབས་ཚུ་བཟོ་ནི་ལུ་དམིགས་ཏེ་འགོ་བཙུགས་ནུག། ཏེ་ང་བཅས་འཁོན་རིགས་རྣམ་གསུམ་མཉམ་ལས་ཚོགས་སྡེ་ནང་འགོ་བཙུགས་དགོ་མི་གནད་དོན་གཙོ་བོ་ར་ཏེ་ང་བཅས་ལུ་ང་བཅས་ནཱ་གཞལམ་སྒང་གི་རྫོང་ཁག་གི་མི་སེར་ཚུ་ལུ་ཏེ་ཚོང་འབྲེལ་གྱི་གོ་སྐབས་འདི་བྱིན་ནི་སྦེ་འགོ་བཙུགས་བཙུགསཔ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་སེར་ཚུ་ལས་ཏེ་ཁོང་གི་ནང་ལས་ཐོན་ཁུངས་ག་ཅི་ར་ཡོད་དེ་འབད་རུང་ང་བཅས་ཀྱིས་ལེན་སྦེ་ཏེ་ང་བཅས་ཀྱིས་ད་ལྟོ་ནཱ་ང་བཅས་རྫས་སྦྱོར་གྱི་འཕྲུལ་ཁང་འདི་ནང་བཙུགས་སྦེ་ཏེ་ང་བཅས་ཀྱིས་བཟོ་སྦེ་འབད་བའི་སྒང་ལས་ཏེ་བཟོ་མི་འདི་གི་ཁེབ་ས་འདི་ཐོན་མི་འདི་ང་བཅས་མཉམ་ལས་ཚོགས་སྡེ་ལུ་བཞག། དེ་ལས་ཁོང་ར་གིས་ཕར་གཡུས་ཁ་ལས་ཕར་ཏེ་ང་བཅས་ཀྱིས་ལེན་མི་ཚུ་གི་ཏེ་གོང་ཚད་འདི་ཕར་གཡུས་ཁ་གི་ཁོང་ར་གི་ཁོང་ར་དང་གཅིག་ཁར་བསྟུན་ཏེ་འབད་དེ་གིས་སྦེ་ར་ང་བཅས་གོང་དང་དེ་གི་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཤར་ར་ཁོང་ཕར་ལས་ཕར་སྤྲོད་དོ་ཞུ་ནི་ལགས། འཁོན་རིགས་རྣམ་གསུམ་མཉམ་ལས་ཚོགས་སྡེ་གི་འཐུས་མི་ཚུ་གིས་རྒེད་འོག་བརྒྱད་ལས་མི་སེར་རང་རང་སོ་སོ་གི་ས་གཞི་ལས་ཐོན་པའི་ངང་ལག་ཚུ་ག་ར་བསྡུ་ལེན་འབད་དེ་ཁབ་རྩེ་ཅིཔསི་བཟོ་སའི་འཕྲུལ་ཁང་ནང་འབག་འོངམ་ཨིན་པས། དང་པ་ར་ངང་ལག་ཚུ་པགས་ཀོ་ལེགས་ཤོམ་སྦེ་བཤུ་ཞིནམ་ལས་ཆུ་ནང་སྦང་། དེ་ལས་ཆ་རུག་རུག་སྦེ་བཏོག་ཞིནམ་ལས་ཆུ་ཁོལམ་ནང་ཡོངས་ཀ་གི་ཕྱེ་ཐུམ་གཉིས་དེ་ཅིག་བླུགས་ཞིནམ་ལས་ལེགས་ཤོམ་སྦེ་དཀྲུག། ངང་ལག་ཚུ་དེ་ནང་བླུགས་ཏེ་མ་བཏུབ་བཏུབ་སྦེ་བསྒྱིར། དེ་ལས་བརྔོ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ངང་ལག་འདི་མར་ཁུ་ནང་སྐར་མ་10་དང་15་གི་བར་ན་ལེགས་ཤོམ་སྦེ་བརྔོ་ཚར་བའི་ཤུལ་ར་རོ་ཚུ་བཙག་བཏང་ཧོད་ནང་བླུགས་ཏེ་ཁོལམ་ཐལ་བཅུགཔ་ཨིན་པས། དེ་ལས་ཁྲོམ་ཁར་བཙོང་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་གིས་ངང་ལག་གི་ཁབ་རྩེ་ཅིཔསི་རྐྱངམ་གཅིག་གིས་མ་དོ་བར་ས་ག་གི་ཕྱེ་ཇིན་ཇར་པའུ་ཌར་དང་ཡོང་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་ཡང་བཟོ་སྐྲུན་འབད་དེ་ཚོང་འབྲེལ་འཐབ་སྟེ་འདུག། ཏེ་དང་པ་ང་བཅས་ལེན་མི་འདི་ཨོ་གོཔ་ཨིན་ལགས། ཀུན་པྲོ་ཇེཀཊ་ལུ་ཨིན་ལགས། ཨ་ནི་གིས་ལེན་དོ་ཞུ་ནི་ལགས་མངམ་ར། དེ་ལས་དེའི་ནང་ལས་ཏེ་ང་བཅས་ཀྱིས་ཏེ་ཡར་ཚོང་ཁང་སྦོམ་སྦོམ་ནང་ཚུ་ང་བཅས་ཀྱིས་ཏེ་ཁོང་ལུ་ཨ་ཙི་ལེགས་ཤོམ་སྦེ་ཞུ་སྦེ་ཏེ་ང་བཅས་ཀྱིས་པྲོ་མོ་ཊི་འབད་གནང་སླབ་སྦེ་ཏེ་ཚོང་ཁང་དག་པ་ཅིག་ཡོད་ཞུ་ནི་ལགས་སྦོམ་སྦོམ། ཨ་ནཱ་ཕར་ཡང་ང་བཅས་བཏང་དོ་ཞུ་ནི་ལགས། དེ་ལས་ཕྱི་ཁ་འདི་ང་བཅས་ཀྱིས་ད་ལྟོ་ང་བཅས་ཀྱི་ཊར་མ་རིཀ་པའུ་ཌར་དང་དེ་ལས་ང་བཅས་ཇིན་ཇར་པའུ་ཌར་འདི་ཨོསི་ཊི་རི་ཡ་ང་བཅས་ཀྱིས་བཏང་ཡི་ཞུ་ནི་ལགས། ད་དུས་ཅི་འབདཝ་ད་ལུ་ལོ་གཉིས་འགྱོ་ཡི་ཞུ་ནི་ལགས་ང་བཅས་ཀྱིས་བཏང་སྟེ། དེང་སང་དུས་ཀྱི་འགྱུར་བ་དང་བསྟུན་ཚོགས་སྡེ་འདི་ནང་བསྟན་རྒྱས་ལྷན་ཁག་ UNDP ཧལ་ཝི་ཏཱས་རོ་ཊ་རི་ཀ་ལབ་ཚུ་གིས་ཁབ་རྩེ་ཅིཔསི་དང་ས་ག་གི་ཕྱེ་ཇིན་ཇར་པའུ་ཌར་དེ་ལས་ཡོང་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་བཟོ་ནི་གི་དོན་ལུ་འཕྲུལ་རིག་གི་རྒྱབ་སྐྱོར་གནང་མི་འདི་གིས་སྡེ་ཚན་འདི་ནང་ཕན་སྦོམ་སྦེ་ཐོགས་ཏེ་ཡོདཔ་མ་ཚད། དེ་གི་ནང་ལས་ང་བཅས་ལུ་སོ་ནམ་ལྷན་ཁག་གི་འོག་ལུ་ཡོད་པའི་གི་ཏེ་ང་བཅས་ལུ་TMC ཟེར་སླབ་མས་ལགས། ཨ་ནི་ཁ་ཐུག་ལས་ང་བཅས་ལུ་ཏེ་སྦྱོང་བརྡར་གྱི་རྒྱབ་སྐྱོར་འདི་ཚུ་གནང་། ཏེ་འདི་དང་གཅིག་ཁར་ཏེ་མ་དངུལ་གྱི་རྒྱབ་སྐྱོར་ཚུ་ཡང་གནང་སྟེ་སྦེ་ཏེ་ང་བཅས་ལུ་གནམ་མེད་ས་མེད་དེ་གིས་ཕན་པ་ཐོགས་ཅི་ཞུ་ནི་ལགས། དེ་གིས་ཡང་མ་ཚད་པར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་སྡེ་ཚན་འདི་སློབ་གྲྭ་ཚུ་དང་ཚོང་འབྲེལ་གྱི་འབྲེལ་བ་བཟོ་བྱིན་ཡོདཔ་མ་ཚད་ཐོན་སྐྱེད་ཚུ་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་གི་གོ་སྐབས་བཟོ་ཡོདཔ་ད་ཚོང་རའི་འགྲེམས་སྟོན་ཚུ་ནང་བཅའ་མར་གཏོགས་ནི་གི་གོ་སྐབས་ཚུ་ཡང་གནང་ནུག། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་ནང་ལུ་འཛུལ་ཞུགས་འབད་དེ་གིས་སྦེ་ལོ་དུས་ཅི་འབདཝ་ད་ལུ་ལོ་ངོ་བརྒྱད་དེ་ཅིག་ཡར་སོ་ཡི་ཟེར་ཞུ་ནི། ང་གིས་ལོ་ངོ་བརྒྱད་ཀྱི་ནང་འཁོད་ནང་ལུ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཏེ་སྦྱོང་བརྡར་འབད་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་དང་འདྲཝ་སྦེ་སོ་ནམ་ལྷན་ཁག་གི་རྒྱབ་སྐྱོར་ཐོག་ལས་ང་བཅས་ནང་འཁོད་འབྲུག་རྒྱལ་ཁབ་ནང་འཁོད་ནང་ལུ་སྦྱོང་བརྡར་ཁག་མ་འདྲཝ་མ་འདྲཝ་གནང་ཡི་ཟེར་ཞུ་ནི་ལགས། དེ་ལས་གཞན་དང་གཞན་ཡང་རྒྱབ་སྐྱོར་གནང་མི་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་གིས་མ་ཚད་ང་གིས་ཕྱི་རྒྱལ་ཁབ་ལུ་སོང་སྟེ་གིས་སྦེ་སྦྱོང་བརྡར་འབད་ཞིནམ་ལས་ང་གིས་ཕྱིའི་མི་དང་གཅིག་ཁར་འབྲེལ་བ་འཐབ་ཚུགསཔ་མ་ཚད་ང་རའི་གི་མི་ཚེ་གནས་སྟངས་འདི་ཡང་འགྱུར་བཅོས་ཡར་སོ་ཡི་ཟེར་ཞུ་ནི། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་འདི་གིས་མ་འོངས་པ་ནང་ན་གཞོན་དང་འབྲེལ་བའི་ལཱ་གཡོག་ཡར་སེང་བཏང་ནི་དང་ཁབ་རྩེ་ཅིཔསི་ས་ག་གི་ཕྱེ་ཇིན་ཇར་པའུ་ཌར་དང་ཡོང་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་ང་བཅས་རའི་རྒྱལ་ཁབ་ཀྱིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ཡང་ཚོང་འབྲེལ་འཐབ་ནི་གི་འཆར་གཞི་ཚུ་འདུག། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དགོན་དབང་སྒྲོམ་ཆེན་དང་ཚེས་བཅུ་འདི་རང་ཟླ་དང་པའི་ཚེས་7་ལས་11་སྤྱི་ཟླ་2་པའི་གི་སྤྱི་ཚེས་26་ལས་སྤྱི་ཟླ་3་པའི་སྤྱི་ཚེས་3་ཚུན་མཇལ་ཁ་གནང་ནི་ཨིནམ་ལས་དེའི་སྐབས་སྤུ་ན་ཁ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་ཁག་སློབ་སྦྱོང་སྤེལ་ཁང་དང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་ག་ར་སྒྲོམ་ཆེན་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་རྫོང་ཁག་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ག་ར་གོང་གི་དུས་ཚོད་ཁར་ལུ་བྱོན་གནང་ཟེར་ཞུ་ནི་དང་འབྲེལ་རྫོང་ནང་བྱོན་མི་གི་སྐབས་ལུ་གཤམ་གསལ་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་སྦེ་གྱོན་དགོ། རྫོང་ནང་འཛུལ་ཞུགས་འབད་བའི་སྐབས་ལུ་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་ས་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་ལུ་རྐྱངམ་ཅིག་མ་གཏོགས་ས་གོ་གཞན་ཁར་ལུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་གི་ས་གོ་ཚུ་ནང་ལུ་ཤོག་སྟག་སིལ་ལ་སོགས་པའི་རྩེད་རིགས་དང་དེའི་རིགས་འདྲ་བའི་རྟགས་ཡོད་པའི་གི་རྩེདམོ་གི་རིགས་ཚུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་ས་གོ་ཚུ་སྤྱི་ཟླ་2་པའི་གི་སྤྱི་ཚེས་23་ལུ་བགོ་བཀྲམ་འབད་ནི་ཨིནམ་ལས་ཚོང་བཙུགས་ཏེ་ཡོད་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་10་ལུ་ཐང་ས་ནང་ལུ་འཛོམས་དགོཔ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་སྔོན་འགྲོའི་བཀའ་རྒྱ་གནང་ཡོད་མི་དང་འཁྲིལ་ཏེ་དགེ་ལེགས་ཕུག་བཀྲ་ཤིས་གླིང་གི་ཁྲམ་ཨང་18ཀླད་ནང་ལུ་ཚུད་ཡོད་མི་ས་ཆ་ཨང་GT1-1888ཅན་མ་དང་གསར་སྤང་རྫོང་ཁག་འཇིགས་མེད་ཆོས་གླིང་གི་ཁྲམ་ཨང་1877 ནང་གི་ས་ཆ་ཨང་SUR-3686དང་SUR-3698། དེ་ལས་སྤ་རོ་རྫོང་ཁག་ལམ་འགོ་རི་བཞི་གི་ཁྲམ་ཨང་0741 ནང་གི་ས་ཆ་ཨང་LAM-7855དེ་བཟུམ་སྦེ་ར་སྤ་རོ་མདོ་སྟོད་དཔའ་མཚམས་ལུ་ཡོད་པའི་ཁྲམ་ཨང་128ཀླད་ནང་གི་ས་ཆ་ཨང་DOT-6482དང་ཐིམ་ཕུག་ལྕང་སྡེབ་སེ་གི་ཁྲམ་ཨང་182 ནང་གི་ས་ཆ་ཨང་DC1-208ལུ་ཡོད་པའི་སྒྲིང་ཁྱིམ་ཐོག་གཉིས་པའི་གི་ཁང་ཚན་ཨང་གསུམ་པ་ཚུ་ཉོ་ཚོང་དང་མིང་ཐོ་སྤོ་ནི་དེ་ལས་གཏའ་མ་བཙུགས་ནི་ཚུ་ལས་བཀག་ཆ་འབདཝ་ཨིན་མས། ཁྱབ་བསྒྲགས་འདི་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཨིནམ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སང་གེ་ལེག་སི་ཊེབ་A7 ལའིཊ་32GBགོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MBདངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུའི་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། གི་ནི་གི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་སྒྲིག་བཟོ་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་ཆ་སྙོམས་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྤ་ རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with me, Kulawati Kurakai. Our top stories. Ambassadors of Bangladesh and Japan to Bhutan presents credentials to His Majesty the King. The government will institute the sixth pay commission soon. And the Health Ministry to train health workers to provide basic mental health services. The ambassadors of Bangladesh and Japan to Bhutan presented the credentials to His Majesty the King in the Golden Throne Room this morning. Ambassador Designate of Bangladesh, Shibnath Roy, entered the Bangladesh Civil Service in December 1989 and has a Master of Social Sciences in Economics. The ambassador served as the Director General in Bangladesh's Foreign Affairs Ministry before joining the Bangladesh Embassy in Thimphu in December last year as the Ambassador Designate. Ambassador Extraordinary and Plenipotentiary of Japan to Bhutan, Hiroshi Suzuki, joined Japan's Ministry of Foreign Affairs in April 1985 and has a Master of Arts from the Fletcher School of Law and Diplomacy in the United States. He has been concurrently serving as the Ambassador Extraordinary and Plenipotentiary of Japan to India and Bhutan since September last year. He was also a deputy minister in Japan's foreign ministry. Sherab Dorji, BBS News. To understand the level of coding concepts in schools who have taken various Code Monkey courses in schools, the Ministry of Education and Skills Development conducted an online national coding competition for classes 7 and 8 students yesterday. The participants developed games on the Code Monkey platform from their respective schools. The participants were given the freedom to incorporate a theme of their choice while coming up with the games. They had the freedom to design, color, and code the games. 157 students from schools across the country took part in the competition. They learned coding on the Code Monkey platform as a part of their ICT classes. Students said that Code Monkey is helping them improve their coding skills. I always love doing coding in my free time, but I didn't have a proper platform to do coding. But Code Monkey is one of my platform. Before, I thought that I wouldn't be able to become a programmer, but now because of Code Monkey, I think my dream is fulfilling. In my coding experience, Code Monkey has been a very huge help in my life. Even my creativity has enhanced, and as a person who plays games, it has also helped me a lot. Code Monkey, a game-based coding platform, was gifted by His Majesty the King to Bhutanese students in August 2021 as a royal shwerey to enhance coding skills in schools and to equip children with 21st century knowledge and skills. The competition for class 5 and 6 students was held in December last year. Code Monkey was introduced in 2021 in schools having classes pre-primary to 8. Meanwhile, the winner of the competition will be announced on His Majesty the King's birthday. Namgay Dem for BBS News. The wait for a hostel facility continues for students of Karpawang Middle Secondary School in Samdrup Jongkhar. The construction of a hostel worth 32 million ngultrum was started in 2016. The hostel was supposed to complete by 2017. With the delay in the hostel's construction, students have been bearing the brunt as they have to walk for nearly an hour to reach the school. And some parents in Rishor village of Dewathang Gewog have resorted to hiring vehicles by paying about 2,000 ngultrum monthly. The rainy season ནང་འདི་ཨ་ཙི་ནང་དོ་མེད་ལགས། It is difficult, especially during the rainy season, because the possibility of trees falling and blocking the way is higher. We would be grateful if the hostel gets ready at the earliest because I'm not able to concentrate on my studies as it is exhausting to walk. If it's in a boarding school, I think I would get plenty of time to focus on my studies. It was constructed sometime in 2017 and it is still not complete. We don't know what's happening. Without a hostel facility, it is difficult and inconvenient for the students, especially during summer. It becomes inconvenient when it rains and soaks all their books. སམ་མར་ནང་ནི་ཆརཔ་རྐྱབ་ཆརཔ་གིས་གནམ་མེད་ས་མེད་ལཱ་ཁག་བཏང་མས་ལགས། ཆརཔ་ནང་འཛུལ་དགོ་པས་ལགས། འདི་གི་ལེའུ་ཨིན་ན་ག་ཅི་ག་གི་ལེའུ་ཨིན་ན་ར་ང་བཅས་འདི། We don't know who is at fault for this. The hostel's construction never seems to be completing. ད་ནམ་གྲུབ་ནི་ཨིན་ན་མ་ཤེས་ལགས། ང་བཅས་འདི་སླབ་མི་ཤེས་པས་ལགས་འདི། According to the district administration, more than 90% of the work has been completed. Works like fitting windows and electrification, among others, are remaining. The construction of a 240-bedded hostel resumed in 2021 after being kept on hold for more than two years. Works were stopped to settle a court case between the district administration and the contractor. The district administration had filed a case against the contractor for not being able to complete the works on time. The work was awarded to another contractor after settling the case. He was supposed to complete in April last year, but due to delay in procuring materials on time, the completion date was extended till December last year. However, the hostel has yet to be complete. Meanwhile, the contractor said if they get the materials on time, they will be able to complete the remaining works soon. For Kinley Wangchuk in Samdrup Jongkhar, Sonam Pem for BBS News. The government has confirmed that the sixth Pay Commission will be instituted soon. According to the Prime Minister, the members of the Pay Commission will be the same as in the fifth Pay Commission led by Dasho Ugyen Tshewang, the former chairperson of the Druk Holding and Investments. The Prime Minister has yet to issue an executive order to constitute the sixth Pay Commission. According to Article 30 of the Constitution, the Pay Commission shall recommend to the government revisions in the structure of the salary, allowances, benefits, and other emoluments of the Royal Civil Service, the judiciary, the members of parliament and local governments, the holders and the members of constitutional offices, and all other public servants with due regard to the economy of the kingdom and other provisions of this constitution. It is becoming increasingly expensive to put eggs on the menu, and this is especially true if you are in Sarpang. After seeing lower than usual prices in the last few months, egg price in Sarpang district is now picking up. The excess supply of eggs in the market saw a decline in prices throughout the country since last October. Narapati Basnet, a poultry farm owner at Tolongaon in Dekiling Gewog, sold eggs at 1,200 ngultrum per carton for the past four months. The same would have otherwise fetched him between 1,850 to 2,000 ngultrum. Narapati now sells at 2,240 ngultrum per carton from his farm. The market rate for a carton of eggs in Gelephu town is 3,400 ngultrum. A carton has seven trays of egg. पहिला त साह्रो लस भएको थियो, कुखुरा पनि मर्‍यो। अनि In the past, I incurred huge losses with birds dying and cost of feeds high. Right now, business is faring well. After procuring carton boxes, feeds and spending on travel, I get to keep a good amount in hand. राम्रो छ मार्केटिङ, इन्कम राम्रो छ सर अहिले। साह्रै नै दुःख भएको थियो, अब चाराको दाम पनि बेसी। We had a difficult time with high cost of feeds and no demand for eggs. We incurred huge losses. Now it's sufficient to feed the birds and for travel expenses. अलिअलि हामीलाई भात खानु, अब गाडी भाडा, गाडीमा तेल लाउनु यस्तो चाहिँ पुग्दैछ ल। The high demand for eggs in Sarpang is due to decreased production in the district. Seven poultry farmers from Shompangkha in Deki Ling Gewog closed their farms, citing rising cost of feed and transportation since November last year. For Karma Wangdi in Sarpang, Karma Samten Wangda, BBS News. In Pema Gatsel's Dungmin Gewog lies one of the most remote Chiwog, Banyul. The ancestors of Banyul worked on cotton fields and weaved their own clothes. In recent years, only the Banyul Khapa Detsen kept the tradition going, but they too closed shop when the COVID pandemic came along. But now they are back in business. Our Pema Gatsel Bureau correspondent Thinley Dorji sent in this report. Processing cotton yarn manually is not easy, but that is a thing of the past. These new machines are the Banyul Khapa Detsen's new manpower, and it is what motivated the members to come back to work. After receiving this machine, we can finish a year's work of ginning and carding in a day's time. There is a difference while spinning yarn from carded cotton with the machine and doing it manually. It is soft and easy with the carding machine. We can spin yarn in equal sizes when carding and ginning are done with the machine. So when we weave, it looks beautiful. The new machines gave the Banyul Khapa Detsen hope, a hope to increase production and earn some more. Due to COVID, we could not cultivate cotton for a few years and could not make the products. From this year, we want to start cultivation again. And we have also recruited additional members now. After receiving the machines, we can do other farming works at the same time. The group sells their yarn primarily in Thimphu. They also take orders to make finished products. There are five members at the moment, and seven more will be joining the group soon. The Tarayana Foundation formed the group to promote indigenous products and empower women in the village in 2019. The group received two ginning machines from the Agency for Promotion of Indigenous Crafts and one carding machine from the Tarayana Foundation in 2021. For Thinley Dorji in Pema Gatshel, Tashi Yangden, BBS News. The opposition party, Druk Phuensum Tshogpa, in a press release this evening called on the government not to do away with arts and humanities courses. The press release stated the courses should be restructured as part of the larger education and national reforms to enhance relevance and employability. The opposition says these courses have critical role and eternal relevance to society and the nation. Of course, with the changing times and needs of the society, we need to restructure the courses. We need to revisit the courses la. But we should not do away with the bachelor courses in arts. So we feel that these are relevant for all times to come. If they do away with the arts courses, then we need to change the pathways. We need to create alternative pathways for the children after class 10. The Druk Nyam Rup Tshogpa has announced that Dasho Sonam Kinga is joining the party. However, his position within the party and candidature for the Bartsam Shongphu constituency will be confirmed at a later date following the processes prescribed by the ECB. Dasho Sonam Kinga is from Galing Shongphu Gewog in Trashigang. He has a PhD in Area Studies from Kyoto University in Japan. He started his career as a researcher at the Center for Bhutan Studies. He has represented Trashigang in the National Council from 2008 to 2018. Health workers in the country will soon be able to provide basic mental health services starting from the primary health centers. The Health Ministry will send about 50 master trainers for mental health training in India. The master trainers will then train the general health staff in the country. The health minister said this initiative is in line with the Paro Declaration on Mental Health. The ministry is collaborating with the World Health Organization to train the first group of master trainers. The Paro Declaration, adopted by the member states of the WHO's Southeast Asia region in September last year, called for addressing mental health through primary and community engagement. psychiatric services is available only in Thimphu. Now we are saying through the Paro Declaration, we are saying every health worker, you know, in a decentralized manner, every health worker in the peripheral PHCs, primary healthcare services, are able to provide basic mental health services. And then they will refer, depending on the need of the person, they will refer the patient upward. So now we have a very good referral channel. With the training, the primary health workers will be able to provide basic mental health services such as picking up early signs and symptoms and referrals if needed. Besides training human resources, the ministry is looking at all means to address mental health in the country. Through the Paro Declaration, now we will also be investing in building the institution. Say, for example, through the PEMA, we will be designing curriculum in KGUMS. So a person who is coming in, who's interested in mental health, can, you know, get higher level degrees through the KGUMS. The minister added that the ministry will also provide comprehensive range of mental health services, including rehabilitation and reintegration, besides prevention, screening, early detection and treatment. According to experts, countries spend only about 2% on mental health. For instance, the health minister said less than 50,000 ngultrum was spent on mental health before the inception of the PEMA Center. However, the ministry and the PEMA Center will now be spending millions on mental health. Kinley Dem for BBS News. A recap of our main stories. Ambassadors of Bangladesh and Japan to Bhutan presents credentials to His Majesty the King. The government will institute the Sixth Pay Commission soon. And the Health Ministry to train health workers to provide basic mental health services. In weather updates from the NCHM, the country will see mostly sunny to partly cloudy weather during the next 72 hours. Gusty wind is likely over isolated places in the north during the same period. That is all we have from our news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. The National Pension and Provident Fund announces vacancy for the post of a Deputy Manager, ICT, Head Office in Thimphu. Interested applicants must have minimum qualification of 4 years bachelor's degree in information technology. Therefore, interested Bhutanese candidates meeting the required eligibility criteria are requested to fill in the NPPF online job application form on their website within 24th of February 2023 before 12 noon. For complete details, please log on to www.nppf.org.bt. NPPF shall not be responsible for the disqualification or any candidature resulting from non-submission of full and complete information. The Bhutan Duty Free Limited announces vacancies for the post of one Assistant ICT Manager, two Assistant Branch Manager, and four Sales Executives. A completed application form along with relevant documents must be submitted in a sealed envelope to the General Manager, BDFL Corporate Head Office in Thimphu within 3rd of March 2023 before 4 PM. For detailed terms of reference, please log on to www.bdfl.bt and the shortlisted candidates' name will be uploaded on their website. For further information, please call General Manager at 02345015 during office hours. The Anti-Corruption Commission announces vacancies for the post of five P1M positions. For details, please log on to www.acc.org.bt. The Bhutan Broadcasting Service is pleased to inform that the Viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 AM on the aforementioned date. For further information, please visit our website www.bbs.bt. Druk Air Corporation Limited invites the shortlisted candidates who have applied for the position of Assistant Cook and Assistant Mechanic for the selection interview at Druk Air Head Office, opposite Municipal Office in Paro on 24th of February 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not allowed to sit for the interview. For details, please log on to www.drukair.com.bt. The Anti-Corruption Commission thereby notifies the general public that the District Court in Thimphu has issued a preliminary injunction against the plot number GT1-1888 under term number 180 at Tashiling in Gelephu, plot number SUR-3686 and plot number SUR-3698 under term number 1877 at Jigmecholing in Sarpang, plot number LAM-7855 under term number 1741 at Rijing Lamgong in Paro, plot number DOT-6482, term number 1280 at Patsam Dote in Paro, and flat number 3, 3 BHK, second floor, RCC building on plot number DC1-208, term number 182 at Changdepsi in Thimphu, from restraining and prohibiting from any purchase, sale, transfer, mortgage, transmission or such other transaction or dealings. The preliminary injunction order shall remain in force until such time the court revokes or supersedes the order or upon completion of legal proceeding, whichever comes earlier. The Chokey Traditional Arts School in Kabisa will be recruiting 24 boys and 28 girls in traditional arts and crafts skills trainings. The school will recruit youth aged between 14 to 20 years from the economically backward families. The school will also provide free education, including food and lodging. The admission form is available in their website, www.chokeyschool.org, or from Chokey Handicrafts and Bonsim Tours and Travel, located in Chokey Kangsa Kawajangsa, and from the school. The selection interview will be held on 9th of March 2023 at 9 AM in the school. For more information, please call 17649144 or 77332139. The State Mining Corporation Limited announces vacancies for one mining engineer or executive mining engineer and one geologist or executive geologist, two light vehicle drivers, three heavy vehicle drivers, one assistant MTO, and one security guard. Therefore, interested candidates aged between 18 to 45 years may submit your applications along with the relevant documents in hard copy within 24th of February 2023 before 5 PM. Please note that all documents are mandatory, and if any required documents are missing, the applications shall be disregarded. For further details and terms of reference, please log on to www.smcl.bt or call 05365886 during office hours. As part of corporate social responsibility, CSR, Drukair, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Drukair absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Drukair shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, Paro Town, opposite to Paro Municipal Authority Office, with duly filled Drukair employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Multiple kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious. This delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀཱཤ་མིར་ལས་འོང་མི་ལགས། ཨ་ནི་ཀཱཤ་མིར་ལས། ཨ་ནི་ཀཱཤ་མིར་ལས་འོང་མི། ཨ་ནི་གི་རིན་ཨེ་པཱལ། གི་རིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ན་མ་ཤེས། ང་འདི་ཅའི་ན་ལས་འོང་མི་ན་ག་ཏེ་ལས་འོང་མི་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. An apple a day keeps the doctor away is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. Wow, it looks so yummy! It's a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get up from the chair, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The State Mining Corporation Limited announces vacancies for one mining engineer or executive mining engineer and one geologist or executive geologist, two light vehicle drivers, three heavy vehicle drivers, one assistant MTO, and one security guard. Therefore, interested candidates aged between 18 to 45 years may submit your applications along with the relevant documents in hard copy within 24th of February 2023 before 5 p.m. Please note that all documents are mandatory, and if any required documents are missing, the applications shall be disregarded. For further details and terms of reference, please log on to www.smcl.bt or call 05365886 during office hours. As part of corporate social responsibility, CSR, Drukair, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Drukair absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Drukair shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, Paro Town, opposite to Paro Municipal Authority Office, with duly filled Drukair employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The National Pension and Provident Fund announces vacancy for the post of a Deputy Manager, ICT, Head Office in Thimphu. Interested applicants must have minimum qualification of 4 years bachelor's degree in information technology. Therefore, interested Bhutanese candidates meeting the required eligibility criteria are requested to fill in the NPPF online job application form on their website within 24th of February 2023 before 12 noon. For complete details, please log on to www.nppf.org.bt. NPPF shall not be responsible for the disqualification or any candidature resulting from non-submission of full and complete information. The Bhutan Duty Free Limited announces vacancies for the post of one Assistant ICT Manager, two Assistant Branch Manager, and four Sales Executives. A completed application form along with relevant documents must be submitted in a sealed envelope to the General Manager, BDFL Corporate Head Office in Thimphu within 3rd of March 2023 before 4 p.m. For detailed terms of reference, please log on to www.bdfl.bt, and the shortlisted candidates' name will be uploaded on their website. For further information, please call General Manager at 02345015 during office hours. The Anti-Corruption Commission announces vacancies for the post of five P1M positions. For details, please log on to www.acc.org.bt. The Bhutan Broadcasting Service is pleased to inform that the Viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. Drukair Corporation Limited invites the shortlisted candidates who have applied for the position of Assistant Cook and Assistant Mechanic for the selection interview at Drukair Head Office, opposite Municipal Office in Paro on 24th of February 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not allowed to sit for the interview. For details, please log on to www.drukair.com.bt. The Anti-Corruption Commission thereby notifies the general public that the district court in Thimphu has issued a preliminary injunction against the plot number GT1-1888 under term number 180 at Tashiling in Gelephu, plot number SUR-3686 and plot number SUR-3698 under term number 1877 at Jigmecholing in Sarpang, plot number LAM-7855 under term number 1741 at Rijing Lamgong in Paro, plot number DOT-6482, term number 1280 at Patsam Dote in Paro, and flat number 3, 3 BHK, second floor, RCC building on plot number DC-1-208, term number 182 at Changdepsi in Thimphu from restraining and prohibiting from any purchase, sale, transfer, mortgage, transmission or such other transaction or dealings. The preliminary injunction order shall remain in force until such time the court revokes or supersedes the order or upon completion of legal proceeding, whichever comes earlier. The Chokyi Traditional Arts School in Kabisa will be recruiting 24 boys and 28 girls in traditional arts and crafts skills trainings. The school will recruit youth aged between 14 to 20 years from the economically backward families. The school will also provide free education, including food and lodging. The admission form is available in their website, www.chokyischool.org, or from Chokyi Handicrafts and Bonsem Tours and Travel, located in Chokyi Kangsa Kawajangsa, and from the school. The selection interview will be held on 9th of March 2023 at 9 a.m. in the school. For more information, please call 17649144 or 77332139. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching BBS News with me, Kulawati Kurakai. Our top stories. Ambassadors of Bangladesh and Japan to Bhutan presents credentials to His Majesty the King. The government will institute the sixth pay commission soon. And the Health Ministry to train health workers to provide basic mental health services. The ambassadors of Bangladesh and Japan to Bhutan presented the credentials to His Majesty the King in the Golden Throne Room this morning. Ambassador Designate of Bangladesh, Shibnath Roy, entered the Bangladesh Civil Service in December 1989 and has a Master of Social Sciences in Economics. The ambassador served as the Director General in Bangladesh's Foreign Affairs Ministry before joining the Bangladesh Embassy in Thimphu in December last year as the Ambassador Designate. Ambassador Extraordinary and Plenipotentiary of Japan to Bhutan, Hiroshi Suzuki, joined Japan's Ministry of Foreign Affairs in April 1985 and has a Master of Arts from the Fletcher School of Law and Diplomacy in the United States. He has been concurrently serving as the Ambassador Extraordinary and Plenipotentiary of Japan to India and Bhutan since September last year. He was also a deputy minister in Japan's foreign ministry. Sherab Dorji, BBS News. To understand the level of coding concepts in schools who have taken various Code Monkey courses in schools, the Ministry of Education and Skills Development conducted an online national coding competition for classes 7 and 8 students yesterday. The participants developed games on the Code Monkey platform from their respective schools. The participants were given the freedom to incorporate a theme of their choice while coming up with the games. They had the freedom to design, color, and code the games. 157 students from schools across the country took part in the competition. They learned coding on the Code Monkey platform as a part of their ICT classes. Students said that Code Monkey is helping them improve their coding skills. I always love doing coding in my free time, but I didn't have a proper platform to do coding. But Code Monkey is one of my platform. Before, I thought that I wouldn't be able to become a programmer, but now because of Code Monkey, I think my dream is fulfilling. In my coding experience, Code Monkey has been a very huge help in my life. Even my creativity has enhanced, and as a person who plays games, it has also helped me a lot. Code Monkey, a game-based coding platform, was gifted by His Majesty the King to Bhutanese students in August 2021 as a royal soiree to enhance coding skills in schools and to equip children with 21st century knowledge and skills. The competition for class 5 and 6 students was held in December last year. Code Monkey was introduced in 2021 in schools having classes pre-primary to 8. Meanwhile, the winner of the competition will be announced on His Majesty the King's birthday. Namgay Dem for BBS News. The wait for a hostel facility continues for students of Karpawang Middle Secondary School in Samdrup Jongkhar. The construction of a hostel worth 32 million ngultrum was started in 2016. The hostel was supposed to complete by 2017. With the delay in the hostel's construction, students have been bearing the brunt as they have to walk for nearly an hour to reach the school. And some parents in Rishor village of Dewathang Gewog have resorted to hiring vehicles by paying about 2,000 ngultrum monthly. The rainy season ནང་འདི་ཨ་ཙི་ནང་དོ་མེད་ལགས། It is difficult, especially during the rainy season, because the possibility of trees falling and blocking the way is higher. We would be grateful if the hostel gets ready at the earliest because I'm not able to concentrate on my studies as it is exhausting to walk. If it's in a boarding school, I think I would get plenty of time to focus on my studies. རྐྱབ་ནི་འདི་རྐྱབ་ནི་འགོ་འདི་གནམ་ལོ་2017ལས་ར་འགོ་བཙུགས་ཡི། ད་ལྟོ་ It was constructed sometime in 2017 and it is still not complete. We don't know what's happening. Without a hostel facility, it is difficult and inconvenient for the students, especially during summer. It becomes inconvenient when it rains and soaks all their books. སམ་མར་ནང་ནི་ཆརཔ་རྐྱབ་ཆརཔ་གིས་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཆརཔ་ནང་འཛུལ་དགོ་པས་ལགས། འདི་གི་ལེའུ་ཨིན་ན་ག་ཅི་ག་གི་ལེའུ་ཨིན་ན་ར་ང་བཅས་ཏེ་ We don't know who is at fault for this. The hostel's construction never seems to be completing. ཁོ་ནམ་འགྲུབ་ནི་ཨིན་ན་མ་ཤེས་ལགས། ང་བཅས་ཏེ་སླབ་མི་ཤེས་པས་ལགས་འདི། According to the district administration, more than 90% of the work has been completed. Works like fitting windows and electrification, among others, are remaining. The construction of a 240-bedded hostel resumed in 2021 after being kept on hold for more than 2 years. Works were stopped to settle a court case between the district administration and the contractor. The district administration had filed a case against the contractor for not being able to complete the works on time. The work was awarded to another contractor after settling the case. He was supposed to complete in April last year, but due to delay in procuring materials on time, the completion date was extended till December last year. However, the hostel has yet to be complete. Meanwhile, the contractor said if they get the materials on time, they will be able to complete the remaining works soon. For Kinley Wangchuk in Samdrup Jongkhar, Sonam Pem for BBS News. The government has confirmed that the sixth Pay Commission will be instituted soon. According to the Prime Minister, the members of the Pay Commission will be the same as in the fifth Pay Commission led by Dasho Ugyen Tshewang, the former chairperson of the Druk Holding and Investments. The Prime Minister has yet to issue an executive order to constitute the sixth Pay Commission. According to Article 30 of the Constitution, the Pay Commission shall recommend to the government revisions in the structure of the salary, allowances, benefits, and other emoluments of the Royal Civil Service, the judiciary, the members of parliament and local governments, the holders and the members of constitutional offices, and all other public servants with due regard to the economy of the kingdom and other provisions of this constitution. It is becoming increasingly expensive to put eggs on the menu, and this is especially true if you are in Sarpang. After seeing lower than usual prices in the last few months, egg price in Sarpang district is now picking up. The excess supply of eggs in the market saw a decline in prices throughout the country since last October. Narapati Basnet, a poultry farm owner at Tolongaon in Dekiling Gewog, sold eggs at 1,200 ngultrum per carton for the past 4 months. The same would have otherwise fetched him between 1,850 to 2,000 ngultrum. Narapati now sells at 2,240 ngultrum per carton from his farm. The market rate for a carton of eggs in Gelephu town is 3,400 ngultrum. A carton has seven trays of egg. पहिला त साह्रो लस भएको थियो, कुखुरा पनि मर्‍यो। अनि In the past, I incurred huge losses with birds dying and cost of feeds high. Right now, business is faring well. After procuring carton boxes, feeds and spending on travel, I get to keep a good amount in hand. राम्रो छ मार्केटिङ, इन्कम राम्रो छ सर अहिले। साह्रै नै दुःख भएको थियो, अब चाराको दाम पनि बेसी। We had a difficult time with high cost of feeds and no demand for eggs. We incurred huge losses. Now it's sufficient to feed the birds and for travel expenses. अलिअलि हामीलाई भात खानु, अब गाडी भाडा, गाडीमा तेल लाउनु यस्तो चाहिँ पुग्दैछ ल। The high demand for eggs in Sarpang is due to decreased production in the district. Seven poultry farmers from Shompankha in Dekiling Gewog closed their farms, citing rising cost of feed and transportation since November last year. For Karma Wangdi in Sarpang, Karma Samten Wangda, BBS News. In Pema Gatsel's Dungmin Gewog lies one of the most remote Chiwog, Banyul. The ancestors of Banyul worked on cotton fields and weaved their own clothes. In recent years, only the Banyul Khapa Detsen kept the tradition going, but they too closed shop when the COVID pandemic came along. But now they are back in business. Our Pema Gatsel Bureau correspondent Thinley Dorji sent in this report. Processing cotton yarn manually is not easy, but that is a thing of the past. These new machines are the Bayan Kapa Detsen's new manpower, and it is what motivated the members to come back to work. After receiving this machine, we can finish a year's work of ginning and carding in a day's time. There is a difference while spinning yarn from carded cotton with the machine and doing it manually. It is soft and easy with the carding machine. We can spin yarn in equal sizes when carding and ginning are done with the machine. So when we weave, it looks beautiful. The new machines gave the Bayan Kapa Detsen hope, a hope to increase production and earn some more. Due to COVID, we could not cultivate cotton for a few years and could not make the products. From this year, we want to start cultivation again. And we have also recruited additional members now. After receiving the machines, we can do other farming works at the same time. The group sells their yarn primarily in Thimphu. They also take orders to make finished products. There are five members at the moment, and seven more will be joining the group soon. The Tarayana Foundation formed the group to promote indigenous products and empower women in the village in 2019. The group received two ginning machines from the Agency for Promotion of Indigenous Crafts and one carding machine from the Tarayana Foundation in 2021. For Thinley Dorji in Pema Gatshel, Tashi Yangden, BBS News. The opposition party, Druk Phuensum Tshogpa, in a press release this evening called on the government not to do away with arts and humanities courses. The press release stated the courses should be restructured as part of the larger education and national reforms to enhance relevance and employability. The opposition says these courses have critical role and eternal relevance to society and the nation. Of course, with the changing times and needs of the society, we need to restructure the courses, we need to revisit the courses la. But we should not do away with the bachelor courses in arts. So we feel that these are relevant for all times to come. If they do away with the arts courses, then we need to change the pathways. We need to create alternative pathways for the children after class 10. The Druk Nyamrup Tshogpa has announced that Dasho Sonam Kinga is joining the party. However, his position within the party and candidature for the Bartsam Shongphu constituency will be confirmed at a later date following the processes prescribed by the ECB. Dasho Sonam Kinga is from Galing Shongphu Gewog in Trashigang. He has a PhD in Area Studies from Kyoto University in Japan. He started his career as a researcher at the Center for Bhutan Studies. He has represented Trashigang in the National Council from 2008 to 2018. Health workers in the country will soon be able to provide basic mental health services starting from the primary health centers. The Health Ministry will send about 50 master trainers for mental health training in India. The master trainers will then train the general health staff in the country. The Health Minister said this initiative is in line with the Paro Declaration on Mental Health. The ministry is collaborating with the World Health Organization to train the first group of master trainers. The Paro Declaration, adopted by the member states of the WHO's Southeast Asia region in September last year, called for addressing mental health through primary and community engagement. Psychiatric services is available only in Thimphu. Now we are saying through the Paro Declaration, we are saying every health worker, you know, in a decentralized manner, every health worker in the peripheral PHCs, primary healthcare services, are able to provide basic mental health services. And then they will refer, depending on the need of the person, they will refer the patient upward. So now we have a very good referral channel. With the training, the primary health workers will be able to provide basic mental health services such as picking up early signs and symptoms and referrals if needed. Besides training human resources, the ministry is looking at all means to address mental health in the country. Through the Paro Declaration, now we will also be investing in building the institution. Say, for example, through the PEMA, we will be designing curriculum in KGUMS. So a person who is coming in, who's interested in mental health, can, you know, get higher level degrees through the KGUMS. The minister added that the ministry will also provide comprehensive range of mental health services, including rehabilitation and reintegration, besides prevention, screening, early detection and treatment. According to experts, countries spend only about 2% on mental health. For instance, the health minister said less than 50,000 ngultrum was spent on mental health before the inception of the Pema Center. However, the ministry and the Pema Center will now be spending millions on mental health. Kinley Dem for BBS News. A recap of our main stories. Ambassadors of Bangladesh and Japan to Bhutan presents credentials to His Majesty the King. The government will institute the Sixth Pay Commission soon. And the Health Ministry to train health workers to provide basic mental health services. In weather updates from the NCHM, the country will see mostly sunny to partly cloudy weather during the next 72 hours. Gusty wind is likely over isolated places in the north during the same period. That is all we have from our news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. The State Mining Corporation Limited announces vacancies for one mining engineer or executive mining engineer and one geologist or executive geologist, two light vehicle drivers, three heavy vehicle drivers, one assistant MTO, and one security guard. Therefore, interested candidates aged between 18 to 45 years may submit your applications along with the relevant documents in hard copy within 24th of February 2023 before 5 p.m. Please note that all documents are mandatory, and if any required documents are missing, the applications shall be disregarded. For further details and terms of reference, please log on to www.smcl.bt or call 05365886 during office hours. As part of corporate social responsibility, CSR, Drukair, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Drukair absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Drukair shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, Paro Town, opposite to Paro Municipal Authority Office, with duly filled Drukair employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The National Pension and Provident Fund announces vacancy for the post of a Deputy Manager, ICT, Head Office in Thimphu. Interested applicants must have minimum qualification of 4 years bachelor's degree in information technology. Therefore, interested Bhutanese candidates meeting the required eligibility criteria are requested to fill in the NPPF online job application form on their website within 24th of February 2023 before 12 noon. For complete details, please log on to www.nppf.org.bt. NPPF shall not be responsible for the disqualification or any candidature resulting from non-submission of full and complete information. The Bhutan Duty Free Limited announces vacancies for the post of one Assistant ICT Manager, two Assistant Branch Manager, and four Sales Executives. A completed application form along with relevant documents must be submitted in a sealed envelope to the General Manager, BDFL Corporate Head Office in Thimphu within 3rd of March 2023 before 4 p.m. For detailed terms of reference, please log on to www.bdfl.bt and the shortlisted candidates' name will be uploaded on their website. For further information, please call General Manager at 02345015 during office hours. The Anti-Corruption Commission announces vacancies for the post of five P1M positions. For details, please log on to www.acc.org.bt. The Bhutan Broadcasting Service is pleased to inform that the Viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. Drukair Corporation Limited invites the shortlisted candidates who have applied for the position of Assistant Cook and Assistant Mechanic for the selection interview at Drukair Head Office, opposite Municipal Office in Paro on 24th of February 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not allow to sit for the interview. For details, please log on to www.drukair.com.bt. The Anti-Corruption Commission thereby notifies the general public that the District Court in Thimphu has issued a preliminary injunction against the plot number GT1-1888 under term number 180 at Tashiling in Gelephu, plot number SUR-3686 and plot number SUR-3698 under term number 1877 at Jigmecholing in Sarpang, plot number LAM-7855 under term number 1741 at Rijing Lamgong in Paro, plot number DOT-6482, term number 1280 at Patsam Dote in Paro, and flat number 3, 3 BHK, second floor, RCC building on plot number DC-1-208, term number 182 at Changdepsi in Thimphu from restraining and prohibiting from any purchase, sale, transfer, mortgage, transmission or such other transaction or dealings. The preliminary injunction order shall remain in force until such time the court revokes or supersedes the order or upon completion of legal proceeding, whichever comes earlier. The Chokey Traditional Arts School in Kabisa will be recruiting 24 boys and 28 girls in traditional arts and crafts skills trainings. The school will recruit youth aged between 14 to 20 years from the economically backward families. The school will also provide free education, including food and lodging. The admission form is available in their website, www.chokeyschool.org, or from Chokey Handicrafts and Bonsim Tours and Travel, located in Chokey Kangsa, Kawajangsa, and from the school. The selection interview will be held on 9th of March 2023 at 9 a.m. in the school. For more information, please call 17649144 or 77332139. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get her from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious, this delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀ་ཤི་མིར་ལས་འོང་མི་ལགས། ཨ་ནི་ཀ་ཤི་མིར་ལས། ཨ་ནི་ཀ་ཤི་མིར་ལས་ཀ་ལས་འོང་མི། ཨ་ནི་གི་རིན་ཨེ་པཱལ། གི་རིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ཨིན་ན་མ་ཤེས། ང་ཏེ་ཅའི་ན་ལས་འོང་མི་ཨིན་ན་ག་ཏེ་ལས་འོང་མི་ཨིན་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. An apple a day keeps the doctor away is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. Wow, it looks so yummy! It's a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Multiple kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling this fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The National Pension and Provident Fund announces vacancy for the post of a Deputy Manager, ICT, Head Office in Thimphu. Interested applicants must have minimum qualification of 4 years bachelor's degree in information technology. Therefore, interested Bhutanese candidates meeting the required eligibility criteria are requested to fill in the NPPF online job application form on their website within 24th of February 2023 before 12 noon. For complete details, please log on to www.nppf.org.bt. NPPF shall not be responsible for the disqualification or any candidature resulting from non-submission of full and complete information. The Bhutan Duty Free Limited announces vacancies for the post of one Assistant ICT Manager, two Assistant Branch Manager, and four Sales Executives. A completed application form along with relevant documents must be submitted in a sealed envelope to the General Manager, BDFL Corporate Head Office in Thimphu within 3rd of March 2023 before 4 p.m. For detailed terms of reference, please log on to www.bdfl.bt and the shortlisted candidates' name will be uploaded on their website. For further information, please call General Manager at 02345015 during office hours. The Anti-Corruption Commission announces vacancies for the post of five P1M positions. For details, please log on to www.acc.org.bt. The Bhutan Broadcasting Service is pleased to inform that the Viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. Druk Air Corporation Limited invites the shortlisted candidates who have applied for the position of assistant cook and assistant mechanic for the selection interview at Druk Air Head Office, opposite Municipal Office in Paro on 24th of February 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not allowed to sit for the interview. For details, please log on to www.drukair.com.bt. The Anti-Corruption Commission thereby notifies the general public that the District Court in Thimphu has issued a preliminary injunction against the plot number GT1-1888 under term number 180 at Tashiling in Gelephu, plot number SUR-3686 and plot number SUR-3698 under term number 1877 at Jigmecholing in Sarpang, plot number LAM-7855 under term number 1741 at Rijing Lamgong in Paro, plot number DOT-6482, term number 1280 at Patsam Dote in Paro, and flat number 3, 3 BHK, second floor, RCC building on plot number DC-1-208, term number 182 at Chang Depsi in Thimphu, from restraining and prohibiting from any purchase, sale, transfer, mortgage, transmission or such other transaction or dealings. The preliminary injunction order shall remain in force until such time the court revokes or supersedes the order or upon completion of legal proceeding, whichever comes earlier. The Chokyi Traditional Arts School in Kabisa will be recruiting 24 boys and 28 girls in traditional arts and crafts skills trainings. The school will recruit youth aged between 14 to 20 years from the economically backward families. The school will also provide free education, including food and lodging. The admission form is available in their website, www.chokyischool.org, or from Chokyi Handicrafts and Bonsem Tours and Travel, located in Chokyi Kangsa Kawajangsar, and from the school. The selection interview will be held on 9th of March 2023 at 9 a.m. in the school. For more information, please call 17649144 or 77332139. The State Mining Corporation Limited announces vacancies for one mining engineer or executive mining engineer and one geologist or executive geologist, two light vehicle drivers, three heavy vehicle drivers, one assistant MTO, and one security guard. Therefore, interested candidates aged between 18 to 45 years may submit your applications along with the relevant documents in hard copy within 24th of February 2023 before 5 p.m. Please note that all documents are mandatory, and if any required documents are missing, the applications shall be disregarded. For further details and terms of reference, please log on to www.smcl.bt or call 05365886 during office hours. As part of corporate social responsibility, CSR, Druk Air, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Druk Air absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Drukair shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, Paro Town, opposite to Paro Municipal Authority Office, with duly filled Drukair employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. རྒྱང་བསྒྲགས་རྫོང་ཁ་གི་ལས་རིམ། རྒྱང་བསྒྲགས་རྫོང་ཁ་གི་ལས་རིམ་འདི་དྲོ་པ་ཆུ་ཚོད་6་ལས་མཆོད་པའི་རྒྱ་ལས་ཀྱི་འགོ་བཙུགས་ཏེ་ ཕྱི་རུ་ཆུ་ཚོད་9ཚུན་ཚོད་ལུ་དངོས་ཟིན་དང་ཕྱི་རུ་ཆུ་ཚོད་9ལས་ལས་རིམ་ཚུ་བསྐྱར་ཞུ་སྦེ་དྲོ་པ་ཆུ་ཚོད་6ཚུན་ཚོད་ཕུལ་ཏེ་ལས་རིམ་ཚུ་ཡང་ཆུ་ཚོད་24གི་རིང་། གནས་ཚུལ། ཁྱབ་བསྒྲགས་དང་མི་མང་གསལ་བསྒྲགས། གཟའ་སྐར་བཟང་ངན། ཆོས་བཤད་ཆོས་ཕྱོགས། སྲུང་དང་གཏམ་བརྗོད། གསར་རྙིང་བྱུང་རབས། སོ་ནམ། འཁྲབ་སྟོན། གསོ་བ། ན་གཞོན། རྐང་ལུང་ཕྱོགས་ཀྱི་ལས་རིམ། ལམ་སྲོལ། རྒྱང་བསྒྲགས་སྤྲོ་བ། མཐའ་འཁོར། བདུན་ཕྲག་གནས་ཚུལ་བསྐྱར་ཞུ། ཨམ་སྲུ། རྫོང་ཁ་བརྡ་སྤྲོད། རྒེད་འོག་གོང་འཕེལ། ཤེས་རིག། དཀོན་ནོར། ཨ་ལུ། དཔྱེ་གཏམ་གྱི་ལས་རིམ་དང་། ཚོང་འབྲེལ་གྱི་ལས་རིམ་འདི་ཚུ་ཡོད་པས་ག། འཕྲལ་གྱི་ལས་རིམ་དང་། ཚེས་བཟང་དང་དུས་བཟང་དུས་ཆེན་ཚུ་གི་སྐབས་ལུ་དམིགས་བསལ་གྱི་ལས་རིམ། སྔར་སྲོལ་མི་ཉམས་དང་དར་ཁྱབ་བཏང་ནི་གི་དོན་ལུ་གཞུང་སྒྲ་དང་བོད་སྒྲ་གཞས་དང་གཞསམ་བློ་གཟེར་དང་གཙང་མོ། མི་ཚེ་བདེན་པའི་ཐོག་ལས་མི་སེར་ལུ་ཕྱག་ཕྱི་ཞབས་ཏོག་གང་དྲག་ཞུ་དོ་ལགས། རྒྱང་བསྒྲགས་ལས་འཛིན་ལྟ་བའི་གི་མིག་ཏོ་བཟུམ་ཅིག་ཨིན། འབྲུག་མི་སེར་ཡོངས་ལུ། ཨ་ལུ་ཚུ་གི་དོན་ལུ་ཨ་ལུ་དང་གཉེན་ཚན་གྱི་ལས་རིམ། རིག་རྩལ་འགྲན་བསྡུར། རྒྱལ་རབས། བླ་སྤྲུལ་རིམ་བྱོན། རྩ་ཁྲིམས་དང་བཅའ་ཁྲིམས། རྣམ་ཐར། བདུན་ཕྲག་སྐུ་མགྲོན། རྒྱང་བསྒྲགས་སྒྲུང་གསོ། བྱུང་རབས་གནས་སྟངས། སྣ་ཚོགས་ལས་རིམ། གཞན་ཡང་བརྒྱུད་འཕྲིན་དང་ཕྱག་ཡིག་ཁ་འཐེན། ཞབས་ཁྲ་གདམ་ཁ་དང་ཞབས་ཁྲ་འཐེན་ནི་ཚུ་བརྩིས་ཏེ་སྤྲོ་སྣང་དང་ཡོན་ཏན་ཁུངས་ཐུབ་ཅན་གྱི་ལས་རིམ་ཚུ་གཞུང་སྐད་རྫོང་ཁག་ཉ་ཆ་ནང་སྦེ་སྙན་འབུལ་ཞུ་དོ་ཡོདཔ་ལས་རྒྱང་བསྒྲགས་གཉིས་པའི་གི་ལས་རིམ་ཚུ་ཨེཕ་ཨེམ་མེ་གྷ་ཧརཊས་90.92དེ་ལས་98ཀྱི་ཐོག་ལས་གསན་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ད་ལྟོ་ཉི་མ་གི་ཆུ་ཚོད་2བར་མ་ལམ་ཅིག་གཏོང་ནི་གི་སྦེ་ཨེཕ་ཨེམ་མེ་གྷ་ཧརཊས་90.92 98ཀྱི་ཐོག་ལས་རྒྱང་བསྒྲགས་གཉིས་པ་སྙན་གསན་ཏེ་གི་སྦེ་བཞུགས་མི་འདི་ཚུ་གིས་ཏེ་ད་ད་རིས་ཀྱི་ཆུ་ཚོད་ཕྱེད་དང་གཅིག་ལས་ཆུ་ཚོད་2ཚུན་ཚོད་ཀྱི་རིང་འབོད་སྒྲ་འཐེན་ནི་གི་ལས་རིམ་གོ་རིམ་དང་པ་འདི་དེམ་ཅིག་སྦེ་མཇུག་བསྡུ་སྟེ་གི་སྦེ་ཏེ་ད་དུས་ཚོད་དང་འཁྲིལ་ཏེ་གི་སྦེ་རྒྱལ་རབས་ཀྱི་ལས་རིམ་ཕུལ་ནི་གི་དུས་ཚོད་རན་ཏེ་ཡོད་ཟེར་ཞུ་ནི་ལགས། ཏེ་ད་རིས་ཀྱི་རྒྱལ་རབས་ཀྱི་ལས་རིམ་གྱི་ནང་ལུ་འབད་བ་ཅིན་མུ་གེ་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་མཛད་རྣམ་ལས་རིམ་ལེའུ་དང་པ་འདི་གསན་ཚུགས་ཟེར་ཞུ་ནི་ཨིན། ཏེ་དེ་དང་ཆ་སྟེ་གི་སྦེ་ད་ཅི་ཆུ་ཚོད་10ལས་ད་ལྟོ་ཆུ་ཚོད་2ཚུན་ཚོད་ཀྱི་རིང་ལས་རིམ་འདི་ཚུ་ནང་ལས་མངོན་གསལ་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་མི་མཉམ་རོགས་བསྟན་འཛིན་དང་དངོས་གྲུབ་རྡོ་རྗེ་ང་བཅས་གཉིས་ཁ་ཐུག་ལས་ལས་རིམ་གསན་མི་དང་ཞྭ་མོ་གཏོགས་མི་ག་ར་ལུ་དགའ་ཚོར་ཡོད་ཟེར་ཞུ་ནི་དང་ནངས་པ་ལས་ཏེ་ད་རུང་ར་ད་མ་གོ་མ་ཁྲིད་ད་མ་ཆུ་ཚོད་6ལས་9ཚུན་ཚོད་ཀྱི་ལས་རིམ་ཚུ་མངོན་གསལ་སྦེ་ཕུལ་ད་རུང་ལོག་སྐུ་གཟུགས་བཟང་པོ་མཇལ་འོང་ཟེར་ཞུ་ནི་ལགས། ད་ལྟོ་གི་རིང་ལུ་རྒྱལ་རབས་ཀྱི་ལས་རིམ་འདི་ཐུགས་སྤྲོ་བའི་གི་སྒོ་ལས་སྦེ་སྙན་གསན་གནང་། འབྲུག་བྱིས་འཛིན་གྱི་རྒྱལ་མཆོག་དང་པ་མི་དབང་ཨོ་རྒྱན་དབང་ཕྱུག་མཆོག་གི་རྟོགས་བརྗོད་བཞུགས་སོ། ཞིང་ཆེ་དགུ་ཡོད་པ་མེ་རྒྱན་དྲུང་། མ་འགྲོ་དྲུག་གནས་ལས་མ་འདྲེན་པར། སྔོན་ཚང་མས་བྱ་བའི་དམ་བཅའ་བཞེས། རྐྱེན་བསླུ་མེད་ལོ་བརྒྱའི་ཤ་རར་འདུས། ཁོང་རྣམ་འདྲེན་སྟོང་གིས་འདུལ་དཀའ་བའི། སྙིང་ལྔ་བདོ་སྐྱོབ་པའི་ཟས་གཙང་སྲས། སྐུ་ཞིང་འདིར་སྤྲུལ་པའི་འགྲོ་དོན་མཛད། ཀྱེ་ཐུབ་དབང་ཞབས་རྡུལ་སྤྱི་བོར་མཆོད། སྐུ་སྐྱེ་མེད་རྒྱ་མཚོའི་ཀློང་ལས་འཁྲུངས། གསུང་རྡོ་རྗེ་ཐེག་པའི་ཆོས་ཆར་ཕབ། ཐུགས་གཡོ་མེད་སྙིགས་ལྔའི་གདུལ་བྱར་དགོངས། ཕ་གུ་རུའི་ཞབས་པད་སྤྱི་བོར་བསྟེན། རྒྱལ་ནོར་མཚོ་བླ་མས་གདན་འདྲེན་ཞུ། དཔལ་མ་ཧཱ་ཀཱ་ལིའི་དོང་སྤྲུགས་མཛད། ལྷོ་ཁ་བཞི་ལྷ་སྐལ་དཔལ་འབྲུག་པ། རྒྱན་མཐོང་ཆེན་བླ་མར་ཕྱག་འཚལ་ནས། འབྲུག་ནག་མོའི་ལྗོངས་ཀྱི་མངའ་བདག་མཆོག། བློ་མཐུ་སྟོབས་འགྲན་ལས་ཟླ་མེད་པར། འབངས་བདེ་སྐྱིད་སྐྱོང་བའི་ཆོས་ཀྱི་རྒྱལ། དཔོན་ཨོ་རྒྱན་དབང་ཕྱུག་མཚན་ལྡན་མཚུངས། འབྲུག་མངའ་བདག་གྱུར་སིལ་བཤད་ཀྱིས་ཉོན་ཟེར། ཡུལ་གོང་མ་ཚུ་ལུ་མཆོད་པར་བརྗོད་དེ་སྦེ་འབྲུག་བྱིས་འཛིན་གྱི་རྒྱལ་མཆོག་དང་པ་མི་དབང་ཨོ་རྒྱན་དབང་ཕྱུག་མཆོག་གི་མཛད་པ་རྣམ་གཞག་གི་རིམ་པ་གསན་ནི་འདི་ལུ་ཡང་ཐོག་མར་རིག་བྱེད་ཀྱི་འབྱུང་ཁུངས་བརྗོད་པ་དང་ལྷ་དང་ལྷ་མིན་གྱི་ལུང་གི་ཟིན་ཚུལ་བཤད་པ། བར་དུ་མཛད་པ་རྣམ་གཞག་གི་སྐོར་སོགས་བཤད་པ། ཐ་མ་སྐུའི་བཀོད་པ་བསྡུ་ཚུལ་དང་ཞིང་ཁམས་གཞན་ལུ་གཤེགས་ཚུལ་བཤད་པ་སྦེ་ཏེ་ནང་གསེས་ཀྱི་དབྱེ་རིམ་གསུམ་གྱི་ཐོག་ལས་སྦེ་བཤད་པའི་གི་དང་པ། རིག་བྱེད་ཀྱི་ཁུངས་བཤད་པའི་གི་སྐོར་ཞུ་བ་ཅིན། སྔོན་བྱ་ཐུལ་དཀར་པོ་ལས་བརྒྱུད་དེ་བྱུང་བའི་གི་གདུང་རྒྱལ་བ་ལྷ་ནང་པ་སངས་རྒྱས་རས་ཆེན་ནམ་གཟི་བརྗིད་དཔལ་ཟེར་མི་འདི་ བོད་ལུང་པ་ལས་མར་འབྲུག་ལུ་བྱོན་ཏེ་ཆོས་ཀྱི་འཁོར་ལོ་བསྐོར་ཏེ་བཞུགས་མི་དེ་ལས་བརྒྱུད་པའི་གི་རིགས་ལས་སྤྱི་ལོ་1450དེ་ཅིག་ཁར་བུམ་ཐང་སྟེང་ལུ་ཡབ་དོན་གྲུབ་བཟང་པོ་དང་ཡུམ་པདྨ་སྒྲོལ་མ་གཉིས་ཀྱི་སྲས་ལུ་སྐུ་འཁྲུངས་མི་གཏེར་ཆེན་པདྨ་གླིང་པའི་གི་སྐུ་གསུང་ཐུགས་ཀྱི་སྲས་མཁས་གྲུབ་ཀུན་དགའ་དབང་པོ་དེ་ཡབ་རྗེ་དམ་པའི་གི་ལུང་བསྟན་དང་འཁྲིལ་ཏེ་སྐུར་སྟོད་ཁའུ་ཆུང་དང་དུང་དཀར་གཉིས་ལུ་གཞི་བཅགས་ཏེ་སྦེ་བཞུགས་ནུག། དེ་ལས་མཁས་གྲུབ་ཀུན་དགའ་དབང་པོ་གི་སྲས་ཀུན་དགའ་རྒྱལ་མཚན་དང་ཀུན་དགའ་རྒྱལ་མཚན་གྱི་སྲས་ཆོས་རྗེ་རྟ་འཕེལ་གྱི་སྲས་ཆུང་ཤོས་བསྟན་པའི་རྒྱལ་མཚན། འབྲུག་དཀར་པོ་ནང་ཆོས་རྗེ་རྟ་འཕེལ་གྱི་སྲས་བསྟན་པའི་ཉི་མ། དེའི་སྲས་ཆོས་རྗེ་པདྨ་ཟེར་བཀོད་དེ་སྦེ་བསྟན་པའི་རྒྱལ་མཚན་ཟེར་ནི་མིན་འདུག། བསྟན་པའི་རྒྱལ་མཚན་གྱི་སྲས་བསྟན་པའི་ཉི་མ། བསྟན་པའི་ཉི་མའི་གི་སྲས་ཆོས་རྗེ་པདྨ་གི་གསང་ཡུམ་ཨ་ཞེ་དགེ་ལེགས་དབང་འཛོམས། བསྟན་པའི་གི་སྲས་སྦོམ་ཤོས་པ་ལ་དང་ཆུང་ཤོས་པི་ལ་རྒན་པོ་དབང་རྒྱལ་ཟེར་གཉིས་ཡོད་པའི་གི་གྲས་ལས་རྒྱལ་རབས་གསལ་བའི་སྒྲོན་མེ་ནང་རྒན་པོ་དབང་རྒྱལ་གྱི་ལྕམ་དང་པ་ཤར་གངས་སྟོད་ལས་གངས་སྟོད་སྤྲུལ་སྐུ་ཕྱོགས་ལས་རྣམ་རྒྱལ་གྱི་སྲསམོ་ལྷ་སྒྲོན་ཟེར་མི་དེ་བསྟེན་ཡི་ཟེར་གསལ་རུང་གངས་སྟོད་སྤྲུལ་སྐུ་རིམ་བྱོན་གྱི་གྲས་ལུ་ཕྱོགས་ལས་རྣམ་རྒྱལ་ཟེར་མི་མེདཔ་ལས་དེ་ཚུ་ལུ་བལྟ་བའི་སྐབས་སྐུ་ཕྲེང་ལྔ་པ་ཨོ་རྒྱན་དགེ་ལེགས་རྣམ་རྒྱལ་མེན་ནམ་ཟེར་མནོཝ་མས། ཏེ་དེ་སྦེ་ཨིན་རུང་ལྕམ་དང་པ་ལྷ་སྒྲོན་སྐུ་ཚེ་མ་ཟིནམ་ལས་སྐུར་སྟོད་བྱང་ས་ལས་བསོད་ནམས་སྒྲོལ་མ་ཟེར་མི་དེ་ལྕམ་གཉིས་པ་སྦེ་བསྟེན་ཅི་ནུག། ལྕམ་གཉིས་པ་བསོད་ནམས་སྒྲོལ་མ་ལས་སྲས་སྲས་དང་པ་དུང་དཀར་རྒྱལ་མཚན། གཉིས་པ་འཇིགས་མེད་རྣམ་རྒྱལ། གསུམ་པ་རྡོ་རྗེ། བཞི་པ་སྲསམོ་ཚེ་རིང་སྒྲོལ་མ་སྦེ་འཁྲུངས་ནུག། སྤྱི་ལོ་1825རབ་བྱུང་14ཤིང་མོ་བྱ་ལོ་སྐུ་འཁྲུངས་མི་གོང་ས་འཇིགས་མེད་རྣམ་རྒྱལ་གྱིས་བུམ་ཐང་ཆོས་འཁོར་གཏམ་ཞིང་ལས་དཔོན་སློབ་ཨོ་རྒྱན་ཕུན་ཚོགས་ཀྱི་སྲསམོ་ཨ་ཞེ་པདྨ་ཆོས་སྐྱིད་ལྕམ་སྦེ་བཞེས་ཏེ་རང་ལོ་དེ་ལུ་211 སྤྱི་ལོ་1862ཆུ་ཁྱི་ལོ་ལུ་གོང་ས་ཨོ་རྒྱན་དབང་ཕྱུག་མཆོག་མཚན་ལྟས་བཟང་པོ་དང་བཅསཔ་སྦེ་སྐུ་འཁྲུངས་ནུག། གོང་ས་ཨོ་རྒྱན་དབང་ཕྱུག་མཆོག་གི་སྐུ་ཚེ་སྔོན་མའི་གི་ལོ་རྒྱུས་ཞུ་བ་ཅིན་ཁམས་ཨ་མདོ་ལུ་སྐྱེ་བ་སྔ་ཕྱི་འདྲེན་ཚུགས་པའི་གི་བླ་མ་གྲུབ་ཆེན་རིན་པོ་ཆེ་ཟེར་ཞུ་མི་དེའི་སྐུ་སྐྱེ་ཨིན་མས། གྲུབ་ཆེན་རིན་པོ་ཆེ་དགོངས་པ་རྫོགས་རན་པའི་སྐབས་སློབ་མ་ཚུ་གིས་ཡང་སྲིད་འཁྲུངས་ཡུལ་ལུང་བསྟན་གནང་དགོ་པའི་ཞུཝ་ད་བླ་མ་གིས་སྐྱེ་བ་ཕྱི་མ་མི་ཡུལ་བུམ་ཐང་ཕྱོགས། མིང་གི་ཐོག་མར་དབུ་བཞི་སྐྱེ་བར་འགྱུར་ཟེར་གསུངས་ཡོད་མི་དང་འཁྲིལ་བ་ཅིན་སྐུ་ཚེ་ཧེ་མ་གྲུབ་ཆེན་རིན་པོ་ཆེ་ཞུ་མི་དེ་ཨིན་མས། དེ་སྦེ་ཨིན་རུང་སྐྱབས་རྗེ་བྱང་ཆུབ་བརྩོན་འགྲུས་ཞབས་ལས་ཡང་ཡབ་རྗེ་འཇིགས་མེད་རྣམ་རྒྱལ་ལུ་ཆོས་ལ་མི་སྦྱང་འཇིག་རྟེན་བྱ་བས་གཡེང་། མང་པོའི་ཚིག་གིས་བསླུ་མི་དངོས་རྣམས་ལ། ཉུང་ངུའི་སྲད་བུར་གྱུར་པའི་ཚིག་ཕྲེང་འདི། བྱང་ཆུབ་བརྙེས་པའི་སྦྱིན་གྱི་དགའ་བས་ལོངས་ཟེར་གསུངས་ཏེ་སྦེ་ལུང་བསྟན་སྤྱི་དང་ལྷག་པར་སེམས་ཅན་ལུ་ཕན་ཐོགས་པའི་གི་ལྷ་སྲས་འཁྲུངས་ནི་ཨིནམ་ལ་སོགས་པ་ལུང་བསྟན་གནང་ནུག། དེ་མ་ཚད་ཡབ་འཇིགས་མེད་རྣམ་རྒྱལ་ལུ་རྒྱལ་འགོང་གི་གནོད་པ་ཞི་ཐབས་ཡི་དམ་རྟ་མགྲིན་གྱི་རྒྱུན་ཁྱེར་དམིགས་རིམ་དང་བཅས་པ་གནང་བ་ལ་སོགས་པ་ཐུགས་བརྩེ་བསྐྱངས་ནུག། དེ་ཡང་སྐྱབས་རྗེ་བྱང་ཆུབ་བརྩོན་འགྲུས་ཀྱིས་འབྲུག་རྒྱལ་ཁབ་ཀྱི་དོན་ལུ་ཆོས་འཁོར་རབ་བརྟན་རྩེའི་དར་རྒུད་སྐོར་སྡེ་སྲིད་བཀྲ་ཤིས་རྡོ་རྗེ་མཛད་བཞུགས་པའི་གི་སྒང་སྐུ་ཞབས་མཚོ་སྐྱེས་རྡོ་རྗེར་གསུང་དོན་ནོར་འཛིན་སྐྱོང་བ་དབང་ཐང་ཟད་ཉེ་རྗེས། འཛུགས་ཆུང་ལྡོག་མེད་ཅན་གྱི་གེ་སར་འཛིན། ཆོས་རྩེ་ཆབ་སྲིད་དམག་གིས་གཙེས་པའི་ངོར། བཀའ་འགྱུར་གསུང་བྲིས་30ཁྲག་གིས་བཟློག་ཟེར་མ་འོངས་པའི་གི་འཚུབ་ཆ་མངོན་སུམ་གཟིགས་ཏེ་སྦེ་བཀའ་འགྱུར་ཚར་13མ་གནང་པ་ཅིན་ཀྲོང་གསར་ལུ་དམག་གི་འཇིགས་པ་ཡོད་ལུགས་ལ་སོགས་པ་སྐྱབས་རྗེ་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་དུ་གསལ་དོ་བཟུམ་དང་གོང་ས་ཨོ་རྒྱན་དབང་ཕྱུག་འཁྲུངས་པའི་གི་ལུང་བསྟན་དང་འབྲེལ་འཁྲུངས་ནི་ཨིན་པའི་གི་རྒྱལ་སྲས་དམ་པའི་གི་གཉེར་ཁ་དཔལ་ལྡན་བདུད་རྩི་ལྷ་མོ་ལུ་བཅོལ་བའི་གི་གནད་ལུ་དགོངས་ཏེ་ཆིབས་རྟ་དྲེའུ་ལྷ་མོའི་གི་ཆིབས་མདོ་དང་འདྲ་མི་ཅིག་གནང་ཡོད་ལུགས་ཚུ་རྒྱལ་རབས་གསལ་བའི་གི་མེ་ལོང་ནང་ལུ་གསལ་དོ་བཟུམ་ཨིན་མས། རྒན་ཀླུ་མེས་ཨོ་རྒྱན་པདྨ་འབྱུང་། ཕ་ཁོང་གི་སྦས་གནས་ཁ་ཤས་འབྲུག། འབྲུག་མངའ་བདག་འགྱུར་བའི་ཆོས་ཀྱི་རྒྱལ། རྒྱལ་ཨོ་རྒྱན་དབང་ཕྱུག་སྲིད་ན་གྲགས་ཟེར་མི་དེ་ཡང་བར་གྱི་ཚིགས་བཅད་ལུ་ཞུཝ་ཨིན། ལགས་སོ་ལགས། ས་གནས་ཁག་ལས་ཕར་རྒྱང་བསྒྲགས་ཀྱི་དངོས་ཟིན་གྱི་ལས་རིམ་གསན་མི་ག་ར་ལུ་ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ལྟོ་ཆུ་ཚོད་2ཀྱི་རྒྱལ་རབས་ཀྱི་ལས་རིམ་ནང་ལུ་འབད་བ་ཅིན་མི་དབང་ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་མཛད་རྣམ་ལས་རིམ་ལེའུ་དང་པ་དེ་དེམ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི། འཕྲོ་མཐུད་དེ་གི་སྦེ་ཏེ་ད་རིས་ཀྱི་ཆུ་ཚོད་2ལས་འགོ་བཙུགས་ཏེ་གི་སྦེ་ད་མ་ཕྱི་རུ་ཆུ་ཚོད་9བརྡུང་བརྡུངམ་སྙན་གསན་གྱི་ལས་རིམ་ནང་ལུ་ག་ཅི་ར་ཚུད་དེ་ཡོདཔ་ཨིན་ན་གི་སྐོར་ལས་ངོ་སྤྲོད་ཚར་གཅིག་ཏེ་ད་རུང་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་གེ་ལགས། ཆུ་ཚོད་2དང་སྐར་མ་15ལུ་འབད་བ་ཅིན་རྩ་ཁྲིམས་ཆེན་མོ་གི་ལས་རིམ་ཡོད། རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་རྩ་ཚན་ཏེ་25པ་རྒྱལ་གཞུང་རྩིས་ཞིབ་དབང་འཛིན་འདི་གསན་ཚུགས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་འཕྲོ་མཐུད་དེ་གི་སྦེ་ཆུ་ཚོད་2དང་སྐར་མ་30གི་ལས་རིམ་ནང་ལུ་འབད་བ་ཅིན་འབོད་སྒྲ་འཐེན་ནི་གི་ལས་རིམ་ཡོད། ཆུ་ཚོད་3ལུ་འབད་བ་ཅིན་བྱུང་རབས་གནས་སྟངས་ཀྱི་ལས་རིམ་བསྐྱར་ཞུ། ཆུ་ཚོད་3དང་སྐར་མ་30ལུ་འབད་བ་ཅིན་གསོ་བའི་གི་ལས་རིམ་བསྐྱར་ཞུ། ཆུ་ཚོད་4ལུ་འབད་བ་ཅིན་སྒོ་ནོར་གྱི་ལས་རིམ་བསྐྱར་ཞུ་འདི་ཕུལ་འོང་། འཕྲོ་མཐུད་དེ་གི་སྦེ་ཆུ་ཚོད་4དང་སྐར་མ་30ལུ་འབད་བ་ཅིན་སྣ་ཚོགས་ཀྱི་ལས་རིམ་བསྐྱར་ཞུ། ཆུ་ཚོད་5ལུ་འབད་བ་ཅིན་གནས་ཚུལ། 5དང་སྐར་མ་30ལུ་འབད་བ་ཅིན་གདམས་ངོ་གི་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ཆུ་ཚོད་6ལུ་གནས་ཚུལ། 6དང་སྐར་མ་30ལུ་འབད་བ་ཅིན་བཀང་ལུང་ལུང་ཕྱོགས་ཀྱི་ལས་རིམ་འདི་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ཡང་ཏེ་རྒྱལ་ཡོངས་ཚོགས་སྡེ་གི་གདམས་ངོ་གི་ངོ་སྤྲོད་ཀྱི་ལས་རིམ་འདི་ཕུལ་འོང་ཟེར་ཞུ་ནི། 7ལུ་གནས་ཚུལ། 7དང་སྐར་མ་30ལུ་འབད་བ་ཅིན་བདུན་ཕྲག་གཅིག་གི་གནས་ཚུལ་ཏེ་བསྐྱར་ཞུ་འདི་ཕུལ་འོང་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ཆུ་ཚོད་8ལུ་འབད་བ་ཅིན་གནས་ཚུལ། 8དང་སྐར་མ་30ལུ་འབད་བ་ཅིན་གཏམ་རྒྱུད་ཀྱི་ལས་རིམ་འདི་ཨིན་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ཡང་ཏེ་ད་རིས་ནངས་པ་སྐབས་སུ་བབས་པའི་གི་ལས་རིམ་ནང་ལུ་ག་ཅི་ར་ཡོད་ག་ཟེར་བ་ཅིན་གདམས་ངོ་གི་ངོ་སྤྲོད་ཕུལ་དོ་ཡོདཔ་ལས་བརྟེན་ཏེ་གི་སྦེ་འདི་ནང་ལུ་ཡང་ཏེ་གདམས་ངོ་གི་ངོ་སྤྲོད་འདི་ཕུལ་འོང་ཟེར་ཞུ་ནི་ཨིན་ལགས། ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཆུ་ཚོད་2དང་སྐར་མ་15གི་རྩ་ཁྲིམས་ཀྱི་ལས་རིམ་འདི་རེ་རེ་ཐུགས་སྤྲོ་བའི་གི་གླུ་གཞས་ཅིག་ཕུལ་གེ་ལགས། རིག་གསར་གྱི་གླུ་གཞས་འདི་འབད་བ་ཅིན་མཐོང་ར་མ་མྱོང་ཟེར་མི་ཕུལ་དོ། ཐུགས་ག་ར་གིས་ཐུགས་དགྱེས་པའི་གི་སྒོ་ལས་སྦེ་གསན་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་ཆུ་ཚོད་6་དང་སྐར་མ་17་དེ་ཅིག་དུང་སྟེ་སྦེ་འདུག་ཟེར་ཞུ་ནི་ལགས། ད་ནཱ་ལས་མར་ལས་རིམ་འདི་རྩ་ཁྲིམས་ཆེན་པོའི་གི་ལས་རིམ་འདི་ཏེ་རྩ་ཚན་25པ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ ཏེ་ཡོད་མི་འདི་ཏེ་གསན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། རྩ་ཚན་25པ། རྒྱལ་གཞུང་རྩིས་ཞིབ་དབང་འཛིན། དང་པ། རྒྱལ་གཞུང་རྩིས་ཞིབ་དབང་འཛིན་ཅིག་ཡོད་དགོ་མི་དེ་སྤྱི་ནོར་ཚུ་ཚོད་བསྡམ་དང་འཇོན་ཚད་དོན་སྨིན་ཅན་སྦེ་སྤྱོད་ནིའི་སྐོར་ལས་རྩིས་ཞིབ་རྐྱབ་ནི་དང་སྙན་ཞུ་ཕུལ་ནིའི་དོན་ལུ་ཨིན། གཉིས་པ། རྒྱལ་གཞུང་རྩིས་ཞིབ་དབང་འཛིན་དེ་རང་དབང་ཅན་གྱི་དབང་འཛིན་ཅིག་ཨིན་དགོཔ་ད་དེའི་འགོ་ཁྲིདཔ་འབད་མི་རྩིས་ཞིབ་ཡོངས་ཁྱབ་དེ་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་བཅས་ཀྱིས་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་ཁྱད་ལྡན་མི་ངོམ་ཚུ་གི་མིང་ཐོའི་ནང་གསེས་ལས་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་ནི། གསུམ་པ། རྩིས་ཞིབ་ཡོངས་ཁྱབ་ཀྱི་གནས་ཡུན་ལོ་ངོ་ལྔའམ་སྐྱེས་ལོ་65ལོན་མི་གཉིས་ལས་ག་ཧ་མི་དེ་ལུ་གནས་དགོ། བཞི་པ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་འཇིགས་སྣང་ཡང་ན་མཐུན་འགྱུར་ཕྱོགས་ལྷུང་མེད་པར་གཞུང་གི་ལས་ཁུངས་དང་ཡིག་ཚང་ཚུ་རྩིས་པའི་ཁྲིམས་བཟོ་ལྷན་སྡེ་དང་དྲང་ཁྲིམས་ལྷན་སྡེའི་མངའ་འོག་གི་ཡིག་ཚང་ཚུ་མི་མང་ཚད་ཅན་དང་སྤྱི་ཕན་མ་དངུལ་བདག་སྐྱོང་འཐབ་མི་འདུ་ཚོགས་ཁྲིམས་སྲུང་འགག་སྡེ་དང་སྲུང་སྐྱོབ་དམག་སྡེ་ཚུ་དེ་ལས་འབྲུག་གི་འོང་འབབ་དང་སྤྱི་དངུལ་བྱུང་ཐོ་དང་མ་དངུལ་གཞན་གྱི་བྱུང་ཐོ་རྔོན་རྒྱུན་དང་གསོག་འཇོག་མ་དངུལ་གྱི་རྩིས་ཁྲ་ཚུ་རྩིས་ཞིབ་འབད་དགོ། ལྔ་པ། རྩིས་ཞིབ་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་སྤྱི་ཚོགས་བཅས་ལུ་ལོ་ལྟར་རྩིས་ཞིབ་སྙན་ཞུ་ཅིག་ཕུལ་དགོ། དྲུག་པ། སྤྱི་ཚོགས་ཀྱིས་ཞིབ་དཔྱད་དོན་ལུ་ཕུལ་བའི་ལོ་ལྟར་རྩིས་ཞིབ་སྙན་ཞུ་ཡང་ན་རྩིས་ཞིབ་ཡོངས་ཁྱབ་ཀྱིས་ཕུལ་བའི་སྙན་ཞུ་གཞན་གང་རུང་ཅིག་ལུ་བསྐྱར་ཞིབ་དང་སྙན་ཞུ་འབད་ནིའི་དོན་ལུ་སྤྱི་ཚོགས་ཀྱི་འཐུས་མིའི་གྲས་ལས་རང་སོའི་ཀུན་སྤྱོད་རྣམ་དག་གི་མིང་གཏམ་ཅན་གྱི་འཐུས་མི་ལྔ་ཡོད་པའི་དམངས་རྩིས་ཚོགས་ཆུང་ཅིག་བསྐོ་བཞག་འབད་དགོ། བདུན་པ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། ལགས་སོ། ད་ད་ལྟོ་ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་ཆུ་ཚོད་2དང་སྐར་མ་19དེ་ཅིག་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ཆུ་ཚོད་2དང་སྐར་མ་30ཐམ་པ་ལུ་ཏེ་དུས་ཡུན་སྐར་མ་ཚུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཐུགས་སྤྲོ་བའི་གི་གླུ་གཞས་ཚུ་ཏེ་གོ་རིམ་སྒྲིག་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས།